ཙན་དན་བཀོད་པའི་རྒྱལ་ཁབ་ནང་། དེ་ལུ་ངེའི་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་འདི་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ཨིན། དེ་དང་གཅིག་ཁར་ལུ་ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ད་ལྟོ་གི་ལས་རིམ་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་ཚར་ཞིནམ་ལས་ལས་རིམ་འདི་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དངུལ་རྩིས་ལྷན་ཁག་གིས་རྒྱལ་ཁབ་ནང་འགྲུལ་འཕྲིན་ཚུ་ནང་འདྲེན་འབད་བའི་སྐབས་ཁྲལ་མ་ཕོགཔ་སྦེ་ཡོད་མི་དེ་མི་ཚུ་གིས་ལོག་སྤྱོད་འབད་མ་བཅུག་ནི་དང་ནང་ན་ལྷོད་དེ་ཡོད་མི་ཅ་ཆས་ཚུ་ལོག་སྟེ་ཕྱི་ཁར་འགྱོ་མ་བཅུག་ནིའི་དོན་ལུ་ནང་འདྲེན་གྱི་ལམ་ལུགས་དེ་ཚུ་དམ་དམ་བཟོ་དོ་ཡོདཔ་ཨིན་མས། ཏེ་ཐབས་ལམ་ཚུ་ཡང་ནང་འདྲེན་དེ་ཚུ་དམ་དམ་སྦེ་ལྟ་རྟོག་འབད་ནི་དང་ལམ་ལུགས་ལུ་གནས་བཅུག་ནི་དེ་ལས་ཕྱིའི་དངུལ་གྱི་ལག་ལེན་དེ་ཚུ་དབྱེ་ཞིབ་འབད་ནི་དང་ནང་འདྲེན་གྱི་རྩིས་ཞིབ་འབད་ནི་ཚུ་ཨིན་མས། ཏེ་ད་རིས་བརྡ་བརྒྱུདཔ་ཚུ་དང་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་དངུལ་རྩིས་བློན་པོ་གིས་གསུངས་མི་ནང་དངུལ་རྩིས་ལྷན་ཁག་གིས་འབྲེལ་བ་ཡོད་པའི་ལས་སྡེ་ཚུ་དང་མཉམ་འབྲེལ་འབད་ཞིནམ་ལས་ལམ་ལུགས་ལུ་མ་གནས་པར་ནང་འདྲེན་འབད་མི་ཚུ་ལུ་གཡོ་སྒྱུ་འབད་བའི་ཁྲིམས་མཐུན་གྱི་ངོས་ལེན་བརྩིས་ཏེ་དང་ལེན་འབད་ནི་གི་གནད་དོན་ཚུ་ཐག་བཅད་བཟོ་དོ་ཟེར་ཨིན་མས། ཏེ་དེ་གི་ལཱ་ཚུ་འོང་འབབ་དང་ཅ་དམ་ལས་ཁུངས་ཀྱིས་འགོ་ཁྲིད་འབད་དོ་ཡོདཔ་ཨིན་མས། ཏེ་ན་ཧིང་རྒྱལ་ཁབ་ནང་དངུལ་ཀྲམ་ཐེར་འབུམ་གཉིས་དང་ས་ཡ་700་གནས་པའི་གི་འགྲུལ་འཕྲིན་འབུམ་གཅིག་ལྷགཔ་ཅིག་ནང་འདྲེན་འབད་ནུག། ང་བཅས་གཞུང་གི་ཁ་ཐུག་ལས་ད་ལྟོ་ང་བཅས་ཨེག་ཛིསི་ཊིང་ཊེག་སེ་ཤཱན་ཨ་ནི་ང་བཅས་ཁྲལ་གྱི་སྲིད་བྱུས་འདི་ཚུ་ཁྲལ་གྱི་ཁྲལ་འདི་ཚུ་ཡང་ག་ར་ད་ལྟོ་ང་བཅས་ཀྱིས་ལྟ་བའི་སྒང་ཡོད་ཞུ་ནི་ལགས། ཨ་ནི་ལྟ་བའི་སྐབས་ལུ་ཏེ་ང་བཅས་ཀྱི་ཨིམ་པོརཊ་པོ་ལི་སི་འདི་ཚུ་ག་དེ་སྦེ་ཨིན་ཊེན་ཌེཌ་མིས་ཡུསི་འདི་ཚུ་ག་དེ་སྦེ་འབད་དོ་ག་ཨ་ནི་འདི་ཚུ་ག་ར་ལེགས་ཤོམ་འབད་ནི་ཨིན་ཞུ་ནི་ལགས། ཨ་ནི་འབད་བའི་སྐབས་ལུ་ཏེ་སི་ཊིཀ་ཊར་ཨིམ་པོརཊ་ཀོན་ཌི་ཤཱན་ཨིམ་པོརཊ་འབད་དོ་ཀོན་ཌི་ཤཱན་ག་དེ་འབད་ནི་ཨིན་ན་ཏེ་ potential adjustments to taxation policies to align with the broader economic and fiscal objectives ཨ་ནི་འདི་ཚུ་ཡང་ད་ལྟོ་ང་བཅས་གཞུང་གིས་ལྟ་བའི་སྒང་ར་ཡོད་ཞུ་ནི་ལགས། བཀྲ་ཤིས་སྒང་ཡོན་ཕུ་ལ་ལུ་ཀུན་སྤྱོད་ལེགས་བསྒྱུར་གྱི་སློབ་གྲྭ་དེ་ཟླཝ་གཉིས་དེ་ཅིག་གི་ནང་འཁོད་གྲུབ་ནི་ཨིན་མས། ཏེ་སློབ་གྲྭ་དེ་གིས་སྤྱིར་བཏང་གི་ཤེས་ཡོན་སློབ་སྟོན་གྱིས་མ་དོ་བར་ཀུན་སྤྱོད་བསྐྱར་གསོ་གི་ལས་རིམ་ཚུ་ཡང་གོ་རིམ་སྒྲིག་སྟེ་བྱིན་ནི་ཨིནམ་ལས་སློབ་ཕྲུག་ཚུ་ལུ་ཤེས་ཡོན་འཕྲོ་མཐུད་དེ་སྦྱང་བའི་ཞོར་ཁར་དགོས་མཁོ་བའི་གཅེས་སྐྱོང་གི་ཞབས་ཏོག་ཚུ་ཐོབ་ཚུགས་ནི་ཨིན་མས། ཏེ་ཤེས་རིག་བློན་པོ་གིས་གསུངས་མི་ནང་རྒྱལ་གཞུང་འབྲུག་གི་འགག་སྡེ་གིས་སློབ་ཕྲུག་400་སྨྱོ་རྫས་སྤྱོད་མི་སྦེ་བཟུང་ནུག་ཟེར་ཨིནམ་ད་སློབ་གྲྭ་ཚུ་ནང་གི་སློབ་སྟོན་པ་ཚུ་གིས་སློབ་ཕྲུག་1500་སྨྱོ་རྫས་སྤྱོད་མི་ཨིནམ་སྦེ་ངོས་འཛིན་འབད་ནུག་ཟེར་ཨིན་མས། ཏེ་བློན་པོ་ཡིག་ཚང་འབྲི་ཐག་པ་གིས་གསུངས་མི་ནང་ཀུན་སྤྱོད་ལེགས་བསྒྱུར་གྱི་སློབ་གྲྭ་ནང་བཙུགས་ནི་གི་དོན་ལས་ལྷན་ཁག་གིས་སློབ་ཕྲུག་རེ་རེ་བཞིན་དུ་གི་གནས་སྟངས་ཚུ་དབྱེ་ཞིབ་འབད་འོང་ཟེར་ཨིན་མས། ད་རུང་བློན་པོ་གིས་སློབ་གྲྭ་ཚུ་ནང་ལུ་ཡང་སྨྱོ་རྫས་ལུ་ལང་ཤོར་ཐལ་བའི་ཤུལ་ལུ་ལོག་སྟེ་དྲག་དོ་ཡོད་མི་ཚུ་ལོག་སྟེ་དྲག་དོ་ཡོད་མི་སློབ་ཕྲུག་ཚུ་གྲལ་ཁར་བཙུགས་ནི་གི་དོན་ལས་ལཱ་ཚུ་འབད་དོ་ཟེར་ཨིན་མས། གཞུང་གིས་བཀོད་མི་ནང་སང་ཕོད་ལས་རྒྱལ་ཁབ་ནང་ལྟ་བཤལཔ་འོང་མི་གི་གྱངས་ཁ་དེ་ནད་ཡམས་མ་ཐོན་པའི་ཧེ་མ་གི་གནས་ཚད་གུ་བཀལ་ཚུགས་པའི་རྩིས་རྐྱབ་དོ་ཟེར་ཨིན་མས། ཏེ་དམིགས་ཡུལ་དེ་སྒྲུབ་ཐབས་ལུ་གཞུང་གིས་ལས་རིམ་རྣམ་པ་སྣ་ཚོགས་སྦེ་སྒྲིག་སྟེ་ལྟ་བཤལ་ལས་སྡེ་དེ་གཞི་བསྒྱུར་བཏང་ནི་གི་འཆར་གཞི་ཡོདཔ་ཨིན་མས། དེ་ཡང་ད་རིས་བརྡ་བརྒྱུདཔ་ཚུ་དང་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་གསུངས་ཡོདཔ་ཨིན། བློན་ཆེན་གྱིས་གསུངས་མི་ནང་གཞུང་གིས་ལྟ་བཤལཔ་འབུམ་གསུམ་འོང་བཅུག་ནིའི་དམིགས་ཡུལ་འདི་སྤྱི་ལོ་2027གྱི་ཧེ་མ་ལས་འགྲུབ་ཚུགས་པའི་རྩིས་རྐྱབ་དོ་ཟེར་ཨིན་མས། ཏེ་2027ཚུན་ཚོད་ཅིག་འགོར་དགོ་པ་ཅིན་ཏེ་ང་འཐུས་ཤོར་བའི་གི་གྲངས་སུ་ཨིན། རབ་ཏུ་བྱུང་པ་ཅིན་དུས་ཅི་ལས་ར་ཏེ་3་ལེཀསི་གུ་བཀལ་ནི་གི་མནོ་བསམ་ཡོད། གནམ་མེད་ས་མེད་མར་ཀེ་ཊིང་གུ་གཙོ་བོ་བཏོན་དོ་ཟེར་ཞུ་ནི། རབ་ཏུ་བྱུང་པ་ཅིན་ཏེ་དུས་ཅི་འབད་མ་ཚུགས་པ་ཅིན་ཧ་ལམ་ཚུན་ཚོད་ཡར་སེང་སྟེ་གིས་སྦེ་ས་ཕོད་ལས་འདི་ཨིན་ཅི་མིན་ཅི་བཀལ་དགོ་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་རྒྱལ་ཁབ་ནང་ལྟ་བཤལཔ་ཚུ་འོང་བཅུག་ནི་གི་ཐད་ཁར་སྟབས་མ་བདེཝ་ལེ་ཤ་ཡོད་མི་ཚུ་གསུངས་ཡི། ཏེ་ད་ཤེས་ཏེ་ར་ཡོད། ང་བཅས་ཀྱི་ད་ལྟོ་ནཱ་ལུ་སི་ཟ་ནལ་ལི་ཊི་གི་ཨེ་རའིབ་ཨ་ནི་གི་དཀའ་ངལ་ཅིག་ཡོད། ག་ར་གནམ་སོ་ཁ་དང་སེར་ཁ་ཨིན། ཏེ་བྱཱར་དང་དགུན་གནམ་མེད་ས་མེད་ཅིག་མེད། ཏེ་དེ་ལས་ང་བཅས་ར་གི་ནཱ་ལུ་ད་ལྟ་བཤལ་འོང་མི་འདི་ཚུ་ཡང་ཇི་ཨོ་གྲ་ཕི་ཀལ་ཀོན་སེན་ཊྲེ་ཤཱན་གྱི་ཨི་ཤུ་ཅིག་ཡོད། ད་ག་ར་ནཱ་ས་གོ་ང་བཅས་ར་ནཱ་དབུས་ཕྱོགས་དང་ཤར་ཕྱོགས་དང་ལྷོ་མཚམས་ནང་ལུ་ཕར་གནམ་མེད་ས་མེད་མིན་ནུག། ག་ར་ནཱ་ནུབ་ཕྱོགས་ལུ་ཕར་ཨིན་མས་ཟེར། ད་རུང་བློན་པོ་གིས་གསུངས་མི་ནང་གནམ་གྲུའི་གདམ་ཁ་ཚད་གཅིག་ལས་བརྒལ་མེད་མི་དང་བུ་ཀིང་གི་ལམ་ལུགས་རྙིངམ་ཚུ་ལས་བརྟེན་ཧེང་སྐལ་ར་ཐོ་ཕོགཔ་མས་ཟེར་ཨིན་མས། ཏེ་སྟབས་མ་བདེཝ་འདི་ཚུ་སེལ་ནིའི་དོན་ལུ་གཞུང་གིས་ལྟ་བཤལ་གོང་འཕེལ་གྱི་དོན་ལུ་ལས་རིམ་རྣམ་པ་སྣ་ཚོགས་སྒྲིག་སྟེ་ཡོདཔ་ད་དེ་ཚུ་ཡང་རྫོང་ཁག་ཆ་མཉམ་ནང་བྱ་རྒྱུན་མེད་པར་ལྟ་བཤལཔ་འོང་བཅུག་ནི་དང་གཞི་རྟེན་མཐུན་རྐྱེན་དང་ཌི་ཇི་ཊལ་གྱི་ལམ་ལུགས་བཟོ་ནི་ཚུ་བརྩིས་ཏེ་ཐབས་ལམ་ལེ་ཤ་ཡོདཔ་ཨིན་མས། བློན་ཆེན་གྱིས་གསུངས་མི་ནང་རྒྱལ་ཁབ་ནང་ལྟ་བཤལ་པའི་གྱངས་ཁ་ཡར་སེང་འབད་ནི་ལུ་བརྩོན་ཤུགས་བསྐྱེད་དོ་ཡོད་རུང་ལྟ་བཤལ་པའི་དོན་སྡེ་ཚུ་འོང་བཅུག་ནི་གི་ལྟ་བཤལ་གྱི་སྲིད་བྱུས་འདི་ལུ་གནས་ཏེ་ར་སྡོད་འོང་ཟེར་ཨིན་མས། ལྟ་བཤལ་གྱངས་ཁ་ཡར་སེངམ་ད་ལུ་ང་བཅས་ར་གི་སྲིད་བྱུས་ལུ་འདི་མ་པ་ལས་ཐོ་མི་ཕོག། High value low volume། ག་ཅི་སྨོ་ཟེར་བ་ཅིན་ཡུན་བརྟན་གོང་འཕེལ་ལུ་ཡང་ཡོད་པ་ཏེ་SDF། ཨ་ནི་གིས་ར་སྲིད་བྱུས་བདག་འཛིན་འབད་འོང་ཟེར་ཞུ་ནི། ཏེ་ག་དེ་ཅིག་སྦེ་ང་བཅས་ཀྱིས་ད་འབུམ་གསུམ་ལྷག་སོང་པ་ཅིན་དེ་ག་ལས་འདི་SDF ཡར་སེང་འོང་ནི་མས། ན་ཧིང་རྒྱལ་ཁབ་ནང་ལྟ་བཤལཔ་འབུམ་གཅིག་དང་སྟོང་ཕྲག་45ལྷགཔ་ཅིག་འོང་ཡོདཔ་ད་དེ་ཚུ་ལས་འོང་འབབ་དངུལ་ཀྲམ་ཐེར་འབུམ་གཉིས་དང་ས་ཡ་600ལྷགཔ་ཅིག་བཟོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ད་རེས་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་མི་ནང་རེནཊ་ཊུ་ཨོན་ཟེར་མི་སྡོད་ཁྱིམ་གྱི་ལས་རིམ་གྱི་དོན་ལུ་ལས་བྱེད་ཚོགས་ཆུང་ཅིག་བཟོ་སྟེ་ཚོགས་ཆུང་དེ་གིས་གྲོས་འདེབས་ཅིག་ཡང་ཟིན་བྲིས་བཏབ་ཚར་ནུག་ཟེར་ཨིན་མས། ཏེ་གཞུང་གི་བཙག་འཐུའི་བསྐུལ་བསྒྲགས་ཀྱི་སྐབས་སྡོད་ཁྱིམ་གྱི་གཙོ་རིམ་ལས་རིམ་གྱི་འོག་ལུ་དངུལ་ཕོགས་ཐོབ་མི་ལས་བྱེདཔ་དང་འོང་འབབ་ཆུང་ཀུ་འབད་མི་ཚུ་གཞུང་གི་ཁྱིམ་ནང་ལོའི་ཚད་གཞི་དང་བསྟུན་སྡོད་པའི་ཤུལ་ལུ་ཁྱིམ་འདི་ཉོ་ཆོགཔ་སྦེ་བཟོ་ནི་ཟེར་ཁས་བླངས་གནང་ཡོདཔ་ཨིན། ཏེ་བློན་པོ་ཅནྡྲ་བྷ་དུར་གུ་རུང་གིས་གསུངས་མི་ནང་གྲོས་འདེབས་ཟིན་བྲིས་འདི་བསྐྱར་ཞིབ་འབད་དགོཔ་འདུག་ཟེར་ཨིན་མས། ཏེ་ད་རེས་ཨེ་ཤི་ཡ་གོང་འཕེལ་དངུལ་ཁང་ལས་རྒྱབ་སྐྱོར་ལེན་ཏེ་གཞིས་ཆགས་ལས་ཁུངས་ཀྱིས་དངུལ་རྩིས་ལྷན་ཁག་དང་གཅིག་ཁར་ལས་རིམ་དེ་གུ་ལུ་ལཱ་འབད་དོ་ཡོདཔ་ཨིན་མས། བློན་པོ་གིས་གསུངས་མི་ནང་སྡོད་ཁྱིམ་གྱི་ལས་རིམ་གྱི་དོན་ལུ་དཔལ་འབྱོར་ལྷན་ཐབས་ལས་རིམ་ནང་ལས་དངུལ་ཀྲམ་ཐེར་འབུམ་ཕྱེད་དང་གཉིས་བཞག་སྟེ་ཡོད་ཟེར་ཨིན་མས། མོང་སྒར་ཁྲོམ་ཁ་ལུ་སྡོད་མི་ཚུ་གིས་ས་སྣུམ་བླུག་ས་གི་ས་གནས་འཛིན་སྐྱོང་འཐབ་མི་དེ་ལུ་སྣུམ་འཁོར་ཚུ་ནང་ས་སྣུམ་བླུག་པའི་སྐབས་ཌི་ཇི་ཊལ་གྱི་པམཔ་བཙུགས་ཏེ་ཡོད་མི་དེ་ལག་ལེན་འཐབ་དགོཔ་སྦེ་ཨུ་ཚུགས་བསྐྱེད་དོ་ཡོདཔ་ཨིན་མས། ཏེ་ལམ་ལུགས་དེ་ལུ་བརྟེན་ཏེ་གིས་སྦེ་ལམ་ལུགས་དེ་བཙུགས་ཏེ་སྦེ་ལོ་ཡང་ལང་དོ་ཡོད་རུང་དེ་ཚུ་ལག་ལེན་མ་འཐབ་པར་ཡོདཔ་ཨིན་མས། ས་སྣུམ་བླུག་ས་ལུ་ས་སྣུམ་བླུག་པའི་སྐབས་པམཔ་རྙིངམ་དེ་ར་ལག་ལེན་འཐབ་དོ་ཡོདཔ་ཨིན་མས། མོང་སྒར་ཁྲོམ་ཁ་ལུ་ས་སྣུམ་བླུག་པའི་སྐབས་ཌི་ཇི་ཊལ་གྱི་པམཔ་འདི་ལོ་གཅིག་དེ་ཅིག་གི་ཧེ་མ་ལས་བཙུགས་ཏེ་ཡོད་རུང་གཡོག་བཀོལ་མ་ཚུགས་པར་ལུས་ཡོདཔ་ཨིན་མས། ཏེ་ད་རེས་ལག་ལེན་འཐབ་མི་གི་པམཔ་རྙིངམ་འདི་གིས་ས་སྣུམ་ག་དེམ་ཅིག་བླུགས་ཡོདཔ་ཨིན་ན་རྐྱངམ་ཅིག་སྟོན་དོ་ཡོདཔ་ཨིན་རུང་ཌི་ཇི་ཊལ་གྱི་པམཔ་ཚུ་ནང་འབད་བ་ཅིན་ས་སྣུམ་གྱི་མང་ཉུང་དང་དེ་ལས་ས་སྣུམ་གྱི་སྤུས་ཚད་ཚུ་རྩིས་ཏེ་བརྡ་དོན་ཐེབས་ཚུ་བྱིན་དོ་ཡོདཔ་ཨིན་མས། ས་སྣུམ་བླུག་པར་འོང་མི་མང་ཤོས་ཅིག་གིས་འབད་བ་ཅིན་ཌི་ཇི་ཊལ་གྱི་ལམ་ལུགས་ལག་ལེན་འཐབ་མི་འདི་གིས་ཞབས་ཏོག་གི་སྤུས་ཚད་ཡར་དྲག་བཏང་ཚུགས་ནི་ཨིནམ་མ་ཚད་སྣུམ་འཁོར་བཙག་མ་ཚུགས་པའི་དཀའ་ངལ་ཡང་སེལ་ཏེ་ཏི་རུ་སྤྲོད་ལེན་གྱི་བྱ་རིམ་ཚུ་ཡང་དྭངས་གསལ་ཡོདཔ་སྦེ་བཟོ་ཚུགས་ནི་མས་ཟེར་བཤད་ཅི། ཐིམ་ཕུག་ལུ་ག་དང་ག་ནི་ལགས། ཨོམ་ཐུར་བླུག་པ་གམ་ག་ག་ཁྲིག་ཁྲིག་ཤོག། ཐིམ་ཕུག་ལུ་འབད་བ་ཅིན་ས་སྣུམ་ག་དེ་ཅིག་བླུགས་ཡོདཔ་ཨིན་ན་དང་དེ་གི་གོང་ཚད་ཚུ་གསལ་ཏོག་ཏོ་སྦེ་མཐོང་ཚུགས་པས། ཨིན་རུང་ནཱ་ལུ་བརྡ་དོན་འདི་ཚུ་མེདཔ་ལས་དོགས་པ་ཆགསཔ་མས། པམཔ་རྙིངམ་འདི་ཚུ་གིས་གོང་ཚད་ཡོངས་བསྡོམས་སྟོན་ནི་མེདཔ་ལས་ག་དེ་ཅིག་སྤྲོད་དགོཔ་ཨིན་ན་ལེགས་ཤོམ་སྦེ་ཧ་གོ་མི་ཚུགས་པས། རང་སྟབས་བདེ་ཏོག་ཏོ་ཐུར་ན་ཨ་ཞུན་ཅ་ལ་ཨ་ག་ཏོ་ལས། སི་ལུག་པ་སྐབས་ཏོ་ཨོམ་ཨའི་པེ་ཆ་མ་སེ་བ་ཨོམ་ཨུན་ད་བོ་ཧང་ཏེན་ཅ་མོ། ང་བཅས་སྒྲིག་ལམ་མ་ཤེས་ནི་འདི་གིས་ས་སྣུམ་གྱི་གོང་ཚད་ཏན་ཏན་ག་དེམ་ཅིག་ཨིན་ན་ཧ་གོ་མི་ཚུགས་པས། ང་བཅས་ཀྱིས་དངུལ་ཀྲམ་1500གི་ས་སྣུམ་བླུག་གནང་ཟེར་སླབ་སྦེ་ཁོང་གིས་ས་སྣུམ་བླུགསཔ་ཨིན་མས། ཏེ་ཕུན་ཚོགས་གླིང་བཟུམ་མའི་ས་གནས་ཚུ་ནང་འབད་བ་ཅིན་འཕྲུལ་ཆས་ཚུ་ནང་ས་སྣུམ་གྱི་མང་ཉུང་དང་གོང་ཚད་ཡོངས་བསྡོམས་ཚུ་སྟོན་ནི་འདུག། ནཱ་ལུ་བརྡ་དོན་འདི་ཚུ་མེདཔ་ལས་ས་སྣུམ་ལི་ཊར་ཁལ་གཅིག་བླུགསཔ་ད་ལུ་ཏི་རུ་ག་དེམ་ཅིག་སྤྲོད་དགོཔ་ཨིན་ན་མི་ཤེས་པས། ལི་ཊར་ཁ་ཤས་ཁལ་ཏེ་བང་བཙུགས་ནི་ལུ་ཧབ་ཏུ་ཏི་རུ་ཁེན་ཅ་མ་ཨ་ཤེ་ཏན་ཏན་ཟེར་མ་ལ་ཞུ་ལེ་ལབ་ནུག་གེ། མ་པ་རོགས་ཏེ་བ་ཏིག་ཏ་རེ་མི་ཤིང་ང་ཅོ་ཅམ་ཧང་མོ། གཡོ་སྒྱུ་འབད་མི་འབད་འདི་ཏན་ཏན་སྦེ་སླབ་མི་ཤེས་པས། ཨིན་རུང་དོགས་པ་འདི་ཡོད། ལམ་ཐག་རིང་ས་འགྱོཝ་ད་ཌི་ཇི་ཊལ་གྱི་འཕྲུལ་ཆས་ཚུ་ལག་ལེན་འཐབ་སྟེ་ས་སྣུམ་བླུག་མི་འདི་ར་སྟབས་བདེ་བས། ནཱ་ལུ་པམཔ་རྙིངམ་འདི་ར་ལག་ལེན་འཐབ་མས། ཨའི་བོ་ཉ་མི་ཤིང་ཐུང་ཀ་ལོ་དེ་ན་མི་ལ། ས་སྣུམ་བླུག་ས་འདི་འཛིན་སྐྱོང་འཐབ་མི་འབྲུག་ས་སྣུམ་ལས་འཛིན་གྱིས་བཀོད་མི་ནང་ཌི་ཇི་ཊལ་གྱི་པམཔ་ལག་ལེན་འཐབ་མ་ཚུགས་མི་འདི་ཡང་གློག་མེ་དང་སའི་འོག་ལུ་པའིཔ་བཙུགས་ནིའི་ལཱ་ཚུ་འབད་མ་ཚར་ནི་འདི་གིས་ཨིན་ཟེར་བཤད་ཅི། ཏེ་རྒྱ་གར་ཨ་སམ་ལས་འབྲུག་ས་སྣུམ་ལས་འཛིན་ལུ་ས་སྣུམ་བཀྲམ་མི་ཨིན་ཌི་ཡཱན་ཨོའིལ་ཀོར་པོ་རེ་ཤཱན་གྱིས་ལཱ་ལྷག་མཇུག་འདི་ད་རེས་ཀྱི་ཟླཝ་མཇུག་ལུ་འབད་ཚར་འོང་ཟེར་ཨིནམ་ད་ཌི་ཇི་ཊལ་གྱི་ལམ་ལུགས་འདི་ཤུལ་མའི་ཟླཝ་ལས་གཡོག་བཀོལ་ཚུགས་པའི་རྩིས་རྐྱབ་དོ་ཟེར་ཨིན་མས། དེ་བཟུམ་སྦེ་བཀྲ་ཤིས་སྒང་ལུ་སྡོད་མི་ཚུ་གིས་ཡང་ལོ་གཅིག་དེ་ཅིག་གི་ཧེ་མ་བཙུགས་ཏེ་ཡོད་མི་ཌི་ཇི་ཊལ་གྱི་པམཔ་ཚུ་ལག་ལེན་འཐབ་དགོཔ་སྦེ་ཨུ་ཚུགས་བསྐྱེད་ནུག། འབྲུག་ས་སྣུམ་ལས་འཛིན་དང་འཁྲིལ་བ་ཅིན་ཌི་ཇི་ཊལ་གྱི་ལམ་ལུགས་འདི་ཧེ་མ་ཚར་གཅིག་གཡོག་བཀོལ་ཡོད་རུང་འཕྲུལ་ཆས་ཀྱི་སྟབས་མ་བདེཝ་ཐོན་ཡི་ཟེར་ཨིན་མས། ཨིན་རུང་སྟབས་མ་བདེཝ་འདི་སེལ་ཚུགས་ཏེ་ཡོདཔ་ལས་ཧེ་མའི་བདུན་ཕྲག་ལས་ཌི་ཇི་ཊལ་གྱི་ལམ་ལུགས་འདི་ལག་ལེན་འཐབ་ནི་འགོ་བཙུགས་ནུག། དེ་དང་གཅིག་ཁར་འབྲུག་ས་སྣུམ་ལས་འཛིན་གྱིས་ལྷུན་རྩེ་དང་བཀྲ་ཤིས་གཡང་རྩེ་དེ་ལས་བཀྲ་ཤིས་སྒང་ཝམ་རོང་ལུ་ཡང་ཌི་ཇི་ཊལ་གྱི་པམཔ་ཚུ་བཙུགས་ནིའི་ལཱ་བཀོད་འདུག། ད་རུང་ལས་འཛིན་གྱིས་བཀོད་མི་ནང་ཚོང་འབྲེལ་ལས་ཁུངས་ཀྱིས་རྒྱ་གར་གྱི་ཨིན་ཌི་ཡཱན་ཨོའིལ་ཀོར་པོ་རེ་ཤཱན་ལུ་ཌི་ཇི་ཊལ་གྱི་པམཔ་ཚུ་ག་དེ་མགྱོགས་མགྱོགས་བཀྲམ་དགོ་པའི་ཨུ་ཚུགས་བསྐྱེད་དེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ས་གནས་ལ་ལུ་ཅིག་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ནུབ་དང་བྱང་དེ་ལས་ལྷོ་ནུབ་ཀྱི་ས་གནས་ཚུ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་དང་པའི་ཚེས་6་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་གོ་གནས་གསརཔ་བཀོད་ནི་དགའ་སྟོན་རྟེན་འབྲེལ་བརྩི་ནི་གཉེན་རྐྱབ་ནི་སྡོད་གནས་སྤོ་ནི་ལེགས་པའི་བསྟུན་གྲོས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་ཡོད་རུང་ལོ་ན་ཕོགཔ་ལས་སྒྲིབ་བཅོས་མཛད་དགོཔ་ཁག་ཆེཝ་ཨིན་མས། ཨིན་རུང་ཁྱིམ་གསརཔ་ནང་འཛུལ་ནི་དང་ཀླུ་མཆོད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་ཉི་མའི་ཆུ་ཚོད་2་དང་སྐར་མ་1་ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་7་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་ལྷ་གསོལ་གསོལ་ནི་ཕྱྭ་འགུགས་རྐྱབ་ནི་གོ་གནས་གསརཔ་བཀོད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསརཔ་ནང་འཛུལ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་དམག་དཔོན་གསརཔ་བཀོད་ནི་དམག་སྦྱོང་འགོ་བཙུགས་ནི་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་དང་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་དེ་ལས་དྲོ་པའི་ཆུ་ཚོད་11་དང་སྐར་མ་37་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། པདྨ་དགའ་ཚལ་རྫོང་ཁག་བདེ་ཆེན་གླིང་རྒེད་འོག་ཁོ་ལོམ་རི་ལས་སྐྱེས་ལོ་58་འབད་མི་མི་ཁུངས་ངོ་སྤྲོད་ལག་ཁྱེར་ཨང་1110010001573 ཅན་མ་འཆང་མི་ངོམ་བསམ་གཏན་དབང་ཕྱུག་འདི་ཐིམ་ཕུག་སྦེ་སྦེ་ནང་ལས་སྤྱི་ཟླ་2་པའི་སྤྱི་ཚེས་27་ལས་གར་སོང་མེདཔ་བྱང་ཡོདཔ་ད་ཁོ་བྱང་པའི་སྐབས་ལུ་ཇེ་ཀེཊ་ལི་ཝང་དང་དོམ་གནགཔོ་དེ་ལས་སྒོ་ཐེལ་གྱི་ཁ་དོག་ཡོད་མི་ཀྲེབ་ཀྲེམ་བཙུགས་ཏེ་ཡོད་ཟེར་ཨིན་མས། དེ་འབདཝ་ལས་མི་ངོམ་འདི་ག་གིས་ར་མཐོང་སྟེ་འབད་རུང་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་དང་ཡང་ན་17502131 དང་17562617 གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་རྒྱལ་ཟུར་ལུ་ས་གནས་ས་ཁོངས་འཆར་གཞི་བཟོ་ནི་གི་དོན་ལུ་སྤྱི་ཟླ་3་པའི་སྤྱི་ཚེས་1་ལས་ཟླ་ངོ་6་གི་རིང་ས་གནས་དེ་ནང་ལུ་ལཱ་འབད་ནི་ཚུ་གནས་སྐབས་ཅིག་གི་རིང་ལུ་བཀག་བཞག་འོང་ཟེར་ཨིན་མས། བཀག་ཆ་འབད་བའི་དུས་ཚོད་དེ་ནང་ལུ་ས་ཆ་རྒྱ་སྐྱེད་ཀྱི་ལཱ་དེ་ཡང་བཟོ་སྐྲུན་གསརཔ་དང་གོང་འཕེལ་གྱི་ལས་སྣ་ཚུ་ག་ནི་ཡང་འབད་མི་ཆོག། དེ་བཟུམ་སྦེ་ས་ཆ་སྤོ་སོར་འབད་ནི་དང་ཡན་ལག་སྡེ་ཚན་བཟོ་ནི་དེ་ལས་ཉོ་ཚོང་ཚུ་འཐབ་མི་ཆོག་ནི་ཨིནམ་མ་ཚད་ས་ཆའི་བདག་དབང་ཡང་བསྒྱུར་བཅོས་འབད་མི་ཆོག་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་ནང་ལུ་བྱོན་ནི་དང་ཡང་ན་ཁྲོམ་ཚོགས་འཆར་གཞི་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་77359656གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་4་པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་21་གི་རིང་ཏི་རུ་དངུལ་ཀྲམ་150,000་སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་17558396་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་སྤྱི་ཟླ་3་པའི་སྤྱི་ཚེས་15་ལས་22་ཚུན་ཉིན་གྲངས་བརྒྱད་ཀྱི་རིང་ལྷོ་ཕྱོགས་དཔལ་གྱི་རི་ཨ་ཇན་ཏ་ཨི་ལོ་ར་དེ་བཟུམ་སྦེ་སྤུ་ནའི་ལུ་རྒྱལཔོ་མྱ་ངན་མེད་པའི་ཕོ་བྲང་དང་གྲྭ་ཚང་མུམ་བཱའི་ལུ་གྲུབ་ཐོབ་84་དང་རྒྱ་མཚོ་སྦུག་ལུ་རྒྱན་དྲུག་མཆོག་གཉིས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་མ་བཏུབ་བཏུབ་སྦེ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ཐོག་ལས་འབྲེལ་བ་འཐབ་གནང་ཟེར་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་གསུམ་པའི་སྤྱི་ཚེས་15ལས་ཉིན་གྲངས་11གི་རིང་བཱསི་ཀྱི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་འཕགས་པ་ཤིང་ཀུན་མཆོད་རྟེན་བྱ་རུང་ཁ་ཤོར་སྟག་མོ་ལུས་སྦྱིན་ལ་སོགས་པ་དང་གཞན་ཡང་དེ་གི་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་ནི་དེ་ལས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ར་ཕུལ་དོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་1777205གི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་HP Work Station བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་རྫོང་ཁག་གིས་ལོ་ལྟར་གནང་སྲོལ་ཡོད་པའི་རྒྱལ་ཡོངས་སྒྲུབ་མཆོད་དང་ཚེས་བཅུ་འདི་རང་ཟླ་དང་པའི་ཚེས་7ལས་12་སྤྱི་ཟླ་གསུམ་པའི་སྤྱི་ཚེས་6ལས་11ཚུན་གཟིགས་སྟོན་གནང་ནི་ཨིནམ་ལས་དེའི་སྐབས་ལུ་རྫོང་ཁག་ཆ་མཐུན་གྱི་གཞུང་གི་ཡིག་ཚང་དང་སློབ་གྲྭ་སློབ་སྦྱོང་སྤེལ་ཁང་འཛིན་སྐྱོང་ལས་སྡེ་ཁག་གི་ཡིག་ཚང་ཚུ་སྒྲུབ་མཆོད་དང་ཚེས་བཅུ་མཇལ་ཁ་ཞུ་ནི་གི་དོན་ལུ་གཞུང་འབྲེལ་ངལ་གསོ་སྦེ་བཞག་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཆ་མཐུན་གྱི་མི་སེར་དང་གཞན་ཡང་རྫོང་ཁག་སོ་སོ་ལས་བྱོན་མི་སྐུ་མགྲོན་ཚུ་ཚེས་བཅུ་དང་སྒྲུབ་མཆོད་མཇལ་ཁ་ཞུ་བར་རྫོང་ནང་ལུ་བྱོན་མི་སྐབས་གཤམ་གསལ་གྱི་གནད་དོན་ཚུ་ལུ་གནས་དགོ་ཟེར་ཨིན་མས། དེ་ཡང་ཕོ་མོ་ག་ར་རང་ལུགས་ཀྱི་གྱོན་ཆས་གོ་དང་དཀྱི་ར་ཚུ་ཚུལ་མཐུན་གྱོན་འོང་དགོ། རྫོང་ནང་ལུ་བྱོན་མི་སྐབས་སྨྱོ་རྫས་དང་ཆང་དེ་ལས་མཚོན་ཆ་གི་རིགས་ཚུ་འབག་འོང་མི་ཆོག། ཚོང་བཙུགས་ནི་གི་ས་གོ་འདི་ཐང་རྫོང་ནང་ལུ་བགོ་བཀྲམ་འབད་ནི་ཨིནམ་ལས་ངོས་འཛིན་འབད་ཡོད་མི་ས་གོ་ཚུ་ནང་རྐྱངམ་ཅིག་མ་གཏོགས་གཞན་ཁར་བཙུགས་མི་ཆོག། ཚོང་བཙུགས་པའི་སྐབས་ལུ་ཚོང་དང་ཟ་ཁང་ཚུ་རྐྱངམ་ཅིག་མ་གཏོགས་གཞན་རྩེདམོ་གི་རིགས་ཚུ་བཙུགས་མི་ཆོག་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་སྒོས་སུ་ང་བཅས་རའི་རྒྱལ་ཁབ་ནང་རྒྱལ་བློན་འབངས་གསུམ་བདེ་སྐྱིད་རྫོགས་ལྡན་གྱི་དཔལ་ལུ་སྤྱོད་ཐབས་དམིགས་ཏེ་ཀྲོང་གསར་རྫོང་ཁག་ནོར་བུའི་རྒེད་འོག་ག་གར་གསང་སྔགས་ཆོས་གླིང་དགོན་པ་ལུ་སྦེ་སྒང་སྟེང་བཤད་གྲྭའི་དབུ་འཛིན་མཁན་པོ་འཇིགས་མེད་དབང་ཕྱུག་དབུ་བཞུགས་ཀྱི་ཐོག་དགེ་སློང་ཞལ་གྲངས་50ལྷག་ཙམ་ཅིག་གིས་རང་ཟླ་དང་པའི་ཚེས་7དང་8ལུ་རྒྱལ་བའི་བཀའ་འགྱུར་ལྷག་ནི་དང་ཚེས་9ལས་11ཚུན་ཉིན་གྲངས་གསུམ་གྱི་རིང་པད་གླིང་བླ་མ་ནོར་བུ་རྒྱ་མཚོའི་གསུང་ཆོས་གནང་ཐོག་ཚོགས་འབུམ་བསགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་པས། ཁ་གསལ་གྱི་དོན་ལུ་17969999ནང་འབྲེལ་བ་འཐབ་གནང་ཟེར་ཨིན་མས། SPD Emissions གིས་སྤྱི་ཟླ་གསུམ་པའི་སྤྱི་ཚེས་4དང་5ལུ་རྒྱལ་དུ་དང་བསམ་རྩེ་ལུ་སྤྱི་ཚེས་6དང་7་དེ་བཟུམ་སྦེ་སྤྱི་ཚེས་8ལུ་སིབ་སུ་སྤྱི་ཚེས་10དང་11ལུ་གོམ་གྲུ་དང་ཕུན་ཚོགས་གླིང་ལུ་སྤྱི་ཚེས་12ལས་28ཚུན་སྣུམ་འཁོར་ཐོན་ལུང་བརྟག་དཔྱད་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17998146ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་དང་པའི་ཚེས་13ལས་17ཚུན་ཉིན་གྲངས་ལྔ་གི་རིང་དབང་འདུས་རྫོང་ཁག་ཐེད་ཚོ་རྒེད་འོག་རྨ་སྟོད་ལུང་ཕྱོགས་སྤྱི་འོག་ལྷ་ཁང་སྙིང་པོ་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་དགེ་སློང་ཞལ་གྲངས་50ལྷག་ཙམ་ཅིག་གིས་མ་ཎི་དུང་སྒྲུབ་བསགས་གནང་ནི་དང་ཚེས་15ལུ་སྤྱན་རས་གཟིགས་ཀྱི་བཀའ་དབང་དང་མཐོང་གྲོལ་ཡང་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་ཀྱིས་གཟིམ་ཆ་དང་ཞལ་ཆ་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། དད་ཅན་སྦྱིན་བདག་ཡོངས་ཀྱིས་གསོལ་ཚོགས་དང་གསོལ་ཇ་རེ་དྲང་འདོད་ཡོད་པ་ཅིན་17600669དང་ཡང་ཅིན་17648364ནང་ལུ་འབྲེལ་བ་མཛད་གནང་ཟེར་ཞུ་བ་ཕུལཝ་ཨིན་མས། རྒྱལ་ཡོངས་ཀྱི་རྟགས་མཚན་ཚུ་ཏེ་ཧེ་མ་འདི་འབྲུག་ལགས། ཏེ་ཧེ་མ་འདི་ཡོད་མི་འདི་རྒྱལ་ཡོངས་རྟགས་མཚན་འདི་མང་སུ་ཅིག་ར་ཕྱག་དམ་གུ་འགྱོཝ་མས་ཞུ་ནི་སྦེ་ཨིན། ཕྱག་དམ་ནང་ལུ་གནམ་མེད་གནམ་མེད་ལེ་ཤ་ཅིག་ར་འདུག། ཏེ་འབྲུག་གི་གསུམ་པ་གཉིས་པ་ཚུན་ཚོད་ཀྱི་བར་ན་ལུ་ཡོདཔ་ཅིག་འབྲུག་པའི་གི་རྟགས་མཚན་འདི་ག་ར་ཕྱག་དམ་གུ་ཨིན་མས། ཏེ་འདི་ང་གིས་ཞུ་དགོཔ་ཅིག་མིན་འདུག། ཕྱག་དམ་གྱི་ཡོདཔ་ཅིག་ཏེ་མི་ཕམ་གྱི་ནང་ལས་འདུག། ཏེ་འདི་སྒང་ལས་འབྱུང་ཁུངས་འདི་གཞན་ཁ་ལས་ཡང་འདུག་ཟེར་ཞུ་ནི་སྦེ་ཨིན། ཏེ་ཤུལ་ལས་ཏེ་གཙོ་བོ་འདི་ར་ང་བཅས་ང་རྩ་ཁྲིམས་ནང་ལུ་འཛིན་སྐྱོང་གི་ཏེ་ཁྲི་འཛིན་སྦེ་བཀའ་གནང་འབད་ཞིནམ་ལས་ཏེ་དེ་ལས་ང་བཅས་ཀྱི་ང་བཅས་ངོ་རྟགས་འདི་དང་པ་ར་ཏེ་རྒྱལ་ཡོངས་ངོ་རྟགས་འདི་མས་ལགས། རྒྱལ་ཡོངས་ལས་རྟགས་འདི་དབྱིབས་ཐད་ཀོ་སྦེ་ཡོདཔ་ད་འདི་ནང་མེ་ཏོག་པདྨའི་གུ་ལུ་འབྲུག་གཉིས་ཁ་འཐབ་རྐྱབ་སྟེ་ཡོདཔ་ཨིན། འབྲུག་གཉིས་ཀྱི་སྦུག་ལུ་རྡོ་རྗེ་རྒྱ་གྲམ་ཡོད་མི་འདི་གིས་རྒྱལ་སྲིད་དང་ཆོས་སྲིད་གཉིས་ཟུང་འབྲེལ་དུ་གནས་པའི་བརྡ་མཚོན་ཨིནམ་ད་མེ་ཏོག་པདྨ་འདི་རྣམ་དཀར་དམ་ཚིག་གཙང་མའི་བརྡ་མཚོན་ཨིན། དེ་ལས་འབྲུག་གི་ལག་པར་ནོར་བུ་ཡོད་མི་འདི་རྒྱལ་ཁབ་ཀྱི་རང་དབང་རང་བཙན་དང་དཔལ་འབྱོར་ལོངས་སྤྱོད་དར་ཞིང་རྒྱས་པའི་བརྡ་མཚོན་ཨིན། ཏེ་ཟུར་ཁ་ལས་འབྲུག་ཕོ་མོ་གཉིས་ཁ་འཐབ་རྐྱབ་ཡོད་མི་འདི་ང་ ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་མིང་གི་བརྡ་མཚོན་ཨིན། ཏེ་རྒྱལ་ཡོངས་ངོ་རྟགས་ཀྱི་འདི་ཏེ་ང་བཅས་ཀུན་གྱིས་མཁྱེན། ཏེ་ཀུན་གྱིས་འདིའི་སྐོར་ལས་ང་བཅས་ཞིབ་འཚོལ་འབད་ཡི་ལགས། ཏེ་དང་པ་ར་བརྩམ་མི་ག་ཨིན་ན། བརྩམ་པ་པོ། གཉིས་པ་བརྩམ་མི་གི་གནད་དོན། དེ་ལས་གསུམ་པ་བརྩམས་ཚར་ཞིནམ་ལས་ཨ་ནི་ཚུ་རེ་རེ་གི་ཁུངས། དེ་འབདཝ་ད་དྲང་བདེན་ཞུ་དགོ་པས། འདི་དོ་རུང་རེ་སྦེ་ཐོན་མ་ཚུགས་པ་ཅིག་ལགས། ཏེ་ང་བཅས་ཡོདཔ་ཅིག་ཧ་ལམ་ཅིག་ཡིག་ཚང་ཚུ་ལུ་ཧེ་མ་ཧེ་མ་འབྲུགཔ་ཚུ་གིས་འདི་ཡིག་ཚང་བདག་འཛིན་མཛད་མི་ཅིག་མས། ཤུལ་ལས་ང་བཅས་ཡིག་ཚང་ཚུ་བདག་འཛིན་མིན་འདུག། ཏེ་ཨ་ནི་ཨིན་དེ་ར་འབད་རུང་ར་བསོད་ནམས་འབྲས་ཀྱིས་རྫོགས་ཏེ་ར་འབད་རུང་ར་ཏེ་ཕུད་རྡོག་གིས་མ་རྫོགས་ཟེར་སླབ་མི་འདི་གིས་ཏེ་རོགས་ཤེས་རིག་ལས་ཁུངས་ཀྱིས་ཏེ་གནམ་ལོ་ང་ཏན་ཏན་ཞུ་ནི་མིན་འདུག། ཏེ་ཨ་འབདན་ཏེ་རྒྱ་གར་ལུ་ཨ་ནི་རྒྱལ་རབས་ཀྱི་མཁས་པ་ཅན་ཅིག་ཨིན་ལགས། ཧ་སི་རཏ་ཟེར་མི་ལུ་ཨ་ནི་ཚུ་ག་ར་ཏེ་ནཱ་ཁོང་འབོ་འབད་ཞིནམ་ལས་ཏེ་ཨ་ནཱ་ལུ་ང་བཅས་ཁ་མ་ཕྱེ་མི་འདི་ཁོང་གིས་ཁ་ཕྱེ་སྦེ་བཙུགས་ནུག། ཨ་ནཱ་ལུ་ང་བཅས་རྒྱལ་ཡོངས་ཀྱི་ངོ་རྟགས་ཀྱི་གཅིག། རྒྱལ་དར་གྱི་ངོ་རྟགས་ཀྱི་གཉིས་ཨ་ཕི་ནང་ལུ་དོ་རུང་རེ་འདུག་ལགས། འབྲུག་གི་རྒྱལ་དར་འདི་དབྱིབས་གྲུ་བཞི་སྦེ་ཡོདཔ་ད་ཕྱོགས་གཉིས་ལུ་སེར་ཁྲ་སྦེ་བགོ་ཡོདཔ་ཨིན། ཕྱི་སེརཔོ་སྦེ་ལྟག་ལུ་ཡོད་མི་འདི་གིས་སྲིད་དང་མངའ་བདག་རྒྱལ་པོའི་བརྡ་མཚོན་ཚུ་སྟོནམ་ཨིནམ་ད་འོག་ལུ་ཡོད་མི་ལི་ཝང་གིས་ཆོས་ལུགས་ཀྱི་དོན་སྤྱི་དང་ཁྱད་པར་བཀའ་རྙིང་ཟུང་འཇུག་གི་རིང་ལུགས་ཀུན་ཏུ་སྤེལ་བའི་བརྡ་མཚོན་ཚུ་གསལ་སྟོན་འབདཝ་ཨིན། འབྲུག་དཀརཔོ་སྦེ་ཡོད་མི་འདི་གིས་རྒྱལ་ཁབ་ཀྱི་མིང་དང་རྒྱལ་ཁབ་ཀྱི་རང་བཞིན་གཙང་མ་ཡོད་པའི་བརྡ་མཚོན་སྟོནམ་ཨིནམ་ད་འབྲུག་གི་ལག་པར་ནོརབུ་ཡོད་མི་འདི་རྒྱལ་ཁབ་ནང་ལུ་རྒྱུ་ནོར་ལོངས་སྤྱོད་ཕུན་སུམ་ཚོགས་པའི་རྟགས་ཨིན། འཛམ་བུ་གླིང་གི་ཐད་ཁར་ཡོདཔ་ད་ཡང་ཏེ་འཛམ་བུ་གླིང་ངོ་རྟགས་དང་པ་འདི་རྒྱལ་དར་འདི་ཨིན་ལགས། འདི་རང་དབང་ཙམ་ཅིག་གི་མེན། རང་དབང་རང་བཙན་གྱི་འདི་ཨིན་ལགས། སོ་ཝ་རེན་ཊི་གི་ཨིན། ཨིན་ཌི་པེན་ཌེནསི་གི་ཨིན་ནི་འདི་ཨིན། དེ་འབདཝ་མང་སུ་ཅིག་རང་དབང་རང་བཙན་གྱི་རྟགས་མཚན་ཨིན་ཟེར་ཞུ་ཡི། ད་རྒྱལ་དར་གྱི་ཏེ་རྒྱལ་དར་འདི་བཟོ་མི་གི་སྐོར་ལས་འདི་ཏེ་ང་གིས་གནམ་མེད་ས་མེད་ཞུ་དགོཔ་ཅིག་མིན་འདུག། མཁས་པ་ཚུ་གིས་དེའི་སྐོར་ལས་ཀུན་གསལ་ནང་ལེ་ཤ་ཅིག་ར་བྲིས་ནུག། ཏེ་ཨ་ནི་འབད་ཞིནམ་ལས་སོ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 ་གིས་བྲིས་གནང་ནུག། དེ་འབདཝ་ད་དུམ་གྲ་ཅིག་ནོར་བ་མེན་ན་ཟེར་མནོ་ཡི། ད་ལོག་སྟེ་མི་འདི་ད་རུང་དྲང་བདེན་སླབ་དགོ་པས་ཞུ་དགོ་པས། ག་ཅི་སྨོ་ཟེར་བ་ཅིན་ང་བཅས་དུམ་གྲ་རེ་ད་ལྟོ་ཤེས་མི་ཚུ་གིས་མ་ཞུ་བ་ཅིན་ཤུལ་ལས་ཏེ་དེ་ག་ར་ཏེ་བློ་པར་བཅམ་སྟེ་པུས་མོ་བཙུགས་ཏེ་རྩ་ལས་ཐུག་སྟེ་བཅམ་ནི་ཨིན་མས། ཏེ་རྒྱལ་དར་འདི་ད་ཅིག་དེ་སྦེ་འོང་། དེ་འབདཝ་ད་ངེ་གི་དོགས་པ་འདི་ག་ཅི་སྨོ་ཟེར་བ་ཅིན་གནམ་ལོ་49ལུ་འབྲུག་རྒྱལ་གཉིས་པ་བཞུགསཔ་ད་གཟིམ་དཔོན་བསོད་ནམས་སྟོབས་རྒྱས་དགོངས་གཟིམ་བསོད་ནམས་སྟོབས་རྒྱས་དང་མར་རྒྱ་གར་གྱི་སྐུ་ཚབ་ཀྱིས་ཕྱག་རྟགས་གནང་མི་སྐབས་ལུ་ང་བཅས་ཆིངས་ཡིག་སྤྱི་ལོ་1949ལུ་ཕྱག་རྟགས་གནངམ་འདུག་པ་ལགས། ཨ་ནཱ་ལུ་རྒྱལ་དར་འདུག་ལགས། ཏེ་དོགས་པ་གཉིས་པ་འདི་ག་ལས་སྨོ་ཟེར་བ་ཅིན་འབྲུག་རྒྱལ་བཞི་པ་མ་འབྲུག་རྒྱལ་གསུམ་པ་རྒྱ་ལུ་འགོ་དང་པ་བྱོན་མི་འདི་54ཨིནམ་བཟུམ་ཅིག། ཨ་ནི་སྒང་ལུ་འགོ་བྱོནམ་ད་རྒྱལ་དར་འདུག་ལགས། ཏེ་དེ་ལས་ཏེ་ད་ཨ་ནི་འབདཝ་ད་ཏེ་དུམ་གྲ་ཅིག་ཏེ་བཅོ་ཁ་འདི་རྐྱབ་རྐྱབ་འོང་ལགས། དེ་ལས་ཚུར་བཟོ་འབད་ཞིནམ་ལས་ཏེ་ང་གིས་འདི་ཏེ་འདི་ཤོབ་སྦེ་རྩ་ལས་ར་མེན་རུང་དགོངས་གཟིམ་བསོད་ནམས་སྟོབས་རྒྱས་ཕྱག་བྲིས་ཕྱག་རྟགས་གནང་མི་སྐབས་ལུ་རྒྱལ་དར་གཉིས་རྒྱ་གར་གྱི་རྒྱལ་དར་དང་ང་བཅས་འབྲུག་པའི་རྒྱལ་དར་གཉིས་འདི་ཨ་ཕི་ནང་ལུ་འདུག་ཟེར་ཞུ་ནི་སྦེ། ཏེ་ད་ནང་ན་གི་འབྲུག་དར་འདི་ཚུ་འདི་དེ་རུ་མིན་འདུག། ཨ་ནི་འབད་ཞིནམ་ལས་རྒྱལ་དར་འབྱུང་ཁུངས་འདི་དེ་སྦེ་ཨིན་ཟེར་ཞུ་ནི་སྦེ། དུས་དང་ཕུ་རྒྱལ་ཁབ་འདི་ནང་མིའི་འགྲོ་བ་ཆགས་པའི་སྐབས་ལས་ར་ཡུལ་ཕྱོགས་ཁག་སོ་སོ་ཚུ་ནང་གཅིག་གིས་གཅིག་ལུ་བརྡ་སྤྲོད་ཚུགས་པའི་གི་ཁ་སྐད་རེ་འགྲོ་བ་མིའི་མཚན་ཉིད་དང་འཁྲིལ་ཏེ་རང་བཞིན་ཤུགས་ཀྱིས་བྱུང་ནུག། དེ་ཡང་རྒྱལ་ཁབ་ཆུང་ཀུ་ཅིག་ནང་རང་བཞིན་གྱི་ཁ་སྐད་མ་འདྲཝ་ལེ་ཤ་འབྱུང་དགོ་མི་དེ་ཡང་འབྲུག་རྒྱལ་ཁབ་འདི་ནང་ག་ར་ཆུ་དང་རི་བྱག་དང་ནགས་ཚལ་འདི་ནང་གཅན་གཟན་གདུག་པ་ཅན་ཚུ་གིས་ཁྱབ་སྟེ་ཡོད་པའི་ས་ཁོངས་དོག་དྲགས་ཅིག་ཨིན་ནི་དེ་གིས་གཡུས་ཚན་ཚུ་གི་བར་ན་ས་ཐག་རིང་བའི་ཁར་ཕན་ཚུན་འགྲོ་འགྲུལ་གྱི་འབྲེལ་བ་ད་རེས་བཟུམ་སྦེ་མེདཔ་ལས་བརྟེན་ས་ཁོངས་རེ་ནང་ཁ་སྐད་མ་འདྲཝ་རེ་བྱུང་སྟེ་སྡོད་ནུག། ཨིན་རུང་ཧེ་མ་ལས་ར་རྫོང་ཁག་འདི་རྒྱལ་ས་གིས་གཙོས་པའི་རྫོང་ཁག་ལྟེ་བ་ཆ་མཉམ་ནང་ཁ་འདིའི་ཐོག་ལས་བརྡ་སྤྲོད་འབད་ནི་གི་ལམ་སྲོལ་ཚུད་སོངམ་ལས་ཁ་འདི་ལུ་གཞུང་ཁ་དང་རྫོང་ཁ་ཟེར་བའི་ཐ་སྙད་ཚུ་བྱུང་ཡོདཔ་མ་ཚད། རྫོང་ཁག་གཞན་ཁ་གི་མི་ཚུ་གིས་གཞུང་གི་གཡོག་རྐྱབ་མི་ཚུ་གི་ཁ་སྦེ་བརྩིས་ཏེ་གཞུང་སྐད་རྫོང་ཁ་ཟེར་སླབ་སྲོལ་བྱུང་ནུག། སྐད་ཡིག་ཟེར་བའི་སྒང་ལས་ད་སྐད་འདི་ཁ་ལས་ག་སླབ་མི་འདི་ཨིན་མས་པ། ཏེ་ཡིག་ཟེར་བའི་སྒང་ལས་ད་ཁ་ལས་ག་སླབ་མི་འདི་ཡིག་ཐོག་ལུ་བྲིས་ནི་གི་ཡི་གུ་འདི་ཨིན་པས། འདི་བཟུམ་སྦེ་ད་རང་དབང་རང་བཙན་གྱི་ཁ་སྐད་འདི་རྫོང་ཁ་ཨིན་དོ་བཟུམ་སྦེ་ར་ཏེ་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་ཀྱི་ཡི་གུ་འདི་ཡང་ཏེ་ད་མ་པ་ད་ལྟོ་ང་བཅས་རྒྱལ་ཁབ་ནང་ལུ་དར་ཁྱབ་ཆེ་ཏོག་ཏོ་སྦེ་བྲིས་མི་འདི་རྫོང་ཁ་གི་ཐོག་ལུ་བྲིས་པའི་སྐབས་ལུ་ཚུར་ཡིག་ཟེར་མི་ཅིག་དང་འབྱོར་ཡིག་ཟེར་མི་ཅིག་ཡོད་ཟེར་ཞུ་ནི། ཏེ་དར་ཁྱབ་འདི་གཉིས་ཆ་ར་ཆེ་ཏོག་ཏོ་སྦེ་ར་བྲིས་ནི་ཡོད། ཨིན་དེ་ར་འབད་ས་ཅིག་རུང་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་རྒྱལ་ཁབ་རང་དབང་རང་བཙན་གྱི་ཡི་གུ་འདི་ཏེ་འབྱོར་ཡིག་ཨིན་པས་ཟེར་ཞུ་ནི། མ་པ་ འགྱོ་ཡི་ཨིན་པས་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་འཚོ་ཡིག་འདི་ཏེ་ད་ལྟོ་དར་ཁྱབ་ཆེ་ཏོག་ཏོ་སྦེ་འབྲི་ནི་འདི་ཡོད། ཨིན་དེ་ར་འབད་ས་ཅིག་རུང་ཡང་དང་པ་ཅིག་འཚོ་ཡིག་འདི་ད་ཡང་དུས་རབས་ཧ་ལམ་11་12་དེ་ཅིག་ལས་དེ་ལས་ཏེ་བོད་ལས་ཏེ་བླམ་མཁསཔ་འདི་ཚུ་མཁས་པ་འདི་ཚུ་ལེ་ཤ་ཅིག་འབྲུག་ལུ་བྱོན་ཏེ་གིས་སྦེ་ཆོས་སྤེལ་གནང་བའི་སྐབས་ལུ་དེ་ལས་རིམ་པ་བཞིན་དུ་སྦེ་དར་དརཝ་ཨིན་པས། ཏེ་སྦྱོར་ཡིག་འདི་དུས་རབས་བརྒྱད་པའི་ནང་ལས་ར་ཏེ་དང་པ་གི་མཁས་པ་འདི་ཚུ་གིས་གསུངས་བཞག་མི་ཡིག་ཆ་འདི་ཚུ་དང་འཁྲིལ་བ་ཅིན་དུས་རབས་བརྒྱད་པའི་ནང་ལས་ར་གུ་རུ་རིན་པོ་ཆེ་འབྲུག་ལུ་བྱོན་ཐེངས་གཉིས་པ་བོད་ལུ་སྦེ་བྱོན་པའི་སྐབས་ལུ་དེ་ལས་ཕྱག་ཞུ་སྟེ་བྱོན་མི་མཁས་པ་ལྡན་མ་ཚེ་མ་གིས་ཏེ་འབྲི་ནི་འགོ་བཙུགས་ཞིནམ་ལས་ཚུར་དེ་སྦེ་དར་དརཝ་འབད་ནི་འདི་གིས་ཏེ་ཡི་གུ་དར་བའི་ཧ་ཤོས་ཅིག་ཡང་སྦྱོར་ཡིག་འདི་ཨིནམ་ལུ་བརྟེན་ཏེ་གིས་སྦེ་རང་དབང་རང་བཙན་གྱི་ཡི་གུ་འདི་སྦྱོར་ཡིག་ཨིན་ཟེར་ཞུ་ནི་དང་གཅིག་ཁར་རྒྱལ་ཡོངས་སྐད་ཡིག་ཅིག་སྦེ་ག་ཅི་སྦེ་ངོས་འཛིན་འབད་འབདཝ་ཨིན་ན་ཟེར་བ་ཅིན་རྒྱལ་ཡོངས་སྐད་ཡིག་ཅིག་རྒྱལ་ཁབ་ཅིག་ནང་ལུ་རྒྱལ་ཡོངས་སྐད་ཡིག་ཅིག་སྦེ་མེདཔ་འདྲཝ་ཅིག་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་རྒྱལཔོ་གཅིག་གི་མངའ་འོག་ལུ་གཞུང་གཅིག་གི་འོག་ལུ་ཁྲིམས་གཅིག་གི་འོག་ལུ་དེ་ལས་རྒྱལ་ཁབ་ཅིག་སྦེ་སྐྱོང་དགོཔ་འདྲཝ་ཅིག་འབད་བ་ཅིན་འཛིན་སྐྱོང་འབད་དགོཔ་འདྲཝ་ཅིག་འབད་བ་ཅིན་འདི་གི་དེ་ལས་བརྡ་དོན་སྤྲོད་ལེན་འབད་ནི་འདི་ཚུ་མི་སེར་ལུ་གཞུང་གི་ཁ་ཐུག་ལས་བརྡ་དོན་སྤྲོད་ལེན་འབད་དགོ་དེ་འབད་ས་ཅིག་རུང་མི་སེར་གྱི་ཁ་ཐུག་ལས་གཞུང་ལུ་སྟབས་བདེཝ་མ་བདེ་བའི་གི་སྐྱིད་སྡུག་དང་སྙན་ཞུ་འདི་ཚུ་ཕུལ་དགོ་དེ་འབད་ས་ཅིག་རུང་ཁ་སྐད་གཅིག་སྦེ་མེདཔ་འདྲཝ་ཅིག་འབད་བ་ཅིན་ཏེ་གཅིག་གིས་གཅིག་ལུ་བརྡ་དོན་འཕྲོད་ཚུགས་པ་ལུ་ལཱ་ཁག་བཏང་ནི་ཨིན་པས། དེ་འབདཝ་ལུ་བརྟེན་ཏེ་གིས་སྦེ་ཏེ་རྒྱལ་ཡོངས་ཀྱི་ཁ་སྐད་གཅིག་ཁྲིམས་གཅིག་གི་འོག་ལུ་ཏེ་བརྡ་དོན་སྤྲོད་ལེན་འབད་ནི་གི་ཁ་སྐད་གཅིག་དགོཔ་ལུ་བརྟེན་ཏེ་ཏེ་རྒྱལ་ཡོངས་སྐད་ཡིག་སྦེ་ཏེ་བཞག་དགོ་མི་འདི་གཅིག་དེ་ལུ་བརྟེན་ཏེ་ཨིན་པས་ཟེར་ཞུ་ནི་ལགས། གཅིག་སྤྱི་ལོ་1971་ལུ་དེ་ཡང་ཏེ་ཞིང་གཤེགས་དམ་པ་དབང་ཕྱུག་བརྒྱུད་འཛིན་གྱི་རྒྱལཔོ་འབྲུག་རྒྱལ་གསུམ་པ་འཇིགས་མེད་རྡོ་རྗེ་དབང་ཕྱུག་གི་སྐབས་ལུ་ཏེ་འབྲུག་རྒྱལ་ཁབ་དེ་ཡང་འཛམ་གླིང་སྤྱི་ཚོགས་ནང་ལུ་དེ་ལས་རང་དབང་རང་བཙན་གྱི་རྒྱལ་ཁབ་ཅིག་སྦེ་ཐོ་བཀོད་གནང་བའི་སྐབས་ལུ་ཏེ་འདི་ནང་ལུ་ཏེ་རོགས་ཀྱི་ལམ་ལུགས་དང་འཛམ་གླིང་སྤྱི་ཚོགས་ཀྱི་ལམ་ལུགས་དང་འཁྲིལ་ཏེ་འབདཝ་ད་ལུ་འབྲུག་རྒྱལ་ཁབ་དེ་རང་དབང་རང་བཙན་གྱི་རྒྱལ་ཁབ་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་རང་དབང་རང་བཙན་གྱི་ངོ་རྟགས་ག་ཅི་ར་ཡོད་ག་ཟེར་ཏེ་ངོ་རྟགས་ཅིག་ཕར་བཀོད་ཐོ་བཀོད་རྐྱབ་དགོཔ་ཨིན་པས། ཨ་ནི་སྐབས་ལུ་འབྲུག་རྒྱལ་ཁབ་དེ་དང་པ་ལས་ར་རང་དབང་རང་བཙན་གྱི་རྒྱལ་ཁབ་ཅིག་ཨིན། དེ་གི་ངོ་རྟགས་ལུ་ཏེ་འབྲུག་རྒྱལ་ཁབ་ཀྱི་རྒྱལ་ཡོངས་གྱོན་ཆས་དེ་གོ་རྟགས་དཀྱིལ་ར་ཨིན་ཟེར། དེ་བཟུམ་སྦེ་འབྲུག་རྒྱལ་ཁབ་ཀྱི་རང་དབང་རང་བཙན་གྱི་སྐད་ཡིག་འདི་རྫོང་ཁ་ཟེར་མི་འདི་ཨིན་ཟེར་ཐོ་བཀོད་ཕར་རྐྱབ་བཞག་སྟེ་ཡོདཔ་ལུ་བརྟེན་ཏེ་གིས་སྦེ་དེ་ལས་རྒྱལ་ཁབ་ཡུག་གཅིག་ལུ་ཁ་སྐད་གཅིག་གི་ཐོག་ལས་སྦེ་འཛིན་སྐྱོང་འབད་ནི་གི་དོན་ལུ་ཨིན། གཅིག་འདི་རང་དབང་རང་བཙན་གྱི་ངོ་རྟགས་སྦེ་བཞག་དགོཔ་ལུ་བརྟེན་ཏེ་ཨིན། དེ་འབད་ནི་འདི་གིས་མངའ་བདག་རིམ་བྱོན་འདི་ཚུ་གིས་ཡང་དེ་ལས་ཏེ་རྫོང་ཁ་འདི་ལུ་བརྩི་མཐོང་གཟིགས་ཏེ་གིས་སྦེ་དེ་ལས་བདག་འཛིན་མཛད་དགོ་ནི་འདི་གིས་སྤྱི་ལོ་1986་ལས་རྫོང་ཁ་གོང་འཕེལ་ལྷན་ཚོགས་ཟེར་མི་གི་ཡིག་ཚང་ཅིག་ལོགས་སུ་སྦེ་ར་གཞི་བཙུགས་འབད་དགོ་མི་འདི་ཏེ་རྒྱུ་མཚན་ལས་འདི་ལུ་བརྟེན་ཏེ་ཨིན་པས། དེ་མ་ཚད་ཡང་ཏེ་མངའ་བདག་རིམ་བྱོན་ཚུ་གི་ནང་ལས་ལྷག་པར་དུ་འབྲུག་རྒྱལ་བཞི་པ་གིས་དེ་ལས་ཏེ་རྫོང་ཁ་འདི་ག་དེ་དྲག་དྲག་བདག་འཛིན་འཐབ་དགོ་པས། ག་དེ་དྲག་དྲག་ལག་ལེན་འཐབ་དགོ་པས། ཏེ་ཐ་ན་ང་བཅས་ར་ཞལ་འཛོམས་འདི་ཚུ་གི་སྐབས་ལུ་ཡང་དེ་ལས་དེ་རུ་ཕྱི་གླིང་པའི་མི་ཡོད་དེ་འབད་ས་ཅིག་རུང་ང་བཅས་ར་གིས་སླབ་ནི་འདི་རྫོང་ཁ་ནང་ལུ་སླབ་དགོ་པས། ཏེ་ཕྱི་གླིང་པའི་མི་འདི་ཚུ་ལུ་དོར་ཁ་བསྒྱུར་ཏེ་སླབ་དགོ་པས་མ་གཏོགས་ཏེ་རྫོང་ཁ་འདི་ར་སླབ་དགོ་པས། དེ་སྦེ་མངའ་བདག་རིམ་བྱོན་འདི་ཚུ་གི་ཁ་ཐུག་ལས་བརྩི་མཐོང་གཟིགས་ཏེ་གིས་སྦེ་དེ་སྦེ་ར་རྒྱུན་སྐྱོང་འབད་དེ་ཡོད། དེ་འབདཝ་ལུ་བརྟེན་ཏེ་ང་བཅས་ར་འབྲུག་མི་ག་ར་གིས་དེ་ལས་ཏེ་རྒྱལ་ཁབ་རང་དབང་རང་དཔལ་ལྡན་འབྲུག་པའི་རྒྱལ་ཁབ་འདི་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་རང་དབང་རང་བཙན་སྦེ་རྒྱུན་སྐྱོང་དང་འཛིན་སྐྱོང་འཐབ་ནི་གི་དོན་ལུ་རང་དབང་རང་བཙན་གྱི་ངོ་རྟགས་རྒྱལ་ཡོངས་སྐད་ཡིག་འདི་ཡང་ག་དེ་དྲག་དྲག་ལག་ལེན་འཐབ་སྟེ་གིས་སྦེ་དར་ཁྱབ་མཛད་དེ་མཛད་གནང་ཟེར་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་སྦེ་ང་ར་གི་ཁ་ཐུག་ལས་ཏེ་གསོལ་འདེབས་ཞུ་དོ་ཟེར་ཞུ་ནི་ལགས། འབྲུག་གི་ངོ་རྟགས་ཚུ་གི་གྲས་ལས་རང་ལུགས་ཀྱི་གྱོན་ཆས་འདི་གལ་ཆེན་ཅིག་སྦེ་བརྩི་དགོ་མི་འདི་ཡང་འཛམ་གླིང་ག་ཏེ་ལུ་ཡང་མེད་པའི་གྱོན་ཆས་མཛེས་ཆ་ཅན་ཅིག་ཨིན། གོ་དང་དཀྱིལ་ར་འདི་ཡང་སྤྱིར་འཛམ་གླིང་ནང་འགྲོ་བ་མི་རིགས་འགོ་ཐོག་བྱུང་བའི་སྐབས་ལས་ར་གཟུགས་ཁར་གོ་ལ་ཟེརཝ་གྱོན་སྲོལ་མེད་རུང་ཤུལ་ལས་རིམ་གྱིས་གྱོན་ཆས་ཀྱི་ཚུལ་སྦེ་བཟོ་ཡོདཔ་མ་ཚད་བར་སྐབས་ཅིག་ལས་སེམས་ཅན་གྱི་པགས་ཀོ་དང་བལ་གྱི་ཐགས་འཐག་པའི་གོ་ལ་གྱོན་སྲོལ་ཡོདཔ་བཟུམ་སྦེ་འབྲུག་རྒྱལ་ཁབ་ནང་ལུ་ཡང་འཛམ་གླིང་སྤྱིར་བཏང་གི་བྱུང་ཚུལ་དང་མ་འདྲཝ་ཅིག་ག་ནི་ཡང་མེད་དེ་འབད་རུང་ནང་པའི་ཆོས་དང་མཐུན་པའི་ཐུན་མོང་མ་ཡིན་པའི་རྒྱན་ཆ་ཅིག་སྦེ་ངོས་འཛིན་འབད་ཡོདཔ་ཨིན། རྒྱལ་ཡོངས་ཀྱི་ངོ་རྟགས་ལེ་ཤ་ཡོད་པའི་གི་ནང་ལས་ཏེ་ང་བཅས་རའི་གི་འབྲུག་རྒྱལ་ཁབ་ནང་ལུ་ཏེ་རྒྱལ་ཁབ་རང་དབང་རང་བཙན་ཐུན་མོང་མ་ཡིན་པའི་གི་ངོ་རྟགས་འདི་གཙོ་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་རྒྱལ་ཡོངས་ཀྱི་གྱོན་ཆས་གོ་དང་དཀྱིལ་ར་འདི་ཨིན་ཟེར་ཞུ་ནི་སྦེ་ཨིན་ན། ད་ཨ་ནི་གོ་དང་དཀྱིལ་ར་འདི་ཡང་རྒྱལ་ཁབ་གཞན་གྱི་ལམ་ལུགས་སྲོལ་དང་ང་བཅས་ཀྱི་འབྲུག་པའི་གི་ཏེ་གྱོན་ཆས་གོ་དང་དཀྱིལ་ར་གི་ལམ་ལུགས་སྲོལ་འདི་མ་པ་ལས་ར་མ་འདྲཝ་སྦེ། ཏེ་ད་ཨ་ནི་འདི་ཏེ་ང་བཅས་ར་ཏེ་དུས་རབས་17་པའི་ནང་ལུ་ཞབས་དྲུང་ངག་དབང་རྣམ་རྒྱལ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཕེབས་ཞིནམ་ལས་འབྲུག་རྒྱལ་ཁབ་ནང་ལུ་ཞབས་དྲུང་ངག་དབང་རྣམ་རྒྱལ་གྱིས་ཆོས་དང་སྲིད་ཟེར་གཉིས་ བརྩམས་གནང་བའི་གི་སྐབས་ལུ་ཨ་ནི་སྒང་ལས་དེ་ལས་ང་བཅས་ཀྱི་འབྲུག་པའི་གི་གོ་གྱོན་ཐངས་དང་དཀྱི་ར་དཀྱི་ཐངས་འདི་ཚུ་ཡང་གི་ལམ་ལུགས་འདི་གི་སྲོལ་འདི་ཚུ་རིམ་པ་བཞིན་དུ་སྦེ་དེ་སྦེ་བཙུགས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནཱ་ལས་འགོ་བཙུགས་ཏེ་གི་སྦེ་ཏེ་དེ་སྦེ་གྱོན་ཏེ་གི་སྦེ་འབདཝ་ད་ལུ་དེ་ལས་ང་བཅས་ར་ཏེ་འབྲུག་རྒྱལ་ཁབ་འདི་འཛམ་བུ་གླིང་སྤྱི་ཚོགས་ནང་ལུ་སྤྱི་ལོ་1971ལུ་ཏེ་ང་བཅས་ར་མར་འཛམ་བུ་གླིང་སྤྱི་ཚོགས་ནང་ལུ་འཐུས་མི་གི་གྲངས་སུ་སྦེ་འཛུལཝ་ད་ལུ་ཨ་ནི་ནང་ལུ་མི་དབང་འབྲུག་རྗེ་གསུམ་པ་ཞིང་གཤེགས་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ཏེ་ཨ་ནི་ནང་ལུ་ང་བཅས་ར་གི་འབྲུག་རྒྱལ་ཁབ་ཀྱི་གོ་དང་དཀྱི་ར་འདི་ཡང་ཏེ་མར་འཛམ་བུ་གླིང་ནང་ལུ་གསལ་བསྒྲགས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་གསལ་བསྒྲགས་གནང་བའི་གི་ཉིནམ་ལས་འགོ་བཙུགས་ཏེ་གི་སྦེ་ད་ཧེ་མ་དང་ཕུ་ལས་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་གྱོན་ཐངས་ཀྱི་དང་ལམ་ལུགས་སྲོལ་འགྱུར་བ་ག་དེ་སྦེ་ར་ཡོད་དེ་འབད་རུང་ཡང་ཨ་ནི་འཛམ་བུ་གླིང་ལུ་གསལ་བསྒྲགས་འབད་ཚར་བའི་གི་ཤུལ་ལུ་ང་བཅས་ཀྱི་གོ་དང་དཀྱི་ར་འདི་ཏེ་ཨ་ནཱ་ལས་འགྱུར་བཅོས་མེདཔ་སྦེ་འབད་ཞིནམ་ལས་ཨ་ནི་གུ་ཆ་བཞག་དགོ། རྒྱལ་ཁབ་འདི་རང་དབང་རང་བཙན་ཨིན། རྒྱལ་ཁབ་རང་དབང་རང་བཙན་ཨིན་པའི་གི་ངོ་རྟགས་འདི་རྒྱལ་ཡོངས་གྱོན་ཆས་གོ་དང་དཀྱི་ར་འདི་ཨ་ནི་ཨིན་ཟེར་འཛམ་བུ་གླིང་ག་ནང་འཛམ་བུ་གླིང་ནང་ལུ་གསལ་བསྒྲགས་འབད་གནང་གནངམ་ཨིན། ཨ་ནཱ་ལས་འགོ་བཙུགས་ཏེ་གི་སྦེ་ང་བཅས་ར་གི་འབྲུག་རྒྱལ་ཁབ་དྲག་ཞན་ཆེ་ཆུང་མེད་པའི་ག་ར་གི་རྒྱལ་ཁབ་ཀྱི་ངོ་རྟགས་ཀྱི་གྲས་ལས་ངོ་རྟགས་རྩ་ཆེ་ཤོས་འདི་གོ་དང་དཀྱི་ར་ཨིན་ཟེར་ཞུ་དགོ་མི་གི་རྒྱུ་མཚན་འདི་འདི་ལུ་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་དང་ཅོག་ར་འཐདཔ་སྦེ་རྒྱལ་ཡོངས་གྱོན་ཆས་ཟེརཝ་ད་ལུ་ཏེ་ང་བཅས་ར་མི་མང་ཤོས་ཅིག་གིས་ར་རྒྱལ་ཡོངས་གྱོན་ཆས་ཟེརཝ་ད་ལུ་གོ་དང་དཀྱི་ར་ཨིནམ་འདྲས་ཟེར་དེ་སྦེ་ཐུགས་བཞེད་གནང་མས་པ་ལགས། རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་མི་ཅིག་དང་རྒྱལ་ཡོངས་གྱོན་ཆས་ཟེར་རྣམ་པ་གཉིས་སྦེ་གོ་དགོ་ཟེར་ཞུ་ནི་སྦེ་ཨིན་ལགས། ཧ་གོ་དགོ། རྒྱལ་ཡོངས་གྱོན་ཆས་ཟེར་མི་འདི་སྤྱིར་བཏང་ང་བཅས་ར་ད་རེས་ནངས་པ་ཡིག་ཚང་ནང་ལུ་འབད་རུང་ག་ཏེ་ར་འབད་དེ་འབད་རུང་གོ་དང་དཀྱི་ར་རང་འཇགས་ཨ་ནི་སྦེ་གྱོན་མི་འདི་ལུ་རྒྱལ་ཡོངས་གྱོན་ཆས་ཟེར་སླབ་ཨིན་ལགས། དེ་འབདཝ་ད་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་མི་འདི་འབྲུག་རྒྱལ་ཁབ་རང་དབང་རང་བཙན་ཨིན་པའི་གི་ངོ་རྟགས་གོ་དང་དཀྱི་ར་འདི་གུ་འདི་དང་གཅིག་ཁར་ལུ་ཕོ་མོ་རང་རང་སོ་སོ་གི་སྐབས་ནི་ཕོ་མོ་རང་རང་སོ་སོ་གི་རྭ་ཅོ་ཟེར་ཨ་ནི་ཡོད་པས་ལགས། ཨམ་སྲུ་གི་རྭ་ཅོ་ཕོ་རྒྱས་ཀྱི་སྐབས་ནི་ཟེར། ཨ་ནི་འདི་ཚུ་ཏེ་ཨིན་ཅི་མིན་ཅི་བཀབ་དགོཔ་ཨིན་ལགས། ཨ་ནི་འདི་གཅིག་ཁར་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེརཝ་ད་ལུ་འདི་ཚུ་ག་ར་ཚང་དགོ་ལགས། དཔེ་འབད་བ་ཅིན་གོ་གྱོན་གོ་གི་ལྟག་ལུ་གོ་ས་དང་འཁྲིལ་འཁྲིལ་བའི་གི་སྐབས་ནི་འདི་བཞེས། འདི་དང་བསྟུན་ཏེ་སྦེ་ང་བཅས་ར་གི་ཚོགས་ལྷམ་འདི་བཞེས་སྦེ་འབད་ཨ་ནི་བཟུམ་སྦེ་འབད་དེ་གི་སྦེ་སྒྲིག་མི་འདི་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་སླབ་ཨིན། ཨ་ནི་འདི་ལུ་ལགས། ཏེ་ཨ་ནི་དེ་ལས་སྐབས་ནི་འདི་ཚུ་ཡང་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་རྒྱལ་ཁབ་གཞན་གྱི་ལུགས་སྲོལ་ནང་ལུ་ག་དེ་སྦེ་ཨིན་དེ་འབད་རུང་ང་བཅས་འབྲུག་པའི་ལུགས་སྲོལ་ནང་ལུ་སྐབས་ནི་དེ་སྦེ་སྐབས་ནི་ཡོད་མི་གི་སྲོལ་འདི་ཡང་ག་དེ་སྨོ་ཟེར་བ་ཅིན་ང་བཅས་དུས་དང་ཕུ་ང་བཅས་ར་གི་ལམ་ལུགས་སྲོལ་འདི་བྱུང་བའི་གི་སྐབས་ལུ་ར་སྐབས་ནི་འདི་བཀབ་དགོ་ཟེར་མི་འདི་དང་པ་ར་ཡུལ་ཝཱ་ར་ཎ་སི་ལུ་སངས་རྒྱས་བཅོམ་ལྡན་འདས་ཀྱིས་བཀའ་དང་པ་བདེན་པ་བཞི་གི་ཆོས་ཀྱི་འཁོར་ལོ་བསྐོར་གནངམ་ད་ལུ་དགེ་སློང་དང་དགེ་སློང་མ་འདི་ཚུ་ག་ར་ལུ་ཏེ་ང་བཅས་ར་གི་ཆོས་སྟོན་པ་པོའི་གི་སངས་རྒྱས་དང་དེ་ལས་ཆོས་ལུ་དད་པ་ཏེ་ཆོས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་གུས་ཞབས་ཀྱི་དོན་ལུ་ཁྱེད་ཆ་ཁྱབ་ཀྱིས་སྐབས་ནི་འདི་བཀབ་སྨ་རེ་ཟེར་སྐབས་ནི་གནང་གནངམ་ཨིན་ལགས། ཨ་ནཱ་ལས་འགོ་བཙུགས་ཏེ་གི་སྦེ་ད་ལྟོ་དགེ་སློང་འདི་ཚུ་ན་བཟའ་སྐབས་ནི་དང་འབྲལ་བ་མེད་པར་བཞུགས་ཏེ་ཡོད་མི་གི་རྒྱུ་མཚན་འདི་འདི་ཨིན་ལགས། དཔེ་ཨ་ནི་ཆོས་ལུ་ཨ་ནི་སྦེ་བྱུང་དོ་དང་ཆོས་ཀྱི་ལམ་སྲོལ་ནང་ལུ་ཨ་ནི་སྦེ་བྱུང་དོ་དང་ཅོག་ར་འཐདཔ་སྦེ་ང་བཅས་ར་གི་འབྲུག་པའི་གི་མི་འདི་ཚུ་དགེ་སློང་མེན་མི་གི་འཇིག་རྟེན་པ་འདི་ཚུ་ར་འབད་དེ་འབད་རུང་ཡང་སྔོན་གྱི་རྒྱལ་རབས་དུས་རབས་བརྒྱད་པའི་ནང་ལུ་གུ་རུ་རིན་པོ་ཆེ་འབྲུག་བུམ་ཐང་ལུ་བྱོནམ་ད་ལུ་ལགས། ཏེ་ཨ་ནི་སྒང་ལུ་ང་བཅས་ར་གི་མི་འདི་ཚུ་ག་ར་སེམས་ཅན་སྲོག་གཅོད་འབད་ནི་དང་ཨ་ནི་འདི་ཚུ་ལུ་འཚེར་བ་ག་ནི་ཡང་མེད་པར་ཤ་ཚ་དུམ་ཁྲག་ཚ་དུམ་ཨ་ནི་བཟུམ་སྦེ་ཐོན་པའི་གི་ཨ་ནི་བཟུམ་སྦེ་སྲོག་གཅོད་འབད་དེ་སྡོད་པའི་དུས་ལུ་ཏེ་གུ་རུ་རིན་པོ་ཆེ་འབྲུག་ལུ་བྱོན་སྦེ་འབད་ཞིནམ་ལས་དེ་ལས་གུ་རུ་རིན་པོ་ཆེ་གིས་ལྷ་སྲིན་གདུག་པ་ཅན་འདི་ཚུ་ག་ར་དམ་ལུ་བཏགས་ག་ར་འབད་ཞིནམ་ལས་དེ་ལས་ང་བཅས་ཀྱི་འབྲུག་པའི་མི་ཧེ་མ་གི་ཨ་ནི་དང་ཕུ་ཏེ་འབྲུག་པའི་མི་འདི་ཚུ་སེམས་ཅན་སྲོག་གཅོད་འབད་དེ་ཡོད་མི་འདི་ཚུ་ད་སེམས་ཅན་སྲོག་གཅོད་མ་འབད་ཟེར་འབད་ནི་མི་འོང་ཟེར་ཁོ་གིས་བཀའ་གནང་། ཁོ་གིས་བཀའ་གནང་ཞིནམ་ལས་ང་བཅས་ར་འབྲུག་པའི་མི་འདི་ཚུ་ག་ར་གིས་ད་གུ་རུ་རིན་པོ་ཆེ་གིས་བཀའ་གནང་བཟུམ་སྦེ་ང་བཅས་ཀྱིས་སེམས་ཅན་སྲོག་གཅོད་འདི་མ་པ་ལས་ར་མི་འབད་ཟེར་ང་བཅས་ར་འབྲུག་པའི་མི་འདི་ཚུ་གིས་ཁས་བླངས་ཕུལ་ཕུལཝ་ཨིན་ལགས། ཨ་ནི་ཁས་བླངས་ཕུལ་ཞིནམ་ལས་འགོ་བཙུགས་ཏེ་གིས་གུ་རུ་རིན་པོ་ཆེ་ལས་ང་བཅས་ར་གི་འབྲུག་པའི་མི་འདི་ཚུ་ལུ་དགེ་བསྙེན་གྱི་སྡོམ་པ་གནང་བའི་གི་ཁར་ལུ་དེ་ལས་སངས་རྒྱས་བཅོམ་ལྡན་འདས་ཤཱཀྱ་ཐུབ་པ་གིས་དགེ་སློང་འདི་ཚུ་ལུ་ཆོས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་ན་བཟའ་བཀབ་ནི་དམརཔོ་བཀབ་སྟེ་དང་ཅོག་ར་འཐདཔ་སྦེ་ང་བཅས་ར་འཇིག་རྟེན་པ་འདི་ཚུ་ཡང་ཚོགས་བསགས་སྒྲིབ་སྦྱང་གི་དོན་ལུ་ལྷ་ཁང་དགོན་སྡེ་རང་གི་གོང་མ་འདི་ཚུ་དང་དེ་ལས་ཆོས་ཕྱོགས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་ཏེ་གོ་དང་དཀྱི་ར་དང་གཅིག་ཁར་ལུ་ཏེ་བཀབ་ནི་འདི་ཡང་བཀབ་དགོ་པའི་བཀའ་གནང་ཞིནམ་ལས་དེ་ལས་སྔགས་པ་གི་ཆས་ལས་དཔེ་བླངས་ཏེ་གིས་སྦེ་ད་ལྟོ་བཀབ་ནི་བཀབ་ཟེར་དེ་སྦེ་བཀབ་སྟེ་ཡོད་མི་འདི་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་དུས་རབས་བརྒྱད་པའི་ནང་ལུ་གནང་གནངམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་བཟུམ་སྦེ་གི་དཔེ་ད་ཨ་ནི་དང་ཅོག་ར་འཐདཔ་སྦེ་ཨམ་སྲུ་འདི་ཚུ་གི་རྭ་ཅོ་འདི་ཡང་ ཏེ་སངས་རྒྱས་བཅོམ་ལྡན་འདས་ཞལ་བཞུགས་པའི་གི་སྐབས་ལུ་དང་གུ་རུ་རིན་པོ་ཆེ་ཞལ་བཞུགས་པའི་གི་ཞབས་དྲུང་ངག་དབང་རྣམ་རྒྱལ་ཞལ་བཞུགས་པའི་གི་སྐབས་ལས་ར་ཨ་ནེ་མོ་གི་གཟན་ཟེར་ཡོད་པས་ལགས། ཨ་ནི་ཨ་ནེ་མོ་གི་གཟན་དམརཔོ་ལས་དཔེ་བླངས་ཏེ་གི་སྦེ་ད་ལྟོ་ང་བཅས་ར་གི་ཨམ་སྲུ་གི་རྭ་ཅོ་ཟེར་ཡོད་མི་འདི་རྒྱུ་མཚན་འདི་ལུ་བརྟེན་ཏེ་ཨ་ནེ་སྦེ་བྱུང་བྱུངམ་ཨིན་ཟེར། འདི་རིམ་པ་ཨ་ནེ་སྦེ་བྱུང་བྱུངམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་རྒྱལ་ཡོངས་ཀྱི་ངོ་རྟགས་འདི་ཚུ་གི་གྲས་ཁ་ལས་རང་གི་འབྲུག་གི་རྒྱལ་ཡོངས་ཀྱི་གྱོན་ཆས་འདི་ཨིན་ཟེརཝ་ད་ལུ་རྒྱལ་ཡོངས་གྱོན་ཆས་འདི་ནང་ལུ་ཨ་ནི་འདི་ཚུ་ངེས་པར་དུ་ཨིན་ཅི་མིན་ཅི་ཨ་ནི་འདི་ཚུ་ཏེ་ང་བཅས་ར་འབྲུག་པའི་མི་ག་ར་གིས་ལག་ལེན་གཅིག་མཚུངས་ཀྱི་ཐོག་ལས་འདི་ཚུ་ཏེ་ཉམས་མ་བཅུག་པར་བདག་འཛིན་འཐབ་ནི་འདི་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་མི་སེར་འདི་ཚུ་གི་འགན་ཁག་ངོ་མ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཨོ་རོ་འདི་འབྲུག་རྒྱལ་ཡོངས་ཀྱི་བྱ་ཨིནམ་ད་འདི་རྒྱལ་ཞྭ་གི་མཛེས་རྒྱན་ཡང་ཨིན། ཨོ་རོ་འདི་གིས་དཔལ་ལྡན་འབྲུག་པའི་ཆོས་སྐྱོང་སྲུང་མ་མགོན་པོ་བྱ་རོག་གདོང་ཅན་གྱི་བརྡ་མཚོན་སྟོནམ་ཨིན། ང་བཅས་ཀྱི་ཏེ་དྲིན་ཆེ་ཤོས་ཅིག་ཆགས་ས་ས་གི་རྟེན་ཅིག་རེ་བ་བསྐང་ས་གི་ཆོས་སྐྱོང་སྲུང་མ་ཅིག་ཏེ་ད་ལྟོ་ཚུན་ཚོད་བར་ན་ཨ་ནེམ་ཅིག་ལེགས་ཤོམ་འགྱོ་མི་འདི་ཡང་ཏེ་ད་རོགས་ཞབས་དྲུང་གི་རྣམ་རྒྱལ་མི་ཤུལ་ལས་ཏེ་ཨ་ནི་སྦེ་ཨིན། ཏེ་རོགས་བླམ་ཚུ་གིས་ཡང་བླམ་སྦོམ་ཚུ་དཔེར་ན་མཁྱེན་བརྩེ་རིན་པོ་ཆེ་བཟུམ་སྦེ་གིས་ཧེ་མ་འབྲི་གུང་མཁྱེན་བརྩེ་གསུངམ་མས་ལོ། ང་བཅས་བོད་གངས་ཅན་འདི་ནང་ལུ་ཏེ་ཆོས་ལྡན་གྱི་རྒྱལ་ཁབ་ཚུ་དེ་སྦེ་སླབ་ཨིན། དེ་འབདཝ་ད་ཡར་ཆོས་སྐྱོང་སྲུང་མ་ཚུ་ག་ར་ཉམས་སོ་ནུག། འབྲུག་རྒྱལ་ཁབ་ནང་ལུ་དཔལ་ལྡན་འབྲུག་པ་འདི་ནང་གི་འདི་ཏེ་མགོན་པོ་དང་ཏེ་ང་བཅས་དཔལ་ལྡན་ལྷ་མོ་ཨ་ནི་ཚུ་ཉམས་ར་མ་ཉམས་མས་ཟེར་ཏེ་ཁོ་ར་གི་མཐོང་སྣང་ལུ་སྦེ་རྫོང་ནང་ལུ་བྱོནམ་ད་དེ་སྦེ་གཟིགས་ཅི་ཟེར་མི་འདི་ཏེ་ང་གིས་གོ་ཡི། དེ་སྦེ་ཏེ་ཨ་ནི་སྦེ་འོང་སྟེ་དེ་སྦེ་ཨིན་ལགས། ཏེ་དེ་ལས་བྱང་ཆུབ་བརྩོན་འགྲུས་ཀྱི་རྣམ་ཐར་ནང་ལུ་ཡང་ཏེ་དུམ་གྲ་ཅིག་སོ་སོ་སྦེ་ཐོནམ་མས་ཟེར། ཏེ་འདི་ཐོན་མི་འདི་ཏེ་ག་ཅི་སྨོ་ཟེར་བ་ཅིན་ཏེ་འདི་པད་གླིང་གི་ནང་ལུ་ཡང་ཏེ་ང་གིས་གནམ་མེད་ས་མེད་ཁུངས་གསལ་ཏེ་མེད། པད་གླིང་གི་ནང་ལུ་བྱ་ཨོ་རོ་གི་དང་ཡང་ཨ་ནི་བྱ་རོག་གདོང་ཅན་འདི་གཉིས་ཆ་ར་ཡོད། ཏེ་ག་ཅི་ཨིན་དེ་ར་འབད་རུང་ར་གཉིས་ཆ་ར་བྱིན་རླབས་ཅན་གྱི་ཅིག་དང་ནུས་པ་ཆེ་ཏོག་ཏོ་ཅིག་ཨིན་ཟེར། ཨ་ནི་འབད་མི་འདི་གིས་ཏེ་དང་པ་ར་གོང་ས་འཇིགས་མེད་རྣམ་རྒྱལ་གྱི་དབུ་ཞྭ་གུ་བཞེས། ཏེ་དེ་ལས་ནཱ་ལས་ཕར་དམག་གནང་། དམག་གནང་འབད་ཞིནམ་ལས་ཏེ་དམག་གནང་འབད་ཞིནམ་ལས་དང་པ་འདི་ང་བཅས་འབྲུག་རྒྱལ་ཁབ་ནང་ལུ་རྒྱལ་སོ་ནུག། གཉིས་པ་ཐད་ཁར་ལྷོདཔ་ད་འདི་ཏེ་དུམ་གྲ་ཅིག་ཁོང་ཨ་ཙི་ཅིག་མ་བདེཝ་སྦེ་ང་བཅས་ཕྱི་གླིངཔ་ཚུ་གནམ་མེད་ས་མེད་འོང་འབད་ཞིནམ་ང་བཅས་ཨ་ཙི་ཕམ་སོ་ནུག། ཏེ་གསུམ་པ་ཐད་ཁར་ལྷོདཔ་ད་ཕམ་སྟེ་ར་འབད་རུང་ར་གོང་ས་འཇིགས་མེད་རྣམ་རྒྱལ་ཡར་ཏེ་ཀྲོང་གསར་ལུ་བྱོན་འབད་ཞིནམ་ལས་དེ་ལས་ཨ་ནི་གིས་ཏེ་བྱ་རོག་གདོང་ཅན་དང་ཨ་ནི་ཚུ་གིས་སྦེ་འབད་བའི་ཚུ་དབུ་ཞྭ་དེ་སྦེ་བཞེས། ཏེ་དེ་ལས་བྱང་ཆུབ་བརྩོན་འགྲུས་ཀྱི་སྨོན་ལམ་དང་དེ་སྦེ་འབད་ཞིནམ་ལས་ད་རེས་ནངས་པ་སྐྱིད་ཏོང་ཏོ་དང་དབང་ཕྱུག་རྗེ་བཙུན་གྱི་ཏེ་བཏང་མི་འདི་ཁོང་ཨིན་ཟེར་མནོ་ཡི། ང་བཅས་ར་འབྲུག་རྒྱལ་ཁབ་ནང་ལུ་སྤྱིར་བཏང་ཤིང་རིགས་མ་འདྲཝ་ལེ་ཤ་ཡོད་པའི་ནང་ལས་ཙན་དན་ཤིང་འདི་སྔོན་གྱི་ལོ་རྒྱུས་དང་འབྲེལ་བའི་གཏམ་རྒྱུད་ཡ་མཚན་ཆེ་ཏོག་ཏོ་སྦེ་ཡོདཔ་ཨིན། ཏེ་འབྲུག་རྒྱལ་ཁབ་ནང་ལུ་ཡོད་པའི་ཙན་དན་ཤིང་ཚུ་འགོ་ཐོག་དང་པ་དུས་རབས་བརྒྱད་པའི་ནང་ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་པའི་སྐབས་ཕྱག་ཁར་སྦེ་བསྣམས་བྱོན་བྱོནམ་ཨིནམ་སྦེ་བཤདཔ་ཨིནམ་ད་འདི་བཟུམ་སྦེ་ཡ་མཚན་ཅན་གྱི་ཤིང་འདི་ནང་པའི་ཆོས་དང་འབྲེལ་བ་ཡོད་པའི་ལོ་རྒྱུས་ཚུ་སྔོན་གྱི་ཆགས་རབས་ཚུ་ནང་ཐོན་ནི་ཡོདཔ་ཨིན། རྒྱལ་རབས་ཅན་གྱི་ཤིང་ཆེན་ཙན་དན་འདི་སྤྱི་ལོ་1971གི་ལོ་ལུ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ཀྱི་འཐུས་མི་སྦེ་འཛུལ་ཞུགས་འབད་དེ་རྒྱལ་ཡོངས་ཀྱི་ངོ་རྟགས་གྱོན་ཆས་དང་ཁ་སྐད་ཤིང་དང་སེམས་ཅན་ཚུ་ངོས་འཛིན་འབད་བའི་སྐབས་ཙན་དན་འདི་འབྲུག་རྒྱལ་ཡོངས་ཀྱི་ཤིང་སྦེ་ངོས་འཛིན་གནང་ནུག། ཏེ་ཙན་དན་ཤིང་གི་ལྷོདཔ་ད་འདི་ལྷོ་ཙན་དན་རྒྱལ་ཁབ་ནང་ཟེར་ཙན་དན་ལྗོངས་ཟེར་མི་འདི་ང་བཅས་འབྲུག་རྒྱལ་ཁབ་ཀྱི་མིང་འདི་ཧེ་མ་མེན་ནི་ལྷོ་མེན་ནི་ཡོད་ཟེར། དེ་ལས་རྒྱལ་ཁབ་ཙན་དན་གྱི་རྒྱལ་ཁབ་ཟེར། ཏེ་ཨ་ནཱ་ལུ་ཏེ་ང་བཅས་རྩ་ཁྲིམས་ཀྱི་ནང་ལུ་ཨ་ནཱ་ལུ་ང་གི་འགྲེལ་བཤད་ནང་ལུ་བཙུགས་ཏེ་ཡོད། ང་བཅས་ཀྱི་རྒྱལ་ཁབ་དང་མཚན་འདི་གི་མཚན་ཅན་དང་ཨ་ནཱ་ལུ་ཏེ་ཁུངས་བཙུགས་ཏེ་འདུག། ཙན་དན་གྱི་འདི་འདི་ཨིན་མས་ཟེར་ཞུ་ཡི། མདའ་འདི་འབྲུག་གི་རྒྱལ་ཡོངས་རྩེདམོ་སྦེ་ཆ་བཞག་དགོ་པའི་རྒྱུ་མཚན་འདི་ཡང་སྤྱི་ལོ་1971ལུ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ནང་ཚུད་པའི་སྐབས་ལུ་མདའ་འདི་རྒྱལ་ཡོངས་ཀྱི་ངོ་རྟགས་གྲངས་སུ་ལུ་ངོས་འཛིན་གནང་སྟེ་ཡོདཔ་མ་ཚད་འབྲུག་མི་དྲག་ཞན་ཆེ་ཆུང་མེདཔ་ཆ་མཉམ་གྱིས་མདའ་རྩེད་ལུ་སྤྲོ་བ་བསྐྱེད་དེ་འཕྲལ་འཕྲལ་སྦེ་ར་རྩེད་འགྲན་འདི་འགོ་འདྲེན་འཐབ་སྲོལ་ཡོདཔ་ཨིན། ཚེར་སྔོན་མེ་ཏོག་འདི་རྒྱལ་ཡོངས་ཀྱི་མེ་ཏོག་ཨིན། ཏེ་མེ་ཏོག་འདི་གི་ཚོས་གཞི་འདི་འཇའ་སྨུག་དང་དཀརཔོ་སྦེ་མཐོང་དོ་ཡོདཔ་ད་ས་གནས་འབད་བ་ཅིན་མཐོ་ཚད་མི་ཊར་3500དང་4500གི་བར་ན་སྐྱེཝ་ཨིན། ཏེ་མེ་ཏོག་འདི་སྤྱི་ལོ་1933ལུ་ཕྱི་མི་རྩི་ཤིང་མཁས་མཆོག་ཅིག་གིས་ངོས་འཛིན་འབད་བའི་ཤུལ་ལས་རྒྱལ་ཡོངས་ཀྱི་ངོ་རྟགས་གཞན་ཚུ་དང་མཉམ་སྤྱི་ལོ་1971ལོ་ལུ་རྒྱལ་ཡོངས་ཀྱི་མེ་ཏོག་སྦེ་ངོས་འཛིན་འབད་ཡོདཔ་ཨིན། འབྲོང་གྱིམ་རྩི་འདི་རྒྱལ་ཡོངས་ཀྱི་སེམས་ཅན་ཨིནམ་ད་སེམས་ཅན་འདི་ནུབ་བྱང་དང་ཤར་ནུབ་ཀྱི་ས་གནས་མཐོ་ཚད་མི་ཊར་4000གི་ནང་ལུ་རུ་ཚན་སྦེ་སྡོད་དོ་ཡོདཔ་ད་སེམས་ཅན་ཚུ་གི་གྲས་ལས་དཀོན་དྲགས་ཅན་གྱི་སེམས་ཅན་ཅིག་ཨིན། ཏེ་ལོ་རྒྱུས་དང་འཁྲིལ་བ་ཅིན་ འབྲོང་གྱིམ་རྩེ་འདི་ཡང་ནང་ཆོས་ཀྱི་གཏམ་རྒྱུད་དང་འབྲེལ་བ་ཡོདཔ་སྦེ་བཤདཔ་ཨིན་མས། ས་སྐྱོང་དབང་ཕྱུག་ཆེན་པོ་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་གནམ་ལོ་ཆུ་འབྲུག་སྤྱི་ལོ་1952ལོ་ལུ་རྒྱལ་པོའི་གསེར་ཁྲིར་མངའ་གསོལ་ཞུ། སྤྱི་ལོ་1953ལས་བདེ་ཆེན་ཆོས་གླིང་ཕོ་བྲང་བཞེངས། ཐིམ་ཕུག་ལུ་རྒྱལ་ས་ལྟེ་བའི་ཕྱག་ལཱ་ཚུ་འགོ་བཙུགས་པའི་དུས་སྐབས་སུ་རྒྱལ་དྲུང་འཕྲིན་ལས་རྡོ་རྗེ་གིས་ཡར་སྟོད་ལས་རྒྱ་ནག་གི་རྒྱལ་ཁབ་སྨད་ལས་རྒྱ་གར་གྱི་རྒྱལ་ཁབ་རྒྱལ་ཁབ་གཞན་དང་གཞན་ག་ར་ལུ་རྒྱལ་ཁབ་རང་རང་སོ་སོའི་རྒྱལ་གླུ་འདུག། ཏེ་ང་བཅས་འབྲུག་ལུ་ཡང་སྡེ་སྲིད་ཁྲི་རབས་ལེ་ཤ་བྱོན་རུང་རྒྱལ་པོའི་བརྟན་བཞུགས་མིན་འདུག་ཟེར་བའི་གྲོས་འཆར་ཚུ་ཡང་ལས་ཡང་དུ་གནང་ཡོདཔ་ལས་མཐའ་མ་ཐུགས་ཐག་བཅད་གནང་སྟེ་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་ལུ་ཞུཝ་ད་འདི་རྒྱལ་ཁབ་ལུ་དགོཔ་ངེས་བརྟན་ཨིནམ་ལས་ཚིག་འདི་ཕལ་སྐད་སྦེ་མི་སེར་མི་ནགཔ་ཀུན་གྱིས་ཧ་གོ་ཚུགསཔ་སྦེ་བརྩམ་དགོ་པའི་གི་བཀའ་གནང་ནུག། ཏེ་དེ་སྒང་ཤེས་བྱའི་གནས་ཀུན་ལུ་མཁས་དང་གྲུབ་པའི་སློབ་དཔོན་སྒྲ་སློབ་ཐུབ་བསྟན་ནོར་བུ་མཆོག་ཡོངས་གྲགས་ལུ་སྒྲ་སློབ་རྣམ་རྒྱལ་ཟེར་ཡང་ཞུཝ་ཨིན་མས། སྒྲ་སློབ་མཆོག་ལུ་རྒྱལ་པོའི་བརྟན་བཞུགས་ཀྱི་རྩ་ཚིག་གསར་རྩོམ་མཛད་དགོ་པའི་བསྐུལ་མ་ལྷོདཔ་དང་འབྲེལ་དང་པ་ཚིག་རྐང་12ཀྱི་སྒོ་ལས་བརྟན་བཞུགས་གསར་རྩོམ་མཛད་གནང་ཡོདཔ་ད་ཤུལ་ལས་ལེགས་བཅོས་མཛད་ཡོདཔ་ཨིན་མས། ཤུལ་ལས་འབད་ཚེ་ལས་ཏེ་བཅོ་ཁ་རྐྱབ་ཅི་རྐྱབ་ཅི་རྐྱབ་ཅི་འབྲུག་གི་གསུམ་པ་འདི་དེ་སྦེ་ད་ཅི་ཞུ་དོ་བཟུམ་ཨིན། ཞུན་དག་ལས་ཞུན་དག་ཞུན་དག་ལས་ཞུན་དག་མཛད་མི་ཅིག། ཞུན་དག་མཛད་མི་འདི་ཡང་ཧེ་མི་ཅིག་དང་སེམས་དང་ཧེ་མི་ཅིག་དང་སྤྱན་ལུ་དེ་ཡང་སྦེ་རྐྱངམ་ཅིག་མེན། སྤྱན་ལུ་གཟིགས་མི་འདི་ཡང་རྒྱ་ཆེ་ཅིག་ཅིག། ལྷག་པར་དུ་ཁོང་འདི་གནམ་མེད་ས་མེད་སྦོམ་ཅིག་ཨིན། ཁོ་ར་རུ་འབྲུག་གི་གསུམ་པ་གི་གཞན་ག་ཅི་མཛད་ད་པ་འདྲ་ད་སྤུས་དག་ཅིག་ཡོད། ཏེ་འདི་ཡང་ཏེ་དྲང་སྟེ་ཞུ་དགོ་པས། འདི་ཡང་ཐུང་ཀུ་བཟོ་གནང་མི་འདི་ང་བཅས་ཨ་ནི་རྒྱལ་ཡོངས་བརྟན་བཞུགས་ཐུང་ཀུ་བཟོ་མི་འདི་གནམ་ལོ་71ལུ་དྲག་ཤོས་ཤིང་ཁ་བ་བླ་མ་ནང་ལུ་ཏེ་70ནང་ལུ་ཨ་ནི་ཨ་ཙི་ཐུང་ཀུ་བཟོ་འབད་ཞིནམ་ལས་ག་ཅི་སྨོ་ཟེར་ཅི་མགྱོནམ་ཚུ་ག་ར་མར་ས་ལམ་རྐྱབ་སྡོདཔ་ད་ཏེ་ག་ཅི་ག་ཨ་ནི་རིམ་ད་འདི་རྩ་ལས་མི་བཏུབ་པས་ཟེར། ཞིང་ཕེབས་ཡང་གསེར་ཁྲི་རྩ་བ་གི་ལས་གཟིགས་ཞུ། ང་འདི་སྒང་གསོལ་དཔོན་སྦེ་ཨིན། ཏེ་འདི་ནང་ཏེ་དེ་ལས་འབད་ཚརཝ་ཅིག་ཤིང་ཁ་ལམ་ཤོག་ཟེར་གསུངས་འབད་ཞིནམ་ལས་ཏེ་ཨ་ནཱ་ལུ་ཐུང་ཀུ་བཟོ་དགོ་པས་ཟེར། ཨ་ནི་བཟོ་ཚར་ཞིནམ་ལས་ཕྲང་སྟེ་སླབ་པའི་འདི་ཡིག་ཆ་ག་ཏེ་མིན་འདུག་ལགས། ཏེ་དེ་ལས་དྲག་ཤོས་ཤིང་ཁ་ལམ་ཁོ་ར་གིས་ཕྱག་རྟགས་གནང་འབད་ཞིནམ་ལས་ཏེ་འདི་ང་འདི་རྩ་ཁྲིམས་བཞེངས་མི་སྒང་ལུ་བལྟ་ཡི་ལགས། ཏེ་བལྟ་འབདཝ་ད་ཏེ་ག་ཅི་སྨོ་ཟེར་བ་ཅིན་ཏེ་ང་གིས་བཟོ་ཚུགས་པ་ཅིན་ཏེ་ང་གིས་བཟོཝ་རྩ་ལས་མེན་མས། རྒྱལ་ཁབ་ནང་ལུ་བཟོཝ་མས། གཉིས་པ་ཏེ་ལྷོདཔ་ད་ང་གིས་བཟོ་མི་འདི་རོགས་ཀྱིས་སྐྱོན་བཏང་མི་ཅིག་ཐོན་འོང་ལགས། མཁས་པ་གིས་བལྟ་བ་ཅིན་དུས་ཚོད་དང་འཁྲིལ་ཏེ་མཁས་པ་ཨིན། ཏེ་ཁུངས་ཀྱིས་བལྟ་བ་ཅིན་ཏེ་རོགས་ཧེ་མ་གི་འདི་ཁུངས་ཐུབ་ཅིག་ཨིན། ཏེ་འདི་ཤུལ་ལས་འབདཝ་ད་མར་བསྟན་སྲུང་གི་ནང་ལུ་མར་ལུང་བསྟན་ཕུག་ནང་ལུ་རྡོ་རིང་རེ་འདི་མར་བ་ཛ་ཝ་ལ་གི་ཚིག་བཙུགས་ནི་གི་དོན་དག་ལས་ཕྱག་རྟགས་ཡོད་པའི་ཤིང་ཕྱག་རྟགས་འདི་མེན་པའི་ཤིང་ད་ཤིང་ཁ་ལམ་ཨིནམ་བཟུམ་ཅིག་ཨ་ནི་འདི་མར་ལས་ཐོབ་ཅི་ལགས། ཨ་ནི་ཚིག་འདི་ང་བཅས་ནཱ་བཙུགས་ཏེ་ཡོད། ལོག་ཚར་གཅིག་ཞུ་དགོ་པས། ཏེ་ཧེ་མ་འདི་བརྟན་བཞུགས་ཀྱི་ཐད་ཁར་ཡོདཔ་ད་འདི་བརྩམ་མི་འདི་ལེ་ཤ་ཅིག་ར་འདུག། འདི་ང་གིས་གནམ་མེད་ས་མེད་ཁུངས་བཀལ་མི་ཚུགས། དེ་འབདཝ་ལས་ཤུལ་འདི་བཅོ་ཁ་འདི་ཤུལ་མ་གི་བཅོ་ཁ་གནང་འབད་ཞིནམ་ལས་དྲག་ཤོས་ཤིང་ཁ་ལམ་བཀའ་གནང་། ཏེ་ཨ་ནི་འབད་ཞིནམ་ལས་མར་ཏེ་བསྟན་སྲུང་དམག་མི་ལུ་གནང་འབད་ཞིནམ་ལས་བ་ཛ་ཝ་ལ་གིས་ཁོང་ར་གི་ཡིག་ཆ་གི་ནང་དྲངས་སུ་ཡི་གུ་ཐོན་འབད་ཞིནམ་ལས་རྩ་ཁྲིམས་ཆེན་མོ་ནང་གི་ཏེ་ཟིན་བྲིས་ཀྱི་གྲབས་མ་ཇི་ཇི་ཨ་ནི་རྒྱལ་པོའི་བརྟན་བཞུགས་ཀྱི་ཚིག་བཙུགས་མི་འདི་འདི་ཨིན། ག་ཅི་སྨོ་ཟེར་བ་ཅིན་རྡོ་རྗེ་ལྟ་བུའི་སྐུ་སྦེ་བཞག་ནི་འབད་ཞིནམ་ལས་མཁས་པ་གིས་ཚུ་ག་ཡར་འབད་མར་འབད་མ་འབད་ནི་གི་དོན་དག་ལས་ཏེ་རྡོ་རིང་རེ་བཙུགས་མི་འདི་འདི་ཨིན་ཞུ་ནི་ཨིན། རྒྱལ་ཡོངས་དུས་ཆེན་འདི་སྤྱི་ཟླ་12པའི་སྤྱི་ཚེས་17ལུ་བརྩི་སྲུང་ཞུཝ་ཨིནམ་ད་དུས་ཆེན་འདི་གོང་ས་ཨོ་རྒྱན་དབང་ཕྱུག་མཆོག་སྤྱི་ལོ་1907 སྤྱི་ཟླ་12པའི་སྤྱི་ཚེས་17ལུ་སྤུ་ན་བདེ་བ་ཆེན་པོའི་ཕོ་བྲང་ནང་ལུ་སྦེ་རྒྱལ་བརྒྱུད་འཛིན་པའི་རྒྱལཔོ་དང་པ་ཁྲི་མངའ་གསོལ་མཛད་པའི་དུས་སྟོན་རྗེས་དྲན་འབདཝ་ཨིན། ཏེ་གོང་ས་ཨོ་རྒྱན་དབང་ཕྱུག་མཆོག་ཀྲོང་གསར་དཔོན་སློབ་མཛད་པའི་སྐབས་འབྲུག་མི་སྤྱི་མཐུན་གྱི་སྒོ་ལས་བརྒྱུད་འཛིན་གྱི་རྒྱལཔོ་དང་པ་སྦེ་གསེར་ཁྲི་མངའ་གསོལ་འབད་འབདཝ་ཨིནམ་ལས་བརྟེན་ཉིནམ་འདི་ལོ་ལྟར་བཞིན་བརྩི་སྲུང་འབད་དོ་ཡོདཔ་ཨིན། ཏེ་སངས་རྒྱས་བཅོམ་ལྡན་འདས་ཀྱིས་ཏེ་དུས་ཆེན་ཚུ་ག་ར་ཁོ་ར་གསུངས་ནུག། དུས་ཆེན་གསུངས་མི་འདི་ག་དེ་སྨོ་ཟེར་བ་ཅིན་ཏེ་ཀུན་དགའ་བོ་གིས་ཏེ་སངས་རྒྱས་མྱ་ངན་འདས་ནི་ཟེརཝ་ད་ཏེ་པུས་མོ་རྩ་བར་བཙུགས། པུས་མོ་ས་ལུ་བཙུགས། ལགཔ་ཐལ་མོ་སྦྱར་འབད་འབད་ཞིནམ་ལས་ཏེ་དེ་ལས་ཆོས་ཀྱི་དོན་དག་ལས་ཏེ་རྗེས་དྲན་གྱི་དོན་དག་ག་དེ་སྨོ་ཟེར་བ་ཅིན་གནས་ཆེན་བཞི་ནང་ལུ་འགྱོ་ཟེར། དུས་ཆེན་ན་ནིམ་ཅིག་ཁར་ལུ་གནམ་གང་ལུ་ཨ་ནི་ཚུ་ག་ར་ལུ་ཨ་ནི་སྦེ་བརྩི་ཟེར་མི་འདི་ཏེ་དེ་སྦེ་བརྩི་དོ་ནུག། ཆོས་ཀྱི་ལུགས་སྲོལ་ནང་ཡང་དེ་སྦེ་ཨིན། ང་བཅས་ཕྱི་ཁ་ལས་ཉ་ཉའོ་ཀི་ཀོ་ཉོ་ཉོ་ཚོང་ཚོང་རྩ་ལས་ར་མེན་ཟེར་ཨིན་ཟེར་དེ་སྦེ། ཏེ་ཆོས་ཀྱི་ནང་ལས་དེ་སྦེ་ཡོད་ཟེར། ཏེ་གཉིས་པ་འདི་ང་བཅས་རྒྱལ་ཁབ་འདི་ཛ་ཏེ་རྒྱལ་ཁབ་ནང་ལུ་འདི་ཏེ་ཧེ་མ་འདི་མིན་འདུག། ད་ཕྲང་སྟེ་ཞུ་གེ། ཏེ་ཧེ་མ་འདི་མིན་འདུག། ཏེ་དེ་འབདཝ་ད་ང་གིས་ཕྱེ་རེ་ངོ་མ་སྦེ་ར་བཏང་མི་ཚུགས་པས། ཏེ་ང་བཀྲ་ཤིས་སྒང་ལུ་ཡོདཔ་ད་64་3 ཚུན་ཚོད་ཏེ་ང་ཡོདཔ་ད་ང་ཨ་ནཱ་ལུ་འདི་སྒང་རྒྱལ་དབང་འདི་ཅིག་མིན་འདུག། 65 64 65 ལས་ 65 66 ད་ཨ་ནི་མར་ནཱ་ལས་དེ་ལས་རྒྱལ་དབང་དུས་ཆེན་འདི་བརྩི་ནི་གི་འདི་འགོ་བཙུགས་གནང་ནུག། ཏེ་ག་དེ་སྦེ་བརྩིཝ་སྨོ་ཟེར་འདི་སྒང་རྒྱལ་དར་ཅིག་འཕྱར་དགོ་པས་ལགས། ཏེ་རྒྱལ་དར་ཅིག་འཕྱར་གསོལ་ཇ་རེ་འདུག་ཟེར་འདུག་ཡི། གསོལ་ཇ་རེ་འཐུང་འབད་ཞིནམ་ལས་ཏེ་ཧ་ལམ་ཅིག་ཨིས་ཀུལ་དང་ཨ་ནི་སྦེ་འདུག། ཏེ་འདི་ཡང་ང་གིས་མེན། ཏེ་འདི་ཨ་ནི་ཀུན་གསལ་ནང་ལུ་ཡོད་ཟེར་ཞུ་ནི་སྦེ་ཧེ་མ་བཀྲ་ཤིས་ཁ་ནང་གི་ལེགས་སྦྱར་ནང་ལུ་ཡོད། ཏེ་རྩ་བ་གུ་འབད་ར་སྦོམ་སྦེ་ར་འབད་དགོ་པའི་འདི་གནམ་ལོ་སྤྱི་ལོ་1971ལོ་ལུ་འདི་ང་ཡང་ཡོད་འདི་ང་ལགས། ད་དེ་རྒྱལ་དབང་དུས་ཆེན་འདི་ད་ལྟོ་བརྩི་དོ། དེ་འབདཝ་ད་ཏེ་སྦོམ་སྦེ་བརྩི་དགོ་མི་གི་འདི་ཨོ་ད་རྟེན་འབྲེལ་གྱི་ཨིན་མས་མས་ལགས། འདི་ཏེ་ཕ་མ་གི་སྨོན་ལམ་ཕ་བཟང་གི་སྨོན་ལམ་དང་ཏེ་ད་རུང་ཏེ་ཨ་ནི་གི་ཏེ་ཨིན་མས། ཏེ་ཅི་ཏེ་འབྲུག་རྒྱལ་ཞབས་སོར་གསུམ་པ་གིས་ཏེ་དེ་ལས་གནམ་མེད་ས་མེད་ཡང་ཏེ་ཐུགས་བཞེད་སྦོམ་གནང་འབད་ཞིནམ་ལས་ཏེ་མར་རྒྱལ་དབང་དུས་ཆེན་ལུ་ཏེ་དེ་ལས་ཏེ་ང་བཅས་འབྲུག་རྒྱལ་བཞི་པ་འདི་འདི་སྒང་སྲས་སྦེ་བཞུགས། ཏེ་འདི་སྒང་ཀྲོང་གསར་དཔལ་ལུ་ཡང་མ་ཚད་ཏེ་སྲས་སྦེ་དེ་འབད་རུང་དེ་གི་ཏེ་སྐུ་མགྲོན་རྩ་བོ་འདི་སྐུ་མགྲོན་རྩ་བོ་འདི་གདན་འདྲེན་ཁོ་ཞུ། ཏེ་དེ་ལས་དབང་ཆེན་ཏི་སོ་ནང་ཁོ་ལུ་ཕུལ། ཏེ་དེ་ལས་རྒྱ་ཤོད་ཤིང་ཧ་ལམ་ད་ལྟོ་ཚུན་ཚོད་རྒྱལ་དབང་དུས་ཆེན་སྦོམ་སྦེ་བརྩི་ཁུངས་མ་བྱུང་། ཏེ་ད་རེས་ལས་འབད་ཞིནམ་ལས་བརྩི་ཁུངས་བྱུང་མི་དེ་ཡང་ཏེ་ཡར་ཁྲི་ཐོག་ཁ་ལུ་མི་དབང་འབྲུག་རྒྱལ་བཞི་པ་བཞུགས། ཏེ་མི་སེར་ཡོངས་ཀྱི་དོན་དག་ལས་སྦེ་ཐུགས་སྨོན་དང་དེ་ཚུ་བཏབ་ནི་གི་དོན་དག་ལས་ཏེ་རྒྱལ་དབང་དུས་ཆེན་འདི་ཕྲང་སྟེ་ཞུ་བའི་འབྲུག་སྤྱི་ལོ་1917གྱི་ལོ་ལུ་གོང་ས་དབང་ཆེན་ཁྲི་ཐོག་ཁར་དང་པ་བྱོན་མི་ཁ་གི་དུས་ཆེན་ཅིག་ཨིན་མས་ལགས། གཉིས་པ་གི་ཐད་ཁར་ལྷོདཔ་ད་འདི་མཛད་ས་འདི་གཞན་ཁར་ག་ཏེ་ཡང་མེན་པས། འདི་སྤུ་ན་ཁ་བདེ་ཆེན་ཕོ་མ་སྤུ་ན་ཁ་ལུ་ཏེ་ཕར་ཏེ་མར་མགོན་ཁང་ནང་ལུ་སྦེ་ཨིན་མས་ལགས། གསུམ་པ་འདི་ཞལ་གྲངས་མང་སུ་ཅིག་ར་བཞུགས་འབད་ཞིནམ་ལས་ཏེ་དེ་ལས་མགྱོནམ་ཚུ་ག་ར་ཨ་ཕི་ནང་ལུ་འདུས་བཞུགས་སྦེ་ཏེ་དེ་ལས་ཐུགས་སྨོན་དང་འབད་ཚུ་གནང་ནུག་ཟེར་ཞུ་ནི་སྦེ་ཨིན། ཏེ་གནང་འབད་ཞིནམ་ལས་ཏེ་འབྲུག་ཨ་ནི་བཟུམ་འབད་མི་འདི་གིས་ཏེ་འབྲུག་རྒྱལ་བཞི་པ་གིས་ཡང་ཏེ་ཡང་མགྱོནམ་སྐུ་མགྲོན་འདི་ཁོ་ར་ནཱ་ཨ་ཞེ་ཚུ་ཡང་བྱོན། རྒྱ་གར་གྱི་སྐུ་ཚབ་འདི་ཡང་བྱོན་འབོ་འབད་ཞིནམ་ལས་དེ་ཚུ་ག་ར་སྦོམ་སྦེ་མར་ལྕང་གླིང་མའི་ནང་ལྕང་གླིང་མའི་ཐང་ལས་འགོ་བཙུགས་ཅི་ཞུ་ནི་སྦེ། དེ་འབདཝ་ད་གནམ་ལོ་76ལུ་གནམ་ལོ་76ལུ་ཏེ་ང་བཅས་གསུམ་ལུ་བཀའ་གནང་ཡི། དྲག་ཤོས་དབང་ཆེན་ཤར་མི་ཁོ་ར། དྲག་ཤོས་བླམ་གསང་སྔགས་ཀྱིས་གཉིས། ང་གིས་གསུམ། ཏེ་ང་བཅས་གསུམ་གྱིས་འབད་ཞིནམ་ལས་ཕར་རྒྱལ་དབང་དུས་ཆེན་འདི་བཀྲ་ཤིས་གཡང་རྩེ་ལུ་བརྩི་ནི་ཨིན་ཟེར། ཏེ་བཀྲ་ཤིས་གཡང་རྩེ་ལུ་བཙུགས་འབདཝ་ད་ཏེ་མར་ཡང་ཚར་ཟམ་ཟེར་སླབ་པའི་ཧེ་མ་ཨ་ནི་སྤང་ར་རྐྱངམ་ཅིག་ཁྱིམ་ཡང་མེད། གཡུས་ཁར་ཁྱིམ་ཡང་མེད། ཨ་ནཱ་ལུ་ཏེ་དེ་ལས་ཏེ་འབྲུག་གི་གུར་ཕུབ། དང་པ་ར་ཏེ་འབྲུག་རིན་ཆེན་གྱི་གུར་ཕུབ། ཏེ་དེ་ལས་རུ་དར་ནང་ཁོ་བཏགས། ཏེ་དེ་ལས་ཏེ་དེ་ལས་དེ་སྒང་གསུངས་ཡི། ཨ་ནི་གི་རྒྱལ་དབང་དུས་ཆེན་གྱི་སྐབས་ལུ་འདི་དང་པ་ར་ང་བཅས་འབྲུག་པའི་ལུགས་སྲོལ་ངོ་མ་སྦེ་འབད་དགོ་ཟེར། ད་དང་གོ་ཧེ་མ་དྲོ་པ་ལས་དེ་ལས་ཐིབ་ཞབས་ལུ་ཞལ་ཐུག། དེ་ལས་གསོལ་ཇ། ཏེ་ཞལ་རྩམ། གསོལ་ཇ་འབྲས་སིལ། ཏེ་དེ་ལས་གསོལ་ཛར་ཟེར་དེ་སྦེ་བཞེས་ནི་འདི་ཡང་འབྲུག་པའི་ལུགས་སྲོལ་ཉག་གཅིག་མ་གཏོགས་གཞན་མ་བཙུགས་ཟེར་བཀའ་གནང་ཡི། དོན་ཚན་གཉིས་པ་རྩེདམོ་རྩེ་མི་ཚུ་ག་ར་འབྲུག་པའི་ཉག་གཅིག་གི་རྩེདམོ་བཙུགས་ཟེར་གསུངས་ཡི། ཨ་ནི་མཛད་པའི་གི་ཏེ་དྲང་ནི་སླབ་པའི་འདི་ང་བཅས་ང་ར་ཡང་རྩེདམོ་རྩེ་མི་ཅིག་མེན། ཏེ་ངེའི་ཆ་རོགས་གཉིས་ཆ་ར་རྩ་ནམ་ས་མེད་མཁས་མི་ཅིག་མེན་པས། ཏེ་ང་བཅས་ཕར་འདྲི་ཚུར་འབད་འབད་ཞིནམ་ལས་ཏེ་དེ་ལས་ཏེ་ཨ་ནི་ང་བཅས་ནཱ་ཨ་ནི་ཏེ་འཇིགས་དུམ་ལུ་སྡེར་ཁ་ནཱ་ཨ་ནི་མདའ་རྐྱབ་སྟེ་མདའ་རྐྱབ་མི་འདི་ཧེ་མ་ར་ཡོད། སྡེར་ཁ་ཡང་ཡོད། ཏེ་སྡེར་སྒོར་ཡང་ཡོད། ཏེ་དེ་ལས་ཨ་ནི་འཇིགས་དུམ་ལུ་ཏེ་དེ་ལས་ཨ་ནི་རྐང་གཉིསམ་ལུ་ཁུ་རུ། ད་ཐ་ན་པ་ཅིག་ཁུ་རུ་འདི་ག་མི་རྐྱབ་པས། ཏེ་ཨ་ནི་ཚུ་ག་ར་རོགས་འབྲུག་རྒྱལ་བཞི་པ་གིས་འབད་ཞིནམ་ལས་ཁོ་ར་གི་ཐུགས་འདུན་འདི་སྔར་གྱི་ལུགས་སྲོལ་འདི་འདི་ག་བསྐྱལ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་སྔར་སྲོལ་བཟང་པོ་དེ་སྦེ་འདི་སྦེ་བཙུགས་ཡི། ཏེ་དེ་ལས་འབདན་ཏེ་གསོལ་ཇ་འབྲས་སིལ་འདི་ཚུ་སྦེ་དེ་ལས་མར་ཆང་ནང་ཁོ་གཏོར། ཏེ་དེ་ལས་ང་བཅས་ལུགས་སྲོལ་ངོ་མ་འདི་ཕི་ནང་ལུ་བཙུགས་ཅི་ཟེར་ཞུ་ནི་སྦེ། ཕི་ནང་ལུ་བཙུགས་ཚར་ཞིནམ་ལས་དེ་ལས་རྫོང་ཁག་སོ་སོ་དེ་ལས་གི་དམག་མི་ཚུ་བཙུགས་བ་ཛ་ཝ་ལ་ཚུ་ང་བཅས་རྒྱལ་ཁབ་ཀྱི་ང་བཅས་ཏེ་གནམ་མེད་ས་མེད་ཨ་ནི་སྦེ་ཅིག་ར་ཏེ་སྤྲོ་བ་གི་ཐོག་ཁ་ལས་འབད་ནི་འདི་ཏེ་འདི་སྒང་ལུ་ཏེ་དྲང་ནི་སླབ་པའི་ག་ར་རྒྱ་གར་ར་ཨིནམ་འདྲས་ཟེར་ང་བཅས་དེ་སྦེ་མནོ་ཡི། རྒྱ་གར་དང་ཕྱི་གླིངཔ་ར་མནོ་ཡི་ཟེར་མནོ་ཡི། དེ་སྦེ་མེན་པས། ང་བཅས་འབྲུག་པའི་ནང་ལུ་ཏེ་སེར་ཤི་ཏེ་འབྲུག་རྒྱལ་བཞི་པ་ཡང་ཏེ་ན་བཟའ་ཡང་ལེགས་ཤོམ་སྦེ་བཞེས་དགོ། ང་བཅས་ཡང་སེར་ཤི་ར་གྱོན་དགོ། ཏེ་པ་ཏ་དང་ཟན་ཚུ་བཏགས་འབད་ཞིནམ་ལས་ཏེ་དེ་ལས་འདི་ཚེ་གི་ཚེ་ཏེ་ག་ར་ཏེ་ཨ་ནི་སྦེ་ཏེ་མི་སེར་ནང་འཁོད་ཡང་ཏེ་ཁོང་ར་གི་རྒྱལཔོ་འདི་ཧེ་མ་ཡང་གསུང་ཡང་མ་ཐོབ། མཇལ་ཡང་མ་མཇལ་མི་ཚུ་ཞལ་ཏ་དཀྱིལ་འཁོར་ནང་འཁོད་མཇལ། ལོ་གསུམ་གྱི་རྐྱེན་ངན་ཚུ་བཟློག། དེ་ལས་གསུང་ཐོས། གསུང་གི་བྱིན་རླབས་ཞུ། དེ་ལས་ཏེ་ཞབས་ཀྱི་ཕྱག་ལས་ཏེ་ཆང་མ་འཐུང་མི་ཚུ་ཡང་ཏེ་དེ་ལས་སྦེ་བདུད་རྩི་ཞུ་འབད་ཞིནམ་ལས་ཏེ་བདུད་རྩི་གི་བྱིན་རླབས་འདི་ཡང་ཞུ་འབད་ཞིནམ་ལས་རྐྱེན་ངན་བར་ཆད་མ་འབྱུང་ནི་གི་དོན་དག་ལས་དགའ་བ་དང་སྐྱིད་པ་སྦེ་འབྱུང་ནི་གི་དོན་དག་ལས་ལམ་ལུགས་ཚུ་ག་ར་ཨ་ནི་རྒྱལ་དབང་དུས་ཆེན་ཨིན་ན་ལས་འགོ་བཙུགས་ཅི། འདི་ཁག་ཆེ། འགོ་བཙུགསཔ་ད་འདི་ཧེ་མ་ལས་བཙུགས་ནུག། ངོ་མ་འདི་71ལས་འགོ་བཙུགས་ཅི། ཏེ་ཤུལ་ལས་ཐད་ཁར་ལྷོདཔ་ད་འདི་དར་ཁྱབ་འདི་ཏེ་དེ་ལས་རྫོང་ཁག་སོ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 ་སྦེ་འབད་ཞིནམ་ལས་དེ་ལས་འབྲུགཔ་ཚུ་ག་ར་རང་རང་ཨིན་མས་མས་ཟེར་མི་འདི་ང་བཅས་ག་ར་ཏེ་བཙན་ཤུགས་ཅིག་བསྐྱེད་ནི་གི་ཅིག་ཐོན། དེ་ཧེ་མ་དུམ་གྲ་ཅིག་དྲང་སླབ་ཨིན། གནའ་དུང་ནང་གི་རྒྱལ་ཁབ་ཟེར། ང་བཅས་ག་ནི་ཡང་མ་ཤེས་མི་མི་ཟེར། ཚེར་མ་ནང་གི་མི། རོགས་འབྲུག་གི་བཞི་པ་གིས་ཚེར་མ་ནང་གི་མི་ཟེར་ཡང་མ་གསུངས། ང་བཅས་ག་ར་ད་ལྟོ་ཚུན་ཚོད་ཀྱི་བར་ན་འབྲུགཔ་ཨིན་ཟེར། ཏེ་ང་བཅས་ངལ་རང་རོགས་ཀྱི་གདོང་ཁ་ལུ་ཏེ་ལྷ་པ་ཡར་ཚུར་བཀལ་འབད་ཞིནམ་ལས་འབད་མི་མཛུབ་མོ་གུ་བཀལ་འབད་མི་མཛུབ་མོ་ལྷ་པ་གུ་བཀལ་འབད་མི་འདི་འབྲུག་གི་བཞི་པ་གིས་བཟོ་བཙུགསཔ་ཨིན། ཏེ་འདི་མིག་མཐོང་གི་འདི་རྒྱལ་དབང་དུས་ཆེན་གྱིས་བཙུགས་ཅི་ཟེར་ཞུ་ནི་ཨིན། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་རྫོང་ཁག་གིས་ལོ་ལྟར་གནང་སྲོལ་ཡོད་པའི་རྒྱལ་དབང་སྒྲུབ་མཆོད་དང་ཚེས་བཅུ་འདི་རང་ཟླ་དང་པའི་ཚེས་7ལས་12་སྤྱི་ཟླ་3པའི་སྤྱི་ཚེས་6ལས་11ཚུན་གཟིགས་སྟོན་གནང་ནི་ཨིནམ་ལས་དེའི་སྐབས་ལུ་རྫོང་ཁག་ཆགས་སྡོད་ཀྱི་གཞུང་གི་ཡིག་ཚང་དང་སློབ་གྲྭ་སློབ་སྦྱོང་སྤེལ་ཁང་འཛིན་སྐྱོང་ལས་སྡེ་ཁག་གི་ཡིག་ཚང་ཚུ་སྒྲུབ་མཆོད་དང་ཚེས་བཅུ་མཇལ་ཁ་ཞུ་ནི་གི་དོན་ལུ་གཞུང་འབྲེལ་ངལ་གསོ་སྦེ་བཞག་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཆགས་སྡོད་ཀྱི་མི་སེར་དང་གཞན་ཡང་རྫོང་ཁག་སོ་སོ་ལས་བྱོན་མི་སྐུ་མགྲོན་ཚུ་ཚེས་བཅུ་དང་སྒྲུབ་མཆོད་མཇལ་ཁ་ཞུ་བར་རྫོང་ནང་ལུ་བྱོན་མི་སྐབས་གཤམ་གསལ་གྱི་གནད་དོན་ཚུ་ལུ་གནས་དགོ་ཟེར་ཨིན་མས། དེ་ཡང་ཕོ་མོ་ག་ར་རང་ལུགས་ཀྱི་གྱོན་ཆས་གོ་དང་དཀྱི་ར་ཚུ་ཚུལ་མཐུན་གྱོན་འོང་དགོ། རྫོང་ནང་ལུ་བྱོན་མི་སྐབས་སྨྱོ་རྫས་དང་ཆང་དེ་ལས་མཚོན་ཆ་གི་རིགས་ཚུ་འབག་འོང་མི་ཆོག། ཚོང་བཙུགས་ནི་གི་ས་གོ་འདི་ཐང་རྫོང་ནང་ལུ་བགོ་བཀྲམ་འབད་ནི་ཨིནམ་ལས་ངོས་འཛིན་འབད་ཡོད་མི་ས་གོ་ཚུ་ནང་རྐྱངམ་ཅིག་མ་གཏོགས་གཞན་ཁར་བཙུགས་མི་ཆོག། ཚོང་བཙུགས་པའི་སྐབས་ལུ་ཚོང་དང་ཟ་ཁང་ཚུ་རྐྱངམ་ཅིག་མ་གཏོགས་གཞན་རྩེདམོ་གི་རིགས་ཚུ་བཙུགས་མི་ཆོག་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་སྒོས་སུ་ང་བཅས་རའི་རྒྱལ་ཁབ་ནང་རྒྱལ་བློན་འབངས་གསུམ་བདེ་སྐྱིད་རྫོགས་ལྡན་གྱི་དཔལ་ལུ་སྤྱོད་ཐབས་དམིགས་ཏེ་ཀྲོང་གསར་རྫོང་ཁག་ནོར་བུའི་རྒེད་འོག་ག་གར་གསང་སྔགས་ཆོས་གླིང་དགོན་པ་ལུ་སྦེ་སྒང་སྟེང་བཤད་གྲྭའི་དབུ་འཛིན་མཁན་པོ་འཇིགས་མེད་དབང་ཕྱུག་དབུ་བཞུགས་ཀྱི་ཐོག་དགེ་སློང་ཞལ་གྲངས་50ལྷག་ཙམ་ཅིག་གིས་རང་ཟླ་དང་པའི་ཚེས་7དང་8ལུ་རྒྱལ་བའི་བཀའ་འགྱུར་ལྷག་ནི་དང་ཚེས་9ལས་11ཚུན་ཉིན་གྲངས་གསུམ་གྱི་རིང་པད་གླིང་བླ་མ་ནོར་བུ་རྒྱ་མཚོའི་གསུང་ཆོས་གནང་ཐོག་ཚོགས་འབུམ་བསགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་པས། ཁ་གསལ་གྱི་དོན་ལུ་17969999ནང་འབྲེལ་བ་འཐབ་གནང་ཟེར་ཨིན་མས། ཨེསི་པི་ཌི་ཨི་མི་ཤཱནསི་གིས་སྤྱི་ཟླ་3པའི་སྤྱི་ཚེས་4དང་5ལུ་རྒྱལ་དུ་དང་བསམ་རྩེ་ལུ་སྤྱི་ཚེས་6དང་7་དེ་བཟུམ་སྦེ་སྤྱི་ཚེས་8ལུ་སིབ་སུ་སྤྱི་ཚེས་10དང་11ལུ་གོམ་དྲུག་དང་ཕུན་ཚོགས་གླིང་ལུ་སྤྱི་ཚེས་12ལས་28ཚུན་སྣུམ་འཁོར་ཐོན་ལུང་བརྟག་དཔྱད་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17998146ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་དང་པའི་ཚེས་13ལས་17ཚུན་ཉིན་གྲངས་ལྔ་གི་རིང་དབང་འདུས་རྫོང་ཁག་ཐེད་ཚོ་རྒེད་འོག་རྨ་སྟོད་ལུང་ཕྱོགས་སྤྱི་འོག་ལྷ་ཁང་སྙིང་པོ་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་དགེ་སློང་ཞལ་གྲངས་50ལྷག་ཙམ་ཅིག་གིས་མ་ཎི་དུང་སྒྲུབ་བསགས་གནང་ནི་དང་ཚེས་15ལུ་སྤྱན་རས་གཟིགས་ཀྱི་བཀའ་དབང་དང་མཐོང་གྲོལ་ཡང་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་ཀྱིས་གཟིམ་ཆ་དང་ཞལ་ཆ་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། དད་ཅན་སྦྱིན་བདག་ཡོངས་ཀྱིས་གསོལ་ཚོགས་དང་གསོལ་ཇ་རེ་དྲང་འདོད་ཡོད་པ་ཅིན་1760669དང་ཡང་ཅིན་17648364ནང་ལུ་འབྲེལ་བ་མཛད་གནང་ཟེར་ཞུ་བ་ཕུལཝ་ཨིན་མས། པདྨ་དགའ་ཚལ་རྫོང་ཁག་བདེ་ཆེན་གླིང་རྒེད་འོག་ཁོ་ལོམ་རི་ལས་སྐྱེས་ལོ་58འབད་མི་མི་ཁུངས་ངོ་སྤྲོད་ལག་ཁྱེར་ཨང་11101001573ཅན་མ་ཆགས་མི་ངོམ་བསམ་གཏན་དབང་ཕྱུག་འདི་ཐིམ་ཕུག་བེ་བེ་ནང་ལས་སྤྱི་ཟླ་2པའི་སྤྱི་ཚེས་27ལས་གར་སོང་མེདཔ་བྱང་ཡོདཔ་ད་ཁོ་བྱང་པའི་སྐབས་ལུ་ཇེ་ཀེཊ་ལི་ཝང་དང་དོམ་གནགཔོ་དེ་ལས་གོ་ཐལ་གྱི་ཁ་དོག་ཡོད་མི་ཀྲེབ་ཀྲེམ་བཙུགས་ཏེ་ཡོད་ཟེར་ཨིན་མས། དེ་འབདཝ་ལས་མི་ངོམ་འདི་ག་གིས་ར་མཐོང་སྟེ་འབད་རུང་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་དང་ཡང་ན་17502131དང་17562617གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་བརྒྱད་ཟུར་ལུ་ས་གནས་ས་ཁོངས་འཆར་གཞི་བཟོ་ནི་གི་དོན་ལུ་སྤྱི་ཟླ་3པའི་སྤྱི་ཚེས་1ལས་ཟླ་ངོ་དྲུག་གི་རིང་ས་གནས་དེ་ནང་ལུ་ལཱ་འབད་ནི་ཚུ་གནས་སྐབས་ཅིག་གི་རིང་ལུ་བཀག་བཞག་འོང་ཟེར་ཨིན་མས། བཀག་ཆ་འབད་བའི་དུས་ཚོད་དེ་ནང་ལུ་ས་ཆ་རྒྱ་སྐྱེད་ཀྱི་ལཱ་དེ་ཡང་བཟོ་སྐྲུན་གསརཔ་དང་གོང་འཕེལ་གྱི་ལས་སྣ་ཚུ་ག་ནི་ཡང་འབད་མི་ཆོག། དེ་བཟུམ་སྦེ་ས་ཆ་སྤོ་སོར་འབད་ནི་དང་ཡན་ལག་སྡེ་ཚན་བཟོ་ནི་དེ་ལས་ཉོ་ཚོང་ཚུ་འཐབ་མི་ཆོག་ནི་ཨིནམ་མ་ཚད་ས་ཆའི་བདག་དབང་ཡང་བསྒྱུར་བཅོས་འབད་མི་ཆོག་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་ནང་ལུ་བྱོན་ནི་དང་ཡང་ན་ཁྲོམ་ཚོགས་འཆར་གཞི་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་77359656གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་4པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་150,000སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3སི་ཊར་དང་4སི་ཊར་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་སྤྱི་ཟླ་3པའི་སྤྱི་ཚེས་15ལས་22ཚུན་ཉིན་གྲངས་བརྒྱད་ཀྱི་རིང་ལྷོ་ཕྱོགས་དཔལ་གྱི་རི་ཨ་ཇན་ཏ་ཨི་ལོ་ར་དེ་བཟུམ་སྦེ་སྤུ་ནའི་ལུ་རྒྱལཔོ་མྱ་ངན་མེད་པའི་ཕོ་བྲང་དང་གྲྭ་ཚང་མུམ་བཱའི་ལུ་གྲུབ་ཐོབ་84དང་རྒྱ་མཚོ་སྦུག་ལུ་རྒྱན་དྲུག་མཆོག་གཉིས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་མ་བཏུབ་བཏུབ་སྦེ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་3པའི་སྤྱི་ཚེས་15ལས་ཉིན་གྲངས་11གི་རིང་བཱསི་ཀྱི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་འཕགས་པ་ཤིང་ཀུན་མཆོད་རྟེན་བྱ་རུ་ཁ་ཤོར་སྟག་མོ་ལུས་སྦྱིན་ལ་སོགས་པ་དང་གཞན་ཡང་དེ་གི་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ར་ཕུལ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་1777205གི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་HP ཝརཀ་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་02322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམོ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ལྷན་རྒྱས་གཞུང་ཚོགས་ཀྱིས་ཡོངས་འབྲེལ་གྱི་སྤྱི་འཐུས་མར་ཕབ་འབད་ནི་གི་གྲོས་འདེབས་ཆ་འཇོག་གནང་ཡོདཔ་ཨིན་མས། དངུལ་རྩིས་ལྷན་ཁག་གིས་རང་སོའི་འབབ་ཁུངས་ཁྲལ་ནང་ཁྲལ་མ་ཕོག་པའི་ཚད་གཞི་དེ་བསྐྱར་ཞིབ་གནང་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། འབྲུག་བརྒྱུད་འཕྲིན་གྱིས་ཡོངས་འབྲེལ་གྱི་སྤྱི་འཐུས་དེ་མགྱོགས་པ་ར་བརྒྱ་ཆ་50གིས་མར་ཕབ་འབད་ནི་ཨིན་མས། ཏེ་ད་རེས་བརྡ་བརྒྱུད་ཚུ་དང་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་བློན་ཆེན་གྱིས་གཞུང་གིས་གྲོས་འདེབས་ཕུལ་མི་དེ་ལྷན་རྒྱས་གཞུང་ཚོགས་ཀྱིས་ཆ་འཇོག་གྲུབ་སྟེ་ཡོདཔ་སྦེ་གསུངས་ཡི། ཏེ་ཨིན་རུང་སྤྱི་འཐུས་དེ་ནམ་ལས་མར་ཕབ་འབད་ནི་ཨིན་ན་གི་ཚེས་གྲངས་གཏན་འཁེལ་ཅིག་ད་ལྟོ་ཐག་བཏོག་མ་ཚུགསཔ་ཨིན་མས། ལོ་ལྔའི་འཆར་གཞི་13པའི་ནང་རྒྱལ་ཁབ་ནང་ཨང་ཅན་གྱི་གཞི་སྒྱུར་འབད་དོ་ཡོད་མི་དང་འབྲེལ་གཞུང་གིས་ན་ཧིང་ལས་ར་ཡོངས་འབྲེལ་གྱི་སྤྱི་འཐུས་དེ་བརྒྱ་ཆ་50གིས་མར་ཕབ་འབད་ནིའི་དོན་ལས་ལཱ་ཚུ་འབད་དེ་ར་ཡོདཔ་ཨིན། ཏེ་ན་ཧིང་སྤྱི་ཟླ་བདུན་པའི་སྤྱི་ཚེས་13ལུ་བློན་ཆེན་གྱིས་འབྲུག་གཞུང་འཕྲུལ་རིག་ལས་སྡེ་དང་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་དེ་ལས་བརྒྱུད་འཕྲིན་དང་ཡོངས་འབྲེལ་གྱི་ཞབས་ཏོག་བྱིན་མི་ལས་སྡེ་ག་ར་ལུ་སྤྱི་འཐུས་མར་ཕབ་འབད་ནིའི་དོན་ལས་ན་ཧིང་སྤྱི་ཟླ་བརྒྱད་པའི་ནང་འཁོད་ར་ཐབས་བྱུས་ཅིག་བཟོ་དགོ་པའི་བཀོད་ཁྱབ་བཀའ་རྒྱ་བཏོན་ཡོདཔ་ཨིན། ཏེ་ལྷན་རྒྱས་གཞུང་ཚོགས་ཀྱིས་ཐབས་བྱུས་དེ་བསྐྱར་ཞིབ་འབད་ནིའི་དོན་ལས་ཚོགས་ཆུང་ཅིག་གཞི་བཙུགས་འབད་དེ་ཞལ་འཛོམས་ཚར་ལེ་ཤ་ཅིག་ར་ཚོགས་པའི་ཤུལ་ཧེ་མའི་བདུན་ཕྲག་ནང་ཐབས་བྱུས་དེ་ཆ་འཇོག་གྲུབ་གནང་ནུག། ཌེ་ཊ་གི་ཅཱརཇ་ཨ་ནི་གོང་ཚད་50མར་ཕབ་ནི་འདི་ལྷན་རྒྱས་གཞུང་ཚོགས་ཀྱི་ཧོངས་ཏོ་ལས་ཆ་འཇོག་འབད་ཚར་ཡི་ཟེར་ཞུ་ནི། ད་ཨ་ནི་ཟླཝ་ཟླཝ་ལངམ་སྦེ་ང་བཅས་ར་གི་ཏེ་མཁས་མཆོག་ཚུ་གིས་མ་བཏུབ་བཏུབ་སྦེ་བལྟ་སྟེ་གིས་སྦེ་ད་བརྒྱ་ཆ་50མར་ཕབ་དགོ་པ་ཅིན་ཏེ་ག་དེ་སྦེ་འབད་དགོཔ་ཨིན་ན་ནམ་འགོ་བཙུགས་ཚུགས་ག་ག་ར་བལྟ་སྟེ་གིས་སྦེ་ད་ང་བཅས་ཨ་ནི་ལེགས་ཤོམ་སྦེ་ལྷན་རྒྱས་གཞུང་ཚོགས་ཀྱིས་གསུང་གྲོས་གནང་གཟིགས་ཏེ་གིས་སྦེ་གསུང་གྲོས་གནང་སྟེ་གིས་སྦེ་ཏེ་ཁ་ཙ་ཁ་ཉིནམ་ང་བཅས་ཀྱིས་འདི་ཏེ་འགོ་བཙུགས་དགོཔ་སྦེ་ད་ཐུགས་ཐག་བཅད་གནང་ཡི་ཟེར་ཞུ་ནི། འགོ་དཔོན་ཅིག་གིས་ང་བཅས་རྒྱང་བསྒྲགས་ལུ་སླབ་མི་ནང་ལྷན་རྒྱས་གཞུང་ཚོགས་ཀྱིས་འབྲུག་བརྒྱུད་འཕྲིན་ལུ་སྤྱི་འཐུས་དེ་བརྒྱ་ཆ་50གིས་མར་ཕབ་འབད་དགོ་པའི་བཀོད་རྒྱ་བཏང་འོང་ཟེར་བཤད་ཅི། ད་རུང་ཁོ་གིས་སླབ་མི་ནང་འབྲུག་བརྒྱུད་འཕྲིན་གྱིས་ཡང་ཧེ་མའི་ཟླཝ་གསུམ་གྱི་རིང་གཞུང་གི་ཞལ་འཛོམས་ཚུ་འགོ་འདྲེན་འཐབ་ས་ལུ་གྲལ་ཁར་གཏོགས་ཅི་ཟེར་ཨིན་མས། དེ་དང་གཅིག་ཁར་འབྲུག་གཞུང་འཕྲུལ་རིག་ལས་སྡེ་གི་བཀོད་ཁྱབ་བཟོ་རིགཔ་འོགམ་གིས་སླབ་མི་ནང་གློག་རིག་ཡོངས་འབྲེལ་གྱི་ཞབས་ཏོག་གསུམ་པ་འགོ་བཙུགས་མི་ལཱ་དེ་བརྒྱ་ཆ་90འབད་ཚར་ཡི་ཟེར་བཤད་ཅི། ཏེ་ལཱ་འདི་ད་ལྟོ་མཇུག་མ་བསྡུ་མི་འདི་ཡང་ས་མཚམས་དང་འབྲེལ་བའི་གནད་དོན་ལས་བརྟེན་དུས་ཚོད་འགོར་སོངམ་ལས་ད་རེས་ལཱ་ཚུ་ཚར་ངེས་བཏོན་དགོ་པའི་བཤད་ཅི་ཟེར་ཨིན་མས། ཏེ་ཡོངས་འབྲེལ་གྱི་སྤྱི་འཐུས་འདི་མར་ཕབ་འབད་ནི་དང་ཡང་ཅིན་རྒྱ་གར་གྱི་འཐུས་དང་འདྲན་འདྲ་སྦེ་བཟོ་ནི་འདི་གཞུང་གི་ཁས་བླངས་ཅིག་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། དངུལ་རྩིས་ལྷན་ཁག་གིས་རྒྱལ་ཁབ་ནང་འགྲུལ་འཕྲིན་ཚུ་ནང་འདྲེན་འབད་བའི་སྐབས་ལུ་ཁྲལ་མ་ཕོགཔ་སྦེ་ཡོད་མི་དེ་མི་ཚུ་གིས་ལོག་སྤྱོད་འབད་མ་བཅུག་ནི་དང་ནང་ན་ལྷོད་དེ་ཡོད་མི་ཅ་ཆས་ཚུ་ཕྱི་ཁར་ལོག་སྟེ་འགྱོ་མ་བཅུག་ནི་གི་དོན་ལུ་ནང་འདྲེན་གྱི་ལམ་ལུགས་ཚུ་དམ་དམ་བཟོ་དོ་ཡོདཔ་ཨིན་མས། ཏེ་ཐབས་ལམ་ཚུ་ཡང་ནང་འདྲེན་ཚུ་དམ་དམ་སྦེ་ལྟ་རྟོག་འབད་ནི་དང་ལམ་ལུགས་ལུ་གནས་བཅུག་ནི་དེ་ལས་ཕྱིའི་དངུལ་ལག་ལེན་དེ་ཚུ་དབྱེ་ཞིབ་འབད་ནི་དང་ནང་འདྲེན་གྱི་རྩིས་ཞིབ་འབད་ནི་ཚུ་ཨིན་མས། ཏེ་ད་རེས་བརྡ་བརྒྱུདཔ་ཚུ་དང་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་དངུལ་རྩིས་བློན་པོ་གིས་གསུངས་མི་ནང་དངུལ་རྩིས་ལྷན་ཁག་གིས་འབྲེལ་བ་ཡོད་པའི་ལས་སྡེ་ཚུ་དང་མཉམ་འབྲེལ་འབད་ཞིནམ་ལས་ལམ་ལུགས་ལུ་མ་གནས་པར་ནང་འདྲེན་འབད་མི་ཚུ་ལུ་གཡོ་སྒྱུ་འབད་བའི་ཁྲིམས་མཐུན་ངོས་ལེན་རྩིས་ཏེ་དང་ལེན་འབད་ནི་གི་གནད་དོན་ཚུ་ཐག་བཅད་བཟོ་དོ་ཟེར་ཨིན་མས། ཏེ་དེ་གི་ལཱ་ཚུ་འོང་འབབ་དང་ཅ་དམ་ལས་ཁུངས་ཀྱིས་འགོ་ཁྲིད་འབད་དོ་ཡོདཔ་ཨིན་མས། ཏེ་ན་ཧིང་རྒྱལ་ཁབ་ནང་ལུ་དངུལ་ཀྲམ་ཐེར་འབུམ་གཉིས་དང་ས་ཡ་700ལྷགཔ་ཅིག་གནས་པའི་འགྲུལ་འཕྲིན་འབུམ་གཅིག་ལྷགཔ་ཅིག་ནང་འདྲེན་འབད་ནུག། ང་བཅས་གཞུང་གི་ཁ་ཐུག་ལས་ད་ལྟོ་ང་བཅས་ཨེག་ཛིསི་ཊིང་ཊེག་སེ་ཤཱན་ཨ་ནི་ང་བཅས་ཁྲལ་གྱི་སྲིད་བྱུས་འདི་ཚུ་ཁྲལ་གྱི་ཁྲལ་འདི་ཚུ་ཡང་ག་ར་ད་ལྟོ་ང་བཅས་ཀྱིས་ལྟ་བའི་སྒང་ཡོད་ཞུ་ནི་ལགས། ཨ་ནི་ལྟ་བའི་སྐབས་ལུ་ཏེ་ང་བཅས་ཀྱི་ཨིམ་པོརཊ་པོ་ལི་སི་འདི་ཚུ་ག་དེ་སྦེ་ཨིན་ཊེན་ཌེཌ་མིས་ཡུསི་འདི་ཚུ་ག་དེ་སྦེ་འབད་དོ་ག་ཨ་ནི་འདི་ཚུ་ག་ར་ལེགས་ཤོམ་འབད་ནི་ཨིན་ཞུ་ནི་ལགས། ཨ་ནི་འབད་བའི་སྐབས་ལུ་ཏེ་སི་ཊིཀ་ཊར་ཨིམ་པོརཊ་ཀོན་ཌི་ཤཱན་ཨིམ་པོརཊ་འབདཝ་ད་ལུ་ཀོན་ཌི་ཤཱན་ག་དེ་འབད་ནི་ཨིན་ན་ཏེ potential adjustments to taxation policies to align with the broader economic and fiscal objectives ཨ་ནི་འདི་ཚུ་ཡང་ད་ལྟོ་ང་བཅས་གཞུང་གིས་ལྟ་བའི་སྒང་ར་ཡོད་ཞུ་ནི་ལགས། གཞུང་གིས་བཀོད་མི་ནང་སང་ཕོད་ལས་རྒྱལ་ཁབ་ནང་ལྟ་བཤལཔ་འོང་མི་གི་གྱངས་ཁ་དེ་ནད་ཡམས་མ་ཐོན་པའི་ཧེ་མ་གི་གནས་ཚད་གུ་བཀལ་ཚུགས་པའི་རྩིས་རྐྱབ་དོ་ཟེར་ཨིན་མས། ཏེ་དམིགས་ཡུལ་དེ་སྒྲུབ་ཐབས་ལུ་གཞུང་གིས་ལས་རིམ་རྣམ་པ་སྣ་ཚོགས་སྒྲིག་སྟེ་སྦེ་ལྟ་བཤལ་ལས་སྡེ་དེ་གཞི་བསྒྱུར་བཏང་ནི་གི་འཆར་གཞི་ཡོདཔ་ཨིན་མས། དེ་ཡང་ད་རེས་བརྡ་བརྒྱུདཔ་ཚུ་དང་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་གསུངས་ཡོདཔ་ཨིན། བློན་ཆེན་གྱིས་གསུངས་མི་ནང་གཞུང་གིས་ལྟ་བཤལཔ་འབུམ་གསུམ་འོང་བཅུག་ནིའི་དམིགས་ཡུལ་དེ་སྤྱི་ལོ་2027གྱི་ཧེ་མ་ལས་སྒྲུབ་ཚུགས་པའི་རྩིས་རྐྱབ་དོ་ཟེར་ཨིན་མས། ཏེ་2027ཚུན་ཚོད་ཅིག་འགོར་དགོ་པ་ཅིན་ཏེ་ང་འཐུས་ཤོར་བའི་གི་གྲངས་སུ་ཨིན། རབ་ཏུ་བྱུང་པ་ཅིན་དུས་ཅི་ལས་ར་ཏེ་3་ལེཀསི་གུ་བཀལ་ནི་གི་མནོ་བསམ་ཡོད། གནམ་མེད་ས་མེད་མར་ཀེ་ཊིང་གུ་གཙོ་བོ་བཏོན་དོ་ཟེར་ཞུ་ནི། རབ་ཏུ་བྱུང་པ་ཅིན་ཏེ་དུས་ཅི་འབད་མ་ཚུགས་པ་ཅིན་ཧ་ལམ་ཚུན་ཚོད་ཡར་སེང་སྟེ་གི་སྦེ་སང་ཕོད་ལས་འདི་ཨིན་ཅི་མིན་ཅི་བཀལ་དགོ་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་རྒྱལ་ཁབ་ནང་ལྟ་བཤལཔ་ཚུ་འོང་བཅུག་ནི་གི་ཐད་ཁར་སྟབས་མ་བདེཝ་ལེ་ཤ་ཡོད་མི་ཚུ་གསུངས་ཡི། ཏེ་ད་ཤེས་ཏེ་ར་ཡོད། ང་བཅས་ཀྱི་ད་ལྟོ་ནཱ་ལུ་སི་ཟི་ན་ལི་ཊི་གི་ཨེ་རའིབ་ཨ་ནི་གི་དཀའ་ངལ་ཅིག་ཡོད། ག་ར་གནམ་སོ་ཁ་དང་སེར་ཁ་ཨིན། ཏེ་བྱཱར་དང་དགུན་གནམ་མེད་ས་མེད་ཅིག་མེད། ཏེ་དེ་ལས་ང་བཅས་ར་གི་ནཱ་ལུ་ད་ལྟ་བཤལ་འོང་མི་འདི་ཚུ་ཡང་ཇི་ཨོ་གྲ་ཕི་ཀལ་ཀོན་སེན་ཊེ་ཤཱན་གྱི་ཨི་ཤུ་ཅིག་ཡོད། ད་ག་ར་ནཱ་ས་གོ་ང་བཅས་ར་ནཱ་དབུས་ཕྱོགས་དང་ཤར་ཕྱོགས་དང་ལྷོ་མཚམས་ནང་ལུ་ཕར་གནམ་མེད་ས་མེད་མིན་ནུག། ག་ར་ནཱ་ནུབ་ཕྱོགས་ལས་ཕར་ཨིན་མས་ཟེར། ད་རུང་བློན་པོ་གིས་གསུངས་མི་ནང་གནམ་གྲུའི་གདམ་ཁ་ཚད་གཅིག་ལས་བརྒལ་མེད་མི་དང་བུ་ཀིང་གི་ལམ་ལུགས་རྙིངམ་ཚུ་ལས་བརྟེན་ཧེང་སྐལ་ར་ཐོ་ཕོགཔ་མས་ཟེར་ཨིན་མས། ཏེ་སྟབས་མ་བདེཝ་འདི་ཚུ་སེལ་ནིའི་དོན་ལུ་གཞུང་གིས་ལྟ་བཤལ་གོང་འཕེལ་གྱི་དོན་ལུ་ལས་རིམ་རྣམ་པ་སྣ་ཚོགས་སྒྲིག་སྟེ་ཡོདཔ་ད་དེ་ཚུ་ཡང་རྫོང་ཁག་ཆ་མཉམ་ནང་བྱ་རྒྱུན་མེད་པར་ལྟ་བཤལཔ་འོང་བཅུག་ནི་དང་གཞི་རྟེན་མཐུན་རྐྱེན་དང་ཌི་ཇི་ཊལ་གྱི་ལམ་ལུགས་བཟོ་ནི་ཚུ་བརྩིས་ཏེ་ཐབས་ལམ་ལེ་ཤ་ཡོདཔ་ཨིན་མས། བློན་ཆེན་གྱིས་གསུངས་མི་ནང་རྒྱལ་ཁབ་ནང་ལྟ་བཤལ་པའི་གྱངས་ཁ་ཡར་སེང་འབད་ནི་ལུ་བརྩོན་ཤུགས་བསྐྱེད་དོ་ཡོད་རུང་ལྟ་བཤལ་པའི་དོན་སྡེ་ཚུ་འོང་བཅུག་ནི་གི་ལྟ་བཤལ་གྱི་སྲིད་བྱུས་འདི་ལུ་གནས་ཏེ་ར་སྡོད་འོང་ཟེར་ཨིན་མས། ལྟ་བཤལ་གྱངས་ཁ་ཡར་སེངམ་ད་ལུ་ང་བཅས་ར་གི་སྲིད་བྱུས་ལུ་འདི་མ་པ་ལས་ཐོ་མི་ཕོག། High value low volume། ག་ཅི་སྨོ་ཟེར་བ་ཅིན་ཡུན་བརྟན་གོང་འཕེལ་སླབ་ཡོད་མས་པ་ཏེ་SDF། ཨ་ནི་གིས་ར་སྲིད་བྱུས་བདག་འཛིན་འབད་འོང་ཟེར་ཞུ་ནི། ཏེ་ག་དེ་ཅིག་སྦེ་ང་བཅས་ཀྱིས་ད་འབུམ་གསུམ་ལྷག་སོང་པ་ཅིན་དེ་སྒང་ལས་འདི་SDF ཡར་སེང་འོང་ནི་མས་ཏེ། ན་ཧིང་རྒྱལ་ཁབ་ནང་ལྟ་བཤལཔ་145,000ལྷགཔ་ཅིག་འོང་ཡོདཔ་ད་དེ་ཚུ་ལས་འོང་འབབ་དངུལ་ཀྲམ་ཐེར་འབུམ་གཉིས་དང་ས་ཡ་600ལྷགཔ་ཅིག་བཟོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། དངུལ་ཕོགས་ཚུ་ཡར་སེང་འབད་མི་དེ་གིས་མི་མང་ཤོས་ཅིག་ར་ཁྲལ་བཏབ་དགོ་པའི་དབྱེ་ཁག་ནང་ཚུད་དེ་ཡོདཔ་ལས་དངུལ་རྩིས་ལྷན་ཁག་གིས་རང་སོའི་འབབ་ཁུངས་ཀྱི་ཁྲལ་ནང་ཁྲལ་མ་ཕོག་པའི་ཚད་གཞི་དེ་བསྐྱར་ཞིབ་གནང་དོ་ཡོདཔ་ཨིན་མས། ཏེ་བསྐྱར་ཞིབ་ཀྱི་སྐབས་ལུ་དངུལ་ཕོགས་བར་ན་སྐོངམ་དང་ཉུང་སུ་རེ་ལས་བརྒལ་མ་ཐོབ་མི་ལས་བྱེདཔ་ཚུ་གུ་ལུ་ཁྲལ་གྱི་བྱེམ་མར་ཕབ་འབད་ནི་གི་རྩིས་རྐྱབ་ཨིན་མས། དེ་ཡང་ད་རིས་བརྡ་བརྒྱུདཔ་ཚུ་དང་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་དངུལ་རྩིས་བློན་པོ་གིས་གསུངས་ཡོདཔ་ཨིན། དངུལ་རྩིས་བློན་པོ་གིས་གསུངས་མི་ནང་ཁྲལ་མ་ཕོག་པའི་ཚད་གཞི་འདི་མཇུག་ར་སྤྱི་ལོ་2021ལུ་དུས་མཐུན་འབད་ནུག་ཟེར་ཨིནམ་ད་ད་རེས་རྒྱལ་ཁབ་ནང་ཁྲལ་རིགས་ཀྱི་ལམ་ལུགས་འདི་ཡོངས་རྫོགས་སྦེ་དབྱེ་ཞིབ་འབད་བའི་ཞོར་ཁར་ཁྲལ་མ་ཕོག་པའི་ཚད་གཞི་འདི་ཡང་བསྐྱར་ཞིབ་འབད་དོ་ཟེར་ཨིན་མས། དེ་ཡང་ལྷན་ཁག་གི་ཧོངས་ལས་སྒེར་མཁོ་བའི་འོང་འབབ་བཟོ་ནི་དང་དངུལ་ཕོགས་བར་ན་སྐོངམ་དང་ཉུང་སུ་རེ་ལེན་མི་ཚུ་གི་དོན་ལས་དྲང་བདེན་ཡོདཔ་སྦེ་བཟོ་ཐབས་ལུ་ཨིན་མས། ང་བཅས་ཀྱི་any potential revision will take into account multiple factors, including a fair and equitable tax system. ཨ་ནི་འབད་དགོཔ་འདུག། དེ་ལས་ང་བཅས་ཊེགསི་ཀོམ་པ་ལའི་ཡེནསི་ག་དེ་འབད་ནི་ན་ཨ་ནི་ཚུ་ཡང་ལེགས་ཤོམ་སྦེ་འབད་དགོཔ་འདུག། Then we also have to broaden the tax base while minimizing the burden on salaried employees, especially lower income and lower middle income གི་འདི་ཚུ་ལུ་ཨ་ནི་ཚུ་ཡང་བལྟ་དགོཔ་འདུག་ཞུ་ནི་ལགས། ད་རུང་དངུལ་རྩིས་བློན་པོ་གིས་གསུངས་མི་ནང་ག་དེམ་ཅིག་སྦེ་དགོཔ་དོན་ལྡན་སྦེ་ར་ཐོན་སོང་པ་ཅིན་བསྐྱར་ཞིབ་འདི་ཏི་རུ་གི་དཔྱད་ཡིག་ཅིག་སྦེ་ཚོགས་ཁང་ནང་ལུ་ཕུལ་དགོ་ཟེར་ཨིན་མས། ཨིན་རུང་འདི་ནང་བསྒྱུར་བཅོས་ཚུ་འབད་དགོ་པ་ཅིན་དེ་ཚུ་དཔལ་འབྱོར་གྱི་གནས་སྟངས་དང་ཁྲལ་གྱི་ལམ་ལུགས་དེ་ལས་དཔལ་འབྱོར་དང་ངོ་རྐྱང་ཚུའི་འབབ་ཁུངས་གུ་བྱེམ་ག་དེ་སྦེ་ར་ཕོག་ནི་ཨིན་ན་ཚུ་སེམས་ཁར་བཞག་སྟེ་འབད་འོང་ཟེར་ཨིན་མས། Any proposed changes will be assessed with the fiscal implication ག་དེ་སྦེ་ཐོན་འོང་ག། དེ་ལས་overall impact on taxpayers ག་དེ་སྦེ་ཐོན་འོང་ག། ཨ་ནི་ཚུ་ག་ར་ཞིབ་དཔྱད་འབད་དེ་གིས་སྦེ་ཨ་ནི་འབད་ནི་གི་ང་བཅས་ཀྱི་འཆར་གཞི་ཡོད་ཞུ་ནི་ལགས། གནད་དོན་འདི་ཡང་དངུལ་ཕོགས་བསྐྱར་ཞིབ་དཔེར་ན་སྤྱི་ལོ་2023གྱི་དངུལ་ཕོགས་བསྐྱར་བཟོའི་བཅའ་ཁྲིམས་འདི་གིས་ཞི་གཡོགཔ་དང་གཞུང་དབང་ལས་འཛིན་ཚུ་གི་དོན་ལུ་དངུལ་ཕོགས་ཡར་སེང་འབད་མི་དང་འབྲེལ་ཐོན་ཡོདཔ་ཨིན། ཏེ་དངུལ་ཕོགས་ཡར་སེང་འབད་མི་ལུ་དགའ་ཚོར་བསྐྱེད་དེ་ཡོད་རུང་ཕྱོགས་གཅིག་ལས་ཁྲལ་ཡར་སེང་འབད་མི་འདི་གིས་དངུལ་ཕོགས་ཡར་སེང་ལུ་བརྟེན་པའི་ཁེ་ཕན་དེ་ཅིག་ར་མིན་འདུག་ཟེར་བའི་ཚ་གྱང་བཤད་མི་ཡང་ཡོདཔ་ཨིན་མས། ལས་བྱེདཔ་མང་ཤོས་ཅིག་ར་ཁྲལ་ཕོག་པའི་དབྱེ་ཁག་ནང་ཚུད་དོ་ཡོདཔ་ལས་གཞུང་གི་ཧོངས་ལས་ཡང་སྒེར་མཁོ་བའི་འོང་འབབ་བཟོ་ནི་དང་དངུལ་ཕོགས་ཡར་སེང་ལུ་བརྟེན་ཁྲལ་གྱི་བྱེམ་ཕོག་མི་གི་བར་ན་ཚད་སྙོམས་བཟོ་དགོ་པའི་གནས་སྟངས་གུ་ལྷོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་བསོད་ནམས་བཀྲ་ཤིས་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་ཡོན་ཕུ་ལ་ལུ་ཀུན་སྤྱོད་ལེགས་བསྒྱུར་གྱི་སློབ་གྲྭ་དེ་ཟླཝ་གཉིས་དེ་ཅིག་གི་ནང་འཁོད་ལུ་གྲུབ་ནི་ཨིན་མས། ཏེ་སློབ་གྲྭ་དེ་གིས་སྤྱིར་བཏང་གི་ཤེས་ཡོན་སློབ་སྟོན་གྱིས་མ་དོ་བར་ཀུན་སྤྱོད་བསྐྱར་གསོ་གི་ལས་རིམ་ཚུ་ཡང་གོ་རིམ་སྒྲིག་སྟེ་སྦེ་བྱིན་ནི་ཨིནམ་ལས་སློབ་ཕྲུག་ཚུ་ལུ་ཤེས་ཡོན་འཕྲོ་མཐུད་དེ་སྦྱང་བའི་ཞོར་ཁར་དགོས་མཁོ་བའི་གཅེས་སྐྱོང་གི་ཞབས་ཏོག་ཚུ་ཐོབ་ཚུགས་ནི་ཨིན་མས། ཏེ་ཤེས་རིག་བློན་པོ་གིས་གསུངས་མི་ནང་རྒྱལ་གཞུང་འབྲུག་གི་འགག་སྡེ་གིས་སློབ་ཕྲུག་400་སྨྱོ་རྫས་སྤྱོད་མི་སྦེ་བདའ་ཟུན་ནུག་ཟེར་ཨིནམ་ད་སློབ་གྲྭ་ཚུ་ནང་གི་སློབ་སྟོན་པ་ཚུ་གིས་སློབ་ཕྲུག་1500་སྨྱོ་རྫས་སྤྱོད་མི་ཨིནམ་སྦེ་ངོས་འཛིན་འབད་ནུག་ཟེར་ཨིན་མས། ཏེ་བློན་པོ་ཡིག་ཚང་འབྲི་ཐང་པ་གིས་གསུངས་མི་ནང་ཀུན་སྤྱོད་ལེགས་བསྒྱུར་གྱི་སློབ་གྲྭ་ནང་ལུ་བཙུགས་ནི་གི་དོན་ལས་ལྷན་ཁག་གིས་སློབ་ཕྲུག་རེ་རེ་བཞིན་དུ་གི་གནས་སྟངས་ཚུ་དབྱེ་ཞིབ་འབད་འོང་ཟེར་ཨིན་མས། ད་རུང་བློན་པོ་གིས་སློབ་གྲྭ་ཚུ་ནང་ལུ་ཡང་སྨྱོ་རྫས་ལུ་ལང་ཤོར་ཐལ་བའི་ཤུལ་ལུ་ལོག་སྟེ་དྲག་དོ་ཡོད་མི་སློབ་ཕྲུག་ཚུ་གྲལ་ཁར་བཙུགས་ནི་གི་དོན་ལས་ལཱ་ཚུ་འབད་དོ་ཟེར་ཨིན་མས། ད་རིས་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་མི་ནང་རེནཊ་ཊུ་ཨོན་ཟེར་མི་སྡོད་ཁྱིམ་གྱི་ལས་རིམ་གྱི་དོན་ལུ་ལས་བྱེད་ཚོགས་ཆུང་ཅིག་བཟོ་སྟེ་ཚོགས་ཆུང་དེ་གིས་གྲོས་འདེབས་ཅིག་ཡང་ཟིན་བྲིས་བཏབ་ཚར་ནུག་ཟེར་ཨིན་མས། ཏེ་གཞུང་གི་བཙག་འཐུའི་བཀོད་སྒྲིག་གི་སྐབས་ལུ་སྡོད་ཁྱིམ་གྱི་གཙོ་རིམ་ལས་རིམ་གྱི་འོག་ལུ་དངུལ་ཕོགས་ཐོབ་མི་ལས་བྱེདཔ་དང་འོང་འབབ་ཆུང་ཀུ་འབད་མི་ཚུ་གཞུང་གི་ཁྱིམ་ནང་ལུ་ལོའི་ཚད་གཞི་དང་བསྟུན་སྡོད་པའི་ཤུལ་ལུ་སྡོད་ཁྱིམ་འདི་ཉོ་ཆོགཔ་སྦེ་བཟོ་ནི་ཟེར་ཁས་བླངས་གནང་ཡོདཔ་ཨིན། ཏེ་བློན་པོ་ཅན་དྲ་བྷ་དུར་གུ་རུང་གིས་གསུངས་མི་ནང་གྲོས་འདེབས་ཟིན་བྲིས་འདི་བསྐྱར་ཞིབ་འབད་དགོཔ་འདུག་ཟེར་ཨིན་མས། ཏེ་ད་རེས་ཨེ་ཤི་ཡ་གོང་འཕེལ་དངུལ་ཁང་ལས་རྒྱབ་སྐྱོར་ལེན་ཏེ་གཞིས་ཆགས་ལས་ཁུངས་ཀྱིས་དངུལ་རྩིས་ལྷན་ཁག་དང་གཅིག་ཁར་ལས་རིམ་དེ་གུ་ལཱ་འབད་དོ་ཡོདཔ་ཨིན་མས། བློན་པོ་གིས་གསུངས་མི་ནང་སྡོད་ཁྱིམ་གྱི་ལས་རིམ་གྱི་དོན་ལུ་དཔལ་འབྱོར་ལྷན་ཐབས་ལས་རིམ་ནང་ལས་དངུལ་ཀྲམ་ཐེར་འབུམ་ཕྱེད་དང་གཉིས་བཞག་སྟེ་ཡོད་ཟེར་ཨིན་མས། མོང་སྒར་ཁྲོམ་ཁ་ལུ་སྡོད་མི་ཚུ་གིས་ས་སྣུམ་བླུག་ས་གི་ས་གནས་འཛིན་སྐྱོང་འཐབ་མི་དེ་ལུ་སྣུམ་འཁོར་ཚུ་ནང་ས་སྣུམ་བླུག་པའི་སྐབས་ཌི་ཇི་ཊལ་གྱི་པམཔ་བཙུགས་ཏེ་ཡོད་མི་དེ་ལག་ལེན་འཐབ་དགོ་པའི་ཨུ་ཚུགས་བསྐྱེད་དོ་ཡོདཔ་ཨིན་མས། ཏེ་ལམ་ལུགས་དེ་བཙུགས་ཏེ་སྦེ་ལོ་ཡང་ལང་དོ་ཡོད་རུང་དེ་ཚུ་ལག་ལེན་མ་འཐབ་པར་ཡོདཔ་ཨིན་མས། ས་སྣུམ་བླུག་ས་ལུ་ས་སྣུམ་བླུག་པའི་གི་སྐབས་པམཔ་རྙིངམ་དེ་ར་ལག་ལེན་འཐབ་དོ་ཡོདཔ་ཨིན་མས། མོང་སྒར་ཁྲོམ་ཁ་ལུ་ས་སྣུམ་བླུག་པའི་སྐབས་ཌི་ཇི་ཊལ་གྱི་པམཔ་འདི་ལོ་གཅིག་དེ་ཅིག་གི་ཧེ་མ་ལས་བཙུགས་ཏེ་ཡོད་རུང་གཡོག་བཀོལ་མ་ཚུགས་པར་ལུས་ཡོདཔ་ཨིན་མས། ཏེ་ད་རེས་ལག་ལེན་འཐབ་མི་གི་པམཔ་རྙིངམ་འདི་གིས་ས་སྣུམ་ག་དེམ་ཅིག་བླུགས་ཡོདཔ་ཨིན་ན་རྐྱངམ་ཅིག་སྟོན་དོ་ཡོདཔ་ཨིན་རུང་ཌི་ཇི་ཊལ་གྱི་པམཔ་ཚུ་ནང་འབད་བ་ཅིན་ས་སྣུམ་གྱི་མང་ཉུང་དང་དེ་ལས་ས་སྣུམ་གྱི་སྤུས་ཚད་ཚུ་རྩིས་ཏེ་བརྡ་དོན་ཐེབས་ཚུ་བྱིན་དོ་ཡོདཔ་ཨིན་མས། ས་སྣུམ་བླུག་པར་འོང་མི་མང་ཤོས་ཅིག་གིས་འབད་བ་ཅིན་ཌི་ཇི་ཊལ་གྱི་ལམ་ལུགས་ལག་ལེན་འཐབ་མི་དེ་གིས་ཞབས་ཏོག་གི་སྤུས་ཚད་ཡར་དྲག་བཏང་ཚུགས་ནི་ཨིནམ་མ་ཚད་སྣུམ་འཁོར་བཙག་མ་ཚུགས་པའི་དཀའ་ངལ་ཡང་སེལ་ཏེ་ཏི་རུ་སྤྲོད་ལེན་གྱི་བྱ་རིམ་ཚུ་ཡང་དྭངས་གསལ་ཡོདཔ་སྦེ་བཟོ་ཚུགས་ནི་མས་ཟེར་བཤད་ཅི། ཐིམ་ཕུག་ལུ་ག་དང་ག་ནི་ལ་ཨོམ་ཐུར་བླུག་པ་གམ་ག་ག་ཁྲིག་ཁྲིག་ཤོ། ཐིམ་ཕུག་ལུ་འབད་བ་ཅིན་ས་སྣུམ་ག་དེ་ཅིག་བླུགས་ཡོདཔ་ཨིན་ན་དང་དེ་གི་གོང་ཚད་ཚུ་གསལ་ཏོག་ཏོ་སྦེ་མཐོང་ཚུགས་པས། ཨིན་རུང་ནཱ་ལུ་བརྡ་དོན་འདི་ཚུ་མེདཔ་ལས་དོགས་པ་ཆགསཔ་མས། པམཔ་རྙིངམ་འདི་ཚུ་གི་གོང་ཚད་ཡོངས་བསྡོམས་སྟོན་ནི་མེདཔ་ལས་ག་དེ་ཅིག་སྤྲོད་དགོཔ་ཨིན་ན་ལེགས་ཤོམ་སྦེ་ཧ་གོ་མི་ཚུགས་པས། རང་སྟབས་བདེ་ཏོག་ཏོ་ཐུར་ན་ཨ་ཞུན་ཅལ་ཨ་ག་དོ་ལེ། སི་ལུག་པ་སྐབས་ཏ་ཨོམ་ཨའི་པེ་ཤ་མ་སེ་བ་ཨོམ་ཨུན་ད་བོ་ཧང་ཏེན་ཅ་མོ། ང་བཅས་འབྲི་ལྷག་མ་ཤེས་ནི་འདི་གིས་ས་སྣུམ་གྱི་གོང་ཚད་ཏན་ཏན་ག་དེམ་ཅིག་ཨིན་ན་ཧ་གོ་མི་ཚུགས་པས། ང་བཅས་ཀྱིས་དངུལ་ཀྲམ་1500གི་ས་སྣུམ་བླུག་གནང་ཟེར་སླབ་སྦེ་ཁོང་གིས་ས་སྣུམ་བླུགཔ་ཨིན་མས། ཏེ་ཕུན་ཚོགས་གླིང་བཟུམ་མའི་ས་གནས་ཚུ་ནང་འབད་བ་ཅིན་འཕྲུལ་ཆས་ཚུ་ནང་ས་སྣུམ་གྱི་མང་ཉུང་དང་གོང་ཚད་ཡོངས་བསྡོམས་ཚུ་སྟོན་ནི་འདུག། ནཱ་ལུ་བརྡ་དོན་འདི་ཚུ་མེདཔ་ལས་ས་སྣུམ་ལི་ཊར་ཁལ་གཅིག་བླུགཔ་ད་ལུ་ཏི་རུ་ག་དེམ་ཅིག་སྤྲོད་དགོཔ་ཨིན་ན་མི་ཤེས་པས། ལི་ཊར་ཁ་ཤས་ཁལ་ཐེར་བང་བཙུགས་ནི་ལུ་ཧབ་ཏུར་ཏི་རུ་ཁེན་ཅ་མོ་ཨ་ཤེ་ཏན་ཏན་ཟེར་མ་ལ་ཞུ་ལེ་ལབ་ནུག་ཁེན། མ་པ་རོགས་ཏེ་བ་ཀི་ཏིག་ཏ་རེ་མི་ཤིང་ང་ཅོ་ཅམ་ཧང་མོ། གཡོ་སྒྱུ་འབད་མི་འབད་འདི་ཏན་ཏན་སྦེ་སླབ་མི་ཤེས་པས། ཨིན་རུང་དོགས་པ་འདི་ཡོད། ལམ་ཐག་རིང་སར་འགྱོཝ་ད་ཌི་ཇི་ཊལ་གྱི་འཕྲུལ་ཆས་ཚུ་ལག་ལེན་འཐབ་སྟེ་ས་སྣུམ་བླུག་མི་འདི་ར་སྟབས་བདེ་བས། ནཱ་ལུ་པམཔ་རྙིངམ་འདི་ར་ལག་ལེན་འཐབ་མས། ས་སྣུམ་བླུག་ས་འདི་འཛིན་སྐྱོང་འཐབ་མི་འབྲུག་ས་སྣུམ་ལས་འཛིན་གྱིས་བཀོད་མི་ནང་ཌི་ཇི་ཊལ་གྱི་པམཔ་ལག་ལེན་འཐབ་མ་ཚུགས་མི་འདི་ཡང་གློག་མེ་དང་སའི་འོག་ལུ་པའིཔ་བཙུགས་ནི་ལཱ་ཚུ་འབད་མ་ཚར་ནི་འདི་གིས་ཨིན་ཟེར་བཤད་ཅི། ཏེ་རྒྱ་གར་ཨ་སམ་ལས་འབྲུག་ས་སྣུམ་ལས་འཛིན་ལུ་ས་སྣུམ་བཀྲམ་མི་ཨིན་ཌི་ཡཱན་ཨོའིལ་ཀོར་པོ་རེ་ཤཱན་གྱི་ལཱ་ལྷག་མཇུག་འདི་ད་རིས་ཀྱི་ཟླཝ་མཇུག་ལུ་འབད་ཚར་འོང་ཟེར་ཨིནམ་ད་ཌི་ཇི་ཊལ་གྱི་ལམ་ལུགས་འདི་ཤུལ་མའི་ཟླཝ་ལས་གཡོག་བཀོལ་ཚུགས་པའི་རྩིས་རྐྱབ་དོ་ཟེར་ཨིན་མས། དེ་བཟུམ་སྦེ་བཀྲ་ཤིས་སྒང་ལུ་སྡོད་མི་ཚུ་གིས་ཡང་ལོ་གཅིག་དེ་ཅིག་གི་ཧེ་མ་བཙུགས་ཏེ་ཡོད་མི་ཌི་ཇི་ཊལ་གྱི་པམཔ་ཚུ་ལག་ལེན་འཐབ་དགོཔ་སྦེ་ཨུ་ཚུགས་བསྐྱེད་ནུག། འབྲུག་ས་སྣུམ་ལས་འཛིན་དང་འཁྲིལ་བ་ཅིན་ཌི་ཇི་ཊལ་གྱི་ལམ་ལུགས་འདི་ཧེ་མ་ཚར་གཅིག་གཡོག་བཀོལ་ཡོད་རུང་འཕྲུལ་ཆས་ཀྱི་སྟབས་མ་བདེཝ་ཐོན་ཡི་ཟེར་ཨིན་མས། ཨིན་རུང་སྟབས་མ་བདེཝ་འདི་སེལ་ཚུགས་ཏེ་ཡོདཔ་ལས་ཧེ་མའི་བདུན་ཕྲག་ལས་ཌི་ཇི་ཊལ་གྱི་ལམ་ལུགས་འདི་ལག་ལེན་འཐབ་ནི་འགོ་བཙུགས་ནུག། དེ་དང་གཅིག་ཁར་འབྲུག་ས་སྣུམ་ལས་འཛིན་གྱིས་ལྷུན་རྩེ་དང་བཀྲ་ཤིས་གཡང་རྩེ་དེ་ལས་བཀྲ་ཤིས་སྒང་ཝམ་རོང་ལུ་ཡང་ཌི་ཇི་ཊལ་གྱི་པམཔ་ཚུ་བཙུགས་ནི་ལཱ་བཀོད་འདུག། ད་རུང་ལས་འཛིན་གྱིས་བཀོད་མི་ནང་ཚོང་འབྲེལ་ལས་ཁུངས་ཀྱིས་རྒྱ་གར་གྱི་ཨིན་ཌི་ཡཱན་ཨོའིལ་ཀོར་པོ་རེ་ཤཱན་ལུ་ཌི་ཇི་ཊལ་གྱི་པམཔ་ཚུ་ག་དེ་མགྱོགས་མགྱོགས་བཀྲམ་དགོ་པའི་ཨུ་ཚུགས་བསྐྱེད་དེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་གི་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ནང་ལུ་ཨ་ལུ་ཚུ་ཉེན་སྲུང་དང་ལྡནམ་སྦེ་བཞག་ནི་གི་དོན་ལས་དགེ་ལེགས་ཕུག་གཡུས་ཕྱོགས་གཙོ་བསྟེན་སྨན་ཁང་ལས་དྲུང་འཚོ་ཚུ་གིས་ལྟེ་བ་གི་ཨ་ལུ་བདག་འཛིན་འཐབ་མི་ཚུ་ལུ་གློ་བུར་གྱི་སྨན་བཅོས་འབད་ཐངས་ཀྱི་སྦྱོང་བརྡར་ཚུ་བྱིན་ནུག། ཏེ་སྦྱོང་བརྡར་ལས་རིམ་དེ་ནང་ལུ་སྒེར་གྱི་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བ་བརྒྱད་ནང་ལས་ཨ་ལུ་བདག་འཛིན་འཐབ་མི་55གིས་གྲལ་ཁར་གཏོགས་ནུག། སྦྱོང་བརྡར་དེ་ནང་གྲལ་ཁར་གཏོགས་མི་ཚུ་ལུ་ཨ་ལུ་ཚུ་ལུ་སི་པི་ཨར་འབད་ཐངས་དང་དབུགས་གཏོང་ལེན་གྱི་དཀའ་ངལ་ཐོནམ་ད་ག་ཅི་འབད་དགོཔ་ཨིན་ན་གི་སྐོར་ལས་སྟོན་བྱིན་ནུག། ད་རུང་ཆུ་ནང་ཐིམ་ནི་དང་དྲན་མེད་བརྒྱལ་ནི་དེ་ལས་སེམས་ཅན་ཚུ་གིས་སོ་བཏབ་པའི་སྐབས་ག་ཅི་འབད་དགོཔ་ཨིན་ན་གི་སྐོར་ལས་ཡང་སྟོན་ནུག། ཕརསཊ་ཨེཌ་ཟེར་སྨོ་ལགས། ད་ག་བཟུམ་གྱི་སྐྱོན་ཡོན་ཐོན་རུང་ར་དེ་ནང་ལུ་འགོ་དང་པ་ག་ཅི་འབད་དགོཔ་ཨིན་ན་གི་གཅིག། ཏེ་གཉིས་པ་བེ་སིཀ་ལའིཕ་སཔོརཊ་ཟེར་ང་བཅས་སི་པི་ཨར་ཟེར་ད་མི་དྲན་མེད་འགྱོ་ད་ང་བཅས་ཀྱི་དོན་ཧིང་འདི་ ཁོ་ད་ལཱ་འབད་མ་བཏུབ་འགྱོ་འབད་བ་ཅིན་དེ་ནང་ལུ་ཕྱི་ཁ་ལས་ང་བཅས་སི་པི་ཨར་ཟེར་བྱིན་ནི་ཡོདཔ་སྨོ་ལགས། ཨ་ནི་འབད་ཐངས་ག་དེ་སྦེ་ཨིན་ན་དུས་ཚོད་ག་དེ་སྦེ་འབད་དགོཔ་ཨིན་ན་ཨ་ནི་ཚུ་གི་སྐོར་ལས་ཨིན་ལགས། ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ནང་ཨ་ལུ་ལེ་ཤ་སྦེ་འཛོམས་དོ་ཡོདཔ་ལས་འབོགཔ་རེག་ནི་དང་ཅ་ལ་ཚུ་ག་ཐོབ་སྦེ་བཀོ་མ་བཏང་ནིའི་ཉེན་ཁ་ཡོདཔ་ཨིན་མས། ཏེ་ཨ་ལུ་བདག་འཛིན་འཐབ་མི་ཚུ་གིས་འབད་རུང་ཨ་ལུ་ཚུ་ག་དེ་དྲག་དྲག་བལྟ་དོ་ཡོད་རུང་དེ་བཟུམ་མའི་སྦྱོང་བརྡར་འདི་ངེས་པར་དུ་དགོཔ་ཁག་ཆེ་བས་ཟེར་བཤད་ཅི། ནང་ལུ་ད་གཅེས་སྐྱོང་ལྟེ་བ་ནང་ལུ་ཏེ་ཕར་དང་ཚུར་འགྱོ་བའི་གི་དུས་ཚོད་ནང་ལུ་ད་ང་བཅས་ནཱ་དགེ་ལེགས་ཕུག་འདྲཝ་ཅིག་འབད་བ་ཅིན་གནམ་བྱཱར་གྱི་དུས་ཚོད་ནང་ལུ་ཏེ་འབད་རུང་ཏེ་གནམ་དགུན་འབད་རུང་ཏེ་སྦུལ་ཐོན་ནི་གི་གོ་སྐབས་ལེ་ཤ་འདུག་ལགས། ཉེན་ཁ་འདུག་ལགས། སྦུལ་གྱིས་སོ་བཏབ་འདྲཝ། ཨ་ནི་འབད་བ་ཅིན་ག་ཅི་འབད་དགོཔ་ཡོད་ག། དེ་ལས་ཁྱིམ་ནང་ལས་འོང་པའི་གི་ཞོར་ཁ་ལུ་རོ་ཁྱི་གིས་སོ་བཏབ་འདྲཝ། བྱི་ལི་གིས་སོ་བཏབ་འདྲཝ་ཅིག་འབད་བ་ཅིན་ག་ཅི་འབད་དགོཔ་ཡོད་ག། ཏེ་ད་ལྟོ་ཚུན་ཚོད་ཀྱི་རིང་ལུ་འབད་བ་ཅིན་ཏེ་ཨ་ནི་བཟུམ་གྱི་གནས་སྟངས་འདི་ཧ་ལམ་ཅིག་ར་ཐོན་ཡི་ལགས་ང་བཅས་ནང་ལུ། ཏེ་ཨིན་དེ་འབད་རུང་ལཱ་ཁག་ར་བཏང་ཡི་ཞུ་ནི། ཨ་ནི་བཟུམ་གྱི་གནས་སྟངས་འདི་ཚུ་དཀའ་ངལ་སེལ་དོ་ལགས། ཏེ་ག་དེ་སྦེ་ཟེར་བ་ཅིན་ཏེ་རང་གིས་མ་པ་ར་ད་ལྟོ་ཚུན་ཚོད་ཨ་ནི་བཟུམ་སྦེ་སྦྱང་བ་ག་ནི་ཡང་མེད་ནི་གིས་མ་ཤེས་སྨོ་ཤིག་ལགས། དེ་ལས་ཏེ་ཕར་གསོ་བ་གི་ནང་ལས་ཕར་ད་ཨ་ནི་བཟུམ་སྦེ་འབད་བའི་སྒང་ལས་ཏེ་ཏེ་ཁ་ལམ་རིམ་ཨ་ནི་བཟུམ་སྦེ་འབད་འབདཝ་ད་ལུ་ཏེ་ལཱ་ཁག་ར་བཏངམ་ཞུ་ནི། ད་ནཱ་ལས་ཕར་འབད་བ་ཅིན་ཏེ་ད་རེས་ང་བཅས་ནཱ་ལུ་ཏེ་སྦྱང་བ་འདི་ཚུ་ཨ་ནི་བཟུམ་སྦེ་འབད་འབདཝ་ད་ལུ་ཧ་ལམ་ཅིག་ཚུན་ཚོད་ར་ང་བཅས་ཀྱིས་དཀའ་ངལ་སེལ་ཚུགས་ནི་ཨིན་པས་ཞུ་ནི་ཨིན་ལགས། འབྲུག་གི་ཨ་ལུ་གཅེས་སྐྱོང་ཤེས་ཡོན་དང་གོང་འཕེལ་ཚོགས་པ་གིས་སླབ་མི་ནང་ཨ་ལུ་བདག་འཛིན་འཐབ་མི་མང་ཤོས་ཅིག་ར་དེ་བཟུམ་མའི་སྦྱོང་བརྡར་མ་ཐོབ་པར་ཡོདཔ་ལས་གློ་བུར་གྱི་སྨན་བཅོས་འབད་དགོཔ་ཐོན་པ་ཅིན་གྲ་སྒྲིག་མེད་པར་ལུསཔ་མས་ཟེར་བཤད་ཅི། ཨ་ལུ་ལོ་2་ལས་ཡར་འཐབ་སྟེ་ལོ་5་ཚུན་ཚོད་ཀྱི་ནང་ན་ལུ་འབྲེལ་བ་འཐབ་སྦེ་སྡོདཔ་ད་ལུ་ཏེ་ད་ལྟོ་བློ་སླབ་མ་ཤེསཔ་ལ་ལུ་ཏེ་ལ་ལུ་ཨ་ནི་བཟུམ་ཏེ་ལ་ལུ་མེ་མ་བཏབ་མི་ཨ་ལུ་འབད་འབདཝ་ད་ལུ་ཏེ་ལྟ་མ་ཨ་ནི་བཟུམ་གྱི་ཉེན་ཁ་རེ་ཐོན་པ་ཅིན་ཏེ་ཨ་ལུ་གིས་མ་ཤེས་པར་སྡོད་ལྟ་མ་སྐྱེ་ས་སྐྱེ་ནི་གི་ཉེན་ཁ་འདུག་ཟེར། ཏེ་ང་བཅས་འབྲུག་གི་ཨ་ལུ་གཅེས་སྐྱོང་ལྟེ་བ་དང་ཤེས་ཡོན་གོང་འཕེལ་ཚོགས་པ་གི་ཁ་ཐུག་ལས་འདི་གནམ་མེད་ས་མེད་ཁག་ཆེཝ་སྦེ་གཟིགས་ཏེ་གིས་སྦེ་ཏེ་ང་བཅས་ཀྱིས་ད་རེས་ཀྱི་སློབ་དཔོན་འདི་ཚུ་ལུ་ག་ར་སྦྱོང་བརྡར་འདི་ཨ་ནི་ཉིནམ་གཅིག་གི་སྦྱོང་བརྡར་དེ་སྦེ་གནང་དོ་ཟེར་ཞུ་ནི་སྦེ་ཨིན། ཚོགས་པ་གིས་དེ་བཟུམ་མའི་སྦྱོང་བརྡར་ཚུ་ཤུལ་ལས་རྫོང་ཁག་སོ་སོ་ཚུ་ནང་ཡང་འགོ་འདྲེན་འཐབ་ནིའི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། ལྷན་རྒྱས་གཞུང་ཚོགས་ཀྱིས་ཡོངས་འབྲེལ་གྱི་སྤྱི་འཐུས་མར་ཕབ་འབད་ནི་གི་གྲོས་འདེབས་ཆ་འཇོག་གནང་ཡོདཔ་ཨིན་མས། དངུལ་རྩིས་ལྷན་ཁག་གིས་རང་སོའི་འབབ་ཁུངས་ཁྲལ་ནང་ཁྲལ་མ་ཕོག་པའི་ཚད་གཞི་དེ་བསྐྱར་ཞིབ་གནང་དོ་ཡོདཔ་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ས་གནས་ལ་ལུ་ཅིག་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ནུབ་དང་བྱང་དེ་ལས་ལྷོ་ནུབ་ཀྱི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་དང་པའི་གི་ཚེས་6་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་གོ་གནས་གསརཔ་བསྐོ་ནི་དགའ་སྟོན་རྟེན་འབྲེལ་བརྩི་ནི་གཉེན་རྐྱབ་ནི་སྡོད་གནས་སྤོ་ནི་ལེགས་པའི་བསྟུན་གྲོས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་ཡོད་རུང་ལོ་ན་ཕོགཔ་ལས་སྒྲིབ་བཅོས་མཛད་དགོཔ་འདི་ཁག་ཆེཝ་ཨིན་མས། ཨིན་རུང་ཁྱིམ་གསརཔ་ནང་འཛུལ་ནི་དང་ཀླུ་མཆོད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་ཉི་མའི་ཆུ་ཚོད་2་དང་སྐར་མ་1་ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་7་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་ལྷ་གསོལ་གསོལ་ནི་བྱ་སྒོ་རྐྱབ་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསརཔ་ནང་འཛུལ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་དམག་དཔོན་གསརཔ་བསྐོ་ནི་དམག་སྦྱོང་འགོ་བཙུགས་ནི་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་ཀླུ་མཆོད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་དེ་ལས་དྲོ་པའི་ཆུ་ཚོད་11་དང་སྐར་མ་37་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། པདྨ་དགའ་ཚལ་རྫོང་ཁག་བདེ་ཆེན་གླིང་རྒེད་འོག་ཁོ་ལོམ་རི་ལས་སྐྱེས་ལོ་58འབད་མི་མི་ཁུངས་ངོ་སྤྲོད་ལག་ཁྱེར་ཨང་11100100073ཅན་མ་འཆང་མི་ངོམ་བསམ་གཏན་དབང་ཕྱུག་འདི་ཐིམ་ཕུག་སྦས་པའི་ནང་ལས་སྤྱི་ཟླ་2པའི་སྤྱི་ཚེས་27ལས་གར་སོང་མེདཔ་བྱང་ཡོདཔ་ད་ཁོ་བྱང་པའི་སྐབས་ལུ་ཇེ་ཀེཊ་ལི་ཝང་དང་དོམ་གནགཔོ་དེ་ལས་མགུ་ཐོད་ཀྱི་ཁ་དོག་ཡོད་མི་ཀྲེབ་ཀྲེམ་བཙུགས་ཏེ་ཡོད་ཟེར་ཨིན་མས། དེ་འབདཝ་ལས་མི་ངོམ་འདི་ག་གིས་ར་མཐོང་སྟེ་འབད་རུང་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་དང་ཡང་ན་17502131 དང་17562617གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་བརྒྱད་ཟུར་ལུ་ས་གནས་ས་ཁོངས་འཆར་གཞི་བཟོ་ནི་གི་དོན་ལུ་སྤྱི་ཟླ་3པའི་སྤྱི་ཚེས་1ལས་ཟླ་ངོ་6 གི་རིང་ས་གནས་དེ་ནང་ལུ་ལཱ་འབད་ནི་ཚུ་གནས་སྐབས་ཅིག་གི་རིང་ལུ་བཀག་བཞག་འོང་ཟེར་ཨིན་མས། བཀག་ཆ་འབད་བའི་དུས་ཚོད་དེ་ནང་ལུ་ས་ཆ་རྒྱ་སྐྱེད་ཀྱི་ལཱ་དེ་ཡང་བཟོ་སྐྲུན་གསརཔ་དང་གོང་འཕེལ་གྱི་ལས་སྣ་ཚུ་ག་ནི་ཡང་འབད་མི་ཆོག། དེ་བཟུམ་སྦེ་ས་ཆ་སྤོ་སོར་འབད་ནི་དང་ཡན་ལག་སྡེ་ཚན་བཟོ་ནི་དེ་ལས་ཉོ་ཚོང་ཚུ་འཐབ་མི་ཆོག་ནི་ཨིནམ་མ་ཚད་ས་ཆའི་བདག་དབང་ཡང་བསྒྱུར་བཅོས་འབད་མི་ཆོག་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་ནང་ལུ་བྱོན་ནི་དང་ཡང་ན་ཁྲོམ་ཚོགས་འཆར་གཞི་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་77359656གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་4པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་150,000སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3སི་ཊར་དང་4སི་ཊར་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་སྤྱི་ཟླ་3པའི་སྤྱི་ཚེས་15ལས་22ཚུན་ཉིན་གྲངས་བརྒྱད་ཀྱི་རིང་ལྷོ་ཕྱོགས་དཔལ་གྱི་རི་ཨ་ཇན་ཏ་ཨི་ལོ་ར་དེ་བཟུམ་སྦེ་སྤུ་ནའི་ལུ་རྒྱལཔོ་མྱ་ངན་མེད་པའི་ཕོ་བྲང་དང་གྲྭ་ཚང་མུམ་བཱའི་ལུ་གྲུབ་ཐོབ་84དང་རྒྱ་མཚོ་སྦུག་ལུ་རྒྱན་དྲུག་མཆོག་གཉིས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་མ་བཏུབ་བཏུབ་སྦེ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་3པའི་སྤྱི་ཚེས་15ལས་ཉིན་གྲངས་11གི་རིང་བཱསི་ཀྱི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་འཕགས་པ་ཤིང་ཀུན་མཆོད་རྟེན་བྱ་རུང་ཁ་ཤོར་སྟག་མོ་ལུས་སྦྱིན་ལ་སོགས་པ་དང་གཞན་ཡང་དེ་གི་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ར་ཕུལ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་1777205གི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་HP ཝོརཀ་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་རྫོང་ཁག་གི་ལོ་ལྟར་གནང་སྲོལ་ཡོད་པའི་རྒྱལ་དབང་སྒྲུབ་མཆོད་དང་ཚེས་བཅུ་འདི་རང་ཟླ་དང་པའི་ཚེས་7ལས་12སྤྱི་ཟླ་3པའི་སྤྱི་ཚེས་6ལས་11ཚུན་གཟིགས་སྟོན་གནང་ནི་ཨིནམ་ལས་དེའི་སྐབས་ལུ་རྫོང་ཁག་ཆ་མཐུན་གྱི་གཞུང་གི་ཡིག་ཚང་དང་སློབ་གྲྭ་སློབ་སྦྱོང་སྤེལ་ཁང་འཛིན་སྐྱོང་ལས་སྡེ་ཁག་གི་ཡིག་ཚང་ཚུ་སྒྲུབ་མཆོད་དང་ཚེས་བཅུ་མཇལ་ཁ་ཞུ་ནི་གི་དོན་ལུ་གཞུང་འབྲེལ་ངལ་གསོ་སྦེ་བཞག་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཆ་མཐུན་གྱི་མི་སེར་དང་གཞན་ཡང་རྫོང་ཁག་སོ་སོ་ལས་བྱོན་མི་སྐུ་མགྲོན་ཚུ་ཚེས་བཅུ་དང་སྒྲུབ་མཆོད་མཇལ་ཁ་ཞུ་བར་རྫོང་ནང་ལུ་བྱོན་མི་སྐབས་གཤམ་གསལ་གྱི་གནད་དོན་ཚུ་ལུ་གནས་དགོ་ཟེར་ཨིན་མས། དེ་ཡང་ཕོ་མོ་ག་ར་རང་ལུགས་ཀྱི་གྱོན་ཆས་གོ་དང་དཀྱི་ར་ཚུ་ཚུལ་མཐུན་གྱོན་འོང་དགོ། རྫོང་ནང་ལུ་བྱོན་མི་སྐབས་སྨྱོ་རྫས་དང་ཆང་དེ་ལས་མཚོན་ཆ་གི་རིགས་ཚུ་འབག་འོང་མི་ཆོག། ཚོང་བཙུགས་ནི་གི་ས་གོ་འདི་ཐང་རྫོང་ནང་ལུ་བགོ་བཀྲམ་འབད་ནི་ཨིནམ་ལས་ངོས་འཛིན་འབད་ཡོད་མི་ས་གོ་ཚུ་ནང་རྐྱངམ་ཅིག་མ་གཏོགས་གཞན་ཁར་བཙུགས་མི་ཆོག། ཚོང་བཙུགས་པའི་སྐབས་ལུ་ཚོང་དང་ཟ་ཁང་ཚུ་རྐྱངམ་ཅིག་མ་གཏོགས་གཞན་རྩེདམོ་གི་རིགས་ཚུ་བཙུགས་མི་ཆོག་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་སྒོས་སུ་ང་བཅས་རའི་རྒྱལ་ཁབ་ནང་རྒྱལ་བློན་འབངས་གསུམ་བདེ་སྐྱིད་རྫོགས་ལྡན་གྱི་དཔལ་ལུ་སྤྱོད་ཐབས་དམིགས་ཏེ་ཀྲོང་གསར་རྫོང་ཁག་ནོར་བུའི་རྒེད་འོག་ག་གར་གསང་སྔགས་ཆོས་གླིང་དགོན་པ་ལུ་སྦེ་སྒང་སྟེང་བཤད་གྲྭའི་དབུ་འཛིན་མཁན་པོ་འཇིགས་མེད་དབང་ཕྱུག་དབུ་བཞུགས་ཀྱི་ཐོག་དགེ་སློང་ཞལ་གྲངས་50ལྷག་ཙམ་ཅིག་གིས་རང་ཟླ་དང་པའི་ཚེས་7དང་8ལུ་རྒྱལ་བའི་བཀའ་འགྱུར་ལྷག་ནི་དང་ཚེས་9ལས་11ཚུན་ཉིན་གྲངས་གསུམ་གྱི་རིང་པད་གླིང་བླ་མ་ནོར་བུ་རྒྱ་མཚོའི་གསུང་ཆོས་གནང་ཐོག་ཚོགས་འབུམ་བསགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་པས། ཁ་གསལ་གྱི་དོན་ལུ་17969999ནང་འབྲེལ་བ་འཐབ་གནང་ཟེར་ཨིན་མས། ཨེསི་པི་ཌི་ཨི་མི་ཤཱནསི་གིས་སྤྱི་ཟླ་གསུམ་པའི་སྤྱི་ཚེས་4དང་5ལུ་རྒྱལ་དུ་དང་བསམ་རྩེ་ལུ་སྤྱི་ཚེས་6དང་7། དེ་བཟུམ་སྦེ་སྤྱི་ཚེས་8ལུ་སིབ་སུ། སྤྱི་ཚེས་10དང་11ལུ་གོམ་གྲུ་དང་ཕུན་ཚོགས་གླིང་ལུ་སྤྱི་ཚེས་12ལས་28ཚུན་སྣུམ་འཁོར་ཐོན་ལུང་བརྟག་དཔྱད་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17998146ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་དང་པའི་ཚེས་13ལས་17ཚུན་ཉིན་གྲངས་ལྔ་གི་རིང་དབང་འདུས་རྫོང་ཁག་ཐེད་ཚོ་རྒེད་འོག་རྨ་སྟོད་ལུང་ཕྱོགས་སྤྱི་འོག་ལྷ་ཁང་སྙིང་པོ་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་དགེ་སློང་ཞལ་གྲངས་50ལྷག་ཙམ་ཅིག་གིས་མ་ཎི་དུང་སྒྲུབ་བསགས་གནང་ནི་དང་ཚེས་15ལུ་སྤྱན་རས་གཟིགས་ཀྱི་བཀའ་དབང་དང་མཐོང་གྲོལ་ཡང་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་ཀྱིས་གཟིམ་ཆ་དང་ཞལ་ཆ་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། དད་ཅན་སྦྱིན་བདག་ཡོངས་ཀྱིས་གསོལ་ཚོགས་དང་གསོལ་ཇ་རེ་དྲང་འདོད་ཡོད་པ་ཅིན་1760066དང་ཡང་ཅིན་17648364ནང་ལུ་འབྲེལ་བ་མཛད་གནང་ཟེར་ཞུ་བ་ཕུལཝ་ཨིན་མས། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་འབྲུག་གཟེར་ནད་ཞི་ཚོགས་ཟེར་ད་འབྲུག་གཟེར་ནད་ཞི་ཚོགས་ཀྱི་ཁ་ཐུག་ལས་སྦེ་ཏེ་ད་རིས་ཕྱག་ལཱ་འདི་ཚུ་ག་ཅི་ར་མཛད་དོ་ག། གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་འབད་རུང་འདི་ཚུ་ད་ག་དེ་སྦེ་ར་མཛད་དོ་ག། དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ད་རིས་ང་བཅས་ཀྱིས་ནཱ་ལས་མར་གཙོ་བོ་ཏེ་གཟེར་ནད་དང་འབྲེལ་བའི་གི་ཏེ་གོ་བ་བརྡ་སྤྲོད་འདི་ཚུ་འབད་དེ་གིས་སྦེ་ནཱ་ལས་མར་ལས་རིམ་ཅིག་ཕུལ་འོང་ཟེར་ཞུ་ནི་ཨིན་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ཏེ་འབྲུག་གཟེར་ནད་ཞི་ཚོགས་ནང་ལས་ཏེ་སྐད་ཆ་མདོ་ཆེན་ཟླ་བ་ཚེ་རིང་ནཱ་ལུ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་རིས་དུས་ཚོད་བཏོན་ཏེ་གིས་སྦེ་ནཱ་ལུ་ཏེ་བྱོན་གནང་མི་འདི་ལུ་ཏེ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་དྲི་བ་དང་པ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་འབྲུག་གཟེར་ནད་ཞི་ཚོགས་ཟེར་ཏེ་ཞི་ཚོགས་འདི་གཞི་བཙུགས་འབད་དགོ་མི་གི་ད་རྒྱུ་མཚན་ཅིག་ག་ཅི་ཨིན་ན་དམིགས་ཡུལ་ཅིག་ག་ཅི་ཨིན་ན་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་ལགས། དང་པ་ར་ནཱ་སློབ་དཔོན་སྐལ་བཟང་ལུ་བཀའ་དྲིན་ཆེ་ཟེར་ཞུ་ནི། ཏེ་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ད་རིས་རྒྱང་མཐོང་ནང་ལུ་གཟིགས་གནང་མི་འདི་ལུ་ཏེ་ང་རའི་ཁ་ཐུག་ལས་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་ལགས། མ་གཞི་སྔོན་མ་ཡང་ནཱ་གོ་སྐབས་ས་ལེ་ཤ་གནང་སྦེ་ང་གིས་ཞུ་ཡི་ལགས། ཏེ་ང་གིས་ཨ་ནི་འབྲུག་གཟེར་ནད་ཞི་ཚོགས་འདི་གཞི་བཙུགས་འབད་དགོ་པའི་གི་དམིགས་ཡུལ་ཏེ་སྔོན་མ་མནོ་བསམ་ཡང་མ་བཏང་པས་ལགས། ཏེ་ཤུལ་ལས་རྐྱངམ་ཅིག་ཏེ་ང་བཅས་ར་གི་ལྕགས་རི་མེད་པའི་རི་ལས་གནམ་སྟོང་མེད་པའི་ཆབ་ཟེར་སླབ་དོ་བཟུམ་སྦེ་ཏེ་ང་ར་གི་བཟའ་ཚང་ནང་ལུ་ང་ར་གི་གཉེན་དྲུང་ལུ་ཨ་ནི་གཟེར་ཁམས་འདི་ཐོབ་སྟེ་དཀའ་ངལ་ཏེ་ཁ་སླབ་དེ་ལས་ལམ་འགྱོ་མ་ཚུགས། ཨ་ནི་འབད་ཞིནམ་ལས་རྐྱངམ་ཅིག་ཏེ་ཤུལ་ལས་གནམ་ལོ་2021དེ་ཅིག་ནང་ཨིན་མས་ལགས། ཨ་ནི་ལས་རྐྱངམ་ཅིག་ང་གིས་མནོ་བསམ་ཅིག་བཏང་། དེ་ལས་རོགས་མཁས་མཆོག་འདི་ཚུ་ལུ་བསྟུན་གྲོས་འབད་འབདཝ་ད་ལུ་ཏེ་ཨ་ནི་གཟེར་ཁམས་འདི་ཏེ་ང་བཅས་ར་གི་གནམ་མེད་ས་མེད་འབོ་ནི་མེད་པའི་ནད་གཞི་འདྲོག་སི་སི་ཅིག་ཨིན་མས་ཟེར་ཏེ་གོ་བ་བརྡ་སྤྲོད་འབད་དགོ་པས་ཟེར། ཏེ་དཔེ་འབད་བ་ཅིན་ང་ར་གི་ཨམ་སྲུ་ཏེ་ང་བཅས་ཨ་ནི་གཟེར་ཁམས་ཐོབ་ད་ལུ་གྷན་ཊ་4གི་ནང་འཁོད་ནང་ལུ་ཕར་སྨན་ཁང་ནང་ལྷོད་དགོཔ་སྦེ་མས་པ་ལགས། ཨ་ནི་སྔོན་མ་གི་གཟེར་ཁམས་སྐོར་ལས་ཧ་ཡང་མ་གོ་བས། དུས་ཚོད་ཨ་ནི་མ་ཐོབ་ལས་བརྟེན་ཏེ་གིས་སྦེ་རོགས་མཁས་མཆོག་གིས་དཔེ་འབད་བ་ཅིན་ནཱ་ཌོག་ཊར་བཀྲ་ཤིས་ཀྱིས་ང་ལུ་གསུངས་མས་ལགས། ཁྱོད་ཀྱི་ཨམ་སྲུ་འདི་དུས་ཚོད་ནང་མ་ལྷོདཔ་ལས་བརྟེན་ཏེ་གིས་ད་ལྟོ་ཏེ་ཨ་ནི་ལོག་སྟེ་ཨ་རྟག་ཧ་ལུགས་སྦེ་དྲག་མ་ཚུགས་མི་ཨ་ནི་ཨིན་ཟེར་སླབ་ཅི། བློ་འགྱོད་གནམ་མེད་ས་མེད་བྱུང་ཡི་ལགས་ང་ར། སྡོད་ས་འདི་མར་འབབ་པའི་ས་ནང་ཨིན། གྷན་ཊ་མི་དགོ་པས། ཏེ་མི་ནཊ་ 15 16དེ་ཅིག་ནང་སྨན་ཁང་ནང་ལྷོད་ནི་མས་པ་ལགས། ཏེ་ཨ་ནི་ཐོབ་སོང་པ་ཅིན་ཏེ་དྲག་མི་ཡང་ལེ་ཤ་འདུག། ཏེ་ཨ་ནི་འབདཝ་ད་ལུ་ཨ་ནི་ང་གིས་གོ་བ་བརྡ་སྤྲོད་ཅིག་འབད་དགོ་པས་ཟེར་རོགས་མཁས་མཆོག་འདི་ཚུ་གསུངམ་ལས་བརྟེན་ཏེ་གིས་རང་འབད་ཐབས་ག་ནི་ཡང་མིན་འདུག། ཏེ་གོ་བ་བརྡ་སྤྲོད་ཅིག་ར་ཕན་ཐོགས་ཅིག་ཡོད་པ་ཅིན་ཟེར་དམིགས་ཡུལ་ད་འབད་བ་ཅིན་ད་ང་བཅས་ཀྱི་ནང་ལུ་ཨིང་སྐད་ནང་འབད་བ་ཅིན་Strive for Stroke Free Bhutan ཟེར་ཡོད་ལགས། ས་མིང་ར་བཏང་ནི་ས་མིང་ར་ཏེ་འགྱོ་མི་ཚུགས། ཨ་ནི་ལུ་གཞི་བཞག་སྟེ་སྦེ་ཏེ་གཞི་བཙུགས་ཅིག་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་ཨིན་ལགས། ད་ད་ལྟོ་ནཱ་གིས་ཏེ་གཞི་བཙུགས་འབད་དགོ་མི་གི་ད་རྒྱུ་མཚན་འདི་སླབ་འབདཝ་ད་ལུ་གཙོ་ངོ་མ་ད་ཁྱོད་ར་གི་ཏེ་སྔོན་འགྲོ་ལས་བརྟེན་ཏེ་གིས་སྦེ་ཏེ་ད་རིས་འདི་ནང་ལུ་གཟེར་ནད་ཐོབ། དེ་ལས་བརྟེན་ཏེ་གིས་སྦེ་རྐྱངམ་ཅིག་ནཱ་གི་ཁ་ཐུག་ལས་ད་ཨ་ནི་བཟུམ་ཅིག་ཏེ་མནོ་བསམ་བཏང་སྟེ་གིས་སྦེ་གཞི་བཙུགས་འབད་བའི་གི་ལོ་རྒྱུས་ཚུ་བཤདཔ་ཨིན་པས་ལགས། ད་ཨ་ནི་འབདཝ་ད་ལུ་ད་ལྟོ་དུས་ཚོད་ཀྱི་ཁག་ཆེ་བའི་སྐོར་ལས་ཅིག་ནཱ་གིས་གསུངས་དེས་པ་ལགས། ད་ཨ་ནི་འབདཝ་ད་ལུ་མ་པ་ཨིན་ནི་འདི་དྲུང་འཚོ་མཁས་མཆོག་འདི་མེན། ཨིན་རུང་འདི་ནང་ལུ་གཞི་ཚོགས་འདི་གཞི་བཙུགས་འབད་བའི་གི་ལས་བརྟེན་ཏེ་གིས་སྦེ་ནཱ་བུ་གི་ཁ་ཐུག་ལས་ཞིབ་འཚོལ་རེ་མཛད་འབདཝ་ད་ལུ་འདི་ཚུ་གི་སྐོར་ལས་ཏེ་ལེ་ཤ་ར་མཁྱེན་དོ་འོང་ལགས། ད་ཨ་ནི་འབདཝ་ད་ལུ་ད་ལྟོ་ནཱ་གིས་དུས་ཚོད་ཀྱི་སྐོར་ལས་སླབ་ཨིན་པས། ད་ང་བཅས་ར་གི་གཟེར་ནད་འདི་ཐོབ་འདྲཝ་ཅིག་འབད་བ་ཅིན་ད་སི་ཊོག་འདི་ཐོབ་ཞིནམ་ལས་དུས་ཚོད་འབད་བ་ཅིན་ད་དུས་ཚོད་བདུན་བཞི་ད་ང་བཅས་ར་ཆུ་ཚོད་4དང་5གི་བར་ན་ལུ་ཏེ་ནང་འཁོད་ནང་ལུ་ཏེ་ང་བཅས་ར་སྨན་ཁང་ནང་ལུ་ལྷོད་ཚུགས་པ་ཅིན་ཏེ་དྲག་ཚུགས་པའི་གི་ལོ་རྒྱུས་ཚུ་ཨིན་མས། ད་ཨ་ནི་འབདཝ་ད་འདི་ཚུ་ག་དེ་སྦེ་ཨིན་ན་ཅིག། ལགས་ལགས། ང་བཅས་ཡང་ཐོ་བཀོད་ནང་འཁྲིལཝ་ད་རུང་ཏེ་བསོད་བདེ་བསོད་ནམས་ཅན་ཡོད་མི་འདི་ཚུ་ཡོན་ཏན་ཁྱད་ཆོས་ཡོད་མི་འདི་ཚུ་གིས་མཁྱེན་མི་འདི་ཚུ་གིས་དུས་ཚོད་ནང་ཡོད་པ་ཅིན་ང་བཅས་ར་ཨིང་སྐད་ནང་སླབ་མས་པ་ལགས། མེ་ཇིག་གི་མས་པ་ལགས། ལགས་ལགས། ཐོབ་ཚརཝ་ཅིག་རུང་དུས་ཚོད་ནང་རུང་ཧ་གོ་མི་ཕར་སྨན་ཁང་ནང་སྦེ་འབད་ད་པ་ཅིན་འདྲོངས་སོ། ང་བཅས་འབྲུག་མི་འབྲུག་རྒྱལ་ཁབ་ནང་ལུ་སྨན་བཅོས་རིན་མེད་སྟོང་པ་མི་དབང་མངའ་བདག་རིན་པོ་ཆེ་གི་ཐུགས་ལས་གྲུབ་གྲུབ་གེ་སྨོ་ལགས། ལགས། ཨ་ནི་འདི་ཚུ་སྨན་བཅོས་ཁྱད་ཆོས་ག་ར་འདུག་པ་ལགས། ང་བཅས་ཀྱི་དུས་ཚོད་གུ་མ་ལྷོད་པས་མས། དུས་ཚོད་ཀྱི་དགྲ་འདི་འབད་མི་འདི་ཚུ་ཨ་ནི་སྦེ་བལྟ་ད་པ་ཅིན་ཐོབ་ཡང་མ་ཐོབ་བཟུམ་སྦེ་ལེ་ཤ་ཡོད་ལགས། ད་རེས་ཨ་ནི་སྦེ་ལགས། བལྟ་འབདཝ་ད་ཅིན་དུས་ཚོད་འདི་དམ་ཅིག་ལུ་གཟེར་ཁམས་ཀྱི་རྟགས་མཚན་འདི་ཚུ་ཧ་གོ། ལགས། དུས་ཚོད་ནང་ལྷོད་དགོཔ་འདི་ཁག་ཆེཝ་སྦེ་ཧ་གོ་མཁྱེན་མི་འདི་ཚུ་གིས་ཕར་ཡོད་མི་འདི་ཚུ་ལེ་ཤ་འདུག་ལགས། ཨ་ནི་སྦེ་བལྟ་ད་ད་ང་ར་གི་ད་རང་ས་གི་ཨ་ནི་མས། ངེ་གི་ཨམ་སྲུ་འདི་ད་ལོ་6འགྱོཝ་མས་ལགས། ལགས། དུས་ཚོད་ག་འདྲ་རྒས་འགོ་འདི་ཅིག་ལས་སྨན་ཁང་ནང་མ་ལྷོད། ད་ལྟོ་ཡང་ཏེ་ཡང་ཅིན་རྐངམ་དང་ལགཔ་སྤར་ནི་མེད། ཡང་ཅིན་ཁ་སླབ་མེད་པས། དུས་ཚོད་ཁྱད་པར་ཨ་ནེམ་ཅིག་འདུག་ས་དང་གནམ་གྱི་ཁྱད་པར་འདུག་པ་ལགས། ལགས་ལགས། ད་རུང་མཁྱེན་མི་འདི་ཚུ་གིས་དུས་ཚོད་ཁར་ལྷོད་དེ་འགྱོ། ད་དུས་ཚོད་ནང་འཁོད་ནང་ལུ་ལྷོད་པ་ཅིན་ད་འདི་ཧིང་སངས་ས་སྦེ་ར་ལོག་སྟེ་ཨ་རྟག་ཧ་ལུགས་སྦེ་དྲགཔ་ཨིན་ན་ལགས། ག་དེ་སྦེ། ད་ཕར་ལུ་ཨ་ནི་ཡོད་མི་འདི་ཚུ་འདི་དྲག་སྦེ་འདུག་ལགས། ད་ལྟོ་རུང་དཔེ་འབད་བ་ཅིན་ད་ང་ར་གི་ཆ་རོགས་ཅིག་ཨིན་མས། དགེ་ལེགས་ཕུག་ནང་ལུ་ངེ་གི་ཏེ་ཁས་བླངས་སྐོར་འབད་སྦེ་ཁོ་གི་ཨ་པ་འདི་ཏེ་ཡུདཔ་ཅིག་གྷན་ཊ་2དེ་ཅིག་གི་ནང་གི་རྒྱབ་ཁ་ལས་རྐྱངམ་ཅིག་ཤི་ཅི། དེ་འབདཝ་ད་ཁོ་ཕར་ལྷོད་སྦེ་གྷན་ཊ་3གྱི་ནང་འཁོད་ནང་ལུ་སྨན་ཁང་ཨ་ནི་འབད་བ་ཅིན་ལགཔ་རྐངམ་ལགཔ་འདི་ཚུ་ཡང་འཐུ། ད་ལྟོ་ཡང་ག་རི་འདི་ཚུ་བཏང་སྦེ་ཨ་རྟག་ཧ་ལུགས་སྦེ་འདུག་པ་ལགས། དེ་ལས་ཏེ་ང་བཅས་མ་ཤེས་མི་འདི་ཚུ་འབད་མི་ཡོད་པ་ཅིན་ད་ལྟོ་ཡང་ལོ་15 16ཁལ་ཁལ་སྦེ་སྦེ་གདན་མལ་ཆས་གུ་ནང་ན་ར་སྦེ་ནང་ན་སྦེ་དེ་ལས་ཕམ་སྤུན་ཆ་འདི་ཚུ་ཡང་སུན་སུན་སུ་ཅིག་སྦེ་རང་གིས་ལྕོགས་གྲུབ་མེད་མི་འདི་ཚུ་གི་ཁྱད་པར་ཨ་ནི་ས་དང་གནམ་གྱི་ཁྱད་པར་ཡོད་ཟེར་མི་འདི་ར་ཨ་ནི་ལགས། གོལ་ཌེན་པི་རི་ཡོཌ་ལགས། གསེར་ལས་ལྷག་པའི་གི་དུས་ཚོད་འདི་གྷན་ཊ་4འདི་ནང་འཁོད་ཀྱི་ནང་འཁོད་ནང་ར་ལྷོད་གནང་ཟེར་ཞུ་ནི་སྦེ་ལགས། དེ་ཡང་ཏེ་སྨན་ཁང་ག་ར་ནང་ལྷོད་རུང་མི་བཏུབ་པས། ནཱ་ཐིམ་ཕུག་མོང་སྒར་དགེ་ལེགས་ཕུག་ནང་ལྷོད་པ་ཅིན་ད་འབྲུག་རྒྱལ་ཁབ་ཆུང་ཀུ་ཅིག་མེན་སྨོ་ལགས། ལགས། ཏེ་གནམ་གྲུ་ཧེ་ལི་ཀོབ་ཊར་ལས་འགོ་བཟུང་སྟེ་གཞུང་གིས་གནང་མི་འདི་ཚུ་མཁྱེན་དགོཔ་འདི་ཨ་ནི་ཅིག་ནང་ལྷོད་པ་ཅིན་འདི་དྲག་སུ་སྦེ་མས་ཟེར་མི་ཅིག་འབྲུག་མི་ཆེ་འབྲིང་ཆུང་གསུམ་ག་ར་གིས་མཁྱེན་དགོ་ཟེར་ཞུ་ནི་སྦེ། ལགས་སོ་ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་མི་མང་ལུ་ད་གནས་ཚད་དེ་འདྲཝ་ཅིག་སྦེ་འདི་ཞུ་དགོ་པས་ལགས། ད་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་འབྲུག་གཟེར་ནད་ཞི་ཚོགས་ཟེརཝ་ད་ལུ་ད་ཨིང་སྐད་ནང་ལས་ཚར་གཅིག་ལོག་ཞུ་དགོ་པས་ལགས། ད་ང་བཅས་ར་འདི་ད་རེས་གོ་བ་བརྡ་སྤྲོད་ཀྱི་ལས་རིམ་འབད་ནི་འདི་གིས་མི་སེར་གྱིས་ཧ་གོ་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། ད་Bhutan Stroke Foundation ཟེར་ཞུཝ་ཨིན་མས་ཟེར་ཞུ་ནི་ལགས། ད་ང་བཅས་ར་གི་གཟེར་ནད་ཟེར་ལགས་སི་ཊོག་འདི་ཐོབ་ཞིནམ་ལས་ད་དུས་ཡུན་ཆུ་ཚོད་4དང་5གི་ནང་འཁོད་ནང་ལུ་ད་ང་བཅས་ར་གི་དུས་ཚོད་ཁར་ལུ་སྨན་ཁང་ནང་ལྷོད་ཚུགས་པ་ཅིན་འདི་ང་བཅས་ར་གི་དྲག་ཚུགས་པའི་གི་ཏེ་ལོ་རྒྱུས་ཨིན་མས་ཟེར་ཞུ་ནི་ལགས། ཨ་ནི་གི་དུས་ཚོད་འབད་བ་ཅིན་ད་ང་བཅས་ར་གི་གོལ་ཌེན་པི་རི་ཡོཌ་ཟེར་ད་ང་བཅས་ར་གི་གསེར་ལས་ལྷག་པའི་གི་ད་དུས་ཚོད་ཨིན་མས་ཟེར་ཞུ་ནི་ལགས། མི་ཚེ་ནང་ལུ་འགྱུར་བ་ག་དེ་སྦེ་འདུག་ཟེར་བ་ཅིན་ད་དུས་ཚོད་ཨ་ནེམ་ཅིག་གི་ནང་འཁོད་ནང་ལུ་སྨན་ཁང་ནང་ལུ་ལྷོད་ཚུགས་པ་ཅིན་སྨན་ཁང་ལས་བརྟེན་ཏེ་གིས་སྦེ་གཟེར་ནད་འདི་དྲག་ཚུགསཔ་ཨིན་མས་ཟེར་ཞུ་ནི་ལགས། འདི་ཨ་རྟག་ལུ་མི་ཚེ་འདི་སྐྱོང་ཚུགས་པས་ཟེར་ཞུ་ནི་ལགས། དུས་ཚོད་ཨ་ནེམ་ཅིག་གི་ནང་ན་ལུ་ལྷོད་མ་ཚུགས་པར་ཕྱིས་པ་ཅིན་དེ་ལས་ང་བཅས་ར་གི་ཏེ་མི་ཚེ་འདི་དེ་ལས་མལ་ཆ་ནང་ར་ལོང་མ་ཚུགས་པའི་གི་གནས་སྟངས་ནང་ལུ་འགྱུར་ཏེ་གིས་སྦེ་ཨ་ནི་སྦེ་དཀའཝ་སྤྱད་སྦེ་སྡོད་དགོཔ་བྱུང་ནུག་ཟེར་ཞུ་ནི་ལགས། ཨ་ནི་སྦེ་ཨིནམ་ལས་བརྟེན་ཏེ་གིས་སྦེ་དུས་ཚོད་འདི་གནམ་མེད་ས་མེད་ནང་ལུ་ཏེ་ལོག་སྟེ་ར་ཚར་གཅིག་ཞུ་གེ་སྦེ། དུས་ཚོད་ལས་བརྟེན་ང་བཅས་ར་གི་གཟེར་ནད་འདི་ཐོབ་ཞིནམ་ལས་ཏེ་དུས་ཡུན་ཆུ་ཚོད་4དང་5གི་ནང་འཁོད་ནང་ལུ་ཏེ་སྨན་ཁང་ནང་ལུ་ལྷོད་ཚུགས་པ་ཅིན་ཏེ་འདི་དྲག་ཚུགས་པའི་གི་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ག་ར་གིས་འདི་ཐུགས་ཁར་བསྣམས་ཏེ་གིས་སྦེ་མཛད་གནང་ཟེར་ཞུ་ནི་ལགས། ད་ནཱ་ལུ་དྲི་བ་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་རྒྱལ་ཁབ་ནང་ལུ་འབད་བ་ཅིན་ད་གཟེར་ནད་ཀྱི་གནས་སྟངས་ཅིག་ག་དེ་སྦེ་འདུག་ག་ཟེར་མི་ཅིག། གཟེར་ནད་ལས་བརྟེན་ཏེ་གིས་སྦེ་ཉེན་ཁ་ཚུ་ག་དེ་སྦེ་ར་འདུག་ག་ཟེར་མི་ཅིག་ལགས། ལགས་སོ་ལགས། ད་རིས་ང་བཅས་ར་ང་ར་འདི་ནང་ལུ་ལོ་ལྔ་དེ་ཅིག་ཏེ་ཞིབ་འཚོལ་རེ་འབད་ཕར་ཚུར་ཨ་ནི་སྦེ་ད་ནདཔ་ཐོབ་མི་འདི་ཚུ་དང་ད་མ་ཐོབ་མི་འདི་ཚུ་ལས་ད་ལྟོ་ང་བཅས་ཀྱིས་བརྟག་དཔྱད་ཟེར་སླབ་ཨིན་མས་ལགས། ལགས། ཏེ་ང་བཅས་སི་ཀོར་ཀཱཌ་ཅིག་འབད་ནི་ཨ་ནི་འདི་ཚུ་ཡང་འབད་བལྟ་འབདཝ་ད་ལུ་ད་གཅིག་ལས་འབད་གནམ་མེད་ས་མེད་འདྲོག་མས་ལགས། ཉིནམ་རེ་ནང་ལུ་དཔེ་འབད་བ་ཅིན་གནམ་ལོ་2022མ་ལངམ་ཅིག་གི་བར་ན་ལུ་བདུན་ཕྲག་རེ་ནང་ན་རྒྱལ་ཡོངས་གསོ་བསྟེན་སྨན་ཁང་ནང་ལུ་བདུན་ཕྲག་གཅིག་ལུ་མི་གསུམ་གསུམ་བཞི་བཞི་གི་ཐོ་བཀོད་ཡོད་ཟེར་མས་པ་ལགས། ལགས། ད་ད་རིས་ང་ར་འདི་ཕར་མཁས་མཆོག་འདི་ཚུ་ལུ་དྲི་བ་རེ་འབད་བལྟཝ་ད་ལུ་ཉིནམ་གཅིག་ནང་ར་མི་གཉིས་གཉིས་གསུམ་གསུམ་རེ་རེ་གཉིས་གཉིས་འདི་མ་ཆད་པར་ར་འོང་དོ་ཟེར་མས་པ་ལགས། ལགས། ཏེ་ད་རིས་ནཱ་རྒྱལ་ཡོངས་གསོ་བསྟེན་སྨན་ཁང་ནང་ལུ་རུང་ཨ་ནི་གཟེར་ནད་ཀྱི་དོན་ལས་ཏེ་ཡར་སྡོད་ས་གི་ཝརཌ་སིགསི་བེ་ཌེཌ་ཟེར་སླབ་མས་ལགས། ཨ་ནེམ་ཅིག་ཨིན་བལྟཝ་ད་ལུ་ལྟེམ་ལྟེམ་གང་སྟེ་གིས། ཏེ་ལགས། ཁ་ཙ་འབདཝ་ད་ང་རའི་ཆ་རོགས་ཨིན་མས་ལགས། ང་རའི་ཆ་རོགས་ར་ཨའི་ཨ་པ་ཨའི་གསུམ་བཞི་དེ་ཅིག་ཡོད་ལགས་ཕར་ཨའི་སི་ཡུ་ནང་ར། ལགས། ད་ཨ་ནི་སྦེ་བལྟ་འབདཝ་ད་ལུ་ཨ་ནི་སི་ཀོར་གྱིས་བལྟ་ཡི་བལྟ་ཡི་འབདཝ་ད་ལུ་ འདི་ད་རིས་ཅིག་ང་བཅས་ར་རྒྱལ་ཡོངས་ཀྱི་རུང་སྦོ་ནི་མེད་པའི་ནད་གཞི་གི་ཨ་ནི་ཅིག་རྐྱབ་ཅི་འོང་སྨོ་ལགས། ཨ་ནི་ད་ལྟ་བ་ཅིན་བརྒྱ་ཆ་69་འདི་ཧའི་པར་ཊེན་སིབ་ཨ་ནི་པྲེ་ཤར་ཡོད་མི་སྨོ་པ་ལགས། ཨ་ནི་པྲེ་ཤར་ཡོད་མི་འདི་དཔེ་འབད་བ་ཅིན་པྲེ་ཤར་ཡོད་མི་མི་འདི་མེདཔ་ཅིག་དང་ཤིང་འདི་ཏེ་འདི་ཚུ་མར་དགེ་ལེགས་ཕུག་ནང་ཨིན་ལགས། དྲུང་འཚོ་ནང་དྲུང་འཚོ་ཀརྨ་གིས་མར་བྱོན། ང་བཅས་གོ་བ་བརྡ་སྤྲོད་འབདཝ་ད་ལུ་ག་དེ་གསུངམ་མས་ཟེར་བ་ཅིན་ཨ་ནི་པྲེ་ཤར་ཡོད་མི་མི་འདི་མེདཔ་ཅིག་གི་ཤིང་མེད་ད་ཨ་ནི་སྦེ་བལྟ་ད་པ་ཅིན་ད་ལྟོ་ར་མེད་ཟེར་ནི་མེདཔ་ཅིག་ནང་འབག་འོང་སྨོ་ལགས། ཨ་ནི་བཟུམ་སྦེ་གི་འབདཝ་ད་ལུ་བརྒྱ་ཆ་ད་70་སྦེ་བཞག་ད་ལགས། ང་བཅས་ར་གི་འབྲུག་མི་བརྒྱ་ཆ་70་འདི་མེདཔ་ཅིག་གི་ཤིང་བཟུམ་སྦེ་ད་ལྟོ་ར་སི་ཊོག་ཐོབ་སོང་ས་སྦེ་གི་ཨ་ནེམ་ཅིག་ཨིནམ་འབདཝ་ད་ལུ་ད་ག་ར་འདི་བལྟ་ད་པ་ཅིན་ལོ་ཡང་ཅིན་ལྔ་དྲུག་འདི་ཕྱི་ར་ཕྱེ་བ་དང་10་ཡང་འདི་ཅིག་ནང་འདི་ཨ་ནི་སི་ཊོག་གི་མི་འདི་ཚུ་ཨ་ཙི་མངམ་སྦེ་མི་འགྱོ་ག་ཟེར་ཚ་གྱང་ཨ་ནི་ལགས་ང་གིས་འདི། ད་ང་འདི་ཨ་ནི་འབད་ནི་འདི་གིས་རང་འབད་གེ་ཟེར་ག་ནི་འབད་མི་ཚུགས་པས། ག་ཏེ་འགྱོ་ཅི་ང་གིས་ཉིན་ནུབ་མེད་པར་གོ་བ་བརྡ་སྤྲོད་ཀྱི་ལས་རིམ་འབད་མི་འདི་ཏེ་ཐོབ་སོང་ཞིནམ་ལས་འདི་འབད་ཐབས་ག་ནི་མིན་འདུག་པ་ལགས། ཏེ་མ་ཐོབ་ད་ཅི་སྔོན་འགོག་འདི་ཁག་ཆེ་བས་ཟེར། ཏེ་ཨ་ནི་སྦེ་ད་ལྟོ་ཅིག་གནམ་མེད་ས་མེད་འོང་ནི་བཟུམ་ཅིག་འདུག་ལགས། དེ་འབདཝ་ད་རུང་འབྲུག་གཞུང་གི་ཁ་ཐུག་ལས་གསོ་བ་ལྷན་ཁག་གི་ཁ་ཐུག་ལས་འཆར་གཞི་ཡང་བསམ་སྟེ་གཟིགས་ཡང་གཟིགས་ཏེ་ཏེ་མི་སེར་ར་ཨིན་རུང་གཞུང་ལུ་རྐྱངམ་ཅིག་སྦེ་བཞག་ནི་མེད་པར་རང་རྐྱང་གིས་ད་ང་བཅས་ཀྱིས་ད་ལྟོ་ཚུན་ཚོད་འདི་གོ་བ་བརྡ་སྤྲོད་ཀྱི་ཨ་ནི་ཤོག་གུ་རེ་རེ་ལུ་འབད་དེ་ད་འདི་ཨ་ནི་ཀི་ཏབ་ཡང་བཟོ་དོ་ལགས། རང་སོ་གི་རྫོང་ཁག་ཨིང་སྐད་གཉིས་ཆ་ནང་ར་སྦེ་རེ་རེ་གིས་ཤེས་གནང་དགོ་པས་ཟེར་མནོ་སྟེ་གིས་ང་བཅས་ཨ་ནི་བཟོ་སྟེ་ཡོད་ད་འདི་ལགས། ད་ས་གཞི་འདི་ང་ལྟ་ཅིན་ཨ་ཙི་ཐོག་ཏུ་ལགས་སོ། ད་ད་ལྟོ་ནཱ་གིས་གསུངས་མི་དང་འབྲེལ་ཏེ་གིས་སྦེ་ད་ཨ་ནི་སྦེ་བལྟ་བ་ཅིན་ཨིན་མས་པ་ལགས། ད་ང་བཅས་ར་གི་ད་ཁྲག་ཤུགས་འདི་ཚུ་ཡོད། དེ་ལས་ཁྲག་ཤུགས་ལས་བརྟེན་ཏེ་གིས་སྦེ་དེ་ནང་ལུ་ང་བཅས་ཀྱིས་ལུས་སྦྱོང་རེ་མ་འབདཝ་འདྲ་ཅིག་འབད་བ་ཅིན་སྨན་རེ་འདི་ཚུ་དུས་ཚོད་ཁར་མ་བཟའ་བ་ཅིན་ད་ཨ་ནི་བཟུམ་ང་བཅས་ར་གི་གཟེར་ནད་ཐོབ་ནི་གི་ཉེན་ཁ་ཏེ་ཤུགས་ཡོད་པ་ལས་བརྟེན་ཏེ་གིས་སྦེ་ཏེ་གནམ་མེད་ས་མེད་ཉེན་ཁ་འདི་ཚུ་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ད་རིས་ད་ང་བཅས་ཀྱིས་འདི་ཚུ་སྔོན་འགོག་གི་ཕྱག་ལཱ་མཛད་དགོ་པས། དེ་ནང་ལུ་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་མཛད་དགོ་པས། ད་ཨ་ནི་འབདཝ་ད་ལུ་གོ་བ་བརྡ་སྤྲོད་ཀྱི་ལས་རིམ་མཛད་པ་ཅིན་ད་རིས་ཏེ་ང་བཅས་ར་གཞི་ཚོགས་འདི་ཚུ་གི་ཁ་ཐུག་ལས་སྦེ་མཛད་དགོ་པས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཅིག་མཛད་དོ་ག་ཟེར་མི་ཅིག་ལགས། ལགས་སོ་ལགས། ད་གོ་བ་བརྡ་སྤྲོད་འདི་ད་གཞི་ཚོགས་ཀྱིས་བཙུགས་ཞིནམ་ལས་ད་ལོ་གཉིས་གསུམ་ཅིག་ན་ཧིང་ཅིག་ན་ཧིང་ལས་འགོ་བཟུང་སྟེ་ང་གིས་རྫོང་ཁག་འབད་བ་ཅིན་10་དེ་ཅིག་ཨ་ནི་ནང་ན་ལུ་ག་ར་མི་སེར་ག་ར་མར་སོ་ནམ་པ་འདི་ཚུ་ལུ་མེན་པར་ལགས་ཡ་ད་འབྲེལ་བ་ཡོད་པའི་གི་ཡིག་ཚང་དཔེ་འབད་བ་ཅིན་འདི་རྫོང་ཁག་གི་འགོ་དཔོན་ཆ་ཁྱབ་ལྷན་ཁག་ཞིང་གི་10་གི་འགོ་དཔོན་སྨན་ཁང་དང་ཡོད་པའི་གི་དེ་ལས་རྒེད་འོག་གི་མ་ཅིན་དེ་ལས་རྒེད་འོག་ང་བཅས་ཀྱི་གསུམ་དེ་ཅིག་རྒཔོ་འབད་བ་ཅིན་80་དེ་ཅིག་དང་གཅིག་ཁར་ལུ་མར་སི་རང་ཨིན་མས། ན་ཧིང་ལས་ཁོང་སྦྱོང་བརྡར་ཁོང་ལུ་གོ་བ་བརྡ་སྤྲོད་འབད། དེ་ལས་ཤར་ལས་ནུབ་ཚུན་ཚོད་ད་ལྟོ་ཤར་བཀྲ་ཤིས་སྒང་ཡར་དབྱངས་གསལ་འདི་ཚུ་ཨ་ནི་ལས་ཏེ་ཆོས་ཞུ་ལས་རིམ་རུང་དཔེ་འབད་བ་ཅིན་བཀའ་ཐུབ་ཚེ་རིང་རིན་པོ་ཆེ་གི་རུང་ལས་རིམ་ག་ཏེ་ཡོདཔ་ཅིག་ང་བཅས་ལུ་གོ་སྐབས་གནང་ནུག་ལགས། ཨ་ནི་ལས་ཕར་འགྱོ་གོ་བ་བརྡ་སྤྲོད་འདི་ད་མི་སྡེ་བརྡ་བརྒྱུད་ནང་ལས་ཕར་ད་མི་སྡེ་འདི་ཚུ་སུ་ཡང་སུན་དོ་འོང་ཟེར་ཡང་མནོཝ་མས། ཏེ་མ་འབདཝ་འདི་མེན་པས་ལགས། ང་བཅས་ཁྲོམ་སྡེ་བཞི་ནང་ན་ལས་ཁྲོམ་སྡེ་གསུམ་འདི་ཕུན་ཚོགས་གླིང་ཐིམ་ཕུག་དགེ་ལེགས་ཕུག་ནང་འདི་ཏེ་ང་བཅས་བརྒྱ་ཆ་ད་བརྒྱ་ལས་འབད་བ་ཅིན་འདི་ཤོབ་སྦེ་འོང་། ད་ནཱ་ཐིམ་ཕུག་བཟུམ་ཅིག་འབད་བ་ཅིན་ཡིག་ཚང་སྦོམ་སྦོམ་འདི་ཚུ་ནང་ལུ་ག་ར་ང་བཅས་ཀྱིས་ང་ར་གིས་ཕར་འགྱོ་ཏེ་གཟེར་ནད་ཐོབ་པ་ཅིན་ཨ་ནི་སྦེ་འདུག་ཟེར་མ་ཐོབ་ལས་སྔོན་འགོག་ཨ་ནི་སྦེ་དགོ་པས་ཟེར་ཨ་ནི་སི་ཀི་རི་ནིང་འབད་ཡི་འབད་འབད་ག་ར་ལུ་འབད་ཡི་ལགས། ཏེ་ཨ་ནི་འབདཝ་ད་ལུ་གོ་བ་བརྡ་སྤྲོད་འདི་ད་ལས་ཕར་ཡང་ལོག་ཅི་ལོག་ཅི་འབད་དགོཔ་འདུག་ལགས། ད་མི་འདི་ཚུ་གི་ཁ་ཐུག་ལས་ངོས་ལེན་ཅིག་ག་དེ་སྦེ་འདུག། ཁོང་གིས་ག་དེ་སྦེ་ཧ་གོཝ་མས་ལགས། ད་འདི་ང་བཅས་ར་གི་ནད་འདི་རང་ལུ་མ་ཐོབ་ཚུན་ཚོད་འདི་རང་གིས་མི་ཤེས་པས་ལགས། ང་བཅས་ཀྱིས་ད་ལྟོ་ད་ཕྲང་སྟེ་ར་ཞུ་དགོ་པས་སྨོ་ལགས། ད་རང་ལུ་ཕོག་པའི་གི་སྐབས་སུ་རྐྱངམ་ཅིག་དེ་ལས་ཨིན་པས་ཟེར་བའི་གི་ང་བཅས་ཀྱིས་མནོ་བསམ་བཏང་མས། མནོ་བསམ་བཏང་མི་ག་ལས་ཕྱི་ར་ཕྱི་སྦེ་མས་ལགས། ད་འབདཝ་ད་ལུ་ད་རིས་ནཱ་བུ་གི་ཁ་ཐུག་ལས་གོ་བ་བརྡ་སྤྲོད་ཀྱི་ལས་རིམ་རེ་ཏེ་གནང་བར་བྱོན་པའི་གི་སྐབས་ལུ་མི་འདི་ཚུ་ཏེ་དེ་ཕྱི་འབྲེལ་བ་རེ་འཐབ་འབདཝ་ད་ལུ་ཁོང་གི་ཁ་ཐུག་ལས་ད་རིས་ངོས་ལེན་ཅིག་ག་དེ་སྦེ་འདུག། ཁོང་གིས་ག་དེ་སྦེ་ཧ་གོ་བས་ལགས། ལགས། མ་པ་སྤྱིར་བཏང་གི་རུང་རྒྱབ་སྐྱོར་འདུག་ལགས། ལགས། མ་ཤེས་མི་ཁེ་མེད་དཔེ་འབད་བ་ཅིན་ད་ལྟོ་ང་བཅས་ཀྱི་གོ་བ་བརྡ་སྤྲོད་ག་ར་འབད་མི་ཡིག་ཚང་ནང་ལས་ཕར་ལགས། སློབ་གྲྭ་ནང་ལས་ཕར་འབདཝ་ད་ལུ་ག་ར་མཁྱེན་མི་ཨ་ནི་ཚུ་ཟེར་མེད་པ་ལགས། རེ་རེ་གཉིས་གཉིས་ཐོན་མས། ད་ཁྱོད་ནཱ་ལུ་དཔེ་འབད་བ་ཅིན་དགེ་ལེགས་ཕུག་ནང་ཨིན་ལགས། ད་རིས་ཅིག་སྐབས་ཅིག་ཙམ་ཅིག་ཁྱོད་ཨ་ནི་ག་ཅི་ལས་བརྟེན་ཏེ་འབདཝ་སྨོ་ཟེར་རོགས་གསོ་བ་གི་ཨ་ནི་མས་ཟེར། ལགས། ཁྱོད་ཁེ་སང་ཅིག་ཡོད་ག་ཟེར། ང་བཅས་ཀྱིས་ག་ཅི་སྤྲོད་དགོ་སྨོ་ཟེར་སླབ་ནི་འདུག་ལགས། ང་ག་ནི་ཡང་མི་དགོ་ཟེར། ང་བཅས་ལུ་ཏེ་ག་ནི་ཡང་བྱིན་མི་དགོ། ད་ང་བཅས་ཨ་ནི་ཨིན་ཟེར་སླབ་ད་རེ་རེ་གཉིས་ཐོན་མས། ཏེ་ཕར་གོ་བ་བརྡ་སྤྲོད་ད་ལུ་ཨ་ནི་མེན་པ་ལགས། ང་བཅས་ར་མི་འདི་སྤྱིར་བཏང་གི་ར་འོང་། ཏེ་ང་གིས་དཔེ་འབད་བ་ཅིན་གཟེར་ཁམས་ཀྱི་ཐོབ་བརྟེན་ཏེ་གིས་ང་ར་གི་ད་ལྟོ་ང་ར་གི་བཟའ་ཚང་ལུ་གཞི་བཞག་སྟེ་གིས་སྦེ་ཨ་ནི་འབདཝ་ད་ལུ་ཁོ་གིས་འདི་ཁོ་ལུ་ར་གི་ཨིན་མས་ཟེར་ལགས། མནོ་དོ་ནི་མས། རེ་རེ་གཉིས་གཉིས་དཔེ་འབད་བ་ཅིན་པྲེ་ཤར་ ཐོབ་མི་འདི་ཚུ་ག་ར་པྲེ་ཤར་ལས་བརྟེན་ཏེ་ཐོབ་སྟེ་ཨིན་མས་ལགས། ད་ལགས། ཉམས་སེ་ལས་ཨ་ནི་སྨན་མ་བཞེས་ག་ཟེར་བ་ཅིན་ཧེ་མ་འདི་ཌོག་ཊར་གྱིས་འདི་སླབ་སྡོད་པ་ད་མ་བཞེས་ཟེར། ང་བཅས་ཀྱིས་ཡར་ལུ་པ་དང་སྦྲགས་ཏེ་འབད་བའི་སྒང་ལས་དེ་ལས་ད་འབད་ནི་སྨན་བཟའ་དགོ་ཡོད་སྨ་རེ་ཟེར། དེ་ལས་ཨ་ནི་འབད་ནི་འདུག། དེ་ཨ་ནི་འབདཝ་ད་ལུ་ང་བཅས་ཀྱིས་ཨ་ནི་སི་ཀི་རི་ནིང་འདི་ཨིན་ཌི་བི་ཇུ་ཨལ་བུག་ར་འབད་དགོ་མི་འདི་ཨ་ནི་འདུག། ངོས་ལེན་འདི་ད་ལྟོ་ལེགས་ཤོམ་སྦེ་ར་ཐོབ་སྟེ་ཡོད་ལགས། ལགས་ལགས། རོགས་གཞུང་གྲྭ་ཚང་ནང་ལས་ཨ་ནི་གྲྭ་ཚང་ལྷན་ཁག་ལས་ཕར་ག་ཅི་ར་འབད་རུང་རོགས་ངོས་ལེན་འདི་ཡོད། ཏེ་འདི་དང་ཅོག་ར་འཐདཔ་སྦེ་ད་ག་ར་འདི་འབད་གཟིགས་མི་ཚུ་ར་འོང་། ཏེ་འབད་ཚུགས་པ་ཅིན་འདི་ད་ལྟོ་ཡང་ལགས་ང་ནཱ་ཐིམ་ཕུག་སྡོདཔ་ད་ནཱ་ལུ་ངེས་ནུ་མེད་པར་སྡེ་སྲིད་ལྕམ་ཅིག་མར་དཔལ་འཁྱིལ་གྱི་རོགས་སློབ་གྲྭ་སྦྱིན་བདག་གི་པིརིན་སི་པཱལ་ཅིག་མས་པ་ལགས། ལགས། མོ་ར་གི་སྐྱེ་བ་གི་ཉིནམ་འདི་ལུ་ངེ་གི་ང་འདི་ཨ་ནི་བཟུམ་སྦེ་མནོ་བསམ་བཏང་དོ་བ། ཨ་ནི་བཟུམ་སྦེ་ང་བཅས་ར་གི་འགོ་ཁྲིདཔ་འདི་ཚུ་ལེགས་ཤོམ་དགོ་པས་ལགས། ལགས། ངེ་གི་སྐྱེ་བ་གི་ཉིནམ་འདི་ལུ་ངེ་གི་ནཱ་སློབ་དཔོན་30་དེ་ཅིག་ཡོད་ཟེར། ཁྱོད་ཀྱིས་ཨ་ནི་གོ་བ་བརྡ་སྤྲོད་ཅིག་ད་ཁོང་གིས་ཨ་ནི་ཅིག་བརྟག་དཔྱད་ཅིག་འབད་གནང་ཟེར་སླབ་ད་ལུ་ཨ་ནི་བཟུམ་སྦེ་ལེགས་ཤོམ་དགོ་ནི་པ་ལགས། ལགས། གཞན་ག་ནི་ཡང་འབད་དགོཔ་མེད་ལགས་རྒྱབ་སྐྱོར། ཏེ་ང་བཅས་ལུ་རོགས་ཡོད་པ་ཅིན་བཏུབ་པས། མེད་དེ་འབད་རུང་ཡང་ཏེ་ང་བཅས་ཀྱིས་ག་འདྲ་ནི་འདི་ཅིག་ནང་འདི་འབད་ཚུགས་པས་པ་ལགས། ཏེ་ཅིག་རུང་འབད་མ་ཚུགས་པ་ཅིན་འདི་ཤུལ་ལས་འདི་ལེགས་ཤོམ་འོང་ཟེར། ཏེ་ལགས་ད་ལྟོ་ལགས། རྒྱབ་སྐྱོར་ལེགས་ཤོམ་གནང་སྟེ་ལགས། ཏེ་ལགས། འབད་ར་གཟིགས་གནང་འོང་མནོ་བའི་རེ་བ་ཡོད་ལགས་ནཱ་ལགས། ལགས། ཏེ་ད་རེས་འབྲུག་གཟེར་ནད་ཞི་ཚོགས་ཀྱི་ཁ་ཐུག་ལས་སྦེ་ཏེ་ང་བཅས་ར་ཏེ་ནད་ཐོབ་མི་འདི་ཚུ་ལགས། གཟེར་ནད་ཐོབ་མི་འདི་ཚུ་ལ་ལུ་དྲགཔ་ཨིན་མས། ལ་ལུ་མ་དྲག་པར་ད་མལ་ཆ་ནང་ར་ཏེ་ལོ་ལས་ལོ་གཅིག་འདི་གིས་སྦེ་སྡོད་དགོཔ་གི་གནས་སྟངས་ནང་ཡང་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་འདི་ཚུ་ལུ་རྒྱབ་སྐྱོར་རེ་མཛད་ཚུགས་པས་ག་ལགས། ནཱ་བུ་གི་ཁ་ཐུག་ལས་ག་ཅི་ཟེར་མི་འདི་མཛད་དོ་ལགས། ད་ང་ར་གིས་ད་ལྟོ་ལོ་ལྔ་དྲུག་འདི་ཅིག་ཨ་ནི་སྦེ་བལྟཝ་ད་ལུ་ད་དྲང་སྟེ་ར་ཞུ་དགོ་ལགས། ནདཔ་འདི་ཚུ་ལུ་འདི་ང་བཅས་ཀྱིས་ག་ནི་ཡང་གནམ་མེད་ས་མེད་བདེ་བདེ་འདི་ཚུ་ཅིག་འབད་མི་ཚུགས་པས་ལགས། ཏེ་དཔེ་འབད་བ་ཅིན་ང་ར་གི་ཨམ་སྲུ་ཨིན་མས། ལགས། ལོ་དྲུག་དྲུག་རེ་འགྱོཝ་མས། ང་ར་ཏེ་ཨ་ནི་ཡིག་ཚང་གི་ལཱ་ཅིག་གིས་སྦེ་དྲོ་པ་ལས་ཕྱི་རུ་ཚུན་ཚོད་ཨ་ནི་སྦེ་བརྒྱ་ཆ་5་འདི་ཅིག་ལས་སྨོ་ལོ། དཔེ་འབད་བ་ཅིན་མར་སྨན་ཁང་ནང་ལུ་ཏེ་ལུས་སྦྱོང་འབད་ས་གི་ས་ཆ་བཀལ་མ་ཚུགས་པས་ལགས། ལགས། ཏེ་ད་ལྟོ་ཁ་སླབ་འདི་མི་ཚུགས། ཏེ་ཨ་ནི་གི་ད་རིན་མེད་སྟོང་པ་འདུག། ནང་པ་སྨན་ཁང་ནང་ཨིན་མས། ཕར་ཕྱི་པ་ནང་ཨིན་མས། ཨ་ནི་འདི་ཚུ་ནང་ང་གིས་འབད་མ་ཚུགས་པས། གཞན་རེ་རེ་གཉིས་གཉིས་ནཱ་ཐིམ་ཕུག་ཡོད་མི་འདི་ཚུ་ཁོང་རང་གི་ 80 90་འདི་ཚུ་དྲག་མི་འདི་ཚུ་ཐིམ་ཕུག་ནང་ཡོད་མི་རྐྱངམ་ཅིག་མི་100་ལྷགཔ་ཅིག་ཨིན་མས་ལགས། ལགས། ང་བཅས་ཐོ་བཀོད་འབད་མི་270་ལྷགཔ་ཅིག་ཡོད་ལགས། ཨ་ནི་འདི་ཚུ་རྫོང་ཁག་སོ་སོ་ནང་ལས་བལྟ་ད་པ་ཅིན་ད་ཅི་ཞུ་དོ་བཟུམ་སྦེ་ཨིན་ལགས། མལ་ཆ་ནང་ལུས། ལ་ལུ་རྨ་ཐོན། ལ་ལུ་ཏེ་དྲོ་པ་ལས་ཕྱི་རུ་ཚུན་ཚོད་ཏེ་ཕམ་སྤུན་ཆ་ལགས་ནི་ར་འགྱོ་སྦེ་ད་ཏེ་ནདཔ་གསརཔ་ཨིན་པ་ཅིན་སྦེ་ལོ་ལས་ལོ་ལས་ཅིག་འདི་ནདཔ་འདི་ཚུ་འདི་ཡུདཔ་ཅིག་ལས་ནདཔ་གནང་མི་སྦེ་ལུས་མས། ད་ལྟོ་ང་བཅས་ཀྱི་ང་ར་གི་བློ་འགྱོད་སྦོམ་ཤོས་འདི་ར་ནདཔ་འདི་ཚུ་ལུ་ཞབས་ཏོག་ཞུ་མ་ཚུགས་པའི་གི། ཏེ་ཐིམ་ཕུག་ལུ་མ་ཚུགས་ག་ཟེར་སླབ་པ་ཅིན་དྲུང་འཚོ་རེ་ཡང་འཁྱིད། དྲུང་འཚོ་ཀརྨ་ཨོ་རྒྱན་ད་ལྟོ་མོ་ར་ཡང་ཕྱག་ལཱ་གནང་མི། འོང་ལགས། ད་ཨ་ནི་བཟུམ་མའི་གི་གནས་སྟངས་ཡོད་མི་འདི་ཚུ་ལགས། ག་དེ་སྦེ་ད་འཆར་གཞི་ཅིག་ག་དེ་སྦེ་བརྩམ་དོ་ལགས། ཏེ་ད་རེས་མ་པ་ཏེ་གཞི་ཚོགས་འདི་གཞི་བཙུགས་འབད་སྦེ་གནམ་མེད་ས་མེད་མ་འགྱོ་ཡང་ཨ་ནི་འབད་ནི་གི་མ་དངུལ་གྱི་གདོང་ལེན་རེ་ཐོན་དོ། ཨིན་རུང་འདི་ཚུ་ནང་ལུ་འབད་དགོཔ་ག་ཅི་ག་ཅི་བཟུམ་ཅིག་ར་འདུག་ལགས། ནཱ་གིས་མ་འོངས་པ་ནང་ལུ་འཆར་གཞི་རེ་ག་ཅི་ཟེར་མི་ཅིག་བརྩམ་དོ་ལགས། ག་ཅི་ཟེར་མི་འདི་འབད་བ་ཅིན་ཁོང་ལུ་ཕན་ཐོགས་ནི་མས་ཟེར་མི་ཏེ་ནཱ་བུ་གི་ཁ་ཐུག་ལས་མནོ་བསམ་ཅིག་བཏང་སྟེ་གིས་སྦེ་ག་ཅི་ཟེར་མི་ཅིག་མཛད་དགོཔ་འདུག་ལགས། ལགས། ད་ལྟོ་ནཱ་ལས་ཕར་ད་ཨ་ནི་ཐོབ་ས་མི་འདི་ཚུ་ཕྱི་ཞིབ་ནང་ཞིབ་སྦེ་པྲོ་ཕའིལ་ཟེར་སླབ་མས་པ་ལགས། ལགས། དབྱེ་ཞིབ་རྐྱབ་ཞིནམ་ལས་ར་དཀའ་སྡུག་ཡོད་མི་ག་དེམ་ཅིག་ཡོད་ན་སྐྱིད་སྡུག་ཡོད་པ་ཅིན་མི་དབང་མངའ་བདག་རིན་པོ་ཆེ་གི་སྐྱིད་སྡུག་ཡོད་པ་སྨོ་ལགས། ཨ་ནི་འདི་ཚུ་གི་ཞིབ་གསལ་ཐོ་བཀོད་སྒྲིང་སྒྲིང་འབད་ཞིནམ་ལས་ཡར་ཕུལ། ཏེ་ནདཔ་འདི་ཚུ་ཁོང་ར་འདི་ཚུ་འབད་རུང་ལོག་འོང་དགོ་པས་ལགས། ཅིག་ང་བཅས་ར་འབྲུག་རྒྱལ་ཁབ་ནང་ཨ་ནི་ཡོད་མི་འདི་ཚུ་ནདཔ་འདི་ཚུ་འོང་མི་བཏུབ་པས་ལགས། ནཱ་གོ་བརྡ་ཅིག་ཅིག་སྤེལ་ན་ཨ་ནི་འབད་བ་ཅིན་གདོང་ཁར་འཐོན་མི་བཏུབ་པས། ལགས། གདོང་ཁར་འཐོན་ངོ་ཚ་དགོ་པས་མིན་འདུག། ང་འབད་བ་ཅིན་འདི་ལགས། ཨ་ནི་སྦེ་སྤྱི་རུབ་ཀྱི་ཐོག་ལས་འོང་། དེ་ལས་ཕྱི་ཞིབ་ནང་ཞིབ་རྐྱབ་ཞིནམ་ལས་དཔེ་འབད་བ་ཅིན་ངེ་གི་ཨམ་སྲུ་བཟུམ་ཅིག་འབད་བ་ཅིན་ཁ་སླབ་མ་ཚུགས་མི་དག་པ་ཅིག་མེད། ཨ་ནི་ནང་ལུ་ཁྱད་ཆོས་མིན་འདུག་པ་ལགས། ཏེ་ཁྱད་ཆོས་མེད་པ་ཅིན་རོགས་གཞུང་འབྲེལ་བ་ཡོད་པའི་གཞུང་དང་གཅིག་ཁར་ལས་སྨོ་ལགས། ཁྱད་ཆོས་ཨ་ནི་དགོ་པས་ཟེར། ཕི་ཟིའོ་ཐེ་ར་པིསཊ་ལོ་ཨོ་ཀུ་པེ་ཤ་ནཱལ་ཐེ་ར་པིསཊ་མིན་འདུག། མེད་པ་ཅིན་རོགས་གཞུང་འདི་ཡོད་མི་འདི་ཚུ་ལུ་ཨ་ནི་བཟུམ་བཙུགས་དགོཔ་འདུག་ཟེར། མ་འོངས་པ་ནང་ལུ་ཕན་ཐོགས་ནི་པ་ལགས། ནཱ་ཐིམ་ཕུག་ནང་ཡོད་མི་འདི་ཚུ་ད་ལྔ་དྲུག་དེ་ཅིག་ལུ་འདི་ང་གིས་དྲུང་འཚོ་བདུན་ཕྲག་རེ་ནང་ཚར་རེ་ཡར་ཏེ་ཁོང་གི་ནང་ལུ་ཨ་ནི་བེག་སོར་རེ་ཐོན་མི་འདི་ཚུ་ཡོད། སྨན་ཁང་ནང་འགྱོ་མ་ཚུགས་མི་རྒས་ཤོས་འདི་ཚུ་ཨིན་ལགས། ལགས། ཨ་ནི་སྦེ་སྦེ་ང་བཅས་ཀྱིས་ཤར་དང་ཤོག་ཁ་ལུ་སྦེ་ཨ་ནི་སྦེ་འབད་དགོ། ཧོམ་བའུནཌ་ཀེར་ཟེར་སླབ་མས་པ་ལགས། པེ་ལི་ཨེ་ཊིབ་ཀེར་ཟེར་སླབ་དགོ་ནི་མས། དེ་ལས་ཨ་ནི་སེམས་ཤུགས་བསྐྱེད་ནི་གི་སེམས་ཤུགས་དམ་ཅིག་ལུ་སེམས་ཤུགས་བཙུགས་དགོ་པས་ལགས། སེམས་ཤུགས་མེད་པ་ལགས། དཔེ་འབད་བ་ཅིན་ཏེ་ལགས། ཧེ་མ་ལེགས་ཤོམ་འཇའ་རིསམོ་ཨ་ནི་སྦེ་སྡོད། ཡུདཔ་ཅིག་ཁ་ལས་ཁ་ཡར་སླབ་མ་ཚུགས་པར་རྐངམ་སླབ་མེད་ཟེར་གདོང་ཁར་སེམས་ཤུགས་འདི་སྒྲིང་སྒྲིང་ག་དེ་སྦེ་བཙུགས་ནི་སྨོ་ཅིག། སེམས་གསོ་དགོ་པ་ཅིན་སྨན་བཅོས་འབད་དེ་ཡང་འབད་མི་ཚུགས་པས། ཏེ་ཐ་དྲང་དེ་ཡང་མི་ཚུགས་ནི་མས། སེམས་འདི་བཅོ་ཁ་ག་དེ་སྦེ་རྐྱབ་སྨོ། ཆོས་ཀྱི་ཐོག་ལས་འབད་མི་ལུས་རིན་པོ་ཆེ་ཐོབ་ཞིནམ་ལས་ག་དེ་སྦེ་དཀའ་བ་ཡོད་ག། དཔེ་འབད་བ་ཅིན་ངེ་གི་ཨམ་སྲུ་གིས་ད་ལྟོ་ཨོཾ་ཨཱཿཧཱུྃ་ཨོཾ་ཨཱཿཧཱུྃ་ཅིག་འདུག་ལགས། རོགས་རིན་པོ་ཆེ་ཅིག་ལས་ཨ་ནི་གི་ལུང་ཅིག་ཞུ་སྦེ་སྨོ་མ་ཎི་བགྱང་སྟེ་གིས། ལགས། ད་ཨ་ནི་ལས་རྐྱངམ་ཅིག་དེ་ལས་ནཱ་ལས་ལུས་སྦྱོང་གི་ཨ་ནི་གཞུང་གིས་རོགས་གཟིགས་མི་པ་ལགས། ཕར་ལུ་ ཨ་ནི་ད་ལྟོ་ཐོབ་བཅུག་པ་ཅིན་བཅོ་ཁ་རྐྱབ་ནི་ཨ་ནི་ལས་པོསཊ་ཀེར་ནང་ལུ་འབད་དགོཔ་ལེ་ཤ་འདུག་ཟེར། འབྲུག་ཟེར་ནི་ཤི་སུ་གི་འདི་ད་ལྟོ་ད་འཆར་གཞི་ཡང་ལེ་ཤ་བསམ་འདུག། ད་ལྟོ་ནང་ལུ་མི་སྡེ་ནང་ལུ་དཔེ་འབད་བ་ཅིན་ཤར་ཕྱོགས་ཁ་ཐུག་སྦེ་བཀྲ་ཤིས་སྒང་འབད་རུང་མོང་སྒར་འབད་རུང་འཇོ་བ་ར་འབད་འོང་། ཏེ་དགེ་ལེགས་ཕུག་ནང་ཚུ་འདི་ཡོད་ནཱ་ཤི་ལས་ར་ཨ་ནི་ནང་ལུ་ཡར་གྱི་རྒྱ་སྐྱེད་བཏང་སྦེ་སྦེ་ག་ཅི་ར་འབད་དགོཔ་ཨིན་ན་ད་ལྟོ་བཅའ་སྒྲིག་རྐྱབ་པའི་སྒང་ར་ཡོད་ལགས། ཏེ་ད་ལྟོ་ནཱ་ཏེ་ལོ་རྒྱུས་སླབ་སྦེ་འབདཝ་ད་ལུ་མང་ཤོས་ཅིག་མ་པ་ང་བཅས་ར་གི་ད་གཟེར་ནད་ཐོབ་མི་འདི་ཚུ་འདི་ཏེ་ཁྲོམ་ཁ་ལས་ཕར་ང་བཅས་ར་ནཱ་ད་རེས་ཏེ་ནཱ་ཐིམ་ཕུག་ནང་སྨན་ཁང་ནང་ལས་ཕར་ལྷོད་ཚུགས་མི་འདི་ཚུ་འབད་བ་ཅིན་ཏེ་ཨ་ཙི་རེ་འདི་ནང་ལུ་ཏེ་རྒྱབ་སྐྱོར་རེ་འབད་དེ་གིས་སྦེ་འབད་ཚུགས་དོ་འོང་ལགས། ཨིནམ་ད་ལུ་ད་རེས་ང་བཅས་ར་གི་ནདཔ་འདི་ཚུ་ད་གཡུས་སྒོ་ནང་ལས་ཕར་ཡོད་མི་གྲོང་གསེབ་གཡུས་ཚན་ནང་ལས་ཕར་སྡོད་མི་འདི་ཚུ་གིས་འབད་བ་ཅིན་གནས་སྟངས་ཅིག་ག་དེ་སྦེ་འདུག་ག། ཏེ་ཁོང་འདི་ཚུ་གིས་ཏེ་འདི་ནང་ལུ་ང་བཅས་ར་སྨན་ཁང་ནང་ལུ་ལྷོད་ཚུགས་མ་ཚུགས་ཀྱི་གོ་བ་བརྡ་སྤྲོད་འབདཝ་ད་ལུ་འདི་ཚུ་ཡང་ཧ་གོ་ནུག་ག། གནས་སྟངས་ཅིག་ག་དེ་སྦེ་འདུག་ལགས། ལགས། ད་གྲོང་གསེབ་ནང་ན་ལས་འདི་གནམ་མེད་ས་མེད་ལཱ་ཁག་འདུག་ལགས། དམ་ཅིག་ལུ་གཟེར་ཁམས་ཀྱིས་ཐོབ་ནུག་མས་ཟེར་བ་ཅིན་བློ་ར་མི་བདེ་བས་ལགས་ཁོང་འདི་ཚུ་གིས། ལགས། གཅིག་ལས་འབད་ན་ཁོང་ཨ་ནི་སྦེ་ཚེ་སྔ་མ་གི་ལས་ལས་འོང་ཟེར་ལས་མ་དགཔ་ཅིག་ལས་ཨིན་མས་ཟེར། གཅིག་འབད་བ་ཅིན་འདི་ཨ་ད་ངན་བཏང་སྟེ་གིས་ཨིན་མས་ཟེར། ཡང་ཅིན་ག་ཅི་གུ་ཅིག་གིས་འབད་འབདཝ་ཨིན་མས་ཟེར། རིམ་གྲོ་འབད་འབད་ཉག་ཐག་སྟེ་སྡོད་ནི་པ། ཏེ་དེ་མཐུན་རྐྱེན་ནི་མིན་འདུག་ལགས། དཔེ་འབད་བ་ཅིན་ཤར་བཀྲ་ཤིས་སྒང་ལས་ཏེ་ཕར་ཕི་ཛིའོ་ཐེ་ར་པི་རྐྱབ་པར་བཀྲ་ཤིས་སྒང་གི་རྫོང་ཁག་ག་དེམ་ཅིག་སྦོམ་ཨིན་མས་སྨོ་ལགས། ཨ་ནི་ལས་ཕར་འགྱོ་མི་ཚུགས་པས། ཨ་ནི་སྐབས་ལུ་ང་བཅས་ཀྱིས་ད་ལྟོ་གནས་སྐབས་ཅིག་བརྟེན་སྦེ་སྦེ་ང་ར་ཕར་ཇ་པཱན་ལུ་ངེའི་ཆ་རོགས་ཅིག་ཡོད་པས། ཁོང་རྒྱབ་སྐྱོར་འབད་སྦེ་མོ་བཏབ་ཅིག་ལོ་གཅིག་དེ་ཅིག་འགྱོ་ཡི། ཨེག་རི་ཀལ་ཅར་ཐེ་ར་པི་ཟེར། དཔེ་འབད་བ་ཅིན་རྐངམ་ལགཔ་ཅིག་ཨིན་མས། ཏེ་ཨ་ནི་ལགཔ་ཅིག་གིས་འབད་ཚུགས་པའི་གི་ལཱ་ཅིག་ག་དེ་སྦེ་མས། ད་ལྟོ་ཨ་རྟག་ར་ཕར་ལཱ་འབད་མི་འདི་སོ་ནམ་གྱི་ལཱ་འབད་དེ་མེན་པ་ལགས། དཔེ་འབད་བ་ཅིན་ཨོམ་རེ་ཅོ་ཅོ་འདི། ཏེ་ཨ་ནི་འདི་ཚུ་གི་གནས་སྐབས་ཅིག་ད་ལྟོ་ང་བཅས་ལོ་གཅིག་ལྷགཔ་ཅིག་འགྱོ་དོ། ནཱ་ལས་ཕར་སོ་ནམ་པ་འདི་ཚུ་ལུ་འདི་ཏེ་ང་བཅས་ཀྱིས་ལོ་ཀ་ལི་ཨེ་ཝེ་ལེ་བཱལ་རི་སོར་སེས་མོ་ཀ་སི་ཊ་མའིཛ་འབད་ཞིནམ་ལས་དཔེ་འབད་བ་ཅིན་ཨོམ་རེ་ཅོ་རང་འཐག་རེ་དང་ག་ར་ཨ་ནི་བཟུམ་ཅིག་གི་གནས་སྐབས་ཅིག་བསྟན་འདུག་ལགས། ད་ལྟོ་འདི་ག་དེ་འབད་རུང་ཇ་པཱན་རྒྱལ་ཁབ་ནང་འབད་བ་ཅིན་སྨན་བཅོས་ཁྱད་ཆོས་ག་ཅི་ར་ཡོད་རུང་ཨ་ནི་ཡོད་པའི་གི་རྟགས་མཚན་ཅིག་མས། མ་འོངས་པ་ནང་ལུ་ང་བཅས་ཀྱིས་ཨ་ནི་འབད་ནི་གི་ཏེ་ཕི་ཛིའོ་ཐེ་ར་པི་ཚུ་འབད་བ་ཅིན་ཁྱད་ཆོས་མིན་འདུག། ཅ་ལ་བཀལ་དགོ་པས། འདི་ང་བཅས་འབད་ཡང་མི་ཆོག་པས། ཏེ་འབད་ཆོག་པའི་གི་ནོན་མེ་ཌི་ཀལ་གྱི་ཨ་ནི་འདི་ཚུ་ང་བཅས་ཀྱིས་ད་ལྟོ་འཆར་གཞི་བསམ་པའི་སྒང་ར་ཡོད་ལགས། ད་ལོ་གཅིག་གཉིས་ཅིག་འགོར་དོ་འོང་ལགས། ཅིག་ཁག་ཆེ་ཤོས་འདི་ག་ཅི་མཐོངམ་སྨོ་ཟེར་བ་ཅིན་ད་རེས་ཏེ་འབྲུག་གཟེར་ནད་ཞི་ཚོགས་ཀྱི་ཁ་ཐུག་ལས་སྦེ་འདི་ནང་ལུ་འགོ་འདྲེན་གྱི་ཐོག་ལས་སྦེ་ཏེ་ཨ་ནི་བཟུམ་མའི་གི་ཏེ་ཕྱག་ལཱ་འདི་ཚུ་ཟེར། དེ་ལས་འབདཝ་ད་ལུ་ད་ང་བཅས་ར་གསོ་བའི་ལས་ཁུངས་ཀྱི་གསོ་བའི་ལྷན་ཁག་གི་ཁ་ཐུག་ལས་འབད་རུང་ད་ཨ་ནི་བཟུམ་ནཱ་བུའི་ཁ་ཐུག་ལས་ཞབས་ཏོག་འདི་ཚུ་ཕུལ་སྦེ་འབདཝ་ད་ལུ་ཏེ་གསོ་བའི་ལྷན་ཁག་གི་ཁ་ཐུག་ལས་རྒྱབ་སྐྱོར་རེ་ག་དེ་སྦེ་འདུག་ག། འདི་ཚུ་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། ལགས། ད་ལྟོ་རུང་ལྷན་ཁག་ཁ་ཐུག་ལས་རྒྱབ་སྐྱོར་མ་དངུལ་སྦེ་གནང་བ་ཁོང་ར་ཡང་ལཱ་ཁག་བཏང་དོ་སྨོ་ལགས། ག་ར་ཨ་ནི་མས། ཨིནམ་ད་ལུ་རུང་ཁྱད་ཆོས་དང་ཨ་ནི་འདི་ཚུ་གི་ནང་བཞིན་ང་བཅས་ཀྱི་ཨ་ནི་གསོ་བ་ལྷན་ཁག་དང་ཕར་གེ་སར་རྒྱལ་པོ་ཡུ་ནི་ཝར་སི་ཊི་ཕར་གྱི་ཚུ་འདི་དང་ང་བཅས་ཀྱིས་བསྡོམས་སྦེ་གི་ཨ་ནི་འདི་ཚུ་བཟོ་ཡི་ལགས། རྫོང་ཁག་གཉིས་ཆ་གཉིས་ཆ་ར་སྦེ་སྦེ། ཏེ་ཕར་ཚུར་འགྱོ་སྟེ་རུང་ཁྱད་ཆོས་ཀྱི་དཔེ་འབད་བ་ཅིན་ང་བཀྲ་ཤིས་སྒང་ནང་འགྱོ་མི་ཨ་ཕ་གིས་ཌོག་ཊར་ཅིག་དགོ་པས། ང་ཅེཀ་རྐྱབ་དགོ་པས་ད་རེས་ཨ་ནི་ཟེར་སླབ་ཅི་རོགས་ཀྱིས་རྒྱབ་སྐྱོར་འབད་དེ་ཡོད། ད་ལས་ཕར་འདི་ཨ་ནི་འབོ་ནི་མེད་པའི་ནད་གཞི་NCD་གི་ཏེ་ང་བཅས་ནང་ལུ་གསོ་བ་གི་འབྲེལ་བ་ཡོད་པའི་གི་མི་སྡེ་ལས་ཚུར་ཤི་སྟེ་ཅིག་ཡོད་པ་ལགས། ཨ་ནི་དང་མཉམ་འབྲེལ་གྱི་ཐོག་ལས་སྦེ་སྦེ་སྔོན་མ་ཡང་འཆར་གཞི་བརྩམས་ཏེ་ཡོད། ཏེ་ད་ལས་ཕར་ཡང་ཁྲོམ་སྡེ་བཞི་ནང་ལས་ཕར་ཏེ་ཁོང་གིས་མ་དངུལ་རྒྱབ་སྐྱོར་གནང་གེ་ཟེར་ཨ་ནི་འབད་ནི་གི་ཡོད་ལགས། གཞུང་གིས་འབད་རུང་ཡང་ད་ལྟོ་མི་སྡེ་ལས་ཚུ་ནང་ལུ་རྒྱབ་སྐྱོར་གནང་གནང་ས་ར་ཡོད། ཏེ་དེ་ང་བཅས་ཀྱི་དུས་ཚོད་ཀྱི་ཁྱད་པར་ཅིག་དང་ཨ་ཙི་ཅིག་དང་ཏེ་ཕར་གྱི་རོགས་དམིགས་པ་དང་རང་གི་ཨ་ནི་གི་རྟགས་མ་མཐུནམ་ད་ལྟོ་འདི་ཏེ་རོགས་གསོ་བ་ལྷན་ཁག་ཁ་ཐུག་ལས་ང་བཅས་ཀྱིས་འབད་མི་འདི་ལུ་མི་ཆོག་པས་ལོ་འབད་ཆོག་པས་ལོ་ཟེར་ག་ནི་ཡང་མེད། ང་བཅས་ཀྱིས་ར་འབད་རུང་ཡར་ལུ་གཞུང་གིས་དེ་སྦེ་གཟིགསཔ་ད་ལུ་ཏེ་ཁེབ་ས་ག་ནི་ཡང་མེད་ལགས། དེ་ལས་ཕན་ཅིག་མི་ཐོགས་ག་ཟེར་ཨ་ནི་ཅིག་མ་གཏོགས་ཅིག་ལུ་ད་ལྟོ་འདི་རྒྱབ་སྐྱོར་ཧྲིལ་བུམ་སྦེ་ར་ཡོད་ལགས། ད་ཨ་ནི་བཟུམ་གཞི་ཚོགས་འདི་འགོ་འདྲེན་འཐབ་སྦེ་འབདཝ་ད་ལུ་གདོང་ལེན་སྦོམ་ཤོས་ཅིག་ཏེ་ག་ཅི་བྱུངམ་མས་ཟེར་མི་ཅིག་ལགས། མ་པ་མ་དངུལ་གྱི་དཀའ་ངལ་ཡང་ཐོན་དོ་ལོ། དེ་དང་འབྲེལ་བའི་གི་གཞན་ད་ང་བཅས་ར་ཏེ་ནདཔ་འདི་ཚུ་དང་གཅིག་ཁར་ལུ་དཀའ་ངལ་ལེ་ཤ་ཐོན་དོ་ལོ། འདི་ཚུ་ག་ཅི་ག་ཅི་བཟུམ་ཅིག་ར་མཐོང་བྱུངམ་མས་ལགས། ད་ལྟོ་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་མ་དངུལ་དཀའ་ངལ་འདི་ཐོན་པ་རེད། མ་དངུལ་གྱི་དཀའ་ངལ་ཐོན་དེས་ག་ཟེར་སླབ་ཅིན་ཞུ་སྦེ་ཐོན་ཡང་ཐོན་དེས། དེ་ཨིནམ་ད་ལུ་ད་ལྟོ་ང་བཅས་ཀྱི་འབྲུག་གཟེར་ནད་གཞི་ཚོགས་འབད་བ་ཅིན་ལོ་ལྔ་དེ་ཅིག་ནང་འཁོད་ནང་ལས་རོགས་ཀྱིས་ང་བཅས་རའི་འབྲུག་རྒྱལ་ཁབ་ནང་ལུ་ག་ར་གཞན་ཕན་བྱང་ཆུབ་ཀྱི་སེམས་ཅན་ཡོད་མས་པ། ཞལ་འདེབས་རེ་གི་ཐོག་ལས་དཔེ་འབད་རུང་ང་བཅས་ར་འབད་རུང་ཕར་བཀྲ་ཤིས་སྒང་འགྱོཝ་ད་ལུ་གནམ་མེད་ས་མེད་ཏི་རུ་དགོཔ་སྦེ་མེད་ལགས། ང་འདི་ཤོག་ཟེར་སླབ་ཅི་ད་ག་རི་བཏང་སྦེ་འགྱོ། ཕར་ལུ་རོགས་ཀྱིས་ཡོད་པ་ཅིན་ཨ་ནི་སྦེ་འབད་ནི་གི་ཨ་ནི་མས། དཀའ་ངལ་ཅིག་ང་བཅས་ར་ཐོབ་མི་འདི་ཚུ་གིས་ཡང་ག་ཅི་ལས་བརྟེན་ཏེ་ག་ཐོབ་ཅི་ག་ཅིག་ལེགས་ཤོམ་སྦེ་གདོང་ཁར་མཉམ་རུབ་འབད་དགོཔ་འདུག་ལགས། ལགས། ལགས། ག་ར་མཉམ་འབྲེལ་དང་ད་ལྟོ་ཨ་ནི་མཉམ་འབྲེལ་གྱི་ཐད་ཁར་ཨ་ཙི་འགྱོ་མི་བཏུབ་པས་ཟེར་མནོཝ་མས། རང་གིས་དཔེ་འབད་བ་ཅིན་འདི་ཕར་གྱི་འབད་ཐངས་སོ་སོ་ཨ་ཙི་རེ་ཡོད་ཡོདཔ་སྦེ་འབད་ནི་མ་ཤེས། ཏེ་ནཱ་ལས་ཕར་འབད་ཡི་འབད་འབདཝ་ད་འགྱོ་དོ། དེ་འབདཝ་ད་མཉམ་འབྲེལ་གྱི་ཨ་ཙི་ཐོན་ནི་འདི་ཐོནམ་མས་ལགས། ཨ་ཙི་དཀའ་ངལ་མ་ད་མཇུག་ཅིག་ལས་ནཱ་ལུ་ད་དྲི་བ་ཟེར་མི་ད་མཇུག་ཅིག་ནཱ་གི་ཁ་ཐུག་ལས་ཏེ་མ་པ་ཏེ་མ་འོངས་པ་ནང་ལུ་འཆར་གཞི་ག་ཅི་བཟུམ་ཅིག་ར་བརྩམ་དོ་ག། དེ་ལས་གཞན་ད་ནཱ་ལས་ཕར་ག་ཅི་ར་གསུང་ནི་གཟེར་ནད་དང་འབྲེལ་བའི་གི་ག་ཅི་ར་གསུང་ནི་ཡོད་རུང་མཇུག་ཅིག་ལགས། ལགས་སོ་ལགས། ད་རིས་གོ་སྐབས་ཐོབ་ད་ལུ་ཏེ་མཇུག་བར་ང་བཅས་ཀྱིས་ཨ་ནི་སི་ཊོག་གི་ཀི་དེབ་འདི་པར་སྐྲུན་འབད་བཀྲམ་སྤེལ་ཡང་འབད་དགོ་པས་ལགས། རིན་མེད་སྟོང་པ་སྦེ་འབད། ཨ་ནི་འབདཝ་ད་ལུ་ད་ལྟོ་མ་དངུལ་མ་ཐོབ་པར་ཨ་ཙི་ཅིག་ཡོད། ཨ་ནི་ཐོབ་ཞིནམ་ལས་ཨ་ནི་རྫོང་ཁག་འདི་ཨིང་སྐད་གཉིས་ཆ་ར་ཡོད། ཏེ་ཨ་ནི་ནང་ལུ་རང་ས་གི་ཞིབ་དཔྱད་རྐྱབ་མི་འདི་ཐོ་བཀོད་འབད་དེ་ཡོད་ཟེར། ཨ་ནི་ལས་བརྟེན་ཏེ་གིས་སྦེ་ང་བཅས་ཀྱི་ས་མིག་90པར་སེནཊ་བརྒྱ་ཆ་90་དེ་ཅིག་བཀག་ཚུགས་པའི་གི་ནད་གཞི་ཅིག་མས་པ་ལགས། འདི་འབོ་ནི་གི་མེད་པའི་ནད་གཞི་ཡང་ཨིན་མས། ཏེ་འབྲུག་མི་ཆེ་འབྲིང་ཆུང་གསུམ་གྱིས་ད་ལྟོ་ང་ར་ཡོད་ས་ལས་ཕར་འདི་རྒྱབ་སྐྱོར་ཡང་གནང་སྟེ་ད་ལས་ཕར་འབད་དེ་འབད་ག་ར་ཨིན་རུང་ཨ་ནི་གཟེར་ཁམས་འདི་གཟེར་ཁམས་ཀྱི་ནད་གཞི་ཟེར་མི་འདི་ག་ཅི་ཨིན་ན་ཏེ་མཁྱེན་ཏེ་གིས་སྦེ་ཏེ་ང་བཅས་ཀྱིས་ཨ་ནི་སི་ཀི་རི་ནིང་རེ་འབད་འབདཝ་ད་ལུ་རྒྱབ་སྐྱོར་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་པས་ལགས། ལགས་སོ། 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 གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ནཱ་ཏེ་འབྲུག་གཟེར་ནད་ཞི་ཚོགས་ཀྱི་ཏེ་བཀོད་ཁྱབ་མདོ་ཆེན་དང་གཅིག་ཁར་ལུ་འདི་ནང་ལུ་གཙོ་བོ་ར་ང་བཅས་ར་གི་གཟེར་ནད་ལས་བརྟེན་ཏེ་གིས་སྦེ་མི་འདི་ཚུ་ལུ་དཀའ་ངལ་ག་དེ་སྦེ་བྱུང་དོ་ག། འདི་ཚུ་ང་བཅས་ར་གིས་གོ་བ་བརྡ་སྤྲོད་འདི་ཚུ་འབད་དེ་གིས་སྦེ་མི་སེར་འདི་ཚུ་གིས་ཧ་གོ་དགོཔ་ག་ཅི་ཡོདཔ་ཨིན་ན་འདི་ཚུ་གི་སྐོར་ལས་ང་བཅས་ནཱ་ལས་མར་དྲི་ལན་ཅིག་འབད་ཚར་ཡི་ཟེར་ཞུ་ནི་ལགས། ད་ཅི་ལོག་སྟེ་ར་ནཱ་གནས་ས་དང་འདྲཝ་ཅིག་སྦེ་ལོག་ཞུ་དགོ་པས། ཁག་ཆེ་ཤོས་ད་ང་བཅས་ར་གི་ཁག་ཆེ་བའི་གི་གཏམ་ཡང་ཆ་ར་ཨིན་མས། ཨིནམ་ལས་བརྟེན་ཏེ་གིས་སྦེ་གཟེར་ནད་འདི་ཐོབ་ཞིནམ་ལས་ཚུར་དུས་ཡུན་ཆུ་ཚོད་4་དང་5་གི་ནང་འཁོད་ནང་ལུ་ང་བཅས་ར་མི་སེར་འདི་ཚུ་གི་ཁ་ཐུག་ལས་འདི་ཤེསཔ་འདྲཝ་ཅིག་འབད་བ་ཅིན་སྨན་ཁང་ནང་ལུ་འགྱོ་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། དུས་ཚོད་ནང་འཁོད་ནང་ལུ་སྨན་ཁང་ནང་ལྷོད་ཚུགས་པ་ཅིན་གཟེར་ནད་འདི་འདི་ཨ་རྟག་ཧ་ལུ་རང་གིས་ལོག་དྲག་ཚུགསཔ་ཨིན་པས་ཟེར་ཞུ་ནི་ལགས། དུས་ཡུན་ཆུ་ཚོད་4་དང་5་གི་ནང་འཁོད་ནང་ལུ་ལྷོད་མ་ཚུགསཔ་འདྲཝ་ཅིག་འབད་བ་ཅིན་དེ་ལས་རང་གི་མི་ཚེ་ཅིག་འདི་ང་བཅས་ར་གི་མལ་ཆ་ནང་ལས་ལོང་མ་ཚུགས་པར་དཀའཝ་སྤྱད་དེ་གིས་སྡོད་དགོ་པའི་གི་གནས་སྟངས་ནང་ལུ་འགྱུར་བ་ལས་བརྟེན་ཏེ་གིས་སྦེ་དུས་ཚོད་འདི་གནམ་མེད་ས་མེད་ཁག་ཆེཝ་ཨིན་མས་ཟེར་ཞུ་ནི་ལགས། དུས་ཚོད་ཁར་ལུ་སྨན་ཁང་ནང་ལུ་བྱོན་གནང་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་ནི། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་རྫོང་ཁག་གིས་ལོ་ལྟར་གནང་སྲོལ་ཡོད་པའི་རྒྱལ་དབང་སྒྲུབ་མཆོད་དང་ཚེས་བཅུ་འདི་རང་ཟླ་དང་པའི་ཚེས་7་ལས་12་སྤྱི་ཟླ་3་པའི་སྤྱི་ཚེས་6་ལས་11་ཚུན་གཟིགས་སྟོན་གནང་ནི་ཨིནམ་ལས་དེའི་སྐབས་ལུ་རྫོང་ཁག་ཆ་མཐུན་གྱི་གཞུང་གི་ཡིག་ཚང་དང་སློབ་གྲྭ་སློབ་སྦྱོང་སྤེལ་ཁང་འཛིན་སྐྱོང་ལས་སྡེ་ཁག་གི་ཡིག་ཚང་ཚུ་སྒྲུབ་མཆོད་དང་ཚེས་བཅུ་མཇལ་ཁ་ཞུ་ནི་གི་དོན་ལུ་གཞུང་འབྲེལ་ངལ་གསོ་སྦེ་བཞག་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཆ་མཐུན་གྱི་མི་སེར་དང་གཞན་ཡང་རྫོང་ཁག་སོ་སོ་ལས་བྱོན་མི་སྐུ་མགྲོན་ཚུ་ཚེས་བཅུ་དང་སྒྲུབ་མཆོད་མཇལ་ཁ་ཞུ་བར་རྫོང་ནང་ལུ་བྱོན་མི་སྐབས་གཤམ་གསལ་གྱི་གནད་དོན་ཚུ་ལུ་གནས་དགོ་ཟེར་ཨིན་མས། དེ་ཡང་ཕོ་མོ་ག་ར་རང་ལུགས་ཀྱི་གྱོན་ཆས་གོ་དང་དཀྱི་ར་ཚུ་ཚུལ་མཐུན་གྱོན་འོང་དགོ། རྫོང་ནང་ལུ་བྱོན་མི་སྐབས་སྨྱོ་རྫས་དང་ཆང་དེ་ལས་མཚོན་ཆ་གི་རིགས་ཚུ་འབག་འོང་མི་ཆོག། ཚོང་བཙུགས་ནི་གི་ས་གོ་འདི་ཐང་རྫོང་ནང་ལུ་བགོ་བཀྲམ་འབད་ནི་ཨིནམ་ལས་ངོས་འཛིན་འབད་ཡོད་མི་ས་གོ་ཚུ་ནང་རྐྱངམ་ཅིག་མ་གཏོགས་གཞན་ཁར་བཙུགས་མི་ཆོག། ཚོང་བཙུགས་པའི་སྐབས་ལུ་ཚོང་དང་ཟ་ཁང་ཚུ་རྐྱངམ་ཅིག་མ་གཏོགས་གཞན་རྩེདམོ་གི་རིགས་ཚུ་བཙུགས་མི་ཆོག་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་སྒོས་སུ་ང་བཅས་རའི་རྒྱལ་ཁབ་ནང་རྒྱལ་བློན་འབངས་གསུམ་བདེ་སྐྱིད་རྫོགས་ལྡན་གྱི་དཔལ་ལུ་སྤྱོད་ཐབས་དམིགས་ཏེ་ཀྲོང་གསར་རྫོང་ཁག་ནོར་བུའི་རྒེད་འོག་ག་གར་གསང་སྔགས་ཆོས་གླིང་དགོན་པ་ལུ་སྦེ་སྒང་སྟེང་བཤད་གྲྭའི་དབུ་འཛིན་མཁན་པོ་འཇིགས་མེད་དབང་ཕྱུག་དབུ་བཞུགས་ཀྱི་ཐོག་དགེ་སློང་ཞལ་གྲངས་50་ལྷག་ཙམ་ཅིག་གིས་རང་ཟླ་དང་པའི་ཚེས་7་དང་8་ལུ་རྒྱལ་བའི་བཀའ་འགྱུར་ལྷག་ནི་དང་ཚེས་9་ལས་11་ཚུན་ཉིན་གྲངས་གསུམ་གྱི་རིང་པད་གླིང་བླ་མ་ནོར་བུ་རྒྱ་མཚོའི་གསུང་ཆོས་གནང་ཐོག་ཚོགས་འབུམ་བསགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་པས། ཁ་གསལ་གྱི་དོན་ལུ་17969999ནང་འབྲེལ་བ་འཐབ་གནང་ཟེར་ཨིན་མས། ཨེསི་པི་ཌི་ཨི་མི་ཤཱནསི་གིས་སྤྱི་ཟླ་3་པའི་སྤྱི་ཚེས་4་དང་5་ལུ་གྱེས་མདོ་དང་བསམ་རྩེ་ལུ་སྤྱི་ཚེས་6་དང་7་དེ་བཟུམ་སྦེ་སྤྱི་ཚེས་8་ལུ་སིབ་སུ་སྤྱི་ཚེས་10་དང་11་ལུ་སྒོམ་ཕྲུག་དང་ཕུན་ཚོགས་གླིང་ལུ་སྤྱི་ཚེས་12་ལས་28་ཚུན་སྣུམ་འཁོར་ཐོན་ལུང་བརྟག་དཔྱད་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17998146ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་དང་པའི་ཚེས་13་ལས་17་ཚུན་ཉིན་གྲངས་ལྔ་གི་རིང་དབང་འདུས་རྫོང་ཁག་ཐེད་ཚོ་རྒེད་འོག་རྨ་སྟོད་ལུང་ཕྱོགས་སྤྱི་འོག་ལྷ་ཁང་སྙིང་པོ་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་དགེ་སློང་ཞལ་གྲངས་50་ལྷག་ཙམ་ཅིག་གིས་མ་ཎི་དུང་སྒྲུབ་བསགས་གནང་ནི་དང་ཚེས་15་ལུ་སྤྱན་རས་གཟིགས་ཀྱི་བཀའ་དབང་དང་མཐོང་གྲོལ་ཡང་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་ཀྱིས་གཟིམ་ཆ་དང་ཞལ་ཆ་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། དད་ཅན་སྦྱིན་བདག་ཡོངས་ཀྱིས་གསོལ་ཚོགས་དང་གསོལ་ཇ་རེ་དྲང་འདོད་ཡོད་པ་ཅིན་17600666དང་ཡང་ཅིན་17648364ནང་ལུ་འབྲེལ་བ་མཛད་གནང་ཟེར་ཞུ་བ་ཕུལཝ་ཨིན་མས། པདྨ་དགའ་ཚལ་རྫོང་ཁག་བདེ་ཆེན་གླིང་རྒེད་འོག་ཁོ་ལོམ་རི་ལས་སྐྱེས་ལོ་58འབད་མི་མི་ཁུངས་ངོ་སྤྲོད་ལག་ཁྱེར་ཨང་111001011573ཅན་མ་འཆང་མི་ངོམ་བསམ་གཏན་དབང་ཕྱུག་འདི་ཐིམ་ཕུག་སྦས་པའི་ནང་ལས་སྤྱི་ཟླ་2པའི་སྤྱི་ཚེས་27ལས་གར་སོང་མེདཔ་བྱང་ཡོདཔ་ད་ཁོ་བྱང་པའི་སྐབས་ལུ་ཇེ་ཀེཊ་ལི་ཝང་དང་དོམ་གནགཔོ་དེ་ལས་སྒོ་ཐེལ་གྱི་ཁ་དོག་ཡོད་མི་ཀྲེབ་ཀྲེམ་བཙུགས་ཏེ་ཡོད་ཟེར་ཨིན་མས། དེ་འབདཝ་ལས་མི་ངོམ་འདི་ག་གིས་ར་མཐོང་སྟེ་འབད་རུང་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་དང་ཡང་ན་175021དང་17562617གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་བརྒྱད་ཟུར་ལུ་ས་གནས་ས་ཁོངས་འཆར་གཞི་བཟོ་ནི་གི་དོན་ལུ་སྤྱི་ཟླ་3པའི་སྤྱི་ཚེས་1ལས་ཟླ་ངོ་6གི་རིང་ས་གནས་དེ་ནང་ལུ་ལཱ་འབད་ནི་ཚུ་གནས་སྐབས་ཅིག་གི་རིང་ལུ་བཀག་བཞག་འོང་ཟེར་ཨིན་མས། བཀག་ཆ་འབད་བའི་དུས་ཚོད་དེ་ནང་ལུ་ས་ཆ་རྒྱ་སྐྱེད་ཀྱི་ལཱ་དེ་ཡང་བཟོ་སྐྲུན་གསརཔ་དང་གོང་འཕེལ་གྱི་ལས་སྣ་ཚུ་ག་ནི་ཡང་འབད་མི་ཆོག། དེ་བཟུམ་སྦེ་ས་ཆ་སྤོ་སོར་འབད་ནི་དང་ཡན་ལག་སྡེ་ཚན་བཟོ་ནི་དེ་ལས་ཉོ་ཚོང་ཚུ་འཐབ་མི་ཆོག་ནི་ཨིནམ་མ་ཚད་ས་ཆའི་བདག་དབང་ཡང་བསྒྱུར་བཅོས་འབད་མི་ཆོག་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་ནང་ལུ་བྱོན་ནི་དང་ཡང་ན་ཁྲོམ་ཚོགས་འཆར་གཞི་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་77359656གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་4པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་150,000སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་སྤྱི་ཟླ་3པའི་སྤྱི་ཚེས་15ལས་22ཚུན་ཉིན་གྲངས་བརྒྱད་ཀྱི་རིང་ལྷོ་ཕྱོགས་དཔལ་གྱི་རི་ཨ་ཇན་ཏ་ཨི་ལོ་ར་དེ་བཟུམ་སྦེ་སྤུ་ནའི་ལུ་རྒྱལཔོ་མྱ་ངན་མེད་པའི་ཕོ་བྲང་དང་གྲྭ་ཚང་མུམ་བཱའི་ལུ་གྲུབ་ཐོབ་84དང་རྒྱ་མཚོ་སྦུག་ལུ་རྒྱན་དྲུག་མཆོག་གཉིས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་མ་བཏུབ་བཏུབ་སྦེ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་3པའི་སྤྱི་ཚེས་15ལས་ཉིན་གྲངས་11གི་རིང་བཱསི་ཀྱི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་འཕགས་པ་ཤིང་ཀུན་མཆོད་རྟེན་བྱ་རུང་ཁ་ཤོར་སྟག་མོ་ལུས་སྦྱིན་ལ་སོགས་པ་དང་གཞན་ཡང་དེ་གི་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ར་ཕུལ་དོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་1777205གི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་HP ཝརཀ་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་02322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། དགོངས་རྫོགས་ཆེ་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ལྷན་རྒྱས་གཞུང་ཚོགས་ཀྱིས་ཡོངས་འབྲེལ་གྱི་སྤྱི་འཐུས་མར་ཕབ་འབད་ནི་གི་གྲོས་འདེབས་ཆ་འཇོག་གནང་ཡོདཔ་ཨིན་མས། དངུལ་རྩིས་ལྷན་ཁག་གིས་རང་སོའི་འབབ་ཁུངས་ཁྲལ་ནང་ཁྲལ་མ་ཕོག་པའི་ཚད་གཞི་འདི་བསྐྱར་ཞིབ་གནང་དོ་ཡོདཔ་ཨིན་མས། Southern City FC དང་ཨོ་རྒྱན་ཨེ་ཀ་ཌེ་མི་ཨེཕ་སི་རྐང་རྩེད་སྡེ་ཚན་གཉིས་ཀྱིས་དུས་ཅི་གི་BOB Bhutan Premier League གི་རྐང་རྩེད་འགྲན་བསྡུར་ནང་ལུ་གོ་སྐབས་ཐོབ་ནུག། ད་གནས་ཚུལ་ཁ་གསལ། འབྲུག་བརྒྱུད་འཕྲིན་གྱིས་ཡོངས་འབྲེལ་གྱི་སྤྱི་འཐུས་འདི་མགྱོགས་པ་ར་50%གིས་མར་ཕབ་འབད་ནི་ཨིན་མས། ཏེ་ད་རེས་བརྡ་བརྒྱུད་ཚུ་དང་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་བློན་ཆེན་གྱིས་གཞུང་གི་གྲོས་འདེབས་ཕུལ་མི་འདི་ལྷན་རྒྱས་གཞུང་ཚོགས་ཀྱིས་ཆ་འཇོག་གྲུབ་སྟེ་ཡོདཔ་སྦེ་གསུངས་ཡི། ཏེ་ཨིན་རུང་སྤྱི་འཐུས་འདི་ནམ་ལས་མར་ཕབ་འབད་ནི་ཨིན་ན་གི་ཚེས་གྲངས་འདི་གཏན་འཁེལ་ཅིག་མེདཔ་ཨིན་མས། ལོ་ལྔའི་འཆར་གཞི་13པའི་ནང་རྒྱལ་ཁབ་ནང་ཨང་ཅན་གྱི་གཞི་བསྒྱུར་འབད་དོ་ཡོད་མི་དང་འབྲེལ་གཞུང་གིས་ན་ཧིང་ལས་ར་ཡོངས་འབྲེལ་གྱི་སྤྱི་འཐུས་འདི་50%གིས་མར་ཕབ་འབད་ནིའི་དོན་ལས་ལཱ་ཚུ་འབད་དེ་ར་ཡོདཔ་ཨིན། ཏེ་ན་ཧིང་སྤྱི་ཟླ་བདུན་པའི་སྤྱི་ཚེས་13ལུ་བློན་ཆེན་གྱིས་འབྲུག་གཞུང་འཕྲུལ་རིག་ལས་སྡེ་དང་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་དེ་ལས་བརྒྱུད་འཕྲིན་དང་ཡོངས་འབྲེལ་གྱི་ཞབས་ཏོག་བྱིན་མི་ལས་སྡེ་ག་ར་ལུ་སྤྱི་འཐུས་མར་ཕབ་འབད་ནིའི་དོན་ལས་ན་ཧིང་སྤྱི་ཟླ་བརྒྱད་པའི་ནང་འཁོད་ར་ཐབས་བྱུས་ཅིག་བཟོ་དགོ་པའི་བཀོད་ཁྱབ་བཀའ་རྒྱ་བཏོན་ཡོདཔ་ཨིན། ཏེ་ལྷན་རྒྱས་གཞུང་ཚོགས་ཀྱིས་ཐབས་བྱུས་འདི་བསྐྱར་ཞིབ་འབད་ནིའི་དོན་ལས་ཚོགས་ཆུང་ཅིག་གཞི་བཙུགས་འབད་དེ་ཞལ་འཛོམས་ཚར་ལེ་ཤ་ཅིག་ར་ཚོགས་པའི་ཤུལ་ཧེ་མའི་བདུན་ཕྲག་ནང་ཐབས་བྱུས་འདི་ཆ་འཇོག་གྲུབ་གནང་ནུག། ཌེ་ཊ་གི་ཅཱརཇ་ཨ་ནི་གོང་ཚད་50མར་ཕབ་ནི་འདི་ལྷན་རྒྱས་གཞུང་ཚོགས་ཀྱི་ཧོངས་ཏོ་ལས་ཆ་འཇོག་འབད་ཚར་ཡི་ཟེར་ཞུ་ནི། ད་ཨ་ནི་ཟླཝ་ཟླཝ་ལངམ་སྦེ་ང་བཅས་ར་གི་ཏེ་མཁས་མཆོག་ཚུ་གིས་མ་བཏུབ་བཏུབ་སྦེ་བལྟ་སྟེ་གིས་སྦེ་ད་50མར་ཕབ་དགོ་པ་ཅིན་ཏེ་ག་དེ་སྦེ་འབད་དགོཔ་ཨིན་ན་ནམ་འགོ་བཙུགས་ཚུགས་ག་ག་ར་བལྟ་སྟེ་གིས་སྦེ་ད་ང་བཅས་ཨ་ནི་ལེགས་ཤོམ་སྦེ་ལྷན་རྒྱས་གཞུང་ཚོགས་ཀྱིས་གསུང་གྲོས་གནང་གཟིགས་ཏེ་གིས་སྦེ་གསུང་གྲོས་གནང་སྟེ་གིས་སྦེ་ཏེ་ཁ་ཙ་ཁ་ཉིནམ་ང་བཅས་ཀྱིས་འདི་ཏེ་འགོ་བཙུགས་དགོཔ་སྦེ་ད་ཐུགས་ཐག་བཅད་གནང་ཡི་ཟེར་ཞུ་ནི། འགོ་དཔོན་ཅིག་གིས་ང་བཅས་རྒྱང་བསྒྲགས་ལུ་སླབ་མི་ནང་ལྷན་རྒྱས་གཞུང་ཚོགས་ཀྱིས་འབྲུག་བརྒྱུད་འཕྲིན་ལུ་སྤྱི་འཐུས་འདི་50གིས་མར་ཕབ་འབད་དགོ་པའི་བཀོད་རྒྱ་བཏང་འོང་ཟེར་བཤད་ཅི། ད་རུང་ཁོ་གིས་སླབ་མི་ནང་འབྲུག་བརྒྱུད་འཕྲིན་གྱིས་ཡང་ཧེ་མའི་ཟླཝ་གསུམ་གྱི་རིང་གཞུང་གི་ཞལ་འཛོམས་ཚུ་འགོ་འདྲེན་འཐབ་ས་ལུ་གྲལ་ཁར་གཏོགས་ཅི་ཟེར་ཨིན་མས། དེ་དང་གཅིག་ཁར་འབྲུག་གཞུང་འཕྲུལ་རིག་ལས་སྡེ་གི་བཀོད་ཁྱབ་བཟོ་རིགཔ་འོགམ་གིས་སླབ་མི་ནང་གློག་རིག་ཡོངས་འབྲེལ་གྱི་ཞབས་ཏོག་གསུམ་པ་འགོ་བཙུགས་མི་ལཱ་འདི་90འབད་ཚར་ཡི་ཟེར་བཤད་ཅི། ཏེ་ལཱ་འདི་ད་ལྟོ་མཇུག་མ་བསྡུ་མི་འདི་ཡང་ས་མཚམས་དང་འབྲེལ་བའི་གནད་དོན་ལས་བརྟེན་དུས་ཚོད་འགོར་སོངམ་ལས་ད་རེས་ལཱ་ཚུ་ཚར་ངེས་བཏོན་དགོ་པའི་བཤད་ཅི་ཟེར་ཨིན་མས། ཏེ་ཡོངས་འབྲེལ་གྱི་སྤྱི་འཐུས་འདི་མར་ཕབ་འབད་ནི་དང་ཡང་ཅིན་རྒྱ་གར་གྱི་འཐུས་དང་འདྲན་འདྲ་སྦེ་བཟོ་ནི་འདི་གཞུང་གི་ཁས་བླངས་ཅིག་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། དངུལ་རྩིས་ལྷན་ཁག་གིས་རྒྱལ་ཁབ་ནང་འགྲུལ་འཕྲིན་ཚུ་ནང་འདྲེན་འབད་བའི་སྐབས་ཁྲལ་མ་ཕོགཔ་སྦེ་ཡོད་མི་འདི་མི་ཚུ་གིས་ལོག་སྤྱོད་འབད་མ་བཅུག་ནི་དང་ནང་ན་ལྷོད་དེ་ཡོད་མི་ཅ་ཆས་ཚུ་ལོག་སྟེ་ཕྱི་ཁར་འགྱོ་མ་བཅུག་ནི་གི་དོན་ལུ་ནང་འདྲེན་གྱི་ལམ་ལུགས་ཚུ་དམ་དམ་བཟོ་དོ་ཡོདཔ་ཨིན་མས། ཏེ་ཐབས་ལམ་ཚུ་ཡང་ནང་འདྲེན་ཚུ་དམ་དམ་སྦེ་ལྟ་རྟོག་འབད་ནི་དང་ལམ་ལུགས་ལུ་གནས་བཅུག་ནི་དེ་ལས་ཕྱིའི་དངུལ་ལག་ལེན་ཚུ་དབྱེ་ཞིབ་འབད་ནི་དང་ནང་འདྲེན་གྱི་རྩིས་ཞིབ་འབད་ནི་ཚུ་ཨིན་མས། ཏེ་ད་རེས་བརྡ་བརྒྱུད་ཚུ་དང་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་དངུལ་རྩིས་བློན་པོ་གིས་གསུངས་མི་ནང་དངུལ་རྩིས་ལྷན་ཁག་གིས་འབྲེལ་བ་ཡོད་པའི་ལས་སྡེ་ཚུ་དང་མཉམ་འབྲེལ་འབད་ཞིནམ་ལས་ལམ་ལུགས་ལུ་མ་གནས་པར་ནང་འདྲེན་འབད་མི་ཚུ་ལུ་གཡོ་སྒྱུ་འབད་བའི་ཁྲིམས་མཐུན་ངོས་ལེན་བརྩིས་ཏེ་དང་ལེན་འབད་ནི་གི་གནད་དོན་ཚུ་ཐག་བཅད་བཟོ་དོ་ཟེར་ཨིན་མས། ཏེ་དེ་གི་ལཱ་ཚུ་འོང་འབབ་དང་ཅ་དམ་ལས་ཁུངས་ཀྱིས་འགོ་ཁྲིད་འབད་དོ་ཡོདཔ་ཨིན་མས། ཏེ་ན་ཧིང་རྒྱལ་ཁབ་ནང་དངུལ་ཀྲམ་ཐེར་འབུམ་གཉིས་དང་ས་ཡ་700ལྷགཔ་ཅིག་གནས་པའི་འགྲུལ་འཕྲིན་འབུམ་གཅིག་ལྷགཔ་ཅིག་ནང་འདྲེན་འབད་ནུག། ང་བཅས་གཞུང་གི་ཁ་ཐུག་ལས་ད་ལྟོ་ང་བཅས་ཨེག་ཛིསི་ཊིང་ཊེག་སེ་ཤཱན་ཨ་ནི་ ང་བཅས་ཁྲལ་གྱི་སྲིད་བྱུས་འདི་ཚུ་ཁྲལ་གྱི་ཁྲལ་འདི་ཚུ་ཡང་ག་ར་ད་ལྟོ་ང་བཅས་ཀྱིས་ལྟ་བའི་སྒང་ཡོད་ཞུ་ནི་ལགས། ཨ་ནི་ལྟ་བའི་སྐབས་ལུ་ཏེ་ང་བཅས་ཀྱི་ཨིམ་པོརཊ་པོ་ལི་སི་འདི་ཚུ་ག་དེ་སྦེ་ཨིན་ཊེན་ཌེཌ་མིས་ཡུས་འདི་ཚུ་ག་དེ་སྦེ་འབད་དོ་ག་ཨ་ནི་འདི་ཚུ་ག་ར་ལེགས་ཤོམ་འབད་ནི་ཨིན་ཞུ་ནི་ལགས། ཨ་ནི་འབད་བའི་སྐབས་ལུ་ཏེ་སི་ཊིཀ་ཊར་ཨིམ་པོརཊ་ཀོན་ཌི་ཤཱན་ཨིམ་པོརཊ་འབད་དོ་ཀོན་ཌི་ཤཱན་ག་དེ་འབད་ནི་ཨིན་ན་ཏེ potential adjustments to taxation policies to align with the broader economic and fiscal objectives ཨ་ནི་འདི་ཚུ་ཡང་ད་ལྟོ་ང་བཅས་གཞུང་གིས་ལྟ་བའི་སྒང་ར་ཡོད་ཞུ་ནི་ལགས། གཞུང་གིས་བཀོད་མི་ནང་སང་ཕོད་ལས་རྒྱལ་ཁབ་ནང་ལྟ་བཤལཔ་འོང་མི་གི་གྱངས་ཁ་འདི་ནད་ཡམས་མ་ཐོན་པའི་ཧེ་མ་གི་གནས་ཚད་གུ་བསྐྱལ་ཚུགས་པའི་རྩིས་རྐྱབ་དོ་ཟེར་ཨིན་མས། ཏེ་དམིགས་ཡུལ་འདི་སྒྲུབ་ཐབས་ལུ་གཞུང་གིས་ལས་རིམ་རྣམ་པ་སྣ་ཚོགས་སྒྲིག་སྟེ་སྦེ་ལྟ་བཤལ་ལས་སྡེ་འདི་གཞི་བསྒྱུར་བཏང་ནི་གི་འཆར་གཞི་ཡོདཔ་ཨིན་མས། དེ་ཡང་ད་རིས་བརྡ་བརྒྱུདཔ་ཚུ་དང་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་གསུངས་ཡོདཔ་ཨིན། བློན་ཆེན་གྱིས་གསུངས་མི་ནང་གཞུང་གིས་ལྟ་བཤལཔ་འབུམ་གསུམ་འོང་བཅུག་ནིའི་དམིགས་ཡུལ་འདི་སྤྱི་ལོ་2027གྱི་ཧེ་མ་ལས་འགྲུབ་ཚུགས་པའི་རྩིས་རྐྱབ་དོ་ཟེར་ཨིན་མས། ཏེ་2027ཚུན་ཚོད་ཅིག་འགོར་དགོ་པ་ཅིན་ཏེ་ང་འཐུས་ཤོར་བའི་གི་གྲངས་སུ་ཨིན། རབ་ཏུ་བྱུང་པ་ཅིན་དུས་ཅི་ལས་ར་ཏེ་3་ལེཀསི་གུ་བཀལ་ནི་གི་མནོ་བསམ་ཡོད། གནམ་མེད་ས་མེད་མར་ཀེ་ཊིང་གུ་གཙོ་བོ་བཏོན་དོ་ཟེར་ཞུ་ནི། རབ་ཏུ་བྱུང་པ་ཅིན་ཏེ་དུས་ཅི་འབད་མ་ཚུགས་པ་ཅིན་ཧ་ལམ་ཚུན་ཚོད་ཡར་སེང་སྟེ་གི་སྦེ་སང་ཕོད་ལས་འདི་ཨིན་ཅི་མིན་ཅི་བཀལ་དགོ་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་རྒྱལ་ཁབ་ནང་ལྟ་བཤལཔ་ཚུ་འོང་བཅུག་ནི་གི་ཐད་ཁར་སྟབས་མ་བདེཝ་ལེ་ཤ་ཡོད་མི་ཚུ་གསུངས་ཡི། ཏེ་ད་ཤེས་ཏེ་ར་ཡོད། ང་བཅས་ཀྱི་ད་ལྟོ་ནཱ་ལུ་སི་ཛ་ནལ་ལི་ཊི་གི་ཨེ་རའིབ་ཨ་ནི་གི་དཀའ་ངལ་ཅིག་ཡོད། ག་ར་གནམ་སོ་ཁ་དང་སེར་ཁ་ཨིན། ཏེ་བྱཱར་དང་དགུན་གནམ་མེད་ས་མེད་ཅིག་མེད། ཏེ་དེ་ལས་ང་བཅས་ར་གི་ནཱ་ལུ་ད་ལྟ་བཤལ་འོང་མི་འདི་ཚུ་ཡང་ཇི་ཨོ་གྲ་ཕི་ཀལ་ཀོན་སེན་ཊྲེ་ཤཱན་གྱི་ཨི་ཤུ་ཅིག་ཡོད། ད་ག་ར་ནཱ་ས་གོ་ང་བཅས་ར་ནཱ་དབུས་ཕྱོགས་དང་ཤར་ཕྱོགས་དང་ལྷོ་མཚམས་ནང་ལུ་ཕར་གནམ་མེད་ས་མེད་མིན་ནུག། ག་ར་ནཱ་ནུབ་ཕྱོགས་ལུ་ཕར་ཨིན་མས་ཟེར། ད་རུང་བློན་པོ་གིས་གསུངས་མི་ནང་གནམ་གྲུའི་གདམ་ཁ་ཚད་གཅིག་ལས་བརྒལ་མེད་མི་དང་བུ་ཀིང་གི་ལམ་ལུགས་རྙིངམ་ཚུ་ལས་བརྟེན་ཧེང་སྐལ་ར་ཐོ་ཕོགཔ་མས་ཟེར་ཨིན་མས། ཏེ་སྟབས་མ་བདེཝ་འདི་ཚུ་སེལ་ནིའི་དོན་ལུ་གཞུང་གིས་ལྟ་བཤལ་གོང་འཕེལ་གྱི་དོན་ལུ་ལས་རིམ་རྣམ་པ་སྣ་ཚོགས་སྒྲིག་སྟེ་ཡོདཔ་ད་དེ་ཚུ་ཡང་རྫོང་ཁག་ཆ་མཉམ་ནང་བྱ་རྒྱུན་མེད་པར་ལྟ་བཤལཔ་འོང་བཅུག་ནི་དང་གཞི་རྟེན་མཐུན་རྐྱེན་དང་ཌི་ཇི་ཊལ་གྱི་ལམ་ལུགས་བཟོ་ནི་ཚུ་བརྩིས་ཏེ་ཐབས་ལམ་ལེ་ཤ་ཡོདཔ་ཨིན་མས། བློན་ཆེན་གྱིས་གསུངས་མི་ནང་རྒྱལ་ཁབ་ནང་ལྟ་བཤལ་པའི་གྱངས་ཁ་ཡར་སེང་འབད་ནི་ལུ་བརྩོན་ཤུགས་བསྐྱེད་དོ་ཡོད་རུང་ལྟ་བཤལ་པའི་དོན་སྡེ་ཚུ་འོང་བཅུག་ནི་གི་ལྟ་བཤལ་གྱི་སྲིད་བྱུས་འདི་ལུ་གནས་ཏེ་ར་སྡོད་འོང་ཟེར་ཨིན་མས། ལྟ་བཤལ་གྱངས་ཁ་ཡར་སེངམ་ད་ལུ་ང་བཅས་ར་གི་སྲིད་བྱུས་ལུ་འདི་མ་པ་ལས་ཐོ་མི་ཕོག། High value low volume། ག་ཅི་སྨོ་ཟེར་བ་ཅིན་ཡུན་བརྟན་གོང་འཕེལ་ལ་ཡང་ཡོད་པ་ཏེ་SDF། ཨ་ནི་གིས་ར་སྲིད་བྱུས་བདག་འཛིན་འབད་འོང་ཟེར་ཞུ་ནི། ཏེ་ག་དེ་ཅིག་སྦེ་ང་བཅས་ཀྱིས་ད་འབུམ་གསུམ་ལྷག་སོང་པ་ཅིན་དེ་ག་ལས་འདི་SDF ཡར་སེང་འོང་ནི་མས་ཏེ། ན་ཧིང་རྒྱལ་ཁབ་ནང་ལྟ་བཤལཔ་འབུམ་གཅིག་དང་སྟོང་ཕྲག་45ལྷགཔ་ཅིག་འོང་ཡོདཔ་ད་དེ་ཚུ་ལས་འོང་འབབ་དངུལ་ཀྲམ་ཐེར་འབུམ་གཉིས་དང་ས་ཡ་600ལྷགཔ་ཅིག་བཟོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། དངུལ་ཕོགས་ཚུ་ཡར་སེང་འབད་མི་དེ་གིས་མི་མང་ཤོས་ཅིག་ར་ཁྲལ་བཏབ་དགོ་པའི་དབྱེ་ཁག་ནང་ཚུད་དེ་ཡོདཔ་ལས་དངུལ་རྩིས་ལྷན་ཁག་གིས་རང་སོའི་འབབ་ཁུངས་ཀྱི་ཁྲལ་ནང་ཁྲལ་མ་ཕོག་པའི་ཚད་གཞི་དེ་བསྐྱར་ཞིབ་གནང་དོ་ཡོདཔ་ཨིན་མས། ཏེ་བསྐྱར་ཞིབ་ཀྱི་སྐབས་དངུལ་ཕོགས་བར་ན་སྐོངམ་དང་ཉུང་སུ་རེ་ལས་བརྒལ་མ་ཐོབ་མི་ལས་བྱེདཔ་ཚུ་གུ་ཁྲལ་གྱི་བྱེམ་མར་ཕབ་འབད་ནི་གི་རྩིས་རྐྱབ་ཨིན་མས། ཏེ་དེ་ཡང་ད་རིས་བརྡ་བརྒྱུདཔ་ཚུ་དང་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་དངུལ་རྩིས་བློན་པོ་གིས་གསུངས་ཡོདཔ་ཨིན། དངུལ་རྩིས་བློན་པོ་གིས་གསུངས་མི་ནང་ཁྲལ་མ་ཕོག་པའི་ཚད་གཞི་འདི་མཇུག་ར་སྤྱི་ལོ་2021ལུ་དུས་མཐུན་འབད་ནུག་ཟེར་ཨིནམ་ད་ད་རེས་རྒྱལ་ཁབ་ནང་ཁྲལ་རིགས་ཀྱི་ལམ་ལུགས་འདི་ཡོངས་རྫོགས་སྦེ་དབྱེ་ཞིབ་འབད་བའི་ཞོར་ཁར་ཁྲལ་མ་ཕོག་པའི་ཚད་གཞི་འདི་ཡང་བསྐྱར་ཞིབ་འབད་དོ་ཟེར་ཨིན་མས། དེ་ཡང་ལྷན་ཁག་གི་ཧོངས་ལས་སྒེར་མཁོ་བའི་འོང་འབབ་བཟོ་ནི་དང་དངུལ་ཕོགས་བར་ན་སྐོངམ་དང་ཉུང་སུ་རེ་ལེན་མི་ཚུ་གི་དོན་ལས་དྲང་བདེན་ཡོདཔ་སྦེ་བཟོ་ཐབས་ལུ་ཨིན་མས། ང་བཅས་ཀྱི་any potential revision will take into account multiple factors, including a fair and equitable tax system. ཨ་ནི་འབད་དགོཔ་འདུག། དེ་ལས་ང་བཅས་ཊེགསི་ཀོམ་པ་ལའི་ཡེནསི་ག་དེ་འབད་ནི་ན་ཨ་ནི་ཚུ་ཡང་ལེགས་ཤོམ་སྦེ་འབད་དགོཔ་འདུག། Then we also have to broaden the tax base while minimizing the burden on salaried employees, especially lower income and lower middle income གི་འདི་ཚུ་ལུ་ཨ་ནི་ཚུ་ཡང་བལྟ་དགོཔ་འདུག་ཞུ་ནི་ལགས། ད་རུང་དངུལ་རྩིས་བློན་པོ་གིས་གསུངས་མི་ནང་ག་དེམ་ཅིག་སྦེ་དགོཔ་དོན་དེ་སྦེ་ར་ཐོན་སོང་པ་ཅིན་བསྐྱར་ཞིབ་འདི་ཏི་རུ་གི་དཔྱད་ཡིག་ཅིག་སྦེ་ཚོགས་ཁང་ནང་ལུ་ཕུལ་དགོ་ཟེར་ཨིན་མས། ཨིན་རུང་འདི་ནང་འགྱུར་བཅོས་ཚུ་འབད་དགོ་པ་ཅིན་དེ་ཚུ་དཔལ་འབྱོར་གྱི་གནས་སྟངས་དང་ཁྲལ་གྱི་ལམ་ལུགས་དེ་ལས་དཔལ་འབྱོར་དང་ངོ་རྐྱང་ཚུའི་འབབ་ཁུངས་གུ་བྱེམ་ག་དེ་སྦེ་ར་ཕོག་ནི་ཨིན་ན་ཚུ་སེམས་ཁར་བཞག་སྟེ་འབད་འོང་ཟེར་ཨིན་མས། Any proposed changes will be assessed with the fiscal implication ག་དེ་སྦེ་ཐོན་འོང་ག། དེ་ལས་overall impact on taxpayers ག་དེ་སྦེ་ཐོན་འོང་ག། ཨ་ནི་ཚུ་ག་ར་ཞིབ་དཔྱད་འབད་དེ་གིས་སྦེ་ཨ་ནི་འབད་ནི་གི་ང་བཅས་ཀྱི་འཆར་གཞི་ཡོད་ཞུ་ནི་ལགས། གནད་དོན་འདི་ཡང་དངུལ་ཕོགས་བསྐྱར་ཞིབ་དཔེར་ན་སྤྱི་ལོ་2023གྱི་དངུལ་ཕོགས་བསྐྱར་བཟོའི་བཅའ་ཁྲིམས་འདི་གིས་ཞི་གཡོགཔ་དང་གཞུང་དབང་ལས་འཛིན་ཚུ་གི་དོན་ལུ་དངུལ་ཕོགས་ཡར་སེང་འབད་མི་དང་འབྲེལ་ཐོན་ཡོདཔ་ཨིན། ཏེ་དངུལ་ཕོགས་ཡར་སེང་འབད་མི་ལུ་དགའ་ཚོར་བསྐྱེད་དེ་ཡོད་རུང་ཕྱོགས་གཅིག་ལས་ཁྲལ་ཡར་སེང་འབད་མི་འདི་གིས་དངུལ་ཕོགས་ཡར་སེང་ལུ་བརྟེན་པའི་ཁེ་ཕན་དེ་ཅིག་ར་མིན་འདུག་ཟེར་བའི་ཚ་གྱང་བཤད་མི་ཡང་ཡོདཔ་ཨིན་མས། ལས་བྱེདཔ་མང་ཤོས་ཅིག་ར་ཁྲལ་ཕོག་པའི་དབྱེ་ཁག་ནང་ཚུད་དོ་ཡོདཔ་ལས་གཞུང་གི་ཧོངས་ལས་ཡང་རྒྱལ་ཁབ་ཀྱི་འོང་འབབ་བཟོ་ནི་དང་དངུལ་ཕོགས་ཡར་སེང་ལུ་བརྟེན་ཁྲལ་གྱི་བྱེམ་ཕོག་མི་གི་བར་ན་ཚད་སྙོམས་བཟོ་དགོ་པའི་གནས་སྟངས་གུ་ལྷོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་བསོད་ནམས་བཀྲ་ཤིས་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་ཡོན་ཕུ་ལ་ལུ་ཀུན་སྤྱོད་ལེགས་བསྒྱུར་གྱི་སློབ་གྲྭ་འདི་ཟླཝ་གཉིས་དེ་ཅིག་གི་ནང་འཁོད་ལུ་གྲུབ་ནི་ཨིན་མས། ཏེ་སློབ་གྲྭ་དེ་གིས་སྤྱིར་བཏང་གི་ཤེས་ཡོན་སློབ་སྟོན་གྱིས་མ་དོ་བར་ཀུན་སྤྱོད་བསྐྱར་གསོ་གི་ལས་རིམ་ཚུ་ཡང་གོ་རིམ་སྒྲིག་སྟེ་སྦེ་བྱིན་ནི་ཨིནམ་ལས་སློབ་ཕྲུག་ཚུ་ལུ་ཤེས་ཡོན་འཕྲོ་མཐུད་དེ་སྦྱང་བའི་ཞོར་ཁར་དགོས་མཁོ་བའི་གཅེས་སྐྱོང་གི་ཞབས་ཏོག་ཚུ་ཡང་ཐོབ་ཚུགས་ནི་ཨིན་མས། ཏེ་ཤེས་རིག་བློན་པོ་གིས་གསུངས་མི་ནང་རྒྱལ་གཞུང་འབྲུག་གི་འགག་སྡེ་གིས་སློབ་ཕྲུག་400་སྨྱོ་རྫས་སྤྱོད་མི་སྦེ་བཟུང་ནུག་ཟེར་ཨིནམ་ད་སློབ་གྲྭ་ཚུ་ནང་གི་བསླབ་སྟོན་པ་ཚུ་གིས་སློབ་ཕྲུག་1500་སྨྱོ་རྫས་སྤྱོད་མི་ཨིནམ་སྦེ་ངོས་འཛིན་འབད་ནུག་ཟེར་ཨིན་མས། བློན་པོ་ཡིག་ཚང་འབྲི་ཐག་པ་གིས་གསུངས་མི་ནང་ཀུན་སྤྱོད་ལེགས་བསྒྱུར་གྱི་སློབ་གྲྭ་ནང་བཙུགས་ནི་གི་དོན་ལས་ལྷན་ཁག་གིས་སློབ་ཕྲུག་རེ་རེ་བཞིན་དུ་གི་གནས་སྟངས་ཚུ་དབྱེ་ཞིབ་འབད་འོང་ཟེར་ཨིན་མས། ད་རུང་བློན་པོ་གིས་སློབ་གྲྭ་ཚུ་ནང་ལུ་ཡང་སྨྱོ་རྫས་ལུ་ལང་ཤོར་ཐལ་བའི་ཤུལ་ལོག་སྟེ་དྲག་དོ་ཡོད་མི་སློབ་ཕྲུག་ཚུ་གྲལ་ཁར་བཙུགས་ནི་གི་དོན་ལས་ལཱ་ཚུ་འབད་དོ་ཟེར་ཨིན་མས། ད་རིས་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་མི་ནང་རེནཊ་ཊུ་ཨོན་ཟེར་མི་སྡོད་ཁྱིམ་གྱི་ལས་རིམ་གྱི་དོན་ལུ་ལས་བྱེད་ཚོགས་ཆུང་ཅིག་བཟོ་སྟེ་སྦེ་ཚོགས་ཆུང་དེ་གིས་གྲོས་འདེབས་ཅིག་ཡང་ཟིན་བྲིས་བཏབ་ཚར་ནུག་ཟེར་ཨིན་མས། ཏེ་གཞུང་གི་བཙག་འཐུའི་བསྐུལ་བསྒྲགས་ཀྱི་སྐབས་སྡོད་ཁྱིམ་གྱི་གཙོ་རིམ་ལས་རིམ་གྱི་འོག་ལུ་དངུལ་ཕོགས་ཐོབ་མི་ལས་བྱེདཔ་དང་འོང་འབབ་ཆུང་ཀུ་འབད་མི་ཚུ་གཞུང་གི་ཁྱིམ་ནང་ལོའི་ཚད་གཞི་དང་བསྟུན་སྡོད་པའི་ཤུལ་ལུ་ཁྱིམ་དེ་ཉོ་ཆོགཔ་སྦེ་བཟོ་ནི་ཟེར་ཁས་བླངས་གནང་ཡོདཔ་ཨིན། ཏེ་བློན་པོ་ཅན་དྲ་བྷ་དུར་གུ་རུང་གིས་གསུངས་མི་ནང་གྲོས་འདེབས་ཟིན་བྲིས་དེ་བསྐྱར་ཞིབ་འབད་དགོཔ་འདུག་ཟེར་ཨིན་མས། ཏེ་ད་རེས་ཨེ་ཤི་ཡ་གོང་འཕེལ་དངུལ་ཁང་ལས་རྒྱབ་སྐྱོར་ལེན་ཏེ་གཞིས་ཆགས་ལས་ཁུངས་ཀྱིས་དངུལ་རྩིས་ལྷན་ཁག་དང་གཅིག་ཁར་ལས་རིམ་དེ་གུ་ལཱ་ཚུ་འབད་དོ་ཡོདཔ་ཨིན་མས། བློན་པོ་གིས་གསུངས་མི་ནང་སྡོད་ཁྱིམ་གྱི་ལས་རིམ་གྱི་དོན་ལུ་དཔལ་འབྱོར་ལྷན་ཐབས་ལས་རིམ་ནང་ལས་དངུལ་ཀྲམ་ཐེར་འབུམ་ཕྱེད་དང་གཉིས་བཞག་སྟེ་ཡོད་ཟེར་ཨིན་མས། མོང་སྒར་ཁྲོམ་ཁ་ལུ་སྡོད་མི་ཚུ་གིས་ས་སྣུམ་བླུག་ས་གི་ས་གནས་འཛིན་སྐྱོང་འཐབ་མི་དེ་ལུ་སྣུམ་འཁོར་ཚུ་ནང་ས་སྣུམ་བླུག་པའི་སྐབས་ཌི་ཇི་ཊལ་གྱི་པམཔ་ཚུ་བཙུགས་ཏེ་ཡོད་མི་དེ་ལག་ལེན་འཐབ་དགོ་པའི་ཨུ་ཚུགས་བསྐྱེད་དོ་ཡོདཔ་ཨིན་མས། ཏེ་ལམ་ལུགས་དེ་བཙུགས་ཏེ་ལོ་ཡང་ལང་དོ་ཡོད་རུང་དུས་སུ་ལག་ལེན་མ་འཐབ་པར་ཡོདཔ་ཨིན་མས། ཏེ་ད་རེས་ས་སྣུམ་བླུག་ས་ལུ་ས་སྣུམ་བླུག་པའི་སྐབས་པམཔ་རྙིངམ་དེ་ར་ལག་ལེན་འཐབ་དོ་ཡོདཔ་ཨིན་མས། མོང་སྒར་ཁྲོམ་ཁ་ལུ་ས་སྣུམ་བླུག་པའི་སྐབས་ཌི་ཇི་ཊལ་གྱི་པམཔ་འདི་ལོ་གཅིག་དེ་ཅིག་གི་ཧེ་མ་ལས་བཙུགས་ཏེ་ཡོད་རུང་གཡོག་བཀོལ་མ་ཚུགས་པར་ལུས་ཡོདཔ་ཨིན་མས། ཏེ་ད་རེས་ལག་ལེན་འཐབ་མི་གི་པམཔ་རྙིངམ་འདི་གིས་ས་སྣུམ་ག་དེམ་ཅིག་བླུགས་ཡོདཔ་ཨིན་ན་ཙམ་ཅིག་སྟོན་དོ་ཡོདཔ་ཨིན་རུང་ཌི་ཇི་ཊལ་གྱི་པམཔ་ཚུ་ནང་འབད་བ་ཅིན་ས་སྣུམ་གྱི་མང་ཉུང་དང་དེ་ལས་ས་སྣུམ་གྱི་སྤུས་ཚད་ཚུ་རྩིས་ཏེ་བརྡ་དོན་ཐེབས་ཚུ་བྱིན་དོ་ཡོདཔ་ཨིན་མས། ས་སྣུམ་བླུག་པར་འོང་མི་མང་ཤོས་ཅིག་གིས་འབད་བ་ཅིན་ཌི་ཇི་ཊལ་གྱི་ལམ་ལུགས་ལག་ལེན་འཐབ་མི་འདི་གིས་ཞབས་ཏོག་གི་སྤུས་ཚད་ཡར་དྲག་བཏང་ཚུགས་ནི་ཨིནམ་མ་ཚད་སྣུམ་འཁོར་བཙག་མ་ཚུགས་པའི་དཀའ་ངལ་ཡང་སེལ་ཏེ་ཏི་རུ་སྤྲོད་ལེན་གྱི་བྱ་རིམ་ཚུ་ཡང་དྭངས་གསལ་ཡོདཔ་སྦེ་བཟོ་ཚུགས་ནི་མས་ཟེར་བཤད་ཅི། ཐིམ་ཕུག་ལུ་ག་དང་ག་ནི་ལ་ཨོམ་ཐུར་བླུག་པ་ཀམ་ག་ག་ཁྲིག་ཁྲིག་ཤོ། ཐིམ་ཕུག་ལུ་འབད་བ་ཅིན་ས་སྣུམ་ག་དེ་ཅིག་བླུགས་ཡོདཔ་ཨིན་ན་དང་དེ་གི་གོང་ཚད་ཚུ་གསལ་ཏོག་ཏོ་སྦེ་མཐོང་ཚུགས་པས། ཨིན་རུང་ནཱ་ལུ་བརྡ་དོན་འདི་ཚུ་མེདཔ་ལས་དོགས་པ་ཆགསཔ་མས། པམཔ་རྙིངམ་འདི་ཚུ་གིས་གོང་ཚད་ཡོངས་བསྡོམས་སྟོན་ནི་མེདཔ་ལས་ག་དེ་ཅིག་སྤྲོད་དགོཔ་ཨིན་ན་ལེགས་ཤོམ་སྦེ་ཧ་གོ་མི་ཚུགས་པས། རང་སྟབས་བདེ་ཏོག་ཏོ་ཐུར་ན་ཨ་ཞུན་ཆ་ལ་ཨ་ག་དོ་ལེ། སི་ལུག་པ་སྐབས་ཏོ་ཨོམ་ཨའི་པེ་ཤ་མ་སེ་བ་ཨོམ་ཨུན་ད་བོ་ཧང་ཏེན་ཅ་མོ། ང་བཅས་དྲིལ་ལ་མ་ཤེས་ནི་འདི་གིས་ས་སྣུམ་གྱི་གོང་ཚད་ཏན་ཏན་ག་དེམ་ཅིག་ཨིན་ན་ཧ་གོ་མི་ཚུགས་པས། ང་བཅས་ཀྱིས་དངུལ་ཀྲམ་1500་གི་ས་སྣུམ་བླུག་གནང་ཟེར་སླབ་སྦེ་ཁོང་གིས་ས་སྣུམ་བླུགསཔ་ཨིན་མས། ཏེ་ཕུན་ཚོགས་གླིང་བཟུམ་མའི་ས་གནས་ཚུ་ནང་འབད་བ་ཅིན་འཕྲུལ་ཆས་ཚུ་ནང་ས་སྣུམ་གྱི་མང་ཉུང་དང་གོང་ཚད་ཡོངས་བསྡོམས་ཚུ་སྟོན་ནི་འདུག། ནཱ་ལུ་བརྡ་དོན་འདི་ཚུ་མེདཔ་ལས་ས་སྣུམ་ལི་ཊར་ཁལ་གཅིག་བླུགསཔ་ད་ལུ་ཏི་རུ་ག་དེམ་ཅིག་སྤྲོད་དགོཔ་ཨིན་ན་མི་ཤེས་པས། ལི་ཊར་ཁ་ཤས་ཁལ་ཏེ་བང་བཙུགས་ནི་ལུ་ཧབ་ཏུར་ཏི་རུ་ཁེན་ཅ་མ་ཨ་ཤེ་ཏན་ཏན་ཟེར་མ་ལ་ཞུ་ལེ་ལབ་ནི་ཁེན། མ་པ་རོགས་ཏེ་བ་ཅིག་ཏ་རེ་མི་ཤིང་ང་ཅོ་ཅམ་ཧང་མོ། གཡོ་སྒྱུ་འབད་མི་འབད་འདི་ཏན་ཏན་སྦེ་སླབ་མི་ཤེས་པས། ཨིན་རུང་དོགས་པ་འདི་ཡོད། ལམ་ཐག་རིང་སར་འགྱོཝ་ད་ཌི་ཇི་ཊལ་གྱི་འཕྲུལ་ཆས་ཚུ་ལག་ལེན་འཐབ་སྟེ་ས་སྣུམ་བླུག་མི་འདི་ར་སྟབས་བདེ་བས། ནཱ་ལུ་པམཔ་རྙིངམ་འདི་ར་ལག་ལེན་འཐབ་མས། ས་སྣུམ་བླུག་ས་འདི་འཛིན་སྐྱོང་འཐབ་མི་འབྲུག་ས་སྣུམ་ལས་འཛིན་གྱིས་བཀོད་མི་ནང་ཌི་ཇི་ཊལ་གྱི་པམཔ་ལག་ལེན་འཐབ་མ་ཚུགས་མི་འདི་ཡང་གློག་མེ་དང་སའི་འོག་ལུ་པའིཔ་བཙུགས་ནིའི་ལཱ་ཚུ་འབད་མ་ཚར་ནི་འདི་གིས་ཨིན་ཟེར་བཤད་ཅི། ཏེ་རྒྱ་གར་ཨ་སམ་ལས་འབྲུག་ས་སྣུམ་ལས་འཛིན་ལུ་ས་སྣུམ་བཀྲམ་མི་Indian Oil Corporation གིས་ལཱ་ལྷག་མཇུག་འདི་ད་རེས་ཀྱི་ཟླཝ་མཇུག་ལུ་འབད་ཚར་འོང་ཟེར་ཨིནམ་ད་ཌི་ཇི་ཊལ་གྱི་ལམ་ལུགས་འདི་ཤུལ་མའི་ཟླཝ་ལས་གཡོག་བཀོལ་ཚུགས་པའི་རྩིས་རྐྱབ་དོ་ཟེར་ཨིན་མས། དེ་བཟུམ་སྦེ་བཀྲ་ཤིས་སྒང་ལུ་སྡོད་མི་ཚུ་གིས་ཡང་ལོ་གཅིག་དེ་ཅིག་གི་ཧེ་མ་བཙུགས་ཏེ་ཡོད་མི་ཌི་ཇི་ཊལ་གྱི་པམཔ་ཚུ་ལག་ལེན་འཐབ་དགོཔ་སྦེ་ཨུ་ཚུགས་བསྐྱེད་ནུག། འབྲུག་ས་སྣུམ་ལས་འཛིན་དང་འཁྲིལ་བ་ཅིན་ཌི་ཇི་ཊལ་གྱི་ལམ་ལུགས་འདི་ཧེ་མ་ཚར་གཅིག་གཡོག་བཀོལ་ཡོད་རུང་འཕྲུལ་ཆས་ཀྱི་སྟབས་མ་བདེཝ་ཐོན་ཡི་ཟེར་ཨིན་མས། ཨིན་རུང་སྟབས་མ་བདེཝ་འདི་སེལ་ཚུགས་ཏེ་ཡོདཔ་ལས་ཧེ་མའི་བདུན་ཕྲག་ལས་ཌི་ཇི་ཊལ་གྱི་ལམ་ལུགས་འདི་ལག་ལེན་འཐབ་ནི་འགོ་བཙུགས་ནུག། དེ་དང་གཅིག་ཁར་འབྲུག་སོ་ནམ་ལས་འཛིན་གྱིས་ལྷུན་རྩེ་དང་བཀྲ་ཤིས་གཡང་རྩེ་དེ་ལས་བཀྲ་ཤིས་སྒང་ཝམ་རོང་ལུ་ཡང་ཌི་ཇི་ཊལ་གྱི་པམཔ་ཚུ་བཙུགས་ནི་ལཱ་བཀོད་འདུག། ད་རུང་ལས་འཛིན་གྱིས་བཀོད་མི་ནང་ཚོང་འབྲེལ་ལས་ཁུངས་ཀྱིས་རྒྱ་གར་གྱི་ཨིན་ཌི་ཡཱན་ཨོའིལ་ཀོར་པོ་རེ་ཤཱན་ལུ་ཌི་ཇི་ཊལ་གྱི་པམཔ་ཚུ་ག་དེ་མགྱོགས་མགྱོགས་བཀྲམ་དགོ་པའི་ཨུ་ཚུགས་བསྐྱེད་དེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་གི་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ནང་ཨ་ལུ་ཚུ་ཉེན་སྲུང་དང་ལྡནམ་སྦེ་བཞག་ནི་གི་དོན་ལས་དགེ་ལེགས་ཕུག་དབུས་ཕྱོགས་གཙོ་བསྟེན་སྨན་ཁང་ལས་དྲུང་འཚོ་ཚུ་གིས་ལྟེ་བ་གི་ཨ་ལུ་བདག་འཛིན་འཐབ་མི་ཚུ་ལུ་གློ་བུར་སྨན་བཅོས་འབད་ཐངས་ཀྱི་སྦྱོང་བརྡར་ཚུ་བྱིན་ནུག། ཏེ་སྦྱོང་བརྡར་ལས་རིམ་དེ་ནང་སྒེར་གྱི་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བ་བརྒྱད་ལས་ཨ་ལུ་བདག་འཛིན་འཐབ་མི་55གིས་གྲལ་ཁར་གཏོགས་ནུག། སྦྱོང་བརྡར་དེ་ནང་གྲལ་ཁར་གཏོགས་མི་ཚུ་ལུ་ཨ་ལུ་ཚུ་ལུ་CPRའབད་ཐངས་དང་དབུགས་གཏོང་ལེན་གྱི་དཀའ་ངལ་ཐོནམ་ད་ག་ཅི་འབད་དགོཔ་ཨིན་ན་གི་སྐོར་ལས་སྟོན་བྱིན་ནུག། ད་རུང་ཆུ་ནང་ཐིམ་ནི་དང་དྲན་མེད་བརྒྱལ་ནི་དེ་ལས་སེམས་ཅན་ཚུ་གིས་སོ་བཏབ་པའི་སྐབས་ག་ཅི་འབད་དགོཔ་ཨིན་ན་གི་སྐོར་ལས་ཡང་སྟོན་ནུག། ཕརསཊ་ཨེཌ་ཟེར་སྨོ་ལགས། ད་ག་བཟུམ་གྱི་སྐྱོན་ཉེན་ཐོན་རུང་ར་དེ་ནང་ལུ་འགོ་དང་པ་ག་ཅི་འབད་དགོཔ་ཨིན་ན་གི་ཅིག། ཏེ་གཉིས་པ་བེ་སིཀ་ལའིཕ་སཔོརཊ་ཟེར་ང་བཅས་CPRཟེར། ད་མི་དྲན་མེད་འགྱོ། ད་ང་བཅས་ཀྱི་དོན་ཧིང་འདི་ཁོ་ད་ལཱ་འབད་མ་བཏུབ་འགྱོ་འབད་བ་ཅིན་དེ་ནང་ལུ་ཕྱི་ཁ་ལས་ང་བཅས་CPRཟེར་བྱིན་ནི་ཡོདཔ་སྨོ་ལགས། ཨ་ནི་འབད་ཐངས་ག་དེ་སྦེ་ཨིན་ན་དུས་ཚོད་ག་དེ་སྦེ་འབད་དགོཔ་ཨིན་ན་ཨ་ནི་ཚུ་གི་སྐོར་ལས་ཨིན་ལགས། ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ནང་ཨ་ལུ་ལེ་ཤ་སྦེ་འཛོམས་དོ་ཡོདཔ་ལས་འབོགཔ་རེག་ནི་དང་ཅ་ལ་ཚུ་ག་ཐོབ་སྦེ་བཀོ་མ་བཏང་ནིའི་ཉེན་ཁ་ཡོདཔ་ཨིན་མས། ཏེ་ཨ་ལུ་བདག་འཛིན་འཐབ་མི་ཚུ་གིས་འབད་རུང་ཨ་ལུ་ཚུ་ག་དེ་དྲག་དྲག་བལྟ་དོ་ཡོད་རུང་དེ་བཟུམ་མའི་སྦྱོང་བརྡར་འདི་ངེས་པར་དུ་དགོཔ་ཁག་ཆེ་བས་ཟེར་བཤད་ཅི། ནང་ལུ་ད་གཅེས་སྐྱོང་ལྟེ་བ་ནང་ལུ་ཏེ་ཕར་དང་ཚུར་འགྱོ་བའི་གི་དུས་ཚོད་ནང་ལུ་ད་ང་བཅས་ནཱ་དགེ་ལེགས་ཕུག་འདྲཝ་ཅིག་འབད་བ་ཅིན་གནམ་བྱཱར་གྱི་དུས་ཚོད་ནང་ལུ་ཏེ་འབད་རུང་ཏེ་གནམ་དགུན་འབད་རུང་ཏེ་སྦུལ་ཐོན་ནི་གི་གོ་སྐབས་ལེ་ཤ་འདུག་ལགས། ཉེན་ཁ་འདུག་ལགས། སྦུལ་གྱིས་སོ་བཏབ་འདྲཝ། ཨ་ནི་འབད་བ་ཅིན་ག་ཅི་འབད་དགོཔ་ཡོད་ག། དེ་ལས་ཁྱིམ་ནང་ལས་འོང་པའི་གི་ཞོར་ཁ་ལུ་རོ་ཁྱི་གིས་སོ་བཏབ་འདྲཝ། བྱི་ལི་གིས་སོ་བཏབ་འདྲཝ་ཅིག་འབད་བ་ཅིན་ག་ཅི་འབད་དགོཔ་ཡོད་ག། ཏེ་ད་ལྟོ་ཚུན་ཚོད་ཀྱི་རིང་ལུ་འབད་བ་ཅིན་ཏེ་ཨ་ནི་བཟུམ་གྱི་གནས་སྟངས་འདི་ཧ་ལམ་ཅིག་ར་ཐོན་ཡི་ལགས་ང་བཅས་ནང་ལུ། ཏེ་ཨིན་དེ་འབད་རུང་ལཱ་ཁག་ར་བཏང་ཡི་ཞུ་ནི། ཨ་ནི་བཟུམ་གྱི་གནས་སྟངས་འདི་ཚུ་དཀའ་ངལ་སེལ་དོ་ལགས། ཏེ་ག་དེ་སྦེ་ཟེར་བ་ཅིན་ཏེ་རང་འགན་མ་པ་ར་ད་ལྟོ་ཚུན་ཚོད་ཨ་ནི་བཟུམ་སྦེ་སྦྱང་བ་ག་ནི་ཡང་མེད་ནི་གིས་མ་ཤེས་སྨོ་ཤིག་ལགས། དེ་ལས་ཏེ་ཕར་གསོ་བ་གི་ནང་ལས་ཕར་ད་ཨ་ནི་བཟུམ་སྦེ་འབད་བའི་སྒང་ལས་ཏེ་ཏེ་ཁ་ལམ་རིམ་ཨ་ནི་བཟུམ་སྦེ་འབད་འབདཝ་ད་ལུ་ཏེ་ལཱ་ཁག་ར་བཏངམ་ཞུ་ནི། ད་ནཱ་ལས་ཕར་འབད་བ་ཅིན་ཏེ་ད་རེས་ང་བཅས་ནཱ་ལུ་ཏེ་སྦྱང་བ་འདི་ཚུ་ཨ་ནི་བཟུམ་སྦེ་འབད་འབདཝ་ད་ལུ་ཧ་ལམ་ཅིག་ཚུན་ཚོད་ར་ང་བཅས་ཀྱིས་དཀའ་ངལ་སེལ་ཚུགས་ནི་ཨིན་པས་ཞུ་ནི་ཨིན་ལགས། འབྲུག་གི་ཨ་ལུ་གཅེས་སྐྱོང་ཤེས་ཡོན་དང་གོང་འཕེལ་ཚོགས་པ་གིས་སླབ་མི་ནང་ཨ་ལུ་བདག་འཛིན་འཐབ་མི་མང་ཤོས་ཅིག་ར་དེ་བཟུམ་མའི་སྦྱོང་བརྡར་མ་ཐོབ་པར་ཡོདཔ་ལས་གློ་བུར་གྱི་སྨན་བཅོས་འབད་དགོཔ་ཐོན་པ་ཅིན་གྲ་སྒྲིག་མེད་པར་ལུསཔ་མས་ཟེར་བཤད་ཅི། ཨ་ལུ་ལོ་2ལས་ཡར་འཐབ་སྟེ་ལོ་5ཚུན་ཚོད་ཀྱི་ནང་ན་ལུ་འབྲེལ་བ་འཐབ་སྦེ་སྡོདཔ་ད་ལུ་ཏེ་ད་ལྟོ་བློ་སླབ་མ་ཤེསཔ་ལ་ལུ་ཏེ་ལ་ལུ་ཨ་ནི་བཟུམ་ཏེ་ལ་ལུ་མེ་མ་བཏབ་མི་ཨ་ལུ་འབད་འབདཝ་ད་ལུ་ཏེ་ད་མ་ཨ་ནི་བཟུམ་གྱི་ཉེན་ཁ་རེ་ཐོན་པ་ཅིན་ཏེ་ཨ་ལུ་གིས་མ་ཤེས་པར་སྡོད་ད་མ་སྐྱེ་ས་སྐྱེ་ནི་གི་ཉེན་ཁ་འདུག་ཟེར། ཏེ་ང་བཅས་འབྲུག་གི་ཨ་ལུ་གཅེས་སྐྱོང་ལྟེ་བ་དང་ཤེས་ཡོན་གོང་འཕེལ་ཚོགས་པ་གི་ཁ་ཐུག་ལས་འདི་གནམ་མེད་ས་མེད་ཁག་ཆེཝ་སྦེ་གཟིགས་ཏེ་གིས་སྦེ་ཏེ་ང་བཅས་ཀྱིས་ད་རེས་ཀྱི་སློབ་དཔོན་འདི་ཚུ་ལུ་ག་ར་སྦྱོང་བརྡར་འདི་ཨ་ནི་ཉིནམ་གཅིག་གི་སྦྱོང་བརྡར་དེ་སྦེ་གནང་དོ་ཟེར་ཞུ་ནི་སྦེ་ཨིན། ཚོགས་པ་གིས་དེ་བཟུམ་མའི་སྦྱོང་བརྡར་ཚུ་ཤུལ་ལས་རྫོང་ཁག་སོ་སོ་ཚུ་ནང་ཡང་འགོ་འདྲེན་འཐབ་ནིའི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ས་དརན་སི་ཊི་FCདང་ཨོ་རྒྱན་ཨེ་ཀ་ཌེ་མི་FCརྐང་རྩེད་སྡེ་ཚན་གཉིས་ཀྱིས་དུས་ཅི་གི་BOB བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལུ་གོ་སྐབས་ཐོབ་ནུག། ཏེ་ཨོ་རྒྱན་ཨེ་ཀ་ཌེ་མིFCགིས་ད་རེས་ཐིམ་ཕུག་རེ་ཝེནFCལུ་གོལ་3 དང་2 སྦེ་རྒྱལ་ཡོདཔ་ད་ས་དརན་སི་ཊིFCགིས་ཁ་ཙ་གནམ་ལྷFCལུ་གོལ་3 བཙུགས་ཏེ་རྒྱལ་ཡོདཔ་ཨིན་མས། ཏེ་BOB བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་འདི་ཤུལ་མའི་ཟླཝ་ལས་འགོ་བཙུགས་ནི་སྦེ་ཡོད་མི་དང་བསྟུན་ད་རེས་མཐར་འཁྱོལ་མི་སྡེ་ཚན་གཉིས་འདི་གིས་གཞན་མི་སྡེ་ཚན་བརྒྱད་དང་གཅིག་ཁར་དོ་འགྲན་འབད་དགོ་ནི་ཨིན་མས། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། ལྷན་རྒྱས་གཞུང་ཚོགས་ཀྱིས་ཡོངས་འབྲེལ་གྱི་སྤྱི་འཐུས་མར་ཕབ་འབད་ནི་གི་གྲོས་འདེབས་འདི་ཆ་འཇོག་གནང་ཡོདཔ་ཨིན་མས། དངུལ་རྩིས་ལྷན་ཁག་གིས་རང་སོའི་འབབ་ཁུངས་ཁྲལ་ནང་ལུ་ཁྲལ་མ་ཕོག་པའི་ཚད་གཞི་འདི་བསྐྱར་ཞིབ་གནང་དོ་ཡོདཔ་ཨིན་མས། ས་དརན་སི་ཊིFCདང་ཨོ་རྒྱན་ཨེ་ཀ་ཌེ་མིFCརྐང་རྩེད་སྡེ་ཚན་གཉིས་ཀྱིས་དུས་ཅི་གི་BOB བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་གོ་སྐབས་ཐོབ་ནུག། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ས་གནས་ལ་ལུ་ཅིག་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ནུབ་དང་བྱང་ལྷོ་ནུབ་ཀྱི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་ཚུ་ཞུ་གེ། ནངས་པ་རང་ཟླ་དང་པའི་ཚེས་6་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་གོ་གནས་གསརཔ་བཀོད་ནི་དགའ་སྟོན་རྟེན་འབྲེལ་བརྩི་ནི་གཉེན་རྐྱབ་ནི་སྡོད་གནས་སྤོ་ནི་ལེགས་པའི་བསྟུན་གྲོས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་ཡོད་རུང་ལོ་ནག་ཕོགཔ་ལས་སྒྲིབ་བཅོས་མཛད་དགོཔ་འདི་ཁག་ཆེཝ་ཨིན་མས། ཨིན་རུང་ཁྱིམ་གསརཔ་ནང་འཛུལ་ནི་དང་ཀླུ་མཆོད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་ཉི་མའི་ཆུ་ཚོད་2་དང་སྐར་མ་1་ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་7་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་ལྷ་ཚུ་གསོལ་ནི་ཕྱྭ་འགུགས་རྐྱབ་ནི་གོ་གནས་གསརཔ་བཀོད་ནི་དང་ཧིང་སངས་ས་རྩིས་སྤྲོད་ལེན་འབད་ནི་ཁྱིམ་གསརཔ་ནང་འཛུལ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་དམག་དཔོན་གསརཔ་བཀོད་ནི་དམག་སྦྱོང་འགོ་བཙུགས་ནི་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་ཀླུ་མཆོད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་དེ་ལས་དྲོ་པའི་ཆུ་ཚོད་11་དང་སྐར་མ་37་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་རྫོང་ཁག་གིས་ལོ་ལྟར་གནང་སྲོལ་ཡོད་པའི་རྒྱུན་དབང་སྒྲུབ་མཆོད་དང་ཚེས་བཅུ་འདི་རང་ཟླ་དང་པའི་ཚེས་7་ལས་12་སྤྱི་ཟླ་3་པའི་སྤྱི་ཚེས་6་ལས་11་ཚུན་གཟིགས་སྟོན་གནང་ནི་ཨིནམ་ལས་དེའི་སྐབས་ལུ་རྫོང་ཁག་ཆ་མཐུན་གྱི་གཞུང་གི་ཡིག་ཚང་དང་སློབ་གྲྭ་སློབ་སྦྱོང་སྤེལ་ཁང་འཛིན་སྐྱོང་ལས་སྡེ་ཁག་གི་ཡིག་ཚང་ཚུ་སྒྲུབ་མཆོད་དང་ཚེས་བཅུ་མཇལ་ཁ་ཞུ་ནི་གི་དོན་ལུ་གཞུང་འབྲེལ་ངལ་གསོ་སྦེ་བཞག་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཆ་མཐུན་གྱི་མི་སེར་དང་གཞན་ཡང་རྫོང་ཁག་སོ་སོ་ལས་བྱོན་མི་སྐུ་མགྲོན་ཚུ་ཚེས་བཅུ་དང་སྒྲུབ་མཆོད་མཇལ་ཁ་ཞུ་བར་རྫོང་ནང་ལུ་བྱོན་མི་སྐབས་གཤམ་གསལ་གྱི་གནད་དོན་ཚུ་ལུ་གནས་དགོ་ཟེར་ཨིན་མས། དེ་ཡང་ཕོ་མོ་ག་ར་རང་ལུགས་ཀྱི་གྱོན་ཆས་གོ་དང་དཀྱི་ར་ཚུ་ཚུལ་མཐུན་གྱོན་འོང་དགོ། རྫོང་ནང་ལུ་བྱོན་མི་སྐབས་སྨྱོ་རྫས་དང་ཆང་དེ་ལས་མཚོན་ཆ་གི་རིགས་ཚུ་འབག་འོང་མི་ཆོག། ཚོང་བཙུགས་ནི་གི་ས་གོ་འདི་ཐང་རྫོང་ནང་ལུ་བགོ་བཀྲམ་འབད་ནི་ཨིནམ་ལས་ངོས་འཛིན་འབད་ཡོད་མི་ས་གོ་ཚུ་ནང་རྐྱངམ་ཅིག་མ་གཏོགས་གཞན་ཁར་བཙུགས་མི་ཆོག། ཚོང་བཙུགས་པའི་སྐབས་ལུ་ཚོང་དང་ཟ་ཁང་ཚུ་རྐྱངམ་ཅིག་མ་གཏོགས་གཞན་རྩེདམོ་གི་རིགས་ཚུ་བཙུགས་མི་ཆོག་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་སྒོས་སུ་ང་བཅས་རའི་རྒྱལ་ཁབ་ནང་རྒྱལ་བློན་འབངས་གསུམ་བདེ་སྐྱིད་རྫོགས་ལྡན་གྱི་དཔལ་ལུ་སྤྱོད་ཐབས་དམིགས་ཏེ་ཀྲོང་གསར་རྫོང་ཁག་ནོར་བུའི་རྒེད་འོག་ག་གར་གསང་སྔགས་ཆོས་གླིང་དགོན་པ་ལུ་སྦེ་སྒང་སྟེང་བཤད་གྲྭའི་དབུ་འཛིན་མཁན་པོ་འཇིགས་མེད་དབང་ཕྱུག་དབུ་བཞུགས་ཀྱི་ཐོག་དགེ་སློང་ཞལ་གྲངས་50་ལྷག་ཙམ་ཅིག་གིས་རང་ཟླ་དང་པའི་ཚེས་7་དང་8་ལུ་རྒྱལ་བའི་བཀའ་འགྱུར་ལྷག་ནི་དང་ཚེས་9་ལས་11་ཚུན་ཉིན་གྲངས་གསུམ་གྱི་རིང་པད་གླིང་བླ་མ་ནོར་བུ་རྒྱ་མཚོའི་གསུང་ཆོས་གནང་ཐོག་ཚོགས་འབུམ་བསགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་པས། ཁ་གསལ་གྱི་དོན་ལུ་17969999་ནང་འབྲེལ་བ་འཐབ་གནང་ཟེར་ཨིན་མས། ཨེསི་པི་ཌི་ཨི་མི་ཤཱནསི་གིས་སྤྱི་ཟླ་3་པའི་སྤྱི་ཚེས་4་དང་5་ལུ་རྒྱལ་དུ་དང་བསམ་རྩེ་ལུ་སྤྱི་ཚེས་6་དང་7་དེ་བཟུམ་སྦེ་སྤྱི་ཚེས་8་ལུ་སིབ་སུ་སྤྱི་ཚེས་10་དང་11་ལུ་གོམ་གྲུ་དང་ཕུན་ཚོགས་གླིང་ལུ་སྤྱི་ཚེས་12་ལས་28་ཚུན་སྣུམ་འཁོར་ཐོན་ལུང་བརྟག་དཔྱད་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17998146་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་དང་པའི་ཚེས་13་ལས་17་ཚུན་ཉིན་གྲངས་ལྔ་གི་རིང་དབང་འདུས་རྫོང་ཁག་ཐེད་ཚོ་རྒེད་འོག་རྨ་སྟོད་ལུང་ཕྱོགས་སྤྱི་འོག་ལྷ་ཁང་སྙིང་པོ་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་དགེ་སློང་ཞལ་གྲངས་50་ལྷག་ཙམ་ཅིག་གིས་མ་ཎི་དུང་སྒྲུབ་བསགས་གནང་ནི་དང་ཚེས་15་ལུ་སྤྱན་རས་གཟིགས་ཀྱི་བཀའ་དབང་དང་མཐོང་གྲོལ་ཡང་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་ཀྱིས་གཟིམ་ཆ་དང་ཞལ་ཆ་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། དད་ཅན་སྦྱིན་བདག་ཡོངས་ཀྱིས་གསོལ་ཚོགས་དང་གསོལ་ཇ་རེ་དྲང་འདོད་ཡོད་པ་ཅིན་17600669་དང་ཡང་ཅིན་17648364་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་ཕུལཝ་ཨིན་མས། པདྨ་དགའ་ཚལ་རྫོང་ཁག་བདེ་ཆེན་གླིང་རྒེད་འོག་ཁོ་ལོམ་རི་ལས་སྐྱེས་ལོ་58འབད་མི་མི་ཁུངས་ངོ་སྤྲོད་ལག་ཁྱེར་ཨང་11100000573ཅན་མ་འཆང་མི་ངོམ་བསམ་གཏན་དབང་ཕྱུག་འདི་ཐིམ་ཕུག་སྦེ་སྦེ་ནང་ལས་སྤྱི་ཟླ་2པའི་སྤྱི་ཚེས་27ལས་གར་སོང་མེདཔ་བྱང་ཡོདཔ་ད་ཁོ་བྱང་པའི་སྐབས་ལུ་ཇེ་ཀེཊ་ལི་ཝང་དང་དོམ་གནགཔོ་དེ་ལས་མགུ་ཐོད་ཀྱི་ཁ་དོག་ཡོད་མི་ཀྲེབ་ཀྲེམ་བཙུགས་ཏེ་ཡོད་ཟེར་ཨིན་མས། དེ་འབདཝ་ལས་མི་ངོམ་འདི་ག་གིས་ར་མཐོང་སྟེ་འབད་རུང་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་དང་ཡང་ན་17502131དང་175626 17གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་བརྒྱད་ཟུར་ལུ་ས་གནས་ས་ཁོངས་འཆར་གཞི་བཟོ་ནི་གི་དོན་ལུ་སྤྱི་ཟླ་3པའི་སྤྱི་ཚེས་1ལས་ཟླ་ངོ་6གི་རིང་ས་གནས་དེ་ནང་ལུ་ལཱ་འབད་ནི་ཚུ་གནས་སྐབས་ཅིག་གི་རིང་ལུ་བཀག་བཞག་འོང་ཟེར་ཨིན་མས། བཀག་ཆ་འབད་བའི་དུས་ཚོད་དེ་ནང་ལུ་ས་ཆ་རྒྱ་སྐྱེད་ཀྱི་ལཱ་དེ་ཡང་བཟོ་སྐྲུན་གསརཔ་དང་གོང་འཕེལ་གྱི་ལས་སྣ་ཚུ་ག་ནི་ཡང་འབད་མི་ཆོག། དེ་བཟུམ་སྦེ་ས་ཆ་སྤོ་སོར་འབད་ནི་དང་ཡན་ལག་སྡེ་ཚན་བཟོ་ནི་དེ་ལས་ཉོ་ཚོང་ཚུ་འཐབ་མི་ཆོག་ནི་ཨིནམ་མ་ཚད་ས་ཆའི་བདག་དབང་ཡང་བསྒྱུར་བཅོས་འབད་མི་ཆོག་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་ནང་ལུ་བྱོན་ནི་དང་ཡང་ན་ཁྲོམ་ཚོགས་འཆར་གཞི་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་77359656གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་4པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་150,000སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3སི་ཊར་དང་4སི་ཊར་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་སྤྱི་ཟླ་3པའི་སྤྱི་ཚེས་15ལས་22ཚུན་ཉིན་གྲངས་བརྒྱད་ཀྱི་རིང་ལྷོ་ཕྱོགས་དཔལ་གྱི་རི་ཨ་ཇན་ཏ་ཨི་ལོ་ར་དེ་བཟུམ་སྦེ་སྤུ་ནའི་ལུ་རྒྱལཔོ་མྱ་ངན་མེད་པའི་ཕོ་བྲང་དང་གྲྭ་ཚང་མུམ་བཱའི་ལུ་གྲུབ་ཐོབ་84དང་རྒྱ་མཚོ་སྦུག་ལུ་རྒྱན་དྲུག་མཆོག་གཉིས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་མ་བཏུབ་བཏུབ་སྦེ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་3པའི་སྤྱི་ཚེས་15ལས་ཉིན་གྲངས་11གི་རིང་བཱསི་གི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་འཕགས་པ་ཤིང་ཀུན་མཆོད་རྟེན་བྱ་རུང་ཁ་ཤོར་སྟག་མོ་ལུས་སྦྱིན་ལ་སོགས་པ་དང་གཞན་ཡང་དེ་གི་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ར་ཕུལ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་1777205གི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་HP ཝོརཀ་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་02322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་གསོ་བའི་ལྷན་ཁག་གི་ཁ་ཐུག་ལས་སྦེ་ཏེ་ཨམ་སྲུ་དང་ཨ་ལུའི་འཕྲོད་བསྟེན་ལས་རིམ་ཟེར་ཏེ་ཁོང་གི་ཁ་ཐུག་ལས་ལས་འགུལ་ཅིག་ཏེ་འགོ་བཙུགས་ཏེ་གི་སྦེ་འདུག་ཟེར་ཞུ་ནི་ལགས། ད་ལས་འགུལ་འདི་ལས་བརྟེན་ཏེ་གི་སྦེ་སྤྱིར་བཏང་ད་རིས་ང་བཅས་ར་ཏེ་ཨམ་སྲུ་དང་ཨ་ལུ་འདི་ཚུ་ལུ་ཏེ་ཁོ་ར་གི་གསོ་བའི་འཕྲོད་བསྟེན་གུ་ཏེ་གཞི་བཞག་སྟེ་གི་སྦེ་འདི་ཚུ་ཕན་འདི་ཚུ་ག་དེ་སྦེ་ར་ཐོགས་ནི་ཨིན་ན་ཏེ་ང་བཅས་ཀྱིས་ནཱ་ལས་མར་དྲི་ལན་ཅིག་འབད་དེ་གི་སྦེ་ཕུལ་འོང་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་ཅིན་གནང་མི་འདི་ཏེ་གསོ་བའི་ལྷན་ཁག་ནང་ལས་ཏེ་ལས་འགུལ་མདོ་ཆེན་ཏེ་ལེགས་ལྡན་འཛིན་ཨིན་ཟེར་ཞུ་ནི་ལགས། དེ་ལས་ལས་འགུལ་འཛིན་སྐྱོང་པ་ཏེ་སངས་རྒྱས་བསྟན་འཛིན་ཏེ་ཁོ་ར་གཉིས་ད་རིས་ནཱ་ལུ་བྱོན་ཏེ་གི་སྦེ་ཡོད་ཟེར་ཞུ་ནི་ལགས། ལས་རིམ་ནང་ལུ་བཅའ་མར་གཏོགས་པ་ཅིན་གནང་མི་འདི་ལུ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་གེ་ལགས། ད་དང་པ་ར་དྲི་བ་འདི་ནཱ་ལུ་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་ལས་འགུལ་ད་ཨམ་སྲུ་དང་ཨ་ལུའི་འཕྲོད་བསྟེན་ད་ལས་རིམ་འདི་ཏེ་ག་ཅི་ལས་བརྟེན་ཏེ་གི་སྦེ་དམིགས་ཡུལ་ག་ཅི་ལས་བརྟེན་ཏེ་གི་སྦེ་ཏེ་འགོ་བཙུགས་གནང་ཡི་ག་དང་པ་ར་ཨ་ནི་ཅིག་གསུང་གནང་ཞུ་གེ། ང་བཅས་ཨ་ལུ་དང་ཨའི་གི་འཕྲོད་བསྟེན་གྱི་ལས་རིམ་འདི་ང་བཅས་གསོ་བའི་ལྷན་ཁག་གིས་གནམ་མེད་ས་མེད་གལ་ཆེ་ཟེར་སྔོན་མ་ལས་ར་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། དེ་འབདཝ་ད་ད་རིས་ཀྱི་ཨ་ནི་ལས་རིམ་གྱི་འདི་ཨ་ཙི་ཙི་མ་འདྲཝ་ཅིག་ཨིན་མི་གི་འདི་ད་ཨ་ཙི་ཙི་མི་འདྲ་ཟེར་ཞུ་ནི་ལགས། ད་ ང་བཅས་ཀྱི་སྔོན་མ་གི་ལས་རིམ་དང་འཁྲིལཝ་ད་གྲུབ་འབྲས་ཡང་ལེ་ཤ་ཐོན། ཏེ་ང་བཅས་ར་གི་ཨ་ལུ་གི་ཨའི་འདི་ཚུ་འཕྲོད་བསྟེན་འདི་ཚུ་ལེགས་ཤོམ་ཤེས་མཁན་འདི་ཚུ་ག་ར་མ་བྱུང་། དེ་འབདཝ་ད་ད་ལྟོ་གི་འདི་ལས་རིམ་ཨ་ཙི་ཙི་མ་འདྲཝ་ཅིག་ཨིན་ཟེར་ཞུ་ནི་ལགས། ད་ང་བཅས་དམིགས་གཏད་དང་དམིགས་ཡུལ་འདི་ག་ཅི་སྨོ་ཟེར་བ་ཅིན་ད་གཅིག་འབད་བ་ཅིན་ད་ཨ་ལུ་དང་ཨའི་གི་ཤི་རྐྱེན་མར་ཕབ་རྐྱབ་ནི་གི་འདི་ཅིག་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ཨ་ནི་ལུ་དམིགས་ཏེ་ང་བཅས་ར་གི་2023གི་ 2023 གི་ང་བཅས་ཀྱི་གསོ་བ་གི་ National Health Service གསོ་བ་གི་ནང་ག་ཅི་ཐོནམ་སྨོ་ཟེར་བ་ཅིན་གསོ་བ་གི་ཞིབ་དཔྱད་ནང་ག་དེ་སྦེ་ཐོནམ་སྨོ་ཟེར་བ་ཅིན་རྒྱལ་ཡོངས་ཀྱི་ཞིབ་དཔྱད་ནང་ག་དེ་སྦེ་ཐོནམ་སྨོ་ཟེར་བ་ཅིན་ཨའི་100000 ཡོད་པ་ཅིན་ད་ཨ་ལུ་53དེ་ཅིག་གི་ཨ་ནི་ཤི་རྐྱེན་འདི་བྱུངམ་མས་ཟེར་མས་ལགས། དེ་དང་འདྲཝ་སྦེ་ད་ཨ་ལུ་1000 སྐྱེ་བ་ཅིན་ཏེ་19.5དེ་ཅིག་ 19.5 19 དང་19.5དེ་ཅིག་ཨ་ནི་ཨ་ལུ་ཤི་རྐྱེན་བྱུངམ་མས་ཟེར། ཨ་ནི་བཟུམ་གྱི་དཀའ་ངལ་འདུག་ལགས། ཨ་ནི་བཟུམ་སྦེ་ད་གཅིག་འདི་ཨ་ནི་མར་ཕབ་རྐྱབ་ནི་འདི་ད་ཨ་ནི་གི་ཤི་རྐྱེན་དང་ཨ་ནི་ཚུ་ག་ར་མར་ཕབ་འབད་ནི་གི་དམིགས་ཡུལ་འདི་ཨ་ནི་ལུ་དམིགས་ཏེ་བསྐྱེད་དེ་ཨིན་ཟེར་ཞུ་ནི་ལགས། གཉིས་པ་ཟེརཝ་ད་ལུ་ད་ཤི་རྐྱེན་རྐྱངམ་ཅིག་མེན་པས་ལགས། ད་ཨ་ལུ་འདི་ཚུ་ག་ར་ཡར་རྒྱས་བཏང་ནི་གོང་འཕེལ་བཏང་ནི་འབད་བ་ཅིན་ང་བཅས་ར་མི་ལྕོགས་གྲུབ་བཟོ་དགོ་པ་ཅིན་ད་ག་ར་ཁོང་ར་གི་གཟུགས་ལུ་ན་ཚ་མེད་པར་དེ་ལས་ག་ར་ཌི་ཝེ་ལོབ་མེནཊ་འདི་ཚུ་ག་ར་ལེགས་ཤོམ་སྦེ་བཟོ་ནི་གི་ད་ཨ་ནི་ཡང་ད་གསོ་བ་ནང་གསོ་བ་ལྷན་ཁག་ནང་བྱོན་པ་ཅིན་ད་སྨན་ཁང་ནང་སྨན་བཅོས་འདི་ཚུ་ལེགས་ཤོམ་འབད་བ་ཅིན་ཁོང་འདི་ཚུ་ལུ་ག་ར་སྨན་བཅོས་འདི་ཚུ་ལེགས་ཤོམ་སྦེ་ཞབས་ཏོག་ཕུལ་ཚུགསཔ། ད་ཁོང་ར་སྨན་བཅོས་འདི་ཚུ་ག་ར་ཞབས་ཏོག་ལེན། དེ་ལས་ཁོང་ར་གི་ཨ་ནི་གཟུགས་འབད་རུང་སྒྲིང་སྒྲི་སྦེ་བཞག། དེ་ལས་ང་བཅས་ཧིའུ་མེན་ཀེ་པི་ཊལ་ཨིན་ཌེགསི་ཟེར་རུང་ཧིའུ་མེན་ཀེ་པི་ཊལ་ཨིན་ཌེགསི་འདི་ཚུ་ཨ་ནི་ཚུ་ག་ར་ལེགས་ཤོམ་སྦེ་བཟོ་ཚུགསཔ། དེ་ལས་ང་བཅས་ར་ཁོང་ཡར་ཤུལ་མ་མ་འོངས་པ་ལུ་ད་ཁོང་འདི་ཚུ་ག་ར་ལྕོགས་གྲུབ་ཅན་ཅིག་བཟོ་ནི་ཨ་ནི་ལུ་དམིགས་ཏེ་བསྐྱེད་དེ་ཨིན་ཟེར་ཞུ་ནི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་འཕྲོ་མཐུད་དེ་ད་མ་ཞུ་གེ་ལགས། ད་ནཱ་ལས་འགུལ་འཛིན་སྐྱོང་ལུ་ཅིག་ཞུ་དགོ་པས་ལགས། ཏེ་ད་རིས་ཏེ་ང་བཅས་ར་ཨ་ནི་བཟུམ་སྦེ་གི་ཏེ་ལས་འགུལ་ལགས། ད་ཨམ་སྲུ་དང་ཨ་ལུའི་འཕྲོད་བསྟེན་གྱི་ད་ལས་འགུལ་གྱི་ད་མ་དངུལ་གྱི་འབད་བ་ཅིན་མ་དངུལ་གྱི་ཐད་ལས་འབད་བ་ཅིན་མ་དངུལ་ག་དེམ་ཅིག་དེ་ཅིག་ཐོབ་སྟེ་ཡོད་ག། དེ་ཚུ་མ་དངུལ་གྱི་ད་དུས་ཚོད་འབད་བ་ཅིན་ག་དེམ་ཅིག་གི་ད་ལོ་ཚད་འབད་བ་ཅིན་ག་དེམ་ཅིག་གི་ནང་འཁོད་ནང་ལུ་དེ་ཚུ་ལས་འགུལ་འདི་གྲུབ་ཚརཝ་སྦེ་འབད་ནི་ཨིན་ན་དེ་ཚུ་གི་སྐོར་ལས་ཅིག་ལགས། ད་རེས་ལས་འགུལ་གསརཔ་བཟུམ་ཅིག་སྦེ་ཨིན་མས། ཨ་ནི་སྐོར་ལས་ང་བཅས་ར་མི་མང་ལུ་ཏེ་གོ་བ་བརྡ་སྤྲོད་སྤྲོད་ནི་གི་གོ་སྐབས་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར། ད་རེས་ཀྱི་ང་བཅས་ར་གི་མ་དངུལ་རྒྱབ་སྐྱོར་འདི་ཏེ་ཇ་པཱན་མི་སྡེ་གོང་འཕེལ་ཁ་ཐུག་ལས་ཏེ་གནང་སྟེ་སྦེ་ཡོད་ཟེར་ཞུ་ནི་ལགས། ད་མ་དངུལ་གྱི་ཡོངས་བསྡོམས་འབད་བ་ཅིན་ད་ཡར་ས་ཡ་3དེ་ཅིག་ཏེ་ཁོང་ར་ཁ་ཐུག་ལས་ཏེ་ང་བཅས་ར་གི་ཨའི་དང་ཨ་ལོ་གི་ལས་འགུལ་ནང་ལུ་ཏེ་རྒྱབ་སྐྱོར་མཛད་དེ་གི་སྦེ་ཡོད་ཟེར་ཞུ་ནི་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ། ད་འཕྲོ་མཐུད་དེ་ནཱ་ལུ་ཞུ་དགོ་པས། ཏེ་ད་རེས་ནཱ་ལུ་ཅིག་ག་ཅི་འདུག་ཟེར་བ་ཅིན་ད་ལས་འགུལ་འདི་ནང་ལུ་ད་ང་བཅས་ར་གི་ད་ཀེཤ་ད་ཀོན་ཌི་ཤ་ནཱལ་ཀེཤ་ཊཱནསི་ཕར་ཟེར་མི་ཅིག་འདུག་ལགས། འདི་ང་བཅས་ར་དངུལ་གཏོང་ལེན་འབད་ནི་འདི་ད་ཨིནམ་བཟུམ་ང་བཅས་ཀྱིས་དེ་སྦེ་ཧ་གོ་ཡི་མས་ལགས། ད་འབདཝ་ད་འདི་ག་ཅི་ཟེར་མི་འདི་ཨིན་ན་ཟེར་མི་ཅིག་ལགས། ལགས། བཀའ་དྲིན་ཆེ་ལགས། མ་པ་ནི་ཀོན་ཌི་ཤ་ནཱལ་ཀེཤ་ཊཱནསི་ཕར་ཟེར་མི་འདི་ད་ལྟོ་གི་ད་ཅི་ཞུ་དོ་གོང་ལས་ཞུ་དོ་བཟུམ་ཨིན་ལགས། ཨ་ལུ་དང་ཨའི་གི་ལས་རིམ་འདི་སྔོན་མ་ལས་འདི་ད་ལྟོ་གི་མ་འདྲཝ་ཅིག་འདི་ག་ཅི་སྨོ་ཟེར་བ་ཅིན་ཀོན་ཌི་ཤ་ནཱལ་ཀེཤ་ཊཱནསི་ཕར་འདི་ཨིན་ཟེར་ཞུ་ནི་ལགས། ད་ཀོན་ཌི་ཤ་ནཱལ་ཀེཤ་ཊཱནསི་ཕར་འདི་ཡང་ག་དེ་སྨོ་ཟེར་བ་ཅིན་ད་ང་བཅས་ར་གི་ད་ཨ་ལུ་དང་ད་ང་བཅས་ཁྱིམ་དང་བཟའ་ཚང་འདི་ཚུ་ནང་ལུ་ཏེ་ཁོང་ར་མ་དངུལ་གྱི་དཀའ་ངལ་ཡོད་མི་འདི་ཚུ་ལུ་འཐུས་བཟུམ་ཅིག་ད་དཔྱེ་འབད་བ་ཅིན་ད་ཅི་འདི་ག་ཅི་སྨོ་ཟེར་བ་ཅིན་ག་ར་ལུ་འདི་མེན་ཟེར་ཞུ་ནི་ལགས། ད་རུང་ཨ་ནི་མཁྱེན་ནི་འདི་གནམ་མེད་ས་མེད་གལ་ཆེ། ག་ར་ལུ་འདི་མེན། དེ་འབདཝ་ད་བཟའ་ཚང་ནང་ལུ་ད་ཁོང་ར་ཨ་ཙི་ཙི་མ་དངུལ་གྱི་དཀའ་ངལ་ཡོད། དེ་ལས་རེ་ཅིག་སྐབས་ད་ང་བཅས་རའི་གོ་དོ་བཟུམ་འབད་བ་ཅིན་ལ་ལུ་ཨ་ནི་ལཱ་འབད་མི་འདི་ཚུ་ཁོང་ལཱ་ཡང་ལེགས་ཤོམ་ཅིག་མེད། ཏེ་རེ་ཅིག་སྐབས་ཏེ་ཁོང་ཨ་རྟག་ར་ཌེ་ལི་ཌེ་ཝར་ཀར་འདི་ཚུ་འདུག། ཏེ་ལ་ལུ་ཏེ་ཨ་ནི་སྨན་ཁང་ནང་འགྱོཝ་ད་ལུ་ཏེ་སྣུམ་འཁོར་ལུ་ཨ་ནི་འཐུས་སྤྲོད་སྦེ་འོང་དགོ་པས་ལགས། ད་ཨ་ནི་ཚུ་གི་ད་རྒྱབ་སྐྱོར་བཟུམ་ཅིག་སྦེ་ཕུལ་ནི་རྐྱངམ་ཅིག། ཏེ་མི་ཉམ་ཆུང་དང་ཨ་ལུ་ཉམ་ཆུང་འདི་ཚུ་ལུ་ད་ཕུལ་ནི་ཟེར། དེ་ཡང་ད་དམིགས་གཏད་འདི་ག་དེ་སྨོ་ཟེར་བ་ཅིན་ད་ང་བཅས་ཀྱི་གསོ་བ་གི་ལྷན་ཁག་ལས་འབད་བ་ཅིན་གཙོ་བོ་གཙོ་བོ་ར་ད་ཁོང་ང་བཅས་གསོ་བ་གི་ཞབས་ཏོག་ཕུལ་ནི་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། གསོ་བ་གི་ཞབས་ཏོག་ལེན་སྦེ་འབད་ནི་གི་འདི། ད་ཁོང་སྨན་ཁང་ནང་འགྱོ་བ་ཅིན་རྐྱངམ་ཅིག་ང་བཅས་ཕུལ་ཚུགས་པས་ཟེར་ཞུ་ནི་ལགས། ད་ཨ་ནི་འབད་ནི་གི་ད་ང་བཅས་སྨན་ཁང་ནང་འོང་ནི་གི་རྒྱབ་སྐྱོར་བཟུམ་ཅིག་སྦེ་ཨ་ནི་ཕུལ་མི་འདི་ཨ་ནི་ཨིན་ཟེར་ཞུ་ནི་ལགས། ཏེ་ད་ལྟོ་ང་བཅས་ཀྱི་ད་འདི་ལས་རིམ་གྱི་ད་གཙོ་གཙོ་འདི་ད་ལས་རིམ་གྱི་ད་ཁག་འདི་ད་ཅི་ཁག་གསུམ་སྦེ་ལགས། གཅིག་འདི་ང་བཅས་ར་གི་གོ་བརྡ་སྤེལ་ནི་གི་ད་ཨིན་ཅི་མིན་ཅི་ང་བཅས་ག་ར་ལུ་ད་གོ་བརྡ་ལེགས་ཤོམ་སྦེ་ཕུལ་ནི། ད་ཨ་ལུ་དང་ཨའི་གི་འཕྲོད་བསྟེན་གྱི་སྐོར་ལས་གོ་བརྡ་ལེགས་ཤོམ་སྦེ་ཕུལ་ནི། གཉིས་པ་ཟེརཝ་ད་ལུ་ཏེ་ང་བཅས་གསོ་བ་གི་ལྷན་ཁག་གི་ད་སྨན་ཁང་གི་ད་ཞབས་ཏོག་འདི་ཚུ་སྤུས་ཚད་དང་ལྡནམ་སྦེ་ཨ་ནི་ཕུལ་ནི་གི་འདི་ང་བཅས་ཡོད་ཟེར་ཞུ་ནི། དཔྱེ་འབད་བ་ཅིན་ད་ང་བཅས་དང་ཞག་ཁམས་ཅིག་ལུ་ང་བཅས་ཨའི་ལུ་ད་ཟས་བཅུད་དང་ལྡན་པའི་གི་MMS ཟེར་མི་ཅིག་འགོ་བཙུགས་ཡི་ཟེར་ཞུ་ནི་ལགས། ད་Multiple Micronutrient Supplement ཟེར་འགོ་བཙུགས་ཡི་ཟེར། ད་གཉིས་པ་ཟེརཝ་ད་ལུ་ད་ད་རེས་ནངས་པ་ག་ར་གིས་མཁྱེན་གསལ་ཨིན་ལགས། NCD ད་མ་བུ་བའི་གི་ནད་གཞི་འདི་ཚུ་འདི་ད་གནམ་མེད་ས་མེད་ཡར་ཡར་སོ་ནུག་ལགས། གནམ་མེད་ས་མེད་དར་ཁྱབ་ཡར་སོ་ནུག་ལགས། ཏེ་ཨ་ནི་འདི་ཚུ་ཡང་ཏེ་སི་ཀི་རིན་ནིང་འདི་ཚུ་འབད་ད་ཨ་ནི་ནང་འཐུས་པའི་གི་སྨན་བཅོས་འདི་ཚུ་ག་ར་ཕུལ་ནི། གསུམ་པ་ཟེརཝ་ད་ལུ་དེ་ལས་ཨ་ནི་མེན་ཊལ་ཧེལཐ་སི་ཀི་རིན་ནིང་ད་སེམས་ཁམས་ཀྱི་ནད་གཞི་གི་ཨའི་ལུ་ཏེ་ག་ར་ལེགས་ཤོམ་སྦེ་ཁོང་ལུ་ད་བརྟག་དཔྱད་འབད་དབྱེ་ཞིབ་འབད་ཨ་ནི་དང་འཁྲིལ་སྦེ་ང་བཅས་ཀྱིས་ཨ་ནི་ཨའི་འདི་ཚུ་ལུ་ཨ་ནི་གི་ཞབས་ཏོག་ཕུལ་ནི་གི་ཨ་ནི་དམིགས་གཏད་བསྐྱེད་དེ་ཏེ་ང་བཅས་ཀྱིས་ཏེ་ལས་རིམ་འདི་འགོ་བཙུགས་བཙུགསཔ་ཨིན། ཏེ་ད་ཀོན་ཌི་ཤ་ནཱལ་ཀེཤ་ཊི་ཊཱནསི་ཕར་འདི་ག་ར་ལུ་འདུག་མེན། ད་གཞན་མི་ད་གོ་བརྡ་སྤེལ་ནི་དང་དེ་ལས་སྤུས་ཚད་དང་ལྡན་པའི་ཞབས་ཏོག་ཕུལ་ནི་དང་དེ་ལས་གཞན་མི་ང་བཅས་ར་གིས་མ་བཏུབ་བཏུབ་སྦེ་ཨ་ནི་འབད་ནི་འདི་ག་ར་དེ་ལས་ཨིན། ད་ནཱ་གིས་ཨ་ནི་ཅིག་གསུངས་མི་མས། ད་ང་བཅས་ར་ད་རིས་ད་ཀོན་ཌི་ཤ་ནཱལ་ཀེཤ་ཊི་ཊཱནསི་ཕར་སྨོ་ལགས། དངུལ་གཏོང་ལེན་འབད་ནི་འདི་ད་འདི་མ་པ་ཨིན་ནི་འདི་ང་བཅས་ར་ཏེ་ཨམ་སྲུ་དང་དེ་ལས་ཨ་ལུ་འདི་ཚུ་ར་བྱིན་ནི་མས་པ་ལགས། ཨིནམ་ད་ལུ་འདི་ག་ར་གིས་ང་བཅས་ར་འབྲུག་པའི་མི་ག་ར་གི་ཐོབ་ཐང་ཨིན་ན་ཟེར་བ་ཅིན་འདི་མེན་ཟེར་དེ་སྦེ་གསུངས་མི་མས་ལགས། ད་ཨ་ནི་འབདཝ་ད་འདི་ཚུ་ག་དེ་སྦེ་དབྱེ་རིམ་བཟོ་སྟེ་གིས་སྦེ་ཁྱད་ཚད་འབད་བ་ཅིན་ག་ཅི་བཟུམ་ཅིག་ཡོདཔ་ཨིན་ན། འདི་ཚུ་ག་དེ་སྦེ་ཤེས་ནི་ལགས། ད་ཁོ་ཨམ་སྲུ་སོ་སོ་ཅིག་འབད་བ་ཅིན་ད་འདི་ཁོ་ལུ་ཏེ་མ་དངུལ་གྱི་རྒྱབ་སྐྱོར་འདི་ཚུ་ཁོ་ལུ་དགོ་པས་ཟེར། ཨ་ལུ་ཨ་ནི་འབད་བ་ཅིན་ཨ་ལུ་ཨ་ནི་ལུ་རྒྱབ་སྐྱོར་དགོ་པས། ཨ་ཕི་གི་ནང་འབད་བ་ཅིན་མི་དགོ་པས་ཟེར། ཁྱད་ཚད་ག་དེ་སྦེ་འདི་ཚུ་ག་དེ་སྦེ་བཟོ་ནི་སྨོ་ལགས། ལགས། འདི་ཡང་ང་བཅས་ཁྱད་ཆོས་འདི་ཚུ་ཕར་ཝརལཌ་བེངཀ་གི་རོགས་ཝརལཌ་བེངཀ་གི་ནང་ལས་ལེན་ཟེར་ཞུ་ནི་ལགས། ཨ་ནི་གི་སིསི་ཊེམ་ཅིག་བཟོ་ནི་གི་དོན་ལས་ལགས། ད་ཁོང་གིས་ཡང་ཏེ་ཉམས་མྱོང་ལེ་ཤ་འདུག་ཟེར་ཞུ་ནི་ལགས། རོགས་རྒྱལ་ཁབ་གཞན་མི་ནང་ཅིག་འབད་བ་ཅིན་བྲ་ཛིལ་ལོ་དེ་ལས་ཨར་ཇེན་ཊི་ན་ལོ་དེ་ལས་ཨིན་ཌི་ཡ་དང་ནེ་པཱལ་འདི་ཚུ་ནང་ལུ་ཁོང་གིས་ག་ར་གིས་ཏེ་དེ་བཟུམ་མའི་ལས་རིམ་འགོ་བཙུགས་བཙུགསཔ་གི་ཁོང་ཉམས་མྱོང་ཅིག་འདུག་ཟེར་ཞུ་ནི་ལགས། ད་ཨ་ནི་ཉམས་མྱོང་འདི་ང་བཅས་ལེནམ་ད་ལུ་ད་ཊེཀ་ནི་ཀཱལ་ཀོན་སཱལ་ཊེནཊ་རོགས་ཁྱད་ཆོས་འདི་ཚུ་ཝརལཌ་བེངཀ་གི་ནང་འབྲུག་ལུ་འཁྱིད་འོང་། ཏེ་ཁོང་གིས་སྦེ་ང་བཅས་ར་རྒྱབ་སྐྱོར་གནམ་མེད་ས་མེད་འབད་ཟེར། ད་ཨ་ནི་གི་སིསི་ཊེམ་ད་ང་བཅས་ཀྱིས་ཨ་ནི་རྩིས་ཐབས་ཕམ་འདི་ག་དེ་སྦེ་བཟོཝ་སྨོ་ཟེར་བ་ཅིན་ད་པོརོག་སི་མིནསི་ཊེསཊ་ཟེར་ཅིག་ཡོད་ལགས། པོརོག་སི་མིནསི་ཊེསཊ། པོརོག་སི་མིནསི་ཊེསཊ་ཟེར་ལགས། ད་ཨ་ནི་པོརོག་སི་མིནསི་ཊེསཊ་འདི་ཡང་ད་ག་དེ་སྨོ་ཟེར་བ་ཅིན་ད་དྲི་བ་ཧམ་པ་ཁལ་གཅིག་དེ་ཅིག་ཡོད་ཟེར་ཞུ་ནི་ལགས། ད་ཅིག་འབད་བ་ཅིན་ལགས། ད་ང་བཅས་ར་གི་ད་ང་བཅས་གསོ་བའི་ལས་རོགསཔ་འདི་ཚུ་གིས་ད་ཕྲང་སྟེ་ར་ད་ཨའི་དང་ཨ་ལུ་འདི་ཚུ་ལུ་ཁྱེད་ར་གིས་ཨ་ནི་ཟླཝ་གཅིག་ནང་ལུ་ཏེ་ཏི་རུ་ད་ཏོ་ལོབ་ག་དེམ་ཅིག་ཐོབ་ཟེར་བ་ཅིན་ཏེ་གནམ་མེད་ས་མེད་ཨ་ནི་བཟུམ་སྦེ་ལན་ཚྭ་ངེས་ཏིག་སྦེ་ཐོབ་ནི་འདི་ཨ་ཙི་ཙི་ལཱ་ཁག་བཏང་ནི་མས་ཟེར། ད་ཨ་ལུ་ཨའི་འདི་ལུ་འབབ་ཁུངས་ག་དེམ་ཅིག་ཡོདཔ་ཨིན་ན། ལོ་ལྟར་བཞིན་དུ་ཟླ་རིམ་བཞིན་དུ་འདི་ཚུ་བལྟ་ནི་མས་སྨོ། ཨོ་ཨ་ནི་འདི་ཚུ་ཚུམ་ད་འདི་ཨ་ནི་འདི་ལཱ་ཁག་བཏང་ནི་མས་ཟེར། ད་དེ་འབདཝ་ད་ལུ་ཨ་ནི་པོརོག་སི་མིནསི་ཊེསཊ་གི་འདི་ཕྲང་སྟེ་ར་མི་འགྲིག་པས། ཨ་ནི་ཨ་ཙི་ཙི་ཁོ་ཊིཀ་ཁོང་ར་གི་ཨ་ནི་འདུག་པ་ལགས། ཅིག་འབད་བ་ཅིན་བྷུ་ཊཱན་ལི་ཝིང་སི་ཊེན་ཌརཌ་ནང་ག་ར་མཁྱེན་ས་ཨིན་ལགས། ད་ཝེལཐ་ཀུན་ཊལ་ཊེསཊ་ཅིག་ལགས། ཝེལཐ་ཀུན་ཊལ་གྱི་ཀོ་ཤ་ནེར་ཟེར། ཨ་ནི་ནང་ལས་ག་དེ་འདུག་ཟེར་བ་ཅིན་ད་ཁོང་གི་ཁྱིམ་ནང་ལུ་ཊི་བི་ཡོད་ག་མེད་ག་སྲི་ཞུ་གུ་ཡོད་ག་མེད་ག་ཟེར་དྲི་ནི་ཨིན་ལགས། དེ་དང་འདྲཝ་སྦེ་ཁྱིམ་ནང་ལུ་ཨ་ནི་ཏེ་ཁྱིམ་ནང་གི་ཨ་ནི་གཙོ་བོ་འདི་རྨགཔ་ཨིན་ན་ཨམ་ཨིན་ན་ཨམ་སྲུ་ཨིན་ན་ཨ་ནི་བཟུམ་སྦེ་ཨ་ནི་བཟུམ་སྦེ་ཡོདཔ་ལགས། ཨ་ནི་བྷུ་ཊཱན་ལི་ཝིང་སི་ཊེན་ཌརཌ་སར་ཝེ་ནང་ལས་ཀོ་ཤཱན་ང་བཅས་དྲི་བ་ཁལ་གཅིག་དེ་ཅིག་གདམ་ཁ་རྐྱབ། ཏེ་ཨ་ནི་ནང་ལས་ཏེ་ང་བཅས་ར་ག་ར་ཁོང་ཀོ་ཤཱན་ག་ར་དྲིཝ་ད་ལུ་ཁོང་རྩིས་པོརོག་སི་མིནསི་ཊེསཊ་ཟེར་ཨ་ནི་རྩིས་ཁྲ་འདི་ཚུ་ག་ར་ཕབ་སྦེ་དེ་ལས་ཨ་ནི་བཟོཝ་ད་ལུ་ཏེ་ང་བཅས་ཁོ་ཀལ་ཀུ་ལེ་ཤཱན་ཅིག་ང་བཅས་སིསི་ཊེམ་ཅིག་བཟོ་སྟེ་ཨ་ནི་ཊེ་ཀིང་ཨིན་ཕོར་མེ་ཤཱན་སིསི་ཊེམ་ཟེར་ཨ་ནི་སིསི་ཊེམ་གྱི་ཐོག་ལས་སྦེ་ག་ར་ཁོང་གི་རྩིས་ཁྲ་འདི་ཚུ་ག་ར་ཕབ་ཁོང་བཟོ་བཏང་མི་ཨིན་ཟེར་ཞུ་ནི་ལགས། ཨ་ནི་བཟོཝ་ད་ལུ་ད་ང་བཅས་ཀྱིས་ད་ཚད་འབད་བ་ཅིན་ཧ་ལམ་ཅིག་སྟོང་ཕྲག་བདུན་དང་ཟླཝ་རེ་གི་7300གི་དེ་ཅིག་ཡོད་ལགས། ཨེམ་ཅིག་ཨེམ་ཅིག་དེ་ཅིག་ཨེམ་ཅིག་དེ་ཅིག་གི་རྩིས་ཁྲ་དེ་ཅིག་ཐོན་པ་ཅིན་ཨ་ནཱ་ལས་མར་བལྟ་ཨིན་པ་ཅིན་ཏེ་ཨ་ནི་གི་འབབ་ཁུངས་ཀྱི་ཨ་ནི་ཀོན་ཌི་ཤ་ནཱལ་ཨེ་ལི་ཇི་བི་ལི་ཊི་ཨ་ནཱ་ལས་ཚུད་འོང་ཟེར་ཞུ་ནི་ཨིན་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ། འཕྲོ་མཐུད་དེ་ཅིག་ནཱ་ལས་འགུལ་འཛིན་སྐྱོང་པ་ལུ་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ལས་འགུལ་འདི་ལུ་བརྟེན་ཏེ་གིས་སྦེ་ད་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ཡང་ཏེ་མ་འདྲཝ་སྦེ་ར་འགོ་བཙུགས་ཏེ་གིས་སྦེ་སྤུས་ཚད་དང་ལྡན་པའི་དེ་ལས་ཕར་ལུ་ཕན་ཐོགས་སྦེ་ར་འདི་ཚུ་མཛད་ནི་ཨིན་ཟེར། ད་རིས་ལས་འགུལ་ནང་ལུ་མ་དངུལ་ཅིག་ཡོད་པའི་འབདཝ་ད་ལུ་ད་ལྟོ་ནཱ་གིས་ཨ་ནི་སྦེ་གསུངས་པའི་འབདཝ་ད་ལུ་འདི་ཚུ་ད་གོ་བ་བརྡ་སྤྲོད་ཀྱི་ལས་རིམ་མ་འདྲཝ་ཚུ་ག་དེ་ག་དེ་སྦེ་ར་ཏེ་མཛད་ནི་ཨིན་ན་འདི་ཚུ་གི་སྐོར་ལས་ཅིག་གསུང་གནང་བ་ཅིན་ལགས། ལགས་སོ་ལགས། ད་ང་བཅས་ར་གི་ལས་འགུལ་འདི་ཏེ་མི་མང་ལུ་ཏེ་འགོ་མ་བཙུགས་པའི་ཧེ་མ་ལུ་ཏེ་ང་བཅས་ར་གི་མི་སྡེ་ནང་ལས་ཕར་ཏེ་གོ་བ་བརྡ་སྤྲོད་སྤྲོད་ནི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་མས་ཟེར་ཞུ་ནི་ལགས། ང་བཅས་ར་གི་ལས་འགུལ་ཁ་ཐུག་ལས་ལས་རིམ་ག་དེ་སྦེ་བརྩམས་ཅི་སྨོ་ཟེར་བ་ཅིན་ང་བཅས་ར་གི་རྫོང་ཁག་1805 སྤྱི་འོག་འབད་བ་ཅིན་1041འདུག་ལགས། ཨ་ནི་ནང་ལས་ཕར་ང་བཅས་ཀྱིས་མ་དངུལ་བཏང་སྟེ་གིས་འབད་ཞིནམ་ལས་ང་བཅས་ར་གི་རྫོང་ཁག་གསོ་བའི་འགོ་དཔོན་འདི་ཚུ་གིས་ད་རེས་སྐབས་ཅིག་ཁོང་ར་གི་རྫོང་ཁག་ནང་ལས་ཕར་དེ་ལས་རྒེད་འོག་ནང་ལས་ཕར་སྤྱི་འོག་ནང་ལས་ཕར་བྱོན་ཏེ་གིས་སྦེ་མི་ནང་ལུ་གོ་བ་བརྡ་སྤྲོད་སྤྲོད་པའི་སྒང་ར་ཡོད་ཟེར་ཞུ་ནི་ལགས། ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་ལས་འགུལ་འདི་གསརཔ་འགོ་བཙུགས་འབདཝ་ད་ལུ་ང་བཅས་ར་གི་ས་གནས་གཞུང་འབད་དེ་འབད་ཟེར་ཅི་རུང་ལྷན་ཁག་མ་འདྲཝ་ནང་ལས་ཕར་ང་བཅས་ར་གི་ལས་འགུལ་གྱི་དམིགས་གཏད་དང་དེ་གི་རྒྱབ་སྐྱོར་གནང་དགོ་པའི་གི་ཏེ་མི་མང་ལུ་གོ་བ་བརྡ་སྤྲོད་མ་སྤྲོདཔ་འདྲཝ་འབད་བ་ཅིན་ང་བཅས་ར་གི་ལས་འགུལ་འདི་ངོ་མ་སྦེ་ ཏེ་ང་བཅས་ཀྱིས་འགོ་བཙུགས་པའི་སྒང་ལས་རྒྱབ་སྐྱོར་ཐོབ་པར་ལཱ་ཁག་འོང་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་རྫོང་ཁག་ཁལ་གཅིག་ནང་ལས་ཕར་ལས་རིམ་འདི་ཚུ་ང་བཅས་ཀྱིས་མི་མང་ལུ་ཏེ་གོ་བ་བརྡ་སྤྲོད་ནི་གི་འགོ་བཙུགས་ཏེ་གིས་སྦེ་ལ་ལུ་རྫོང་ཁག་ནང་ལུ་འབད་རུང་མཇུག་བསྡུ་སྦེ་ང་བཅས་ལུ་ཉེ་བའི་ཧེ་ཅི་ལགས། ཨ་ནི་འབདཝ་ད་ལུ་ད་རེས་གོ་སྐབས་ཅིག་ལེན་འབདཝ་ད་ལུ་ང་བཅས་ར་གི་མི་མང་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ཨ་ནི་ལས་འགུལ་ནང་ལུ་ང་བཅས་ཀྱིས་ཨིན་ཅི་མིན་ཅི་ང་བཅས་ར་གི་མི་མང་ང་བཅས་ར་གི་མི་སེར་ཉམ་ཆུང་འདི་ཚུ་ལུ་བརྒྱ་ཆ་ལས་འབད་བ་ཅིན་ཏེ་དེ་སྔ་དེ་ཅིག་ང་བཅས་ར་མི་སྡེ་ང་བཅས་ར་གི་ཉམ་ཆུང་འདི་ཚུ་ལུ་ཧེ་དགོ་པའི་གི་ལས་འགུལ་ཅིག་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་ར་གི་མི་མང་ཁ་ཐུག་ལས་ཏེ་རྒྱབ་སྐྱོར་འདི་ཚུ་གནང་འོང་ནི་སྦེ་གི་ཏེ་རེ་བ་སྦོམ་སྦེ་ར་བསྐྱེད་དོ་ཟེར། ལགས། ད་འཕྲོ་མཐུད་དེ་ར་ཨ་ནི་ཞུ་དགོ་པས་ལགས། ད་རེས་གོ་བ་བརྡ་སྤྲོད་ཀྱི་ལས་རིམ་ཡང་ཟེར་དེ་ལས་ད་ཅི་ནཱ་གསུངས་མི་ང་བཅས་ར་PMT ཊེསཊ་སྨོ་ལགས། ལགས། ད་པྲོག་སི་མིན་ཊེསཊ་ཟེར་ཏེ་གསུངས་མི་མས། ཨ་ནི་འབདཝ་ད་ལུ་འདི་ཚུ་ད་དྲི་བ་ཡང་ཁལ་གཅིག་དེ་ཅིག་སྦེ་གི་ལོ་རྒྱུས་ཨིན་མས། ད་ཨ་ནི་འབདཝ་ད་ལུ་ད་རེས་ང་བཅས་ར་གི་མཐའ་ཟུར་གཡུས་ཚན་ནང་ལས་ཕར་སྡོད་མི་གྲོང་གསེབ་གཡུས་ཚན་ནང་སྡོད་མི་ཏེ་ཨམ་སྲུ་ལགས་ཨ་ནི་འདི་ཚུ་གིས་ཏེ་ཧ་གོ་བར་ལཱ་ཁག་བཏང་འོང་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་ནཱ་བུ་གི་ཁ་ཐུག་ལས་ད་ཨ་ནི་བཟུམ་མའི་གི་ད་ང་བཅས་ར་གི་ཏེ་དྲི་ལན་འདི་ཚུ་ཡོདཔ་འབདཝ་ད་ལུ་ག་དེ་སྦེ་མཛད་ནི་ཨིན་ན་ཟེར་མི་ཅིག་ལགས། སྤྱིར་བཏང་མི་སེར་ཚུ་ཅིག་ཁར་ལུ་ལགས། ལགས་ལགས། ད་ང་བཅས་ཀྱི་ལས་རིམ་འདི་ག་དེ་སྦེ་བརྩམས་ཅི་སྨོ་ཟེར་བ་ཅིན་ད་ང་བཅས་ར་གི་གྲོང་གསེབ་ནང་ལས་ཕར་ས་ཟུར་ཁ་ལས་ཕར་ང་བཅས་ར་གི་གསོ་བའི་གི་མི་སེར་ལུ་ཏེ་ཁོ་ན་སྦེ་ཕྱག་ཞུ་མི་ང་བཅས་གསོ་བ་ལས་རོགསཔ་འདི་ཚུ་ལུ་ལགས། དང་ཞག་ང་བཅས་ཀྱིས་དབྱིན་ཟླ་དང་པ་ལས་འགོ་བཟུང་སྟེ་གིས་སྦེ་ཧ་ལམ་ང་བཅས་ར་གི་ཞག་གྲངས་17་དེ་ཅིག་རྫོང་ཁག་ཁལ་གཅིག་ཏེ་ང་བཅས་ར་གི་སྨན་ཁང་ཡོངས་བསྡོམས་འབད་བ་ཅིན་ད་རེས་སྐབས་ཅིག་འབད་བ་ཅིན་ང་བཅས་ར་གི་293་འདུག་ལགས། ཨ་ནཱ་ལས་ང་བཅས་ཀྱིས་གསོ་བ་ལས་རོགས་རེ་རེ་བཞིན་དུ་ལུ་ང་བཅས་ཀྱིས་སྦྱོང་བརྡར་མ་བཏུབ་བཏུབ་སྦེ་ཏེ་བྱིན་ཚར་ཡི་ཟེར། ཏེ་ང་བཅས་ར་གི་སྨན་ཁང་ཆེ་ཤོས་ནང་ལས་འབད་བ་ཅིན་དཔེར་ན་འབད་བ་ཅིན་ད་ང་བཅས་ཀྱི་མོང་སྒར་ཨིན་མས། དེ་ལས་མར་དགེ་ལེགས་ཕུག་ཨིན་མས། ཐིམ་ཕུག་ཨིན་མས། ཨ་ནཱ་ལས་ང་བཅས་ཀྱི་ཏེ་མི་གཉིས་གཉིས་དེ་ལས་ང་བཅས་ཀྱི་གསོ་བའི་གཞན་གྱི་ནང་ལས་འབད་བ་ཅིན་མི་རེ་རེ་ག་ཅི་ང་བཅས་ཀྱིས་སྦྱོང་བརྡར་འདི་ཚུ་ག་ར་མ་བཏུབ་བཏུབ་སྦེ་ཁོང་ལུ་ཨ་ནི་སྦེ་སྤྲོད་ཚར་ཡི་ཟེར། ད་སྦྱོང་བརྡར་སྤྲོད་པའི་གི་མཐའ་མ་ལུ་ལོག་ཅི་ལོག་ཅི་ར་ང་བཅས་ཀྱིས་ཁོང་ལུ་བརྡ་དོན་འབད་དེ་གིས་སྦེ་ཏེ་རིམ་ལུགས་འདི་བཏུབ་པས་ག་ཟེར་ལག་ལེན་འཐབ་ཚུགས་པས་ག་ཟེར་ང་བཅས་ཀྱིས་ད་རེས་ཁོང་ལུ་བརྡ་དོན་འབདཝ་ད་ལུ་ཁོང་གིས་མ་བཏུབ་བཏུབ་སྦེ་ད་ལས་རིམ་ག་ཅི་ལོ་ང་བཅས་ཀྱི་ད་རིམ་ལུགས་འདི་བཏུབ་པས་ཟེར་ཏེ་ནམ་འགོ་བཙུགས་ནི་སྨོ་ཟེར་ཁོང་ར་ཁ་ཐུག་ལས་ས་ལང་སྟེ་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་གི་དྲི་བ་འདི་ཡང་ང་བཅས་ཀྱིས་གནམ་མེད་ས་མེད་ཁག་དྲགས་མིན་འདུག་ལགས། དྲི་བ་འཇམ་ཏོང་ཏོ་ཨིན་མས། ད་ལོ་ཆེན་གྱིས་ཞུ་དོ་བཟུམ་ཅིག་སྦེ་ད་ཨ་ནི་འབདཝ་ད་དྲི་བ་འདི་ག་དེ་སྦེ་དྲི་ནི་ན་ག་དེ་སྦེ་ཨམ་སྲུ་ཅིག་ཁར་ལུ་འབྲེལ་བ་ག་དེ་སྦེ་འཐབ་ནི་ན་ང་བཅས་མ་བཏུབ་བཏུབ་སྦེ་ཁོང་ལུ་ཏེ་ང་བཅས་ཀྱིས་ཁོང་ལུ་དེ་སྦེ་སྦྱོང་བརྡར་སྤྲོད་ཡི་ཟེར་ཞུ་ནི་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ། ད་མ་དངུལ་གྱི་ཐད་ཁར་ལུ་ཅིག་ཞུ་དགོ་པས། ད་ཚད་གཞི་ཅིག་ད་ནཱ་བུ་གི་ཁ་ཐུག་ལས་ད་ད་རེས་ང་བཅས་ར་ཨམ་སྲུ་དང་ཨ་ལུའི་འཕྲོད་བསྟེན་ལས་རིམ་ལེགས་ཤོམ་བཟོ་དགོ་པ་ཅིན་ཏེ་མ་པ་ད་ལྟོ་ཚུན་ཚོད་ཀྱི་ནང་འཁོད་ནང་སྦེ་ཏེ་ཨ་ནི་བཟུམ་ག་ནི་ཡང་མིན་འདུག་ལགས། ཨིན་རུང་ད་རེས་ལས་འགུལ་འདི་ལས་བརྟེན་ཏེ་གིས་སྦེ་རྒྱབ་སྐྱོར་བྱིན་ཚུགས་པས། འབདཝ་ད་འདི་གནམ་མེད་ས་མེད་ལེགས་ཤོམ་ཅིག་མས་ཟེར་ཞུ་ནི་ལགས། ཨིནམ་ད་ལུ་ད་རེས་ད་མ་དངུལ་གྱི་ཚད་གཞི་ཅིག་ཏེ་ག་དེམ་ཅིག་དེ་ཅིག་བྱིན་ཚུགས་ནི་བཟུམ་ཅིག་ལགས། ནཱ་བུ་གི་ཁ་ཐུག་ལས་ག་ཅི་ག་དེམ་ཅིག་ཏེ་ཚད་གཞི་ཅིག་བཏོན་ཏེ་ཡོད་ག་ཟེར་མི་ཅིག་ལགས། གཙོ་བོ་ར་ད་ང་བཅས་ཀྱིས་ད་ཅི་གོང་ལས་ཞུ་དོ་བཟུམ་ཨིན་ལགས། ད་ཨ་ནི་གི་ལས་རིམ་གྱི་འདི་ད་ཧམ་པ་དམིགས་གཏད་འདི་ད་གཉིས་གཙོ་བོ་ར་ཨ་ནི་ཁག་གཉིས་སྦེ་ཟེར། གཅིག་འདི་མ་པ་ཨ་ནི་གོ་བརྡ་སྤེལ་ནི་དང་དེ་ལས་སྤུས་ཚད་དང་ལྡན་པའི་ཨ་ནི་སྨན་ཁང་ནང་ལས་ཕན་ཨ་ནི་འདི་ཞུ་ན་ཨ་རྟག་ར་འདི་འོང་ཟེར་ཏེ་ཨ་རྟག་ར་འདི་འོང་ཟེར་ཞུ་ནི་ལགས། ཏེ་མ་དངུལ་གྱི་ཐད་ཁར་ཨ་ནི་ཨ་ལུ་དང་ཨའི་འདི་ཚུ་ཐོན་ནི་འབད་བ་ཅིན་ཨ་ཙི་ཙི་ད་མ་དངུལ་ད་ལགས་དེབ་ཚུན་ཚོད་ཙམ་ཅིག་ཨམ་ཅིག་ཨམ་ཙམ་ཅིག་ཨིན་ཟེར་ན་ཨ་ནི་ཚད་གཅིག་ལས་བརྒལ་མེད་ནི་དེ་གིས་ད་ང་བཅས་ཀྱིས་འབད་བ་ཅིན་ད་མ་དངུལ་གྱི་འདི་ད་སླབ་མི་ཤེས་པས་ལགས། ད་མི་ད་ང་བཅས་ར་གི་ཨམ་སྲུ་ཅིག་ཨམ་སྲུ་སྨོ་ལགས་ཀ་ཨིན་མས་ཨམ་སྲུ་ཁ་ཨིན་མས། ད་ནི་ཅོག་འཐདཔ་སྦེ་ར་མི་ཐོབ་ཨིན་ན་ལགས། འདི་ཚུ་སོ་སོ་སྦེ་ཁོ་གི་འོང་འབབ་ལུ་ཚད་གཞི་བལྟ་སྟེ་གིས་སྦེ་དེ་ལས་འདི་དང་བསྟུན་ཏེ་སྦེ་གི་ནཱ་བུ་གི་ཁ་ཐུག་ལས་དངུལ་གཏོང་ནི་འདི་དེ་སྦེ་བྱིན་ནི་ཨིན་ན། ཡང་ཅིན་ག་ར་ཤོ་ནམ་སྦེ་ད་ཨམ་སྲུ་ཨིན་པ་ཅིན་ཨམ་སྲུ་ཨ་ལུ་ཨིན་པ་ཅིན་ཨ་ལུ་ཨ་ནེམ་ཅིག་ཐོབ་པས་ཟེར་ཤོ་ནམ་སྦེ་འདི་ཚུ་ཡོད་པས་ན། ཨ་པ་ཤོ་མཉམ་སྦེ་ཨིན་ལགས། ད་ང་བཅས་ཀྱིས་ག་ཅི་ཟེར་ད་གཙོ་བོ་ར་ད་ང་བཅས་ར་གི་ཨ་ནི་ད་ཨེ་སེསི་མེནཊ་ཅིག་ལེགས་ཤོམ་སྦེ་བརྟག་དཔྱད་འབད་དེ་ཁོང་ར་ཐོབ་ནི་འབད་བ་ཅིན་ག་ར་ཤོ་མཉམ། ད་ཟླཝ་རེ་ད་ང་བཅས་ཀྱིས་ག་དེམ་ཅིག་ཐོབ་སྨོ་ཟེར་བ་ཅིན་དངུལ་ཀྲམ་1500་རེ་ཐོབ། དེ་ལས་ད་ཨ་ལུ་ལོ་2་མ་འགྱོ་ཚུན་ཚོད་2་years ཚུན་ཚོད་ཨ་ནི་ཐོབ་ཟེར་ཞུ་ནི་ལགས། ཏེ་ཨ་ནི་ད་ཨ་ལུ་སྐྱེས་ཞིནམ་ལས་དེ་ལས་ཟླཝ་ཨ་ལུ་ཆགས་ཞིནམ་ལས་ཕོ་ནང་ཆགས་ཞིནམ་ལས་ཏེ་ཨ་རྟག་ར་ཟླཝ་རེ་ནང་ལུ་1500་རེ། དེ་ལས་ལོ་2་ཚུན་ཚོད་ཐོབ་ཟེར། ཏེ་ཡོངས་བསྡོམས་ང་བཅས་ར་ག་ར་རྩིས་རྐྱབ་ད་ལུ་ཧ་ལམ་སྟོང་ཕྲག་49 སྟོང་ཕྲག་50་དེ་ཅིག་ཐོབ་པས་ཟེར་ཞུ་ནི་ལགས། ག་ར་དེ་འབདཝ་ད་ཨ་ནི་ལུ་ཀོན་ཌི་ཤཱན་ཡོད་ཟེར་ཞུ་ནི་ལགས། ད་རུང་ད་ཨ་རྟག་ར་ད་ག་ཅི་ར་འབད་རུང་ཨ་ནི་ཐོབ་ནི་ད་ཨ་ནི་སྒྲིག་གཞི་བཟུམ་ཅིག་སྦེ་དགོ་པས་ལགས། ད་ལས་རིམ་ཅིག་ག་དེ་སྦེ་ཨིན་ན་ཨ་ནི་ ཨ་ནི་སྒྲིག་གཞི་འདི་ག་དེ་སྨོ་ཟེར་བ་ཅིན་ད་ང་བཅས་ཀྱི་དམིགས་ཡུལ་འདི་ད་ཅི་གོང་ལས་ཞུ་དོ་བཟུམ་ཨིན་ལགས། གཙོ་བོ་ར་ཁོང་སྨན་ཁང་ནང་བྱོན་ནི་གི་སྨན་ཁང་ནང་འོང་དགོཔ་གི་སྒྲིག་གཞི་འདི་ཨིན་ཟེར། ད་ANC འབད་བ་ཅིན་ང་བཅས་ANC་སྨན་ཁང་ནང་ཨ་ལུ་སྐྱེས་ཞིནམ་ལས་ANC 8་བི་ཛིཊ་འབད་དགོཔ་ཨིན་ལགས། འདི་དང་འདྲཝ་སྦེ་ད་ཨ་ལུ་འདི་སྨན་ཁང་ནང་ར་སྐྱེ་དགོ་པས། དེ་ལས་ཨ་ནི་PNC four visit allocation ནང་ད་PNC postnatal care four ད་ཚར་བཞི་འདི་ཨིན་ཅི་མིན་ཅི་ཚར་བཞི་འདི་སྨན་ཁང་ནང་འགྱོ། དེ་འཕྲོ་མཐུད་དེ་ར་དེ་ལས་growth monitoring དང་ཨ་ནི་ལོ་གཉིས་ཀྱི་བར་ན་ལུ་ཏེ་ཟླཝ་རེ་ཨ་རྟག་ར་འོང་དགོ་པས། ཏེ་ང་བཅས་ཀྱི་ཨ་ནི་སྒྲིག་གཞི་འདི་ག་དེ་སྦེ་ཡོདཔ་སྨོ་ཟེར་བ་ཅིན་ད་ཨ་ནི་བཟུམ་སྦེ་ANC ཏེ་ཁོང་antenatal care གི་འདི་ཏེ་ཨ་ནི་ཨ་རྟག་ར་འོང་དགོ་པས་ལགས། ཚར་གསུམ་ཨ་ནི་འཕྲོ་མཐུད་དེ་ར་ཨ་ནི་ཁོང་གིས་ཨ་ནི་མིསི་འབད་ད་པ་ཅིན་མ་འོང་པ་ཅིན་ད་ཨ་ནི་གི་མ་དངུལ་ཨ་ནི་གི་ཐོབ་ནི་གི་ཁྲལ་འདི་མི་ཐོབ་ནི་མས། ཁྲལ་འདི་མི་ཐོབ་ཟེར། ང་བཅས་ད་ང་བཅས་ཀྱི་དམིགས་ཡུལ་འདི་ངོ་མ་འདི་ག་ཅི་སྨོ་ཟེར་བ་ཅིན་གཙོ་གཙོ་ར་ཁོང་ར་སྨན་ཁང་ནང་འོང་བཅུག་ནི་གི་སྨན་ཁང་ནང་འོང་དེ་ལས་སྨན་བཅོས་ཀྱི་ཨ་ནི་ཞབས་ཏོག་འདི་ལེགས་ཤོམ་སྦེ་ཨ་ནི་ཐོབ་བཅུག་ནི་གི་ཨ་ནི་ཨིན་འདི་གིས་ད་ཁོང་སྨན་ཁང་ནང་ཨ་ནི་ང་བཅས་ཁོང་འོང་མ་ཚུགས་པ་ཅིན་ད་ཨ་ནི་གི་འདི་ད་ང་བཅས་མི་འོང་མ་ཐོབ་ཏེ་འདི་ཨ་ནི་སྦེ་ཨིན་མས་སྨོ་ལགས། ད་ནཱ་ལུ་འདི་ཞུ་དགོ་པས་ལགས། འཕྲོ་མཐུད་དེ་ད་ང་བཅས་ར་ད་རིས་ད་ཨམ་སྲུ་ཨ་ལུ་སྐྱེ་ནི་ཨིན་མི་འདི་ཚུ་དེ་ལས་ཨ་ལུ་སྐྱེ་ཞིནམ་ལས་དེ་ལས་ཨ་ལུ་ལུ་ཨོམ་བྱིན་དགོ་པས། ད་འདི་ཚུ་ག་ར་ཏེ་ད་རིས་ཁྲོམ་ཁ་ནང་ཨིན་མི་འདི་ཚུ་གི་ཁ་ཐུག་ལས་འབད་བ་ཅིན་གནམ་མེད་ས་མེད་ཅིག་དཀའ་ངལ་མི་འོང་ཟེར་མནོཝ་མས་ཟེར་ཞུ་ནི་ལགས། ཏེ་ག་ཅི་སྦེ་ཟེར་བ་ཅིན་ད་རིས་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་འབད་བའི་སྐབས་ལུ་ཁོང་གིས་ད་ང་བཅས་ར་རྒྱང་མཐོང་ཊེ་ལི་བི་ཞཱན་ནང་ལས་ཕར་ནཱ་བུ་གི་ཁ་ཐུག་ལས་བྱོན་ད་རིས་ཨ་ནི་བཟུམ་མའི་གི་ལས་རིམ་འགོ་ཁྲིད་ལྷབ་ད་ལུ་ཧ་གོ་ཚུགས་ནི་མས་པ་ལགས། ད་ང་བཅས་ར་གྲོང་གསེབ་གཡུས་ཚན་ནང་ལས་ཕར་སྡོད་མི་འདི་ཚུ་ཏེ་ང་བཅས་ར་གི་མི་སྡེ་བརྡ་བརྒྱུད་ཡང་གནམ་མེད་ས་མེད་ཅིག་ཁོང་གིས་དཀྲོག་མ་ཤེས་ཨ་ནི་འབདཝ་ད་ལུ་ལཱ་ཁག་བཏང་ནི་བཟུམ་ཅིག་ཚོརཝ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཁོང་ལུ་མ་པ་ད་རིས་སྦྱོང་བརྡར་འདི་ཚུ་ཏེ་བྱིན་པའི་གི་ལོ་རྒྱུས་ཨིན་མས་ལགས། ད་ནཱ་བུ་གི་ཁ་ཐུག་ལས་གསོ་བའི་ལྷན་ཁག་ནང་ལུ་ཕྱག་ལཱ་མཛད་མི་འདི་ཚུ་གི་ཁ་ཐུག་ལས་ཨིན་རུང་ད་རིས་ནཱ་ལས་འགུལ་འདི་ལས་བརྟེན་ཏེ་གིས་སྦེ་ད་ཨམ་སྲུ་དང་ཨ་ལུ་འདི་ཚུ་ག་ར་གིས་འདི་ནང་ལུ་ཐོ་བཀོད་མཛད་ཚུགས་ཟེར་ནཱ་བུ་གི་ཁ་ཐུག་ལས་ག་དེ་སྦེ་ཅིག་མཛད་དོ་ཟེར་མཛད་དོ་ལགས། ལགས་སོ་ལགས། ད་ང་བཅས་ར་གི་ལོ་ལྟར་གསོ་བའི་སྙན་ཞུ་གི་འབད་བ་ཅིན་ད་ཨ་ལོ་སྐྱེ་མི་གི་ཡོངས་བསྡོམས་འབད་བ་ཅིན་ཧ་ལམ་200,000 ཅིག་མས་ལགས། ཨ་ནི་འབདཝ་ད་ལུ་ད་རེས་ང་བཅས་ར་གི་ཐོ་བཀོད་འདི་འབད་ཐངས་ག་དེ་སྨོ་ཟེར་བ་ཅིན་དཔེ་སྦེ་ཞུ་བ་ཅིན་སྨན་ཁང་ཅིག་ནང་ལུ་ཏེ་ཨའི་10 ཡོད་པ་ཅིན་ད་ཕོ་ནང་ཨ་ལོ་ཆ་ཡང་ན་ཨ་ལོ་ལོ་གཉིས་མ་ལངམ་ཡོད་པ་ཅིན་ག་ར་གིས་དེ་ནང་ལུ་ཐོ་བཀོད་འབད་དགོ་ཟེར་མེན་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་དང་པ་དང་པ་ར་ང་བཅས་ག་ཅི་འབད་དགོཔ་སྨོ་ཟེར་བ་ཅིན་གསོ་བའི་གི་ལས་རོགསཔ་ཁ་ཐུག་ལས་མི་མང་ལུ་གོ་བ་འདི་ཚུ་མ་བཏུབ་བཏུབ་སྦེ་སྤྲོད་དགོ་ཟེར་ཞུ་ནི་ལགས། ཨ་ནི་སྦེ་འདུག་ཟེར་ཨ་ནི་སྦེ་འདུག་ཟེར། ཨ་ནི་སྦེ་འབད་ཞིནམ་ལས་ཏེ་ཁོང་ར་ཁ་ཐུག་ལས་དེ་ནང་ལུ་ཐོ་བཀོད་འབད་ནི་གི་སྤྲོ་བ་ཡོད་ག་མེད་ག། ཏེ་སྤྲོ་བ་ཡོད་པ་ཅིན་སྤྲོ་བ་དང་དང་འདོད་ཡོད་པ་ཅིན་ཐོ་བཀོད་འབད་དེ་གིས་སྦེ་ཐོ་བཀོད་འབད་མི་ག་ར་གིས་ཐོབ་ཟེར་མེན་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ཅི་ནཱ་རྡོ་རྗེ་བཟུམ་སྦེ་ང་བཅས་ར་གིས་ད་PMTS གིས་སྦེ་སི་ཀི་རིན་འབད་བཏང་འོང་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཨ་ལོ་ལོ་གཉིས་མ་ལངམ་ཡོད་དེ་འབད་ས་ཅི་རུང་ཨའི་ཕོ་ནང་ཨ་ལོ་ཡོད་དེ་འབད་ས་ཅི་རུང་ཨ་ནི་གི་དྲི་བ་གི་དྲིས་ལན་གྱིས་འབད་ཞིནམ་ལས་ལ་ལུ་མ་ཐོབ་སྦེ་བཟོ་བཏང་འོང་ཟེར། ཨ་ནི་འབདཝ་ད་ལུ་ག་ར་ཐོབ་ནི་གི་ཡོདཔ་མེད། དེ་འབདཝ་ད་ལུ་ང་ར་ཁ་ཐུག་ལས་ད་མི་མང་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ད་ང་བཅས་ར་གི་གཙོ་བོ་གཙོ་རང་ད་རེས་ཀྱི་དམིགས་ཡུལ་འདི་ཏེ་ང་བཅས་མི་སྡེ་དང་གསོ་བའི་གི་ནང་ལུ་ད་མི་སྡེ་དང་གོང་འཕེལ་གྱི་ནང་ལུ་ཨ་ཙི་ཅིག་དཀའ་ངལ་ཡོད་མི་འདི་ཚུ་ང་བཅས་ཀྱིས་དེ་སྦེ་དམིགས་ཏེ་བསྐྱེད་དོ་ཟེར། ལགས། ད་ཨ་ཙི་ཅིག་རང་དྲག་མི་འདི་ཚུ་ལུ་ཝའི་རོགས་ཉམ་ཆུང་འདི་ལས་ཨིན་མས་ཟེར། ད་ཉམ་ཆུང་ལུ་གོ་སྐབས་བྱིན་དགོ་པས་ཟེར་ནཱ་བུ་གིས་དེ་སྦེ་མཛད་གནང་ཟེར། ག་ཅི་སྨོ་ཟེར་བ་ཅིན་ད་སྐབས་ཐོ་བཀོད་འབད་ནི་འདི་དཀའ་ངལ་ག་ནི་མེད་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་སྦྱོང་བརྡར་གྱི་སྐབས་སུ་ལུ་ཐོ་བཀོད་ག་དེ་འབད་ནི་ན་ཨ་ནི་རིམ་ལུགས་ནང་ལུ་ཐོ་བཀོད་འབད་དེ་གིས་སྦེ་ག་དེ་སྦེ་ང་བཅས་ཀྱིས་དྲི་བ་དྲིས་ལན་བཀོད་ནི་ན་ད་འདི་ནང་ལུ་རྩིས་ཁྲ་མེད་པ་ཅིན་ག་དེ་སྦེ་སྒོ་ཕྱེ་ནི་འདི་ཚུ་ག་ར་མ་བཏུབ་བཏུབ་སྦེ་རྩིས་ཁྲ་འདི་རིམ་ལུགས་ནང་ལུ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་སྦྱོང་བརྡར་འདི་ཚུ་མ་བཏུབ་བཏུབ་སྦེ་བྱིན། ང་བཅས་ར་གི་གསོ་སློབ་ཁ་ཐུག་ལས་འབད་དེ་འབད་ས་ཅི་རུང་དཀའ་ངལ་མེད་ལགས། ད་ཨ་ནི་འབདཝ་ད་ཐོ་བཀོད་འབད་ནི་འདི་ལུ་གནམ་མེད་ས་མེད་དཀའ་ངལ་མེད་ཟེར་ཞུ་ནི་ལགས། ལགས་ལགས་སོ། བཀའ་དྲིན་ཆེ། ད་དྲི་བ་མཇུག་ཅིག་ནང་ལུ་རེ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 ་ཞུ་གེ་ལགས། ད་ད་རིས་ནཱ་བཟོ་བཅོས་ཀྱི་ནང་ལུ་ཡང་ཏེ་ཕྱག་ལཱ་མཛད་མི་ཅིག་འབདཝ་ད་ལུ་ཏེ་ད་རིས་ལས་འགུལ་འདི་དང་བསྟུན་ཏེ་གིས་སྦེ་ད་ང་བཅས་ར་གི་ཏེ་ཨམ་སྲུ་འདི་ཚུ་ཨ་ལུ་དང་པ་ཕོ་ནང་ཆགསཔ་ཨིན་མས་ལགས། ཨ་ལུ་ཕོ་ནང་ཡོད་པའི་གི་སྐབས་དེ་ལས་ཨ་ལུ་འདི་སྐྱེས་ཞིནམ་ལས་ཚུར་ཏེ་ང་བཅས་ར་གི་ལོ་གཉིས་མ་འགྱོ་ཚུན་ཚོད་ཀྱི་བར་ན་ལུ་ཏེ་ནཱ་བུ་གི་ཁ་ཐུག་ལས་འདི་ཚུ་ཡང་གསུངམ་ཨིན་མས་ལགས། ད་ང་བཅས་ར་1000 golden days པི་ཨ་ནི་ཊའིམ་དུས་ཚོད་ཅིག་འདུག་པ་ལགས། ཨ་ནེམ་ཅིག་གི་ནང་འཁོད་ནང་ལུ་ང་བཅས་ཀྱིས་ག་དེམ་ཅིག་བཟོ་བཅོས་ལེགས་ཤོམ་བྱིན་ཚུགས་ཚུགས་ཨ་ནེམ་ཅིག་ང་བཅས་ར་གི་ཏེ་ཨ་ལུ་ཚུ་གི་ཏེ་གཟུགས་ཀྱི་འཕྲོད་བསྟེན་འབད་རུང་ཏེ་ཀླདཔ་གི་འདི་ནང་ལུ་གོང་འཕེལ་འགྱོ་ནི་གི་འཕྲོད་བསྟེན་འབད་རུང་འདི་ཚུ་ཏེ་བཟོ་བཅོས་ལུ་བརྟེན་ཏེ་གིས་སྦེ་འདི་ཚུ་ཁྱད་པར་སྦོམ་བཟོཝ་ཨིན་ཟེར་དེ་སྦེ་སླབ་མི་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཨིན་ན་ཅིག་གསུང་གནང་པ་ཅིན་ལགས། ལགས་སོ། མ་པ་ནཱ་གིས་གསུང་མི་འདི་བདེན་ཟེར་ཞུ་ནི་ལགས། མ་པ་ཨ་ནི་བཟོ་བཅོས་ལེགས་ཤོམ་སྦེ་ཨ་ནི་ཕུལ་བ་ཅིན་ཏེ་ཁོང་གནམ་མེད་ས་མེད་ལེགས་ཤོམ་འབྱུང་ཟེར། ཏེ་ག་ཅི་སྨོ་ཟེར་བ་ཅིན་ད་ཨ་ལུ་ཕོ་ནང་མ་ཆགས་ལས་སྔོན་མ་ལས་ཨ་ནི་བཞེས་སྒོ་ཨའི་ལུ་བཞེས་སྒོ་ལེགས་ཤོམ་སྦེ་ཨ་ནི་ལེགས་ཤོམ་སྦེ་བྱིན་དགོ་པས་ལགས། ལགས། ཏེ་ཨ་ལུ་ཏེ་བཞེས་སྒོ་ཡང་ཏེ་ཨ་ནི་ང་བཅས་ཧམ་པ་མ་འདྲཝ་རིགས་རྣམ་འདི་ཚུ་མ་འདྲཝ་མ་འདྲཝ་བྱིན་པ་ཅིན་ཁོང་གནམ་མེད་ས་མེད་ཡར་རྒྱས་ཨ་ནི་ཁོང་གནམ་མེད་ས་མེད་འཕྲོད་བསྟེན་འདི་ཚུ་ལེགས་ཤོམ་འབྱུང་ཟེར། དེ་ལས་ཨ་ལུ་སྐྱེས་ཞིནམ་དེ་ལས་ཨ་ནི་ཟླཝ་དྲུག་འདི་ཨིན་ཅི་མིན་ཅི་ཨ་ནི་ཨོམ་ཏེ་ཨོམ་འདི་བྱིན་དགོ་པས་ལགས། ཨོམ་བྱིན། དེ་ལས་ཨོམ་ལས་འགོ་བཙུགས་ཨོམ་ར་བྱིན། དེ་ལས་ཟླཝ་དྲུག་ལང་ཞིནམ་ལས་ཀོམ་པི་ལི་མེན་ཊ་རི་ཕིཌ་ཟེར། ཏེ་ཨ་ནི་ཡང་ཏེ་ཨ་ལུ་ལུ་ཏེ་ག་ར་བཟོ་བཅོས་རིགས་རྣམ་འདི་ཚུ་མ་འདྲཝ་མ་འདྲཝ་འདི་ཚུ་ག་ར་ཅིག་ཨ་ནི་ཁོང་བྱིན་པ་ཅིན་ཏེ་ལེགས་ཤོམ་སྦེ་ ད་གཟུགས་ཀྱི་འཕྲོད་བསྟེན་འདི་ཚུ་ལེགས་ཤོམ་འགྱོ། ཏེ་གོང་འཕེལ་ནཱ་གིས་གསུང་དོ་བཟུམ་སྦེ་ཀླདཔ་གི་གོང་འཕེལ་འགྱོ། ཏེ་ཨ་ལུ་འདི་ཚུ་ཡང་ཨིན་ཊེ་ལི་ཇེནཊ་ཨ་ལུ་འདི་ཚུ་ཡང་ཏེ་གཟུགས་འབད་རུང་གནམ་མེད་ས་མེད་ཧེལ་ཐི་སྦེ་ཨ་ནི་སྡོད་འོང་ཟེར་ཨ་ནི་བཟུམ་གྱི་ཡོད་ཟེར་ཞུ་ནི་ལགས། ད་ང་བཅས་ཀྱི་ད་ལྟོ་གི་ལས་རིམ་གྱི་ཐོག་ལས་འབད་བ་ཅིན་ད་ཨ་ནི་འདི་ཚུ་ག་ར་ཨ་རེ་ཕུལ་ནི་གི་ད་ག་ཅི་ཟེར་ཁོང་སྨན་ཁང་ནང་མཇལ་བ་ཅིན་རྐྱངམ་ཅིག་ཏེ་ག་དེ་སྦེ་བྱིན་ན་ག་དེ་སྦེ་ཕུལ་ན་ཞབས་ཏོག་འདི་ཚུ་ཨ་ནི་ཤེས་ནི་མེད་པས་ལགས། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ཁོང་སྨན་ཁང་ནང་ཨིན་ཅི་མིན་ཅི་བྱོན་ཏེ་གྲོང་གསེབ་སྨན་ཁང་འབད་རུང་ང་བཅས་ཅིག་ཏེ་ཨ་ནི་རྫོང་ཁག་གི་སྨན་ཁང་ནང་འབད་རུང་ཏེ་ང་བཅས་ནཱ་རེ་ཕར་རལ་སྨན་ཁང་ནང་འབད་རུང་རྒྱལ་ཡོངས་ཀྱི་སྨན་ཁང་འབད་རུང་ཁོང་བྱོན་པ་ཅིན་རྐྱངམ་ཅིག་ད་ང་བཅས་གསོ་བ་གི་ཞབས་ཏོག་འདི་ཚུ་ཐོབ་ཚུགས་པས་ལགས། ཨ་ནི་མི་འདི་ང་བཅས་དམིགས་ཡུལ་གྱི་དམིགས་གཏད་བསྐྱེད་མི་འདི་ཨ་ནི་ཨིན་ཟེར་ཞུ་ནི་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་ནཱ་གི་ཁ་ཐུག་ལས་འབད་རུང་ད་རིས་མཇུག་ཅིག་ལགས། ད་ད་རིས་ལས་འགུལ་དང་འབྲེལ་བའི་གི་ད་ལས་རིམ་ནང་ལུ་ང་གི་དྲི་བ་ནང་ལས་མ་ཚུདཔ་རེ་ཡོད་པ་ཅིན་དེ་ལས་ད་རིས་ལས་འགུལ་འདི་ལས་བརྟེན་ཏེ་གིས་སྦེ་ད་ང་བཅས་ར་གི་ཁྱད་པར་ཅིག་ག་དེ་སྦེ་བཟོ་ཚུགས་ག་ཟེར་མི་ཅིག་ལགས། ད་རིས་ཀྱི་ལས་འགུལ་གྱི་དེ་ལས་ང་བཅས་ར་གི་དམིགས་གཏད་འདི་ཚུ་ཡང་མར་ང་བཅས་ར་གི་ས་ཟུར་ཁར་ཨིན་ཟེར་ཏེ་ལོག་ཅི་ར་ཞུ་ཡི་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ད་རེས་ཀྱི་མ་དངུལ་སྤྲོད་དེ་གིས་སྦེ་སྨན་ཁང་ནང་ལུ་འོང་དགོ་ཟེར་མེན་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་རེས་ཀྱི་མ་དངུལ་སྤྲོད་དགོ་མི་གི་དོན་དག་འདི་དེ་ཡང་ང་བཅས་ཉམ་ཆུང་ལུ་ཨིན། ད་དཔེ་སྦེ་ཞུ་བ་ཅིན་ད་ཨའི་ཅིག་སྨན་ཁང་ནང་འོང་ནི་གི་ད་དུས་ཚོད་ད་རེས་མས། དེ་འབདཝ་ད་ལུ་སྣུམ་འཁོར་ད་ང་བཅས་སྨན་ཁང་འདི་ཐག་རིང་ས་ཏེ་གཱ་རི་ནང་འགྱོ་དགོ་པས། དེ་འབདཝ་ད་ལུ་སྣུམ་འཁོར་གྱི་གླ་སྤྲོད་ནི་མེད་པར་ད་ཨ་ནི་བཟུམ་མའི་གི་ནང་ལུ་ཨ་ཙི་རེ་ང་བཅས་ཀྱིས་ཏེ་བཟུམ་ཅིག་སྦེ་དེ་སྦེ་སྤྲོད་དོ་ཟེར། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་རེས་ལས་འགུལ་འདི་གསརཔ་འགོ་བཙུགས་འབདཝ་ད་ལུ་ག་ར་གིས་ད་ཐོབ་ནི་ཨིན་མས་ཟེར་ཐུགས་བསམ་བཞེས་མ་ད་ཟེར། ད་གཙོ་གཙོ་ར་ང་བཅས་ཀྱིས་ཕྱི་གསལ་ནང་གསལ་འབད་དེ་གིས་སྦེ་ང་བཅས་ར་དམིགས་གཏད་ཉམ་ཆུང་ལུ་ཨིན། ཨ་ནི་འབདཝ་ད་ང་བཅས་ར་གི་ལས་རིམ་འདི་འགོ་བཙུགས་པའི་ནམ་དུས་ནང་ལུ་མི་མང་ཡོངས་ཀྱི་ཁ་ཐུག་ལས་ཏེ་རྒྱབ་སྐྱོར་ཚུ་ག་དེ་དྲག་ཟེར་བཀའ་དྲིན་བསྐྱང་གནང་ཟེར་ཏེ་ཕུལ་དོ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་དོན་ཚན་འདི་གཙོ་བོ་ར་ཏེ་ད་རིས་ཏེ་ང་བཅས་ར་གསོ་བའི་ལྷན་ཁག་གི་ཁ་ཐུག་ལས་སྦེ་ད་ང་བཅས་ར་ཨམ་སྲུ་དང་ཨ་ལུ་གི་ད་འཕྲོད་བསྟེན་གྱི་ལས་རིམ་འདི་ད་གནམ་མེད་ས་མེད་ཁོང་གི་ཁ་ཐུག་ལས་བསྒྱུར་བཅོས་འབད་དེ་གིས་སྦེ་ད་རིས་རྒྱབ་སྐྱོར་ཚུ་མཛད་དེ་གིས་སྦེ་སྤུས་ཚད་དང་ལྡནམ་སྦེ་བཟོ་ནི་ཨིན་ཟེར་ད་རིས་ལས་འགུལ་ཅིག་འགོ་བཙུགས་ཏེ་གིས་སྦེ་འདུག་ཟེར་ཞུ་ནི་ལགས། ད་འདི་ད་ལས་འགུལ་ནང་ལུ་ར་ཁོང་གི་ཁ་ཐུག་ལས་འཐུས་འདི་ཚུ་ཡང་བྱིན་ནི་གི་ལས་རིམ་འདི་ཚུ་འདུག་ཟེར་ཞུ་ནི་ལགས། ཞུ་ནི་ཨིན་ལགས། ད་ཨིནམ་ད་ལུ་ད་རིས་འཐུས་འདི་ག་ར་གིས་ཐོབ་ཨིན་ན་ཟེར་བ་ཅིན་འདི་མེན་པས་ཟེར་ཞུ་ནི་ལགས། འདི་ཚུ་ཁོང་གིས་ཁྱད་བསད་འདི་ཚུ་བཟོ་སྟེ་གིས་སྦེ་འདུག། འདི་ཚུ་ལེགས་ཤོམ་སྦེ་དབྱེ་ཞིབ་རྐྱབ་སྟེ་གིས་སྦེ་ཏེ་དེ་སྦེ་ཁོང་གི་ཁ་ཐུག་ལས་ཏེ་ང་བཅས་ར་ཏེ་འོང་འབབ་དང་འཁྲིལ་ཏེ་གིས་སྦེ་འདི་ཚུ་བྱིན་ནི་གི་ལས་རིམ་ཨིན་མས་ཟེར་ཞུ་ནི་ལགས། ད་འཐུས་འདི་ཚུ་ཐོབ་དགོ་པ་ཅིན་ཅིག་ག་ཅི་མཛད་དགོཔ་སྨོ་ཟེར་བ་ཅིན་ད་ང་བཅས་ར་ཨམ་སྲུ་ཕོ་ནང་ཆགས་མི་ཨམ་སྲུ་དང་ཨ་ལུ་སྐྱེ་མི་འདི་ཚུ་ག་ར་སྨན་ཁང་ནང་ལུ་ཞབས་ཏོག་འདི་ལེན་པར་བྱོན་དགོ་པས་ཟེར་ཞུ་ནི་ལགས། སྨན་ཁང་ནང་ལུ་ལྷོད་ཐོ་བཀོད་འདི་ཚུ་མཛད་ཞིནམ་ལས་རྐྱངམ་ཅིག་དེ་ལས་ཁོང་གིས་ཁྱད་བསད་འདི་ཚུ་བལྟ་སྟེ་གིས་སྦེ་དེ་ལས་ཁོང་གི་ཁ་ཐུག་ལས་རྒྱབ་སྐྱོར་འདི་ཚུ་ཕུལ་ནི་ཨིན་མས་ཟེར་ཞུ་ནི་ལགས། འདི་ཚུ་ད་རིས་གོ་བ་བརྡ་སྤྲོད་ཀྱི་ལས་རིམ་ཅིག་འབདཝ་ལས་བརྟེན་ཏེ་གིས་སྦེ་ག་ར་གིས་འདི་ཐུགས་ཁར་བསྣམས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་གེ་ལགས། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། པདྨ་དགའ་ཚལ་རྫོང་ཁག་བདེ་ཆེན་གླིང་རྒེད་འོག་ཁོ་ལོམ་རི་ལས་སྐྱེས་ལོ་58འབད་མི་མི་ཁུངས་ངོ་སྤྲོད་ལག་ཁྱེར་ཨང་11100100073ཅན་མ་འཆང་མི་ངོམ་བསམ་གཏན་དབང་ཕྱུག་འདི་ཐིམ་ཕུག་སྦེ་སྦེ་ནང་ལས་སྤྱི་ཟླ་2པའི་སྤྱི་ཚེས་27ལས་གར་སོང་མེདཔ་བྱང་ཡོདཔ་ད་ཁོ་བྱང་པའི་སྐབས་ལུ་ཇེ་ཀེཊ་ལི་ཝང་དང་དོམ་གནགཔོ་དེ་ལས་སྒོ་ཐེལ་གྱི་ཁ་དོག་ཡོད་མི་ཀྲེབ་ཀྲེམ་བཙུགས་ཏེ་ཡོད་ཟེར་ཨིན་མས། དེ་འབདཝ་ལས་མི་ངོམ་འདི་ག་གིས་ར་མཐོང་སྟེ་འབད་རུང་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་དང་ཡང་ན་17502131དང་17562617གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་བརྒྱད་ཟུར་ལུ་ས་གནས་ས་ཁོངས་འཆར་གཞི་བཟོ་ནི་གི་དོན་ལུ་སྤྱི་ཟླ་3པའི་སྤྱི་ཚེས་1ལས་ཟླ་ངོ་6གི་རིང་ས་གནས་དེ་ནང་ལུ་ལཱ་འབད་ནི་ཚུ་གནས་སྐབས་ཅིག་གི་རིང་ལུ་བཀག་བཞག་འོང་ཟེར་ཨིན་མས། བཀག་ཆ་འབད་བའི་དུས་ཚོད་དེ་ནང་ལུ་ས་ཆ་རྒྱ་སྐྱེད་ཀྱི་ལཱ་དེ་ཡང་བཟོ་སྐྲུན་གསརཔ་དང་གོང་འཕེལ་གྱི་ལས་སྣ་ཚུ་ག་ནི་ཡང་འབད་མི་ཆོག། དེ་བཟུམ་སྦེ་ས་ཆ་སྤོ་སོར་འབད་ནི་དང་ཡན་ལག་སྡེ་ཚན་བཟོ་ནི་དེ་ལས་ཉོ་ཚོང་ཚུ་འཐབ་མི་ཆོག་ནི་ཨིནམ་མ་ཚད་ས་ཆའི་བདག་དབང་ཡང་བསྒྱུར་བཅོས་འབད་མི་ཆོག་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་ནང་ལུ་བྱོན་ནི་དང་ཡང་ན་ཁྲོམ་ཚོགས་འཆར་གཞི་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་77359656གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་4པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་21གི་རིང་འཐུས་དངུལ་ཀྲམ་150,000སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་སྤྱི་ཟླ་3པའི་སྤྱི་ཚེས་15ལས་22ཚུན་ཉིན་གྲངས་བརྒྱད་ཀྱི་རིང་ལྷོ་ཕྱོགས་དཔལ་གྱི་རི་ཨ་ཇན་ཏ་ཨི་ལོ་ར་དེ་བཟུམ་སྦེ་སྤུ་ནའི་ལུ་རྒྱལཔོ་མྱ་ངན་མེད་པའི་ཕོ་བྲང་དང་གྲྭ་ཚང་མུམ་བཱའི་ལུ་གྲུབ་ཐོབ་84དང་རྒྱ་མཚོ་སྦུག་ལུ་རྒྱན་དྲུག་མཆོག་གཉིས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་མ་བཏུབ་བཏུབ་སྦེ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་གསུམ་པའི་སྤྱི་ཚེས་15ལས་ཉིན་གྲངས་11གི་རིང་བཱསི་ཀྱི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་འཕགས་པ་ཤིང་ཀུན་མཆོད་རྟེན་བྱ་རུང་ཁ་ཤོར་སྟག་མོ་ལུས་སྦྱིན་ལ་སོགས་པ་དང་གཞན་ཡང་དེ་གི་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ར་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་1777252གི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་HP Work Station བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232260་ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་རྫོང་ཁག་གི་ལོ་ལྟར་གནང་སྲོལ་ཡོད་པའི་རྒྱལ་དབང་སྒྲུབ་མཆོད་དང་ཚེས་བཅུ་འདི་རང་ཟླ་དང་པའི་ཚེས་7ལས་12་སྤྱི་ཟླ་གསུམ་པའི་སྤྱི་ཚེས་6ལས་11ཚུན་གཟིགས་སྟོན་གནང་ནི་ཨིནམ་ལས་དེའི་སྐབས་ལུ་རྫོང་ཁག་ཆ་མཐུན་གྱི་གཞུང་གི་ཡིག་ཚང་དང་སློབ་གྲྭ་སློབ་སྦྱོང་སྤེལ་ཁང་འཛིན་སྐྱོང་ལས་སྡེ་ཁག་གི་ཡིག་ཚང་ཚུ་སྒྲུབ་མཆོད་དང་ཚེས་བཅུ་མཇལ་ཁ་ཞུ་ནི་གི་དོན་ལུ་གཞུང་འབྲེལ་ངལ་གསོ་སྦེ་བཞག་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཆ་མཐུན་གྱི་མི་སེར་དང་གཞན་ཡང་རྫོང་ཁག་སོ་སོ་ལས་བྱོན་མི་སྐུ་མགྲོན་ཚུ་ཚེས་བཅུ་དང་སྒྲུབ་མཆོད་མཇལ་ཁ་ཞུ་བར་རྫོང་ནང་ལུ་བྱོན་མི་སྐབས་གཤམ་གསལ་གྱི་གནད་དོན་ཚུ་ལུ་གནས་དགོ་ཟེར་ཨིན་མས། དེ་ཡང་ཕོ་མོ་ག་ར་རང་ལུགས་ཀྱི་གྱོན་ཆས་གོ་དང་དཀྱི་ར་ཚུ་ཚུལ་མཐུན་གྱོན་འོང་དགོ། རྫོང་ནང་ལུ་བྱོན་མི་སྐབས་སྨྱོ་རྫས་དང་ཆང་དེ་ལས་མཚོན་ཆ་གི་རིགས་ཚུ་འབག་འོང་མི་ཆོག། ཚོང་བཙུགས་ནི་གི་ས་གོ་འདི་ཐང་རྫོང་ནང་ལུ་བགོ་བཀྲམ་འབད་ནི་ཨིནམ་ལས་ངོས་འཛིན་འབད་ཡོད་མི་ས་གོ་ཚུ་ནང་རྐྱངམ་ཅིག་མ་གཏོགས་གཞན་ཁར་བཙུགས་མི་ཆོག། ཚོང་བཙུགས་པའི་སྐབས་ལུ་ཚོང་དང་ཟ་ཁང་ཚུ་རྐྱངམ་ཅིག་མ་གཏོགས་གཞན་རྩེདམོ་གི་རིགས་ཚུ་བཙུགས་མི་ཆོག་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་སྒོས་སུ་ང་བཅས་རའི་རྒྱལ་ཁབ་ནང་རྒྱལ་བློན་འབངས་གསུམ་བདེ་སྐྱིད་རྫོགས་ལྡན་གྱི་དཔལ་ལུ་སྤྱོད་ཐབས་དམིགས་ཏེ་ཀྲོང་གསར་རྫོང་ཁག་ནོར་བུའི་རྒེད་འོག་ག་གར་གསང་སྔགས་ཆོས་གླིང་དགོན་པ་ལུ་སྦེ་སྒང་སྟེང་བཤད་གྲྭའི་དབུ་འཛིན་མཁན་པོ་འཇིགས་མེད་དབང་ཕྱུག་དབུ་བཞུགས་ཀྱི་ཐོག་དགེ་སློང་ཞལ་གྲངས་50ལྷག་ཙམ་ཅིག་གིས་རང་ཟླ་དང་པའི་ཚེས་7དང་8ལུ་རྒྱལ་བའི་བཀའ་འགྱུར་ལྷག་ནི་དང་ཚེས་9ལས་11ཚུན་ཉིན་གྲངས་གསུམ་གྱི་རིང་པད་གླིང་བླ་མ་ནོར་བུ་རྒྱ་མཚོའི་གསུང་ཆོས་གནང་ཐོག་ཚོགས་འབུམ་བསགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་པས། ཁ་གསལ་གྱི་དོན་ལུ་17969999ནང་འབྲེལ་བ་འཐབ་གནང་ཟེར་ཨིན་མས། SPD Emissions གིས་སྤྱི་ཟླ་གསུམ་པའི་སྤྱི་ཚེས་4དང་5ལུ་རྒྱལ་དུ་དང་བསམ་རྩེ་ལུ་སྤྱི་ཚེས་6དང་7་དེ་བཟུམ་སྦེ་སྤྱི་ཚེས་8ལུ་སིབ་སུ་སྤྱི་ཚེས་10དང་11ལུ་གོམ་གྲུ་དང་ཕུན་ཚོགས་གླིང་ལུ་སྤྱི་ཚེས་12ལས་28ཚུན་སྣུམ་འཁོར་ཐོན་ལུང་བརྟག་དཔྱད་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17998146ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་དང་པའི་ཚེས་13ལས་17ཚུན་ཉིན་གྲངས་ལྔ་གི་རིང་དབང་འདུས་རྫོང་ཁག་ཐེད་ཚོ་རྒེད་འོག་རྨ་སྟོད་ལུང་ཕྱོགས་སྤྱི་འོག་ལྷ་ཁང་སྙིང་པོ་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་དགེ་སློང་ཞལ་གྲངས་50ལྷག་ཙམ་ཅིག་གིས་མ་ཎི་དུང་སྒྲུབ་བསགས་གནང་ནི་དང་ཚེས་15ལུ་སྤྱན་རས་གཟིགས་ཀྱི་བཀའ་དབང་དང་མཐོང་གྲོལ་ཡང་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་ཀྱིས་གཟིམ་ཆ་དང་བཞེས་ཆ་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། དད་ཅན་སྦྱིན་བདག་ཡོངས་ཀྱིས་གསོལ་ཚོགས་དང་གསོལ་ཇ་རེ་དྲང་འདོད་ཡོད་པ་ཅིན་17600669དང་ཡང་ཅིན་17648364ནང་ལུ་འབྲེལ་བ་མཛད་གནང་ཟེར་ཞུ་བ་ཕུལཝ་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་ དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། Kuzuzangpo and welcome to the English news of the BBS. I am Yeshe Gyaltshen. In our top stories, Cabinet approves proposal to reduce internet charges by 50%. Finance Ministry reviewing personal income tax exemption threshold for fairer tax system. And Southern City and Ugyen Academy football clubs qualify for the Bhutan Premier League. Now the details. Charges for internet services provided by Bhutan Telecom are expected to go down soon, and that too by at least 50%. At today's Meet the Press session, the Prime Minister shared that this proposal has been approved by the Cabinet. However, the exact date for this to take effect has not yet been determined. As part of the National Digital Transformation Initiative under the 13th Five-Year Plan, the government has been working since last year to reduce data charges by 50%. On 13th July last year, the Prime Minister issued an executive order directing the GovTech agency, BICMA, all telecom operators and internet service providers to develop a strategy to achieve this reduction by August 2024 for early implementation. After multiple rounds of stakeholder consultations led by a cabinet subcommittee that reviewed the strategic plan, the cabinet approved the 50% reduction in data charges last week. Data ki charge. For months, we have been working closely with experts on this matter. After reviewing the implementation plans, the cabinet has decided to proceed and has directed the relevant agencies to begin execution. An official told BBS that the cabinet will now direct Bhutan Telecom to implement the 50% reduction. He added that Bhutan Telecom has actively participated in government-led consultations over the past 3 months, and the rollout is expected soon. Moreover, the Deputy Executive Engineer of the GovTech Agency said that the third internet gateway is 90% complete. The completion is delayed due to the cross-border right of way. He said the GovTech Agency has already contacted the counterparts to expedite it and is working towards it. Reducing data charges by 50% or making it equivalent to the rates in India is one of the pledges made by the government. This is Sonam Yuden for BBS News. The Finance Ministry is tightening import regulations to stop people from misusing the country's tax-free smartphone status and to prevent potential deflection of imports due to tax discrepancies with neighboring countries. Measures include enhanced import monitoring, ensuring regulatory compliance, tracking foreign exchange use, and conducting import audits. The Finance Minister shared this at the Meet the Press session earlier today. The minister added that the Finance Ministry, in coordination with stakeholders, is finalizing regulatory actions against non-compliant importers, including legal measures for fraud. The Department of Revenue and Customs is leading this effort. Last year, Bhutan imported over 100,000 smartphones worth more than 2.7 billion ngultrum. ང་བཅས་གཞུང་གི་ཁ་ཐུག་ལས་ད་ལྟོ་ང་བཅས་ཨེག་ཛིསི་ཊིང་ཊེག་སེ་ཤཱན་ཨ་ནི། The government is currently reviewing the existing taxation and import policies to prevent any unintended misuse of Bhutan's tax-free status on smartphones and other high-value goods. This will include assessing the need for stricter import conditions or potential adjustments to taxation policies to align with broader economic and fiscal objectives. Adjustments to taxation policies to align with the broader economic and fiscal objectives. ཨ་ནི་ཚུ་ཡང་ད་ལྟོ་ང་བཅས་གཞུང་གིས་ལྟ་བའི་སྒང་ར་ཡོད་ཞུ་ནི་ལགས། In more news from the Meet the Press session, the government says it is targeting to achieve the pre-pandemic tourist arrival numbers by next year. To accomplish this, the government is planning to diversify the country's tourism sector through a series of activities, all the while ensuring that the policy of high value, low volume is not affected. According to the Prime Minister, the government aims to achieve the 300,000 tourist arrival numbers before 2027. To wait until 2027 to achieve this target would constitute a failure. If possible, we are considering achieving 300,000 tourist arrivals this year itself. We are focusing on effective marketing. If we cannot achieve it this year, we must do so by next year. The Industry, Commerce and Employment Minister highlighted several challenges that hinder the country's ability to attract tourists. ཏེ་ད་ཤེས་ཏེ་ར་ཡོད། ང་བཅས་ཀྱི་ད་ལྟོ་ནཱ་ལུ། There is a problem with seasonality, as most tourists visit the country during spring and autumn. We also face an issue with the geographical concentration, as tourists typically confine their trips to the western region, neglecting the east, north, and south. མིན་ནུག། ག་ར་ནཱ་ནུབ་ཕྱོགས་ལས་ཕར་ཨིན་མས་ཟེར། He added that limited flight options and outdated digital booking systems further hinder growth. To address these issues, the government has outlined a series of initiatives aimed at diversifying tourism. This includes developing year-round experiences across all districts, product diversification, developing seamless digital platforms, and enhancing infrastructure, among other measures. Despite efforts to boost tourist arrival, the Prime Minister reiterated that the country remains committed to its high-value, low-volume tourism policy. ལྟ་བཤལ་གྱངས་ཁ་ཡར་སེངམ་ད་ལུ་ང་བཅས་ར་གི་སྲིད་བྱུས་ལུ། When we increase tourist arrivals, it will not compromise our policy since we have the SDF. The SDF will help safeguard the policy. If the number exceeds 300,000, we will have to increase the SDF. SDF ཡར་སེང་དགོ་ནི་མས། Last year, over 145,000 tourists arrived in the country, generating more than 2.6 billion ngultrum in revenue. Deki Lhazom for BBS News. With rising salaries pushing more people into the taxable income bracket, the Finance Ministry is reviewing the personal income tax exemption threshold. The review, according to the Finance Minister, aims to ease the tax burden, particularly for lower and lower middle income salaried employees. During the session, the Finance Minister said that the current tax exemption limit, which was last updated in 2020, is under review as part of a broader reassessment of the country's taxation system. The ministry's goal to strike a balance between generating necessary revenue and maintaining fairness, especially for middle income and low income earners. ང་བཅས་ཊེགསི་ཀམ་པ་ལའི་ཡེནསི། Any potential revision will consider multiple factors, including the need to ensure a fair and equitable tax system, maintain tax compliance, and broaden the tax base while minimizing the burden on salaried individuals, particularly middle income and low income earners. འདི་ཚུ་བལྟ་དགོཔ་འདུག་ཞུ་ནི་ལགས། He added that if found necessary, the revision will be a money bill which will have to be tabled in the parliament. However, if the changes are made, he said that it will be done with careful consideration of economic growth, tax compliance, and the broader impact on both economy and individual pockets. Any proposed changes will be assessed. Any proposed changes will be carefully assessed for the fiscal implications and overall impact on taxpayers. The public will be informed in due course of any revisions or policy decisions arising from this review. ག་དེ་སྦེ་ཡོད་ག་ཏན་ཏན་ཨ་ནི་སྦེ་འབད་དོ་ཟེར་ང་བཅས་ཞུ་མི་ཚུགས། The discussion comes at a time when wage reforms, such as the 2023 pay revision bill, has led to salary increases for the civil service and state-owned enterprises. While higher pay is welcome, there are concerns that rising taxes could reduce the benefits of the pay raise. As more employees enter the taxable income bracket, it leaves the government to balance generating necessary revenue while preventing higher tax burdens from offsetting salary increases. With camera person Sonam Tashi, Karma Samten Wangda, BBS News. The Yongphulla Recovery School will be ready in about 2 months. The school will offer a structured rehabilitation program alongside academic education, ensuring students receive necessary care and continued learning opportunities. According to the Education Minister, the police have apprehended 400 students for substance use, while school counselors have identified 1,500 students in schools for substance use. The minister said that the ministry will assess the severity of each case to identify students to be enrolled in the rehabilitation school. The minister added that the schools are working to reintegrate students recovering from substance use. The National Education Policy of 2024, I think it allows, you know, an inclusive, flexible and equitable education system where the policy also, you know, ensures that no child is left behind. So that's why the schools are trying to reintegrate the students who have been, you know, using substances. However, there are certain schools who would not like to, you know, give admission to the students, and so these schools do have certain autonomy to decide whether they want to allow admission or not, and this is contingent upon the availability of the counselors. During today's press briefing, the Infrastructure and Transport Minister said that a task force has been formed which has drafted a proposal to implement the government's rent-to-own program. Under the flagship housing program, the government announced as a part of its election campaign that salaried employees and low-income groups would be able to buy government houses after a certain number of years of occupancy. The minister said that the draft proposal requires further review. The Department of Human Settlement within the ministry, with the support from ADB, is working on the scheme, and also primarily in collaboration with Ministry of Finance, because at the end of the day, we need financial resources. So even through the economic stimulus plan, we have set aside around Ngultrum 1.5 billion for the affordable housing scheme. And in other news stories, people in Mongar town are urging the fuel depot operator to use the newly established digital fuel dispensers for refueling their cars. Despite being set up nearly a year ago, they have remained unused. The fuel station is instead continuing to rely on older, non-digital pumps. The new fuel dispensing units in Mongar town were installed almost a year ago, but they have remained unused. The old pumps, which are in use currently, only display the fuel meter reading. However, the new digital pumps provide additional details such as total amount of fuel dispensed, the price and oil density. Many customers believe that using the digital system will enhance service quality, reduce vehicle congestion, and ensure greater transparency in fuel transactions. ཐིང་བུ་ལོ་ཀ་ནང་ཀ་ནི་ལ་ཨོམ་ཏུར་ལུག་པ་ཀམ་ག་ག་ཁྲིག་ཁྲིག་ཤོ་ཀ་གི་ཨའི་ཐར་དོག་པ་ལོ་མ་ལ་ནི་ཨ་ཐ་ནང་ཀ། In Thimphu, we can clearly see the total fuel dispensed and the price. But here, without such information, we become skeptical. The old pumps do not display the total amount, and we are not fully aware of what we are paying for. Since we are illiterate, we don't always understand the exact fuel prices. We just ask for fuel worth 1,500 ngultrum and they refill our vehicle. In places such as Phuentsholing, the machines display the total amount and fuel quantity, but here we don't have that system. When we refill 20 liters, we are unsure how much we are paying. I can't say for sure if there is manipulation, but I do have doubts. When traveling long distances, it's more convenient to refill using a machine that shows the total fuel and price. However, here they still use the old pump. The Bhutan Oil Corporation, or BOC, which operates the fuel depot, said that the delay is due to incomplete electrical and underground pipeline work. The Indian Oil Corporation in Assam, which supplies fuel to BOC, has assured that the remaining work will be completed by the end of this month, with the digital system expected to be operational by next month. Similarly, in Trashigang, residents had also urged the operation of the digital fuel dispensers, which were installed about a year ago. According to BOC, while the facility was initially used, it encountered technical issues. However, the depot has now resolved the problems and has resumed digital fuel dispensing since last week. Meanwhile, BOC is also planning to install digital fuel dispensers in Lhuentse, Trashiyangtse and Wamrong in Trashigang as well. The company added that the Department of Trade is also pushing the Indian Oil Corporation to supply digital multi-dispensing units to BOC at the earliest. For Sonam Thargay in Trashigang, this is Kipchu for BBS News. To ensure the safety of children at early childhood care and development centers in Gelephu, doctors from Gelephu Regional Hospital recently trained facilitators in first aid. 55 facilitators from eight private ECCD centers attended the one-day training. The participants received hands-on training on handling basic medical situations, including CPR and choking incidences. They were also taught to respond to drowning, heat stroke, exhaustion, and animal bites. ང་བཅས་དེ་ནང་ལུ་ཕརསཊ་ཨེཌ་ཟེར་སྨོ་ལགས། ད་ག་བཟུམ་ We taught them how to respond to emergencies with first aid skills and basic life support. Knowing how to perform CPR correctly and understanding the importance of timing can save lives in cases like fainting or temporary heart failure. CPR ཟེར་བྱིན་ནི་ཡོདཔ་སྨོ་ལགས། ཨ་ནི་འབད་ཐངས་ག་དེ་སྦེ་ཨིན་ན་དུས་ཚོད་ག་དེ་སྦེ་འབད་དགོཔ་ཨིན་ན་ཨ་ནི་ཚུ་གི་སྐོར་ལས་ཨིན་ལགས། ECCD centers care for young, curious, and active children, often leading to accidents such as trips, falls, and accidental ingestions. Although facilitators work to maintain a safe environment, they say that knowing how to respond swiftly during emergencies is critical. ནང་ལུ་ད་གཅེས་སྐྱོང་ལྟེ་བ་ནང་ལུ་ཏེ་ཕར་དང་ཚུར་འགྱོ་བའི་གི་དུས་ཚོད་ནང་ལུ་ད་ང་བཅས་ནཱ་དགེ་ལེགས་ཕུག་ In ECCD centers, especially in Gelephu, snake bites are a real risk. It is crucial to know how to handle such emergencies. I have also learned how to respond to dog and cat bites that may occur while commuting. བྱི་ལི་གིས་སོ་བཏབ་འདྲཝ་ཅིག་འབད་བ་ཅིན་ག་ཅི་འབད་དགོཔ་ཡོད་ག། ཏེ་ད་ལྟོ་ཚུན་ཚོད་ཀྱི་རིང་ལུ་འབད་བ་ཅིན་ཏེ་ We have had emergencies before, but we didn't know how to handle them. Hospitals are far away and we lacked knowledge. This training will help us respond to accidents promptly. ད་ལྟོ་ཚུན་ཚོད་ཨ་ནི་བཟུམ་སྦེ་སྦྱང་བ་ག་ནི་ཡང་མེད་ནི་གིས་མ་ཤེས་སྨོ། The Bhutan Early Childhood and Development Association says many facilitators haven't had the chance to learn basic first aid, leaving them unprepared for emergencies. ཨ་ལུ་དང་གཅིག་ཁར་འབྲེལ་བ་འཐབ་འབདཝ་ད་ལུ་ང་བཅས་ར་གིས་ Working with children aged 2 to 5, we often face challenges because young children cannot communicate well and are vulnerable in emergencies. Without proper intervention, these situations can become serious. Recognizing the need for preparedness, we organized this training to equip facilitators with vital first aid skills. མ་འཐབ་མི་ཨ་ལུ་འབད་འབདཝ་ད་ལུ་ཏེ་ད་མ་ཨ་ནི་བཟུམ་གྱི་ཉེན་ཁ་རེ་ཐོན་པ་ཅིན། The association plans to extend the training across the country. For Karma Wangdi in Gelephu, Karma Samten Wangda, BBS News. And in sports, Southern City and Ugyen Academy football clubs are the two teams that will be playing in the upcoming Bhutan Premier League. Ugyen Academy secured their place in the league after a crucial 3-2 win against Thimphu Raven Football Club in their final match of the BPL qualifiers played earlier today. Meanwhile, Southern City FC confirmed their promotion in style with a dominant 3-0 victory over Namlha FC yesterday. The two teams will now join eight others in the 2025 Bhutan Premier League, which kicks off next month. A recap of the headlines. Cabinet approves proposal to reduce internet charges by 50%. Finance Ministry reviewing personal income tax exemption threshold for fairer tax system. And Southern City and Ugyen Academy football clubs qualify for the Bhutan Premier League. In the weather forecast from the National Centre for Hydrology and Meteorology, it is expected to be partly to mostly cloudy across the country for the next three days, with light rain in a few places towards the evening and night hours. Gusty winds are likely over the western, southwestern and northern regions of the country. Well, that's all from the newsroom. You can catch all our stories on our website and social media platforms. Thank you for joining us. Take care. I have the great honor of announcing the appointment of Her Majesty as the Goodwill Ambassador of the United Nations Population Fund in Bhutan. I'm deeply honored by the request of the United Nations Population Fund to serve as a Goodwill Ambassador. I'm happy to accept this honor as a tribute to His Majesty the King and the Royal Government of Bhutan for their deep commitment to improving family health, implementing sound population policies and activities, and ensuring sustainable socio-economic development. Her Majesty Gyalyum Ashi Sangay Choden Wangchuck consented to be the UNFPA's Goodwill Ambassador in January 1999. Her Majesty, as the UNFPA Goodwill Ambassador, has provided a platform for discussion and interaction for people of all walks of life. She has visited the most remote parts of the country and has positively impacted the life of everyone she has met. Driven by Her Majesty's personal commitment to improve the lives of girls and women in Bhutan, Her Majesty has traveled and trekked across all 20 districts of the country. Apart from sexual reproductive health and rights issues, Her Majesty has worked continuously to create awareness on prevention of gender-based violence and violence against women, girls and children. In 2001, Her Majesty instituted the multi-sectoral task force in all 20 districts of the country to strengthen the fight against spread of STIs and associated sexual reproductive health issues. Similarly, monks and nuns studying in various monastic institutions have also accepted life skills education as a crucial source of information on health and well-being. Her Majesty's persistent advocacy against domestic and gender-based violence led to the enactment of the Domestic Violence Prevention Act 2013. Realizing the need to support and empower the disadvantaged and marginalized women in the country, Her Majesty founded a non-government organization with the mission to empower vulnerable women, especially the victims and survivors of domestic violence. The NGO supplements the government's ongoing initiative to empower and integrate disadvantaged girls and women back into their own communities as independent, socially and economically productive members of the society. Her Majesty's leadership in advocating for empowering young people has resulted in institutionalizing mandatory modules on comprehensive sexuality education in two teacher training colleges. Today, the health and quality of life of our women and children has improved significantly. During my initial health advocacy campaigns, I witnessed firsthand people's reluctance to participate in our open forum discussions. It has taken great commitment, dedicated efforts, and several rounds of advocacy tours to break their inhibitions and stigma surrounding these sensitive topics. The disturbing facts emerging from my close interaction with women gave me a sense of purpose and an added impetus to take up their cause. Her Majesty the Queen Mother Sangye Choden Wangchuck inaugurated Renew's Community Service Centre in Tsirang. The centre is the first community service centre initiated by a district administration. 2023 marks a significant milestone towards enhancing access to sexual and gender-based violence services in the community. Her Majesty Gyalyum Ashi Sangye Choden Wangchuck continues her fight to address issues faced by women and girls in Bhutan and continues to serve as an inspiring agent of social and cultural change and champion of women empowerment. I believe that the work Renew has done is on the right track. Although much has been accomplished during a short span of time, more needs to be done. My sincere prayer and hope is that we can help more and more Bhutanese live a life free from violence and empower our women and girls so that they may realize their true potential. The SPD Emissions will be conducting vehicle emissions certification as follows. For Gedu, it will be conducted on March 4th and 5th, and on 6th and 7th, it will be conducted for Samtse. On 8th, it will be conducted at Sipsu, and on 10th and 11th at Gomtu. From 12 to 28, it will be conducted for Phuentsholing. For more information, please call 17998146. The Wangsel Institute for the Deaf, Ministry of Education and Skills Development, is ready to implement Bhutanese Sign Language Interpreter course curriculum funded by Canada Fund for Local Initiative to provide accessibility for deaf people of Bhutan and better inclusion. Therefore, the institute, in collaboration with Disabled People's Organization of Bhutan, is providing a Bhutanese Sign Language Interpreter training course starting August 2025. Those interested learners can log on to https://dpobhutan.org/ for more details and eligibility, or contact the organizers during the office hours through DPOB 17968732, Wangsel Institute for the Deaf, 77661974 or 17600913. The Thromde administration in Samdrup Jongkhar informs all plot owners of Gezor that the Samdrup Jongkhar Thromde will be imposing a moratorium for a period of 6 months for the preparation of local area plan starting from 1st March 2025. During the moratorium period, the following activities will be prohibited. One, commencement of land development. No new construction or development activities shall be initiated. Two, land transactions or subdivisions. No sale, purchase or subdivision of land shall be permitted. Three, change of land ownership. No transfer of land ownership shall be allowed. For further clarification or guidance, please visit the office or contact the Urban Planning Division at 77359656 during office hours. Mr. Samten Wangchuk, 58 years, bearing CID number 11101001573 from Kholombre of Decheleng Gewog under Pema Gatshel has gone missing from February 27, 2025 from Bebina in Thimphu. During the time of missing, he was wearing orange hoodie, black pants and ash-colored slippers. Therefore, anyone coming across him may call 17502131 or 17562617, or you may contact the nearest police station. The SPD Emissions will be conducting vehicle emissions certification as follows. For Gedu, it will be conducted on March 4th and 5th, and on 6th and 7th, it will be conducted for Samtse. On 8th, it will be conducted at Sibsoo, and on 10th and 11th at Gomtu. From 12th to 28th, it will be conducted for Phuentsholing. For more information, please call 17998146. The Wangsel Institute for the Deaf, Ministry of Education and Skills Development, is ready to implement Bhutanese Sign Language Interpreter course curriculum funded by Canada Fund for Local Initiative to provide accessibility for deaf people of Bhutan and better inclusion. Therefore, the institute, in collaboration with Disabled People's Organization of Bhutan, is providing a Bhutanese Sign Language Interpreter training course starting August 2025. Those interested learners can log on to https://dpobhutan.org/ for more details and eligibility, or contact the organizers during the office hours through DPOB 17968732, Wangsel Institute for the Deaf 77661974 or 17600913. The Thromde administration in Samdrup Jongkhar informs all plot owners of Gezor that the Samdrup Jongkhar Thromde will be imposing a moratorium for a period of 6 months for the preparation of local area plan starting from 1st March 2025. During the moratorium period, the following activities will be prohibited. One, commencement of land development. No new construction or development activities shall be initiated. Two, land transactions or subdivisions. No sale, purchase or subdivision of land shall be permitted. Three, change of land ownership. No transfer of land ownership shall be allowed. For further clarification or guidance, please visit the office or contact the Urban Planning Division at 77359656 during office hours. Mr. Samten Wangchuk, 58 years, bearing CID number 11101001573 from Kholombre of Decheleng Gewog under Pema Gatshel has gone missing from February 27, 2025 from Bebina in Thimphu. During the time of missing, he was wearing orange hoodie, black pants and ash-colored slippers. Therefore, anyone coming across him may call 17502131 or 17562617, or you may contact the nearest police station. The Bhutan Broadcasting Service is pleased to invite sealed quotations from eligible firms for the supply of HP workstation. The complete set of bidding documents can be purchased from the procurement section during working hours. The bids must be submitted to the procurement section, BBS head office in Thimphu within 18th of March 2025 before 10:30 AM, and it will be open on the same day at 11 AM. For further clarifications, please contact the procurement section at 02322600 during office hours or visit www.bbs.bt. Here are some great new programs coming up in March. Join us for a special International Women's Day program featuring inspiring stories from Bhutanese women of diverse backgrounds. Their stories of resilience, courage, and determination will inspire and uplift. On air on 8th March at 7:30 PM. To celebrate the fifth birth anniversary of His Royal Highness Gyalsey Ugyen Wangchuck, Kuzu Kids is back with a brand new fun-filled episode. Come along as we learn about various traditional games of Bhutan that were passed down through generations. Airing on 19th March at 5:30 PM. Explore the breathtaking wonders of the Wangchuck Centennial National Park, the largest in Bhutan, with the latest documentary by the Department of Forest and Park Services. On air 24th March at 7 PM. Get ready for an exciting animated adventure with Sidekick, a dynamic series by Keep It Weird. Follow Eric and his friends as they navigate the challenges and excitement of being superhero sidekicks and learn valuable lessons along the way. From 25th March, every Tuesday and Thursday at 3:30 PM. And lastly, we are thrilled to introduce a brand new series highlighting Bhutanese music videos. This series will feature conversations with directors, producers, and creative visionaries who will share their stories of transforming music into captivating visuals. On air from 31st March at 7 PM. For more information and an archive of our home production, do visit our social media pages and YouTube channel. We wish all our viewers a very happy Losar. BBS Channel 3, learn something. Kuzuzangpo and a warm welcome to everyone. Today we bring you an important discussion on maternal and child health, a topic that lies at the heart of a nation's well-being. Celebrating His Majesty the King's birthday, Ministry of Health launch Accelerating Maternal and Child Health Program. To gain a deeper understanding on this program, today we bring you the Program Director of the Ministry of Health, Sir Ligden Zet, and Karma Tenzin, the Program Officer. Thank you for joining us today. Let us delve into this program now. First question is, what is Accelerating Maternal and Child Health Program, and what is the main goal of this program? Thank you for this wonderful opportunity to advocate on the maternal and child health, Accelerating Mother and Child Health Program that the Ministry of Health has been working for a long time. In essence, maternal and child health program is not new in the Ministry of Health. We have been implementing this program for a very long time, for years, in fact, right? And we also have a lot of achievements associated with that. For instance, we have reduced a lot maternal mortality rate, under 5 mortality rate, institutional delivery. These are some of the indicators that measures the success of this, and we have been able to achieve a lot of these successes, a lot of these outcomes. Having said that, the Accelerating Maternal and Child Health Program is a new concept, is something that we have been working on for a long time. And this project aims to basically, as the name suggests, accelerate the progress that we have achieved and also sustain some of the progress that we have achieved. For instance, right now, if you look at our national health statistics, we did a national health survey in 2023. So our maternal mortality rate was 53 per 100,000 live births, right? Maternal mortality rate. So we want to ensure that we bring it down, way down, right? Similarly, under 5 mortality rate was around 19.5 per 1,000 live birth. We want to ensure that these are brought down, right? So there's so many ways that we can do this, and in essence, we have designed a program around this, and this program has essentially two components, two broad components. One is demand side programming and one is the supply side programming. And the demand side is essentially trying to create demand among our general population. So how do we create this demand? We do a lot of advocacy, right? Advocacy on the importance of trying to availing the services. The second one is essentially ensuring that the quality of the services that we provide are very good, right? So, for instance, in the Ministry of Health, we have also incorporated a lot of initiatives, a lot of new interventions, a lot of new health services. Case in point, we have recently introduced the multiple micronutrient supplements for pregnant and lactating women. Similarly, we have a screening for NCDs, so that when they are screened and if we do detect that they are, like, if they have some kind of disease, NCD, then I think we can give appropriate treatments, appropriate management, and similarly screening for gender-based violence as well as mental health for pregnant women and as well as lactating mothers, right? So these things are introduced, and then we also want to ensure that these services are provided with quality. Now, the interesting thing about this Accelerating Mother and Child is that we have a new component called conditional cash transfer, right? These are meant for vulnerable pregnant women, lactating mothers, right? Pregnant and lactating mothers. So this is basically to encourage the mothers to visit the hospitals and avail the services that is there, right? So this is a new component that we have. So our hope is with this introduction of the program, they are going to essentially accelerate the progress that we have, the progress that we have made as a public health, but at the individual level, every mother, every children, every newborn receive the kind of health services that they deserve. In line with this, when you talk about conditional cash transfer, who will be eligible for that exactly? And I believe you receive certain kind of amount regarding that. How much amount will they receive, la? Okay. So conditional cash transfer is basically to encourage the mothers to come to the health facilities and avail the services that we provide, right? So again, one important message that I want to provide is that conditional cash transfer is not for everybody. It is meant for vulnerable women, vulnerable households, right? So we do have a eligibility criteria. So that eligibility criteria is, again, is quite complicated in how it is calculated, because we got expertise from World Bank who visited us and then helped us devise this, facilitated us in basically formulating this technique, this system, right? So this conditional cash transfer is not meant for it. So how do we do that? We have a system to calculate whether they're eligible or not. And to go directly to your question, so the amount that they are eligible is around 1,500 per month. Every time they visit the hospital, they'll be given 1,500, Ngultrum 1,500, and it starts from as soon as they conceive and until the child becomes 2 years of age. And in total, we estimate that they're going to get around Ngultrum 49,500 is something that they'll get all in total. So the condition here is, again, the important thing is there's two aspects to this. One is the eligibility criteria. Only vulnerable women and mother and will get, pregnant and lactating mothers will get. The other one is the eligibility, other one is the condition, sorry. The condition is essentially they have to continue to visit the hospital or health facility to avail the services. So if they, suppose, Ministry of Health, we say that we advocate, we encourage the women. Our standard is as soon as they are pregnant, they have to come to the hospital, right, and then get registered. So our statistics says around 50% of women do not register in the first trimester, right, in the first 3 months. So we have to ensure that they come as early as possible to that facility so that they get, so we want to really reduce this, and so we want them, so the point is, we estimate that around when they're pregnant, at least eight times they have to visit. So we call it the antenatal care. They have to have eight antenatal visits. They have to have an institutional delivery, then four postnatal care, and following that, monthly visit for immunization and growth monitoring, right? So condition is they have to visit, they shouldn't miss any of these visits. So if they miss this visit consequently for three times, then I think then we will stop the funding or we'll stop paying the conditional cash transfer. Apart from this condition that you just mentioned, are there any other condition where a person who is getting those beneficiaries might lose their payment? Yeah, so there are a couple of conditions. Suppose death of a child, if the mother, death of a child is one, but then, and if they have a stillbirth and all this, there are some specific conditions. So, for instance, if they have stillbirth, then the mother will basically, they will not get the full amount, but at least for the next 3 months, because we want to support this vulnerable women, they will still get this, but after 3 months of subsequent payment, then their payment will be stopped. Similarly, if the child sort of like essentially, for some unfortunate reason, have a unfortunate, succumbs to a disease or something, so at least for 3 months they will get, following that they will not get the funding. So regarding this program, AMCHP, I believe that's how you call it in short form. Regarding this program, how long will this run for, Sir Karma? And then, would you be able to tell us who is funding this program? So in regard to the funding, we've actually received a grant from Japan Social Development Fund, JSDF. So they've allocated $2.87 million, and this is actually being channeled through World Bank. So World Bank is actually helping us in devising this program and strategy. And then in regard to how long the program will run, it will be, I think as mentioned by Lekden sir earlier, so this program is actually to encourage and increase the utilization of mother and child health services. The advocacy will always be there, but however, in regards to the conditional cash transfer, that is the financial disbursement, will happen till, as long as we have the, you know, budget to pay those eligible women. You said that you will have advocacy program regarding that. Are there any plans regarding how to do and spread awareness among the communities about this new program that the ministry is starting? So I think before the launch of this program, the ministry, in particular the project management unit, has actually been working together closely with our district public health officers from all the 20 districts, and they've actually sensitized them, and they've also came up with a communication guide where our DPHOs, the district public health officers, are actually liaising with the local government to see how they can, you know, to further advocate, and they've been advocating this program before the launch, going to the villages and gewogs and basically explaining them on the, you know, eligibility criteria, what the program entails, what is the objective of the program, and so that we garner support from the local government as well as the general public la. Under this program, I believe you also have something called Tracking Information System, TIS. Would you be able to elaborate us what exactly this system is? It's a new system, essentially. We got the support from, again, expertise from World Bank, and we developed this together with the GovTech. So this system is essentially, like the name mentions, is to track and ensure that the pregnant women, pregnant and lactating women are tracked and ensure that they receive the funds, right? So for instance, it will track how many times they're visiting for ANCs, how many times they're visiting for PNCs, if they're doing institutional delivery, et cetera, right? The other component of this tracking information system is that this system also calculates, estimates and estimates the eligibility criteria of individual pregnant and lactating women. So we have a built-in module inside the tracking information system with certain questions inside. So basically, once the health worker interviews the pregnant and lactating women who are coming to their respective health facilities, this will automatically estimate, or this will automatically calculate whether they are eligible for this conditional cash transfer or not. So, and based on this, this is how the system is going to be used. For that, if Sir Karma could answer that, do you think that the health workers are trained enough for the tracking information system? How are they trained, and then do you think that they can facilitate it? So I think in regard to the training of our health workers, so before the launch, we've actually, you know, we've trained all our health workers from all level of health facilities. In Bhutan, we have around 185 primary health centers, 54 hospitals, and 54 sub-posts. So basically, we've trained each health worker from each health facilities. Around 294 health workers have been trained on using the tracking information system. So this tracking information system is also developed with the help of World Bank and supported by GovTech as well. So they've been actually trained on how to register, enroll, and all the components on the tracking information system. And also, during the training, our health workers have also been trained on how to communicate with the eligible pregnant and lactating women regarding the program, how they can, you know, inform them and create awareness to those women coming to the health facilities, whether they would like to participate in the program or not. So basically explaining them regarding the program. So that's the preparation that we have done before the launch of the program. This system, does it run on an online system, or is it like an offline app? So currently, right now, it's an online system, but however, we're also working on to create an offline so that our health workers can also do it if there's any disruption in the internet connectivity la. Regarding the conditional cash transfer, I believe it's a new concept, right? So since it's a new concept, many people might be applying, but even those pregnant and lactating women, some of them are not eligible for it. Would you tell us who all will not be eligible for it? I think broadly it's the vulnerable women who will be eligible. So when I say vulnerable, it's economically vulnerable. Conditional cash transfer per se is not new in other parts of the world, because I think there are examples in Brazil, examples in mostly developing countries who have used this intervention to ensure that the services, particularly trying to reduce maternal mortality, for instance, getting them to the hospital and come to the, so similar programs are there in India. Similar programs have been implemented in Nepal, Afghanistan, and all these developing countries. In Bhutan, it is relatively new, but maybe it's not even new per se, because in the years past, I think there were examples of support from, let's say, development partners providing certain, let's say, certain food items so that they can come and get the immunization, right? So Ministry of Health had employed that in the past. So when the support, I was told that it's supported by, let's say, WFP, where they will provide certain food items and then they will come to the hospital to get their immunization. So this, essentially, this is food items replacing with cash incentive, right? And in terms of the eligibility, right? So this is a tricky part because when you talk about eligibility, I cannot go as a health worker, cannot go directly and ask how much do you earn in a month, right? So this is something that is very tricky, and honestly, we will not get a right answer or correct answer, and there is no ways to verify this. So there is a technique that is employed in other countries, and World Bank brought in experts to help us develop this. So we ask them indirectly, and then what are these indirect questions? There's, I think, if you're familiar with the National Bhutan Living Standards Survey, so they also use certain questions to ask certain questions to determine the wealth of the individual households, wealth quintile questions. So we picked up, based on all these different techniques, we picked up certain questions around, approximately around 20 questions. And these 20 questions computes, right? It essentially computes when we do ask them. So, for instance, some of the questions are very basic, like, who is the head of the household, right? And how many children are there in your household? So when you answer all these 20 questions, it basically computes automatically through the TI system. And then approximately it gives us how much of a, what you call, what is the approximate amount of household income that the household might be earning. So if you're earning around, let's say, around approximately around 7,300 ngultrum per month and below, then I think you're eligible. Then you're eligible for this conditional cash transfer initiatives. So this technique is called as proxy means test. It's an advanced statistical method that is being used, right? So we got help from World Bank in trying to develop this system. Sir Karma, since this conditional cash transfer is targeted towards socially and economically vulnerable women, right? So for that, how do you plan to overcome the illiteracy that you have among those communities? How do you plan to overcome that, regarding for them to understand this program that you're bringing to them, and then how do you plan to make sure that they really understand what they are applying for? So I think in regard to how do we advocate and really make our, you know, socially, economically vulnerable women, I think we're basically partnering with local government as well. And also during the training, as I mentioned earlier, our health workers have actually been trained on, also trained on how to communicate with those pregnant and lactating women within their community. And basically also whenever they come and visit the health facility, they'll use this as an opportunity to advocate and create an awareness about this program la. So basically once they visit the health facility, so that's an opportunity where they'll use to advocate, as well as also because our health workers also make regular outreach visits to the communities. That's also an opportunity where they will try to advocate on the program la. And also, as I mentioned earlier, we've also sensitized our district public health officers. So they have actually been working together with the local government within their districts on advocating regarding this program. So I think in that sense, we've actually been able to really, you know, make them, give them the required information on how to reach those information to the beneficiaries la. Sir Karma, to you again. Since there are lots of programs and lot of advocacy program in this project, right? So for that, you have a funding as well. Yeah. How is this funding allocated for its implementation? So I think, as I mentioned earlier, we have $2.87 million as a grant for this implementation of this program. So there's also certain funding allocated for advocacy la. Through this budget that's been allocated for advocacy, we also are coming up with a robust communication strategy in collaboration with the Health Promotion and Risk Communication Division within our ministry ལགས. And that's how we are trying to see how we can target. So we also want to advocate not just the eligible beneficiaries, but also the local government leaders, the policy makers, you know, at each level. So basically, so that they help us and reach out the program to the general public ལགས. So that's a strategy that we're actually working on, and we've also came up with certain strategy, but we'll also use, I think, social media as well, because our ministry has quite a reach now. So I think that's also a platform where we're trying to see how we can reach this information about this program ལགས. So last question to Sir Lekden. This program is targeted for the 1,000 golden days, right? Would you explain to the public how important this 1,000 day is, and then why was this program specifically made for this? 1,000 golden days is a concept, I mean, generally in the health fraternity, we call it the critical window of opportunity, right? So it's in this 1,000 golden days that if there are some issues, if there are some children, that you can basically go and intervene. If you pass above this 1,000 golden days, and 1,000 golden days start from your conception until the child becomes 2 years of age. So if you get something wrong in this 1,000 golden days, then, for instance, one, you can have a huge stunting in children, which is a sign of chronic malnutrition. Secondly, you will not develop well, children, right? So cognitive development mostly happens. It can go up a little bit, most, up to 5 years, but essentially within 2 years, this is where most of your synapse in the child's brain sort of like essentially develops. So if you go beyond this 2 years, then your development, cognitive development, and then you will not reach the full potential of what you're supposed to. So essentially, in order to take advantage of this, what are some of the interventions in this 1,000 golden days, right? So you have to basically ensure that mother is fully nourished, right? There is no disease, right? And once the baby is conceived, then 6 months exclusive breastfeeding, and then starting with that, then together with that, fully vaccinated, and then we also have to ensure that they have a proper complementary feed after 6 months, et cetera. So if you get all this right, then I think we will be building a future where all our children are healthy, they are very intelligent, and they can contribute meaningfully to nation building. To Sir Karma, is there anything in this program that we have not covered so far regarding this program? I think it's mostly well covered, but I think one thing that I want to add on is this program, AMCHP, is basically envisioned to be an investment in human capital, because there's been a bundle of evidences from researchers in nutrition, neuroscience, and early childhood development that indicates that nation that invests in the early years of life will have a significant rate of returns ལགས. So there's also been an, you know, evidences from economics as well, which indicates that if we invest in the early years of life, there's a significant rate of returns ལགས. So basically, as we aspire, as our country is aspiring to become a high-level income country, so this program will also, in a way, help in realizing this aspiration ལགས. So basically, we are building a healthy future generations ལགས. With that, we come to the end of this program on accelerating maternal and child health program. Ensuring the health of a mother and child is vital for a healthier and stronger future, and this program is a step in the right direction. Once again, I would like to thank our guests for joining us today and also to our viewers. This is Sangay Dema. Until next time. The SPD emissions will be conducting vehicle emissions certification as follows. For Gedu, it will be conducted on March 4th and 5th, and on 6th and 7th, it will be conducted for Samtse. On 8th, it will be conducted at Sibsoo, and on 10th and 11th at Gomtu. From 12 to 28, it will be conducted for Phuentsholing. For more information, please call 17998146. The Wangsel Institute for the Deaf, Ministry of Education and Skills Development, is ready to implement Bhutanese Sign Language Interpreter course curriculum funded by Canada Fund for Local Initiative to provide accessibility for deaf people of Bhutan and better inclusion. Therefore, the institute, in collaboration with Disabled People's Organization of Bhutan, is providing a Bhutanese Sign Language Interpreter training course starting August 2025. Those interested learners can log on to https://dpobhutan.org/ for more details and eligibility, or contact the organizers during the office hours through DPOB. 17968732, Wangsel Institute for the Deaf, 77661974 or 17600913. The Thromde administration in Samdrup Jongkhar informs all plot owners of Gezo that the Samdrup Jongkhar Thromde will be imposing a moratorium for a period of 6 months for the preparation of local area plan starting from 1st March 2025. During the moratorium period, the following activities will be prohibited. One, commencement of land development. No new construction or development activities shall be initiated. Two, land transactions or subdivisions. No sale, purchase or subdivision of land shall be permitted. Three, change of land ownership. No transfer of land ownership shall be allowed. For further clarification or guidance, please visit the office or contact the Urban Planning Division at 77359656 during office hours. Mr. Samten Wangchuk, 58 years, bearing CID number 11101001573 from Kholombre of Decholing Gewog under Pema Gatshel has gone missing from February 27, 2025 from Bebina in Thimphu. During the time of missing, he was wearing orange hoodie, black pants and ash-colored slippers. Therefore, anyone coming across him may call 17502131 or 17562617, or you may contact the nearest police station. The Bhutan Broadcasting Service is pleased to invite sealed quotations from eligible firms for the supply of HP workstation. The complete set of bidding documents can be purchased from the procurement section during working hours. The bids must be submitted to the procurement section, BBS head office in Thimphu within 18th of March 2025 before 10:30 AM, and it will be open on the same day at 11 AM. For further clarifications, please contact the procurement section at 02322600 during office hours or visit www.bbs.bt. Here are some great new programs coming up in March. Join us for a special International Women's Day program featuring inspiring stories from Bhutanese women of diverse backgrounds. Their stories of resilience, courage, and determination will inspire and uplift. On air on 8th March at 7:30 PM. To celebrate the fifth birth anniversary of His Royal Highness Gyalsey Ugyen Wangchuck, Kuzu Kids is back with a brand new fun-filled episode. Come along as we learn about various traditional games of Bhutan that were passed down through generations. Airing on 19th March at 5:30 PM. Explore the breathtaking wonders of the Wangchuck Centennial National Park, the largest in Bhutan, with the latest documentary by the Department of Forest and Park Services. On air 24th March at 7 PM. Get ready for an exciting animated adventure with Sidekick, a dynamic series by Keep It Weird. Follow Eric and his friends as they navigate the challenges and excitement of being superhero sidekicks and learn valuable lessons along the way. From 25th March, every Tuesday and Thursday at 3:30 PM. And lastly, we are thrilled to introduce a brand new series highlighting Bhutanese music videos. This series will feature conversations with directors, producers, and creative visionaries who will share their stories of transforming music into captivating visuals. On air from 31st March at 7 PM. For more information and an archive of our home production, do visit our social media pages and YouTube channel. We wish all our viewers a very happy Losar. BBS Channel 3, learn something. Kuzuzangpo and welcome to the English news of the BBS. I am Yeshe Gyaltshen. In our top stories, Cabinet approves proposal to reduce internet charges by 50%. Finance Ministry reviewing personal income tax exemption threshold for fairer tax system. And Southern City and Ugyen Academy football clubs qualify for the Bhutan Premier League. Now the details. Charges for internet services provided by Bhutan Telecom are expected to go down soon, and that too by at least 50%. At today's Meet the Press session, the Prime Minister shared that this proposal has been approved by the Cabinet. However, the exact date for this to take effect has not yet been determined. As part of the National Digital Transformation Initiative under the 13th Five-Year Plan, the government has been working since last year to reduce data charges by 50%. On 13th July last year, the Prime Minister issued an executive order directing the GovTech agency, BICMA, all telecom operators and internet service providers to develop a strategy to achieve this reduction by August 2024 for early implementation. After multiple rounds of stakeholder consultations led by a cabinet subcommittee that reviewed the strategic plan, the cabinet approved the 50% reduction in data charges last week. Data ki charge. For months, we have been working closely with experts on this matter. After reviewing the implementation plans, the cabinet has decided to proceed and has directed the relevant agencies to begin execution. An official told BBS that the cabinet will now direct Bhutan Telecom to implement the 50% reduction. He added that Bhutan Telecom has actively participated in government-led consultations over the past 3 months and the rollout is expected soon. Moreover, the Deputy Executive Engineer of the GovTech agency said that the third internet gateway is 90% complete. The completion is delayed due to the cross-border right of way. He said the GovTech agency has already contacted the counterparts to expedite it and is working towards it. Reducing data charges by 50% or making it equivalent to the rates in India is one of the pledges made by the government. This is Sonam Yuden for BBS News. The Finance Ministry is tightening import regulations to stop people from misusing the country's tax-free smartphone status and to prevent potential deflection of imports due to tax discrepancies with neighboring countries. Measures include enhanced import monitoring, ensuring regulatory compliance, tracking foreign exchange use, and conducting import audits. The Finance Minister shared this at the Meet the Press session earlier today. The minister added that the Finance Ministry, in coordination with stakeholders, is finalizing regulatory actions against non-compliant importers, including legal measures for fraud. The Department of Revenue and Customs is leading this effort. Last year, Bhutan imported over 100,000 smartphones worth more than 2.7 billion ngultrum. ང་བཅས་གཞུང་གི་ཁ་ཐུག་ལས་ད་ལྟོ་ང་བཅས་ཨེག་ཛིསི་ཊིང་ཊེག་སེ་ཤཱན་ཨ་ནི། The government is currently reviewing the existing taxation and import policies to prevent any unintended misuse of Bhutan's tax-free status on smartphones and other high-value goods. This will include assessing the need for stricter import conditions or potential adjustments to taxation policies to align with broader economic and fiscal objectives. Adjustments to taxation policies to align with the broader economic and fiscal objectives. ཨ་ནི་ཚུ་ཡང་ད་ལྟོ་ང་བཅས་གཞུང་གིས་ལྟ་བའི་སྒང་ར་ཡོད་ཞུ་ནི་ལགས། In more news from the Meet the Press session, the government says it is targeting to achieve the pre-pandemic tourist arrival numbers by next year. To accomplish this, the government is planning to diversify the country's tourism sector through a series of activities, all the while ensuring that the policy of high value, low volume is not affected. According to the Prime Minister, the government aims to achieve the 300,000 tourist arrival numbers before 2027. To wait until 2027 to achieve this target would constitute a failure. If possible, we are considering achieving 300,000 tourist arrivals this year itself. We are focusing on effective marketing. If we cannot achieve it this year, we must do so by next year. The Industry, Commerce and Employment Minister highlighted several challenges that hinder the country's ability to attract tourists. ཏེ་ད་ཤེས་ཏེ་ར་ཡོད། ང་བཅས་ཀྱི་ད་ལྟོ་ནཱ་ལུ། There is a problem with seasonality, as most tourists visit the country during spring and autumn. We also face an issue with the geographical concentration, as tourists typically confine their trips to the western region, neglecting the east, north, and south. མིན་ནུག། ག་ར་ནཱ་ནུབ་ཕྱོགས་ལས་ཕར་ཨིན་མས་ཟེར། He added that limited flight options and outdated digital booking systems further hinder growth. To address these issues, the government has outlined a series of initiatives aimed at diversifying tourism. This includes developing year-round experiences across all districts, product diversification, developing seamless digital platforms, and enhancing infrastructure, among other measures. Despite efforts to boost tourist arrival, the Prime Minister reiterated that the country remains committed to its high-value, low-volume tourism policy. ལྟ་བཤལ་གྱངས་ཁ་ཡར་སེངམ་ད་ལུ་ང་བཅས་ར་གི་སྲིད་བྱུས་ལུ་ When we increase tourist arrivals, it will not compromise our policy since we have the SDF. The SDF will help safeguard the policy. If the number exceeds 300,000, we will have to increase the SDF. ད་ལས་འདི་SDF ཡར་སེང་དགོ་ནི་མས། Last year, over 145,000 tourists arrived in the country, generating more than 2.6 billion ngultrum in revenue. Deki Lhazom for BBS News. With rising salaries pushing more people into the taxable income bracket, the Finance Ministry is reviewing the personal income tax exemption threshold. The review, according to the Finance Minister, aims to ease the tax burden, particularly for lower and lower middle income salaried employees. During the session, the Finance Minister said that the current tax exemption limit, which was last updated in 2020, is under review as part of a broader reassessment of the country's taxation system. The ministry's goal to strike a balance between generating necessary revenue and maintaining fairness, especially for middle income and low income earners. ང་བཅས་ཊེགསི་ཀོམ་པ་ལའི་ཡནསི་ Any potential revision will consider multiple factors, including the need to ensure a fair and equitable tax system, maintain tax compliance, and broaden the tax base while minimizing the burden on salaried individuals, particularly middle income and low income earners. འདི་ཚུ་བལྟ་དགོཔ་འདུག་ཞུ་ནི་ལགས། He added that if found necessary, the revision will be a money bill which will have to be tabled in the parliament. However, if the changes are made, he said that it will be done with careful consideration of economic growth, tax compliance, and the broader impact on both economy and individual pockets. Any proposed changes will be assessed. Any proposed changes will be carefully assessed for the fiscal implications and overall impact on taxpayers. The public will be informed in due course of any revisions or policy decisions arising from this review. ག་དེ་སྦེ་ཡོད་ག་ཏན་ཏན་ཨ་ནི་སྦེ་འབད་དོ་ཟེར་ང་བཅས་ཞུ་མི་ཚུགས། The discussion comes at a time when wage reforms, such as the 2023 pay revision bill, has led to salary increases for the civil service and state-owned enterprises. While higher pay is welcome, there are concerns that rising taxes could reduce the benefits of the pay raise. As more employees enter the taxable income bracket, it leaves the government to balance generating necessary revenue while preventing higher tax burdens from offsetting salary increases. With camera person Sonam Tashi, Karma Samten Wangda, BBS News. The Yongphulla Recovery School will be ready in about 2 months. The school will offer a structured rehabilitation program alongside academic education, ensuring students receive necessary care and continued learning opportunities. According to the Education Minister, the police have apprehended 400 students for substance use, while school counselors have identified 1,500 students in schools for substance use. The minister said that the ministry will assess the severity of each case to identify students to be enrolled in the rehabilitation school. The minister added that the schools are working to reintegrate students recovering from substance use. The National Education Policy of 2024, I think it allows, you know, an inclusive, flexible and equitable education system where the policy also, you know, ensures that no child is left behind. So that's why the schools are trying to reintegrate the students who have been, you know, using substances. However, there are certain schools who would not like to, you know, give admission to the students, and so these schools do have certain autonomy to decide whether they want to allow admission or not, and this is contingent upon the availability of the counselors. During today's press briefing, the Infrastructure and Transport Minister said that a task force has been formed which has drafted a proposal to implement the government's rent-to-own program. Under the flagship housing program, the government announced as a part of its election campaign that salaried employees and low-income groups would be able to buy government houses after a certain number of years of occupancy. The minister said that the draft proposal requires further review. The Department of Human Settlement within the ministry, with the support from ADB, is working on the scheme, and also primarily in collaboration with Ministry of Finance, because at the end of the day, we need financial resources. So even through the economic stimulus plan, we have set aside around Ngultrum 1.5 billion for the affordable housing scheme. And in other news stories, people in Mongar town are urging the fuel depot operator to use the newly established digital fuel dispensers for refueling their cars. Despite being set up nearly a year ago, they have remained unused. The fuel station is instead continuing to rely on older, non-digital pumps. The new fuel dispensing units in Mongar town were installed almost a year ago, but they have remained unused. The old pumps, which are in use currently, only display the fuel meter reading. However, the new digital pumps provide additional details such as total amount of fuel dispensed, the price and oil density. Many customers believe that using the digital system will enhance service quality, reduce vehicle congestion, and ensure greater transparency in fuel transactions. ཐིང་བུ་ལོ་ཀ་དང་ཀ་ནི་ལ་ཨོམ་ཐུར་ལུག་པ་ཀམ་ག་ག་ཁྲིག་ཁྲིག་ཤོ་ཀ་གི་ཨའི་ཐར་དོག་པ་ལོ་མ་ལ་ནི་ཨ་ཐ་ནང་ཀ། In Thimphu, we can clearly see the total fuel dispensed and the price. But here, without such information, we become skeptical. The old pumps do not display the total amount, and we are not fully aware of what we are paying for. ནི་དོ་ཁ་ཁའི་གོ་མ་མན་པ་ཁ་ལ་ཏི་རུ་ར་ཤོ་ལོ་མ་ལ་མི་ལ་ནི་སིལ་བུ་མ་ལ་ཡང་ནི་ལ་ཧང་ཏེ་ཡང་ཅ་མ་ཧའི་དོག་པ་ནི་བོ་ཏིག་ཏེ་རི་ཐུ་རུ་ན་ལ། སི་ལུག་པ་སྐབས་ཏེ་ཨོམ་ཨའི་པེ་ཆ་མ་སེ་བ་ཨོམ། Since we are illiterate, we don't always understand the exact fuel prices. We just ask for fuel worth 1,500 ngultrum and they refill our vehicle. In places such as Phuentsholing, the machines display the total amount and fuel quantity, but here we don't have that system. When we refill 20 liters, we are unsure how much we are paying. I can't say for sure if there is manipulation, but I do have doubts. When traveling long distances, it's more convenient to refill using a machine that shows the total fuel and price. However, here, they still use the old pump. The Bhutan Oil Corporation, or BOC, which operates the fuel depot, said that the delay is due to incomplete electrical and underground pipeline work. The Indian Oil Corporation in Assam, which supplies fuel to BOC, has assured that the remaining work will be completed by the end of this month, with the digital system expected to be operational by next month. Similarly, in Trashigang, residents had also urged the operation of the digital fuel dispensers, which were installed about a year ago. According to BOC, while the facility was initially used, it encountered technical issues. However, the depot has now resolved the problems and has resumed digital fuel dispensing since last week. Meanwhile, BOC is also planning to install digital fuel dispensers in Lhuentse, Trashiyangtse and Wamrong in Trashigang as well. The company added that the Department of Trade is also pushing the Indian Oil Corporation to supply digital multi-dispensing units to BOC at the earliest. For Sonam Thargay in Trashigang, this is Kipchu for BBS News. To ensure the safety of children at early childhood care and development centers in Gelephu, doctors from Gelephu Regional Hospital recently trained facilitators in first aid. 55 facilitators from eight private ECCD centers attended the one-day training. The participants received hands-on training on handling basic medical situations, including CPR and choking incidences. They were also taught to respond to drowning, heat stroke, exhaustion, and animal bites. ང་བཅས་དེ་ནང་ལུ་ཕརསཊ་ཨེཌ་ཟེར་སྨོ་ལགས། ད་ག་བཟུམ་ We taught them how to respond to emergencies with first aid skills and basic life support. Knowing how to perform CPR correctly and understanding the importance of timing can save lives in cases like fainting or temporary heart failure. CPR ཟེར་བྱིན་ནི་ཡོདཔ་སྨོ་ལགས། ཨ་ནི་འབད་ཐངས་ག་དེ་སྦེ་ཨིན་ན་དུས་ཚོད་ག་དེ་སྦེ་འབད་དགོཔ་ཨིན་ན་ཨ་ནི་ཚུ་གི་སྐོར་ལས་ཨིན་ལགས། ECCD centers care for young, curious, and active children, often leading to accidents such as trips, falls, and accidental ingestions. Although facilitators work to maintain a safe environment, they say that knowing how to respond swiftly during emergencies is critical. ནང་ལུ་ད་གཅེས་སྐྱོང་ལྟེ་བ་ནང་ལུ་ཏེ་ཕར་དང་ཚུར་འགྱོ་བའི་གི་དུས་ཚོད་ནང་ལུ་ད་ང་བཅས་ནཱ་དགེ་ལེགས་ཕུག་In ECCD centers, especially in Gelephu, snake bites are a real risk. It is crucial to know how to handle such emergencies. I have also learned how to respond to dog and cat bites that may occur while commuting. བྱི་ལི་གིས་སོ་བཏབ་འདྲཝ་ཅིག་འབད་བ་ཅིན་ག་ཅི་འབད་དགོཔ་ཡོད་ག། ཏེ་ད་ལྟོ་ཚུན་ཚོད་ཀྱི་རིང་ལུ་འབད་བ་ཅིན་ཏེ་ We have had emergencies before, but we didn't know how to handle them. Hospitals are far away and we lacked knowledge. This training will help us respond to accidents promptly. ད་ལྟོ་ཚུན་ཚོད་ཨ་ནི་བཟུམ་སྦེ་སྦྱང་བ་ག་ནི་ཡང་མེད་ནི་གིས་མ་ཤེས་སྨོ། The Bhutan Early Childhood and Development Association says many facilitators haven't had the chance to learn basic first aid, leaving them unprepared for emergencies. ཨ་ལུ་དང་གཅིག་ཁར་འབྲེལ་བ་འཐབ་འབདཝ་ད་ལུ་ང་བཅས་ར་གིས་ Working with children aged 2 to 5, we often face challenges because young children cannot communicate well and are vulnerable in emergencies. Without proper intervention, these situations can become serious. Recognizing the need for preparedness, we organized this training to equip facilitators with vital first aid skills. མ་བཏབ་མི་ཨ་ལུ་འབདཝ་ད་ལུ་ཏེ་ད་མ་ནི་བཟུམ་གྱི་ཉེན་ཁ་རེ་ཐོན་པ་ཅིན། The association plans to extend the training across the country. For Karma Wangdi in Gelephu, Karma Samten Wangda, BBS News. And in sports, Southern City and Ugyen Academy football clubs are the two teams that will be playing in the upcoming Bhutan Premier League. Ugyen Academy secured their place in the league after a crucial 3-2 win against Thimphu Raven Football Club in their final match of the BPL qualifiers played earlier today. Meanwhile, Southern City FC confirmed their promotion in style with a dominant 3-0 victory over Namlha FC yesterday. The two teams will now join eight others in the 2025 Bhutan Premier League, which kicks off next month. A recap of the headlines. Cabinet approves proposal to reduce internet charges by 50%. Finance Ministry reviewing personal income tax exemption threshold for fairer tax system. And Southern City and Ugyen Academy football clubs qualify for the Bhutan Premier League. In the weather forecast from the National Center for Hydrology and Meteorology, it is expected to be partly to mostly cloudy across the country for the next 3 days, with light rain in a few places towards the evening and night hours. Gusty winds are likely over the western, southwestern and northern regions of the country. Well, that's all from the newsroom. You can catch all our stories on our website and social media platforms. Thank you for joining us. Take care. The SPD Emissions will be conducting vehicle emissions certification as follows. For Gedu, it will be conducted on March 4th and 5th, and on 6th and 7th, it will be conducted for Samtse. On 8th, it will be conducted at Sibsoo, and on 10th and 11th at Gomtu. From 12 to 28, it will be conducted for Phuentsholing. For more information, please call 17998146. The Wangsel Institute for the Deaf, Ministry of Education and Skills Development is ready to implement Bhutanese Sign Language Interpreter course curriculum funded by Canada Fund for Local Initiative to provide accessibility for deaf people of Bhutan and better inclusion. Therefore, the institute, in collaboration with Disabled People's Organization of Bhutan, is providing a Bhutanese Sign Language Interpreter training course starting August 2025. Those interested learners can log on to https://dpobhutan.org/ for more details and eligibility, or contact the organizers during the office hours through DPOB 17968732, Wangsel Institute for the Deaf, 77661974 or 17600913. The Thromde administration in Samdrup Jongkhar informs all plot owners of Gezor that the Samdrup Jongkhar Thromde will be imposing a moratorium for a period of 6 months for the preparation of local area plan starting from 1st March 2025. During the moratorium period, the following activities will be prohibited. One, commencement of land development. No new construction or development activities shall be initiated. Two, land transactions or subdivisions. No sale, purchase or subdivision of land shall be permitted. Three, change of land ownership. No transfer of land ownership shall be allowed. For further clarification or guidance, please visit the office or contact the Urban Planning Division at 77359656 during office hours. Mr. Samten Wangchuk, 58 years, bearing CID number 11101001573 from Kholombre of Decheleng Gewog under Pema Gatshel has gone missing from February 27, 2025 from Bebina in Thimphu. During the time of missing, he was wearing orange hoodie, black pants and ash-colored slippers. Therefore, anyone coming across him may call 17502131 or 17562617, or you may contact the nearest police station. The Bhutan Broadcasting Service is pleased to invite sealed quotations from eligible firms for the supply of HP workstation. The complete set of bidding documents can be purchased from the procurement section during working hours. The bids must be submitted to the procurement section, BBS head office in Thimphu within 18th of March 2025 before 10:30 AM, and it will be open on the same day at 11 AM. For further clarifications, please contact the procurement section at 02322600 during office hours or visit www.bbs.bt. Here are some great new programs coming up in March. Join us for a special International Women's Day program featuring inspiring stories from Bhutanese women of diverse backgrounds. Their stories of resilience, courage, and determination will inspire and uplift. On air on 8th March at 7:30 PM. To celebrate the fifth birth anniversary of His Royal Highness Gyalsey Ugyen Wangchuck, Kuzu Kids is back with a brand new fun-filled episode. Come along as we learn about various traditional games of Bhutan that were passed down through generations. Airing on 19th March at 5:30 PM. Explore the breathtaking wonders of the Wangchuck Centennial National Park, the largest in Bhutan, with the latest documentary by the Department of Forest and Park Services. On air 24th March at 7 PM. Get ready for an exciting animated adventure with Sidekick, a dynamic series by Keep It Weird. Follow Eric and his friends as they navigate the challenges and excitement of being superhero sidekicks and learn valuable lessons along the way. From 25th March, every Tuesday and Thursday at 3:30 PM. And lastly, we are thrilled to introduce a brand new series highlighting Bhutanese music videos. This series will feature conversations with directors, producers, and creative visionaries who will share their stories of transforming music into captivating visuals. On air from 31st March at 7 PM. For more information and an archive of our home production, do visit our social media pages and YouTube channel. We wish all our viewers a very happy Losar. BBS Channel 3, learn something. Kuzuzangpo and a warm welcome to everyone. Today we bring you an important discussion on maternal and child health, a topic that lies at the heart of a nation's well-being. Celebrating His Majesty the King's birthday, Ministry of Health launch Accelerating Maternal and Child Health Program. To gain a deeper understanding on this program, today we bring you the Program Director of the Ministry of Health, Sir Ligden Zet, and Karma Tenzin, the Program Officer. Thank you for joining us today. Let us delve into this program now. First question is, what is Accelerating Maternal and Child Health Program, and what is the main goal of this program? Thank you for this wonderful opportunity to advocate on the maternal and child health, Accelerating Mother and Child Health Program that the Ministry of Health has been working for a long time. In essence, maternal and child health program is not new in the Ministry of Health. We have been conducting, we have been implementing this program for a very long time, for years, in fact, right? And we also have a lot of achievements associated with that. For instance, we have reduced a lot maternal mortality rate. under 5 mortality rate, institutional delivery. These are some of the indicators that measures the success of this, and we have been able to achieve a lot of these successes, a lot of these outcomes. Having said that, the Accelerating Maternal and Child Health Program is a new concept, is something that we have been working on for a long time. And this project aims to basically, as the name suggests, accelerate the progress that we have achieved and also sustain some of the progress that we have achieved. For instance, right now, if you look at our national health statistics, we did a national health survey in 2023. So our maternal mortality rate was 53 per 100,000 live births, right? Maternal mortality rate. So we want to ensure that we bring it down, way down, right? Similarly, under 5 mortality rate was around 19.5 per 1,000 live birth. We want to ensure that these are brought down, right? So there's so many ways that we can do this, and in essence, we have designed a program around this, and this program has essentially two components, two broad components. One is demand side programming and one is the supply side programming. And the demand side is essentially trying to create demand among our general population. So how do we create this demand? We do a lot of advocacy, right? Advocacy on the importance of trying to availing the services. The second one is essentially ensuring that the quality of the services that we provide are very good, right? So, for instance, in the Ministry of Health, we have also incorporated a lot of initiatives, a lot of new interventions, a lot of new health services. Case in point, we have recently introduced the multiple micronutrient supplements for pregnant and lactating women. Similarly, we have a screening for NCDs, so that when they are screened and if we do detect that they are, like, if they have some kind of disease, NCD, then I think we can give appropriate treatments, appropriate management, and similarly screening for gender-based violence as well as mental health for pregnant women and as well as lactating mothers, right? So these things are introduced, and then we also want to ensure that these services are provided with quality. Now, the interesting thing about this Accelerating Mother and Child is that we have a new component called conditional cash transfer, right? These are meant for vulnerable pregnant women, lactating mothers, right? Pregnant and lactating mothers. So this is basically to encourage the mothers to visit the hospitals and avail the services that is there, right? So this is a new component that we have. So our hope is with this introduction of the program, they are going to essentially accelerate the progress that we have, the progress that we have made as a public health, but at the individual level, every mother, every children, every newborn receive the kind of health services that they deserve. In line with this, when you talk about conditional cash transfer, who will be eligible for that exactly? And I believe you receive certain kind of amount regarding that. How much amount will they receive, la? Okay. So conditional cash transfer is basically to encourage the mothers to come to the health facilities and avail the services that we provide, right? So again, one important message that I want to provide is that conditional cash transfer is not for everybody. It is meant for vulnerable women, vulnerable households, right? So we do have a eligibility criteria. So that eligibility criteria is, again, is quite complicated in how it is calculated, because we got expertise from World Bank who visited us and then helped us devise this, facilitated us in basically formulating this technique, this system, right? So this conditional cash transfer is not meant for it. So how do we do that? We have a system to calculate whether they're eligible or not. And to go directly to your question, so the amount that they are eligible is around 1,500 per month. Every time they visit the hospital, they'll be given 1,500, ngultrum 1,500, and it starts from as soon as they conceive and until the child becomes 2 years of age. And in total, we estimate that they're going to get around ngultrum 49,500 is something that they'll get all in total. So the condition here is, again, the important thing is there's two aspects to this. One is the eligibility criteria. Only vulnerable women and mother and will get pregnant and lactating mothers. Okay, the other one is the eligibility, other one is the condition, sorry. The condition is essentially they have to continue to visit the hospital or health facility to avail the services. So if they, suppose, Ministry of Health, we say that we advocate, we encourage the women. Our standard is as soon as they are pregnant, they have to come to the hospital, right, and then get registered. So our statistics is around 50% of women do not register in the first trimester, right, in the first 3 months. So we have to ensure that they come as early as possible to that facility so that they get, so we want to really reduce this, and so we want them, so the point is, we estimate that around when they are pregnant, at least eight time they have to visit. So we call it the antenatal care. They have to have eight antenatal visits. They have to have an institutional delivery, then four postnatal care, and following that, monthly visit for immunization and growth monitoring, right? So condition is they have to visit, they shouldn't miss any of these visits. So if they miss this visit consequently for three times, then I think then we will stop the funding or we'll stop paying the conditional cash transfer. Apart from this condition that you just mentioned, are there any other condition where a person who is getting those beneficiaries might lose their payment? Yeah, so there are a couple of conditions. Suppose death of a child, if the mother, death of a child is one, but then, and if they have a stillbirth and all this, there are some specific conditions. So, for instance, if they have stillbirth, then the mother will basically, they will not get the full amount, but at least for the next 3 months, because we want to support this vulnerable women, they will still get this, but after 3 months of subsequent payment, then their payment will be stopped. Similarly, if the child sort of like essentially, for some unfortunate reason, have a unfortunate, succumbs to a disease or something, so at least for 3 months they will get, following that they will not get the funding. So regarding this program, AMCHP, I believe that's how you call it in short form. Regarding this program, how long will this run for, Sir Karma? And then, would you be able to tell us who is funding this program? So in regard to the funding, we've actually received a grant from Japan Social Development Fund, JSDF. So they've allocated $2.87 million, and this is actually being channeled through World Bank. So World Bank is actually helping us in devising this program and strategy. And then in regard to how long the program will run, it will be, I think as mentioned by Lekden sir earlier, so this program is actually to encourage and increase the utilization of mother and child health services. The advocacy will always be there, but however, in regards to the conditional cash transfer, that is the financial disbursement, will happen till, as long as we have the, you know, budget to pay those eligible women. You said that you will have advocacy program regarding that. Are there any plans regarding how to do and spread awareness among the communities about this new program that the ministry is starting? So I think before the launch of this program, the ministry, in particular the project management unit, has actually been working together closely with our district public health officers from all the 20 districts, and they've actually sensitized them, and they've also came up with a communication guide where our DPHOs, the district public health officers, are actually liaising with the local government to see how they can, you know, to further advocate, and they've been advocating this program before the launch, going to the villages and gewogs and basically explaining them on the, you know, eligibility criteria, what the program entails, what is the objective of the program, and so that we garner support from the local government as well as the general public la. Under this program, I believe you also have something called Tracking Information System, TIS. Would you be able to elaborate us what exactly this system is? It's a new system, essentially. We got the support from, again, expertise from World Bank, and we developed this together with the GovTech. So this system is essentially, like the name mentions, is to track and ensure that the pregnant women, pregnant and lactating women are tracked and ensure that they receive the funds, right? So for instance, it will track how many times they're visiting for ANCs, how many times they're visiting for PNCs, if they're doing institutional delivery, et cetera, right? The other component of this tracking information system is that this system also calculates, estimates and estimates the eligibility criteria of individual pregnant and lactating women. So we have a built-in module inside the tracking information system with certain questions inside. So basically, once the health worker interviews the pregnant and lactating women who are coming to their respective health facilities, this will automatically estimate, or this will automatically calculate whether they are eligible for this conditional cash transfer or not. So, and based on this, this is how this system is going to be used. For that, if Sir Karma could answer that, do you think that the health workers are trained enough for the tracking information system? How are they trained, and then do you think that they can facilitate it? So I think in regard to the training of our health workers, so before the launch, we've actually, you know, we've trained all our health workers from all level of health facilities. In Bhutan, we have around 185 primary health centers, 54 hospitals, and 54 sub-posts. So basically, we've trained each health worker from each health facilities. Around 294 health workers have been trained on using the tracking information system. So this tracking information system is also developed with the help of World Bank and supported by GovTech as well. So they've been actually trained on how to register, enroll, and all the components on the tracking information system. And also, during the training, our health workers have also been trained on how to communicate with the eligible pregnant and lactating women regarding the program, how they can, you know, inform them and create awareness to those women coming to the health facilities, whether they would like to participate in the program or not. So basically explaining them regarding the program. So that's the preparation that we have done before the launch of the program. This system, does it run on an online system, or is it like an offline app? So currently, right now, it's an online system, but however, we're also working on to create an offline so that our health workers can also do it if there's any disruption in the internet connectivity la. Regarding the conditional cash transfer, I believe it's a new concept, right? So since it's a new concept, many people might be applying, but even those pregnant and lactating women, some of them are not eligible for it. Would you tell us who all will not be eligible for it? I think broadly it's the vulnerable women who will be eligible. So when I say vulnerable, it's economically vulnerable. Conditional cash transfer per se is not new in other parts of the world, because I think there are examples in Brazil, examples in mostly developing countries who have used this intervention to ensure that the services, particularly trying to reduce maternal mortality, for instance, getting them to the hospital and come to the, so similar programs are there in India. Similar programs have been implemented in Nepal, Afghanistan, and all these developing countries. In Bhutan, it is relatively new, but maybe it's not even new per se, because in the years past, I think there were examples of support from, let's say, development partners providing certain, let's say, certain food items so that they can come and get their immunization, right? So Ministry of Health had employed that in the past. So when the support, I was told that it's supported by, let's say, WFP, where they will provide certain food items and then they will come to the hospital to get their immunization. So this, essentially, this is food items replacing with cash incentive, right? And in terms of the eligibility, right? So this is a tricky part, because when you talk about eligibility, I cannot go as a health worker, cannot go directly and ask how much do you earn in a month, right? So this is something that is very tricky, and honestly, we will not get a right answer or correct answer, and there is no ways to verify this. So there is a technique that is employed in other countries, and World Bank brought in experts to help us develop this. So we ask them indirectly, and then what are these indirect questions? There's, I think, if you're familiar with the National Bhutan Living Standards Survey, so they also use certain questions to ask certain questions to determine the wealth of the individual households, wealth quintile questions. So we picked up based on all these different techniques, we picked up certain questions around, approximately around 20 questions. And these 20 questions computes, right? It essentially computes when we do ask them. So, for instance, some of the questions are very basic, like, who is the head of the household, right? And how many children are there in your household? So when you answer all these 20 questions, it basically computes automatically through the TI system. And then approximately it gives us how much of a, what you call, what is the approximate amount of household income that the household might be earning. So if you're earning around, let's say, around approximately around 7,300 ngultrum per month and below, then I think you're eligible. Then you're eligible for this conditional cash transfer initiatives. So this technique is called as proxy means test. It's an advanced statistical method that is being used, right? So we got help from World Bank in trying to develop this system. Sir Karma, since this conditional cash transfer is targeted towards socially and economically vulnerable women, right? So for that, how do you plan to overcome the illiteracy that you have among those communities? How do you plan to overcome that, regarding for them to understand this program that you're bringing to them, and then how do you plan to make sure that they really understand what they are applying for? So I think in regard to how do we advocate and really make our, you know, socially, economically vulnerable women, I think we're basically partnering with local government as well. And also during the training, as I mentioned earlier, our health workers have actually been trained on, also trained on how to communicate with those pregnant and lactating women within their community. And basically also whenever they come and visit the health facility, they'll use this as an opportunity to advocate and create an awareness about this program la. So basically once they visit the health facility, so that's an opportunity where they'll use to advocate, as well as also because our health workers also make regular outreach visits to the communities. That's also an opportunity where they will try to advocate on the program la. And also, as I mentioned earlier, we've also sensitized our district public health officers. So they have actually been working together with the local government within their districts on advocating regarding this program. So I think in that sense, we've actually been able to really, you know, make them, give them the required information on how to reach those information to the beneficiaries la. Sir Karma, to you again. Since there are lots of programs and lot of advocacy program in this project, right? So for that, you have a funding as well. Yeah. How is this funding allocated for its implementation? So I think, as I mentioned earlier, we have $2.87 million as a grant for this implementation of this program. So there's also certain funding allocated for advocacy la. Through this budget that's been allocated for advocacy, we also are coming up with a robust communication strategy in collaboration with the Health Promotion and Risk Communication Division within our ministry la. And that's how we are trying to see how we can target. So we also want to advocate not just the eligible beneficiaries, but also the local government leaders, the policy makers, you know, at each level. So basically, so that they help us and reach out the program to the general public la. So that's a strategy that we're actually working on, and we've also came up with certain strategy, but we'll also use, I think, social media as well, because our ministry has quite a reach now. So I think that's also a platform where we're trying to see how we can reach this information about this program la. So last question to Sir Legden. This program is targeted for the 1,000 golden days, right? Would you explain to the public how important this 1,000 day is, and then why was this program specifically made for this? 1,000 golden days is a concept, I mean, generally in the health fraternity, we call it the critical window of opportunity, right? So it's in this 1,000 golden days that if there are some issues, if there are some children, that you can basically go and intervene. If you pass above this 1,000 golden days, and 1,000 golden days start from your conception until the child becomes 2 years of age. So if you get something wrong in this 1,000 golden days, then, for instance, one, you can have a huge stunting in children, which is a sign of chronic malnutrition. Secondly, you will not develop well, children, right? So cognitive development mostly happens. It can go up a little bit, most up to 5 years, but essentially within 2 years, this is where most of your synapse in the child's brain sort of like essentially develops. So if you go beyond this 2 years, then your development, cognitive development, and then you will not reach the full potential of what you're supposed to. So essentially, in order to take advantage of this, what are some of the interventions in this 1000 golden days, right? So you have to basically ensure that mother is fully nourished, right? There is no disease, right? And once the baby is conceived, then 6 months exclusive breastfeeding, and then starting with that, then together with that, fully vaccinated, and then we also have to ensure that they have a proper complementary feed after 6 months, et cetera. So if you get all this right, then I think we will be building a future where all our children are healthy, they are very intelligent, and they can contribute meaningfully to nation building. To Sir Karma, is there anything in this program that we have not covered so far regarding this program? I think it's mostly well covered, but I think one thing that I would to add on is this program, AMCHP, is basically envisioned to be an investment in human capital, because there's been a bundle of evidences from researchers in nutrition, neuroscience, and early childhood development that indicates that nation that invests in the early years of life will have a significant rate of returns la. So there's also been an, you know, evidences from economics as well la, which indicates that if we invest in the early years of life, there's a significant rate of returns la. So basically, as we aspire, as our country is aspiring to become a high-level income country, so this program will also, in a way, help in realizing this aspiration la. So basically, we're building a healthy future generations la. With that, we come to the end of this program on accelerating maternal and child health program. Ensuring the health of a mother and child is vital for a healthier and stronger future, and this program is a step in the right direction. Once again, I would like to thank our guests for joining us today and also to our viewers. This is Sangay Dema. Until next time. The SPD emissions will be conducting vehicle emissions certification as follows. For Gedu, it will be conducted on March 4th and 5th, and on 6th and 7th, it will be conducted for Samtse. On 8th, it will be conducted at Sibsoo, and on 10th and 11th at Gomtu. From 12 to 28, it will be conducted for Phuentsholing. For more information, please call 17998146. The Wangsel Institute for the Deaf, Ministry of Education and Skills Development, is ready to implement Bhutanese Sign Language Interpreter course curriculum funded by Canada Fund for Local Initiative to provide accessibility for deaf people of Bhutan and better inclusion. Therefore, the institute, in collaboration with Disabled People's Organization of Bhutan, is providing a Bhutanese Sign Language Interpreter training course starting August 2025. Those interested learners can log on to https://dpobhutan.org/ for more details and eligibility, or contact the organizers during the office hours through DPOB 17968732, Wangsel Institute for the Deaf, 77661974 or 17600913. The Thromde administration in Samdrup Jongkhar informs all plot owners of Gerzor that the Samdrup Jongkhar Thromde will be imposing a moratorium for a period of 6 months for the preparation of local area plan starting from 1st March 2025. During the moratorium period, the following activities will be prohibited. One, commencement of land development. No new construction or development activities shall be initiated. Two, land transactions or subdivisions. No sale, purchase or subdivision of land shall be permitted. Three, change of land ownership. No transfer of land ownership shall be allowed. For further clarification or guidance, please visit the office or contact the Urban Planning Division at 77359656 during office hours. Mr. Samten Wangchuk, 58 years, bearing CID number 11101001573, from Kholombre of Decholing Gewog under Pema Gatshel, has gone missing from February 27, 2025, from Bebina in Thimphu. During the time of missing, he was wearing orange hoodie, black pants, and ash-colored slippers. Therefore, anyone coming across him may call 17502131 or 17562617, or you may contact the nearest police station. The Bhutan Broadcasting Service is pleased to invite sealed quotations from eligible firms for the supply of HP workstation. The complete set of bidding documents can be purchased from the procurement section during working hours. The bids must be submitted to the procurement section, BBS head office in Thimphu, within 18th of March 2025 before 10:30 a.m., and it will be open on the same day at 11 a.m. For further clarifications, please contact the procurement section at 02 322 600 during office hours or visit www.bbs.bt. Here are some great new programs coming up in March. Join us for a special International Women's Day program featuring inspiring stories from Bhutanese women of diverse backgrounds. Their stories of resilience, courage, and determination will inspire and uplift. On air on 8th March at 7:30 p.m. To celebrate the fifth birth anniversary of His Royal Highness Gyalsey Ugyen Wangchuck, Kuzu Kids is back with a brand new fun-filled episode. Come along as we learn about various traditional games of Bhutan that were passed down through generations. Airing on 19th March at 5:30 p.m. Explore the breathtaking wonders of the Wangchuck Centennial National Park, the largest in Bhutan, with the latest documentary by the Department of Forest and Park Services. On air 24th March at 7 p.m. Get ready for an exciting animated adventure with Sidekick, a dynamic series by Keep It Weird. Follow Eric and his friends as they navigate the challenges and excitement of being superhero sidekicks and learn valuable lessons along the way. From 25th March, every Tuesday and Thursday at 3:30 p.m. And lastly, we are thrilled to introduce a brand new series highlighting Bhutanese music videos. This series will feature conversations with directors, producers, and creative visionaries who will share their stories of transforming music into captivating visuals. On air from 31st March at 7 p.m. For more information and an archive of our home production, do visit our social media pages and YouTube channel. We wish all our viewers a very happy Losar. BBS Channel 3, learn something. I have the great honor of announcing the appointment of Her Majesty as the Goodwill Ambassador of the United Nations Population Fund in Bhutan. I'm deeply honored by the request of the United Nations Population Fund to serve as a Goodwill Ambassador. I'm happy to accept this honor as a tribute to His Majesty the King and the Royal Government of Bhutan for their deep commitment to improving family health, implementing sound population policies and activities, and ensuring sustainable socio-economic development. Her Majesty Gyalyum Aji Sangay Choden Wangchuck consented to be the UNFPA's Goodwill Ambassador in January 1999. Her Majesty, as the UNFPA Goodwill Ambassador, has provided a platform for discussion and interaction for people of all walks of life. She has visited the most remote parts of the country and has positively impacted the life of everyone she has met. Driven by Her Majesty's personal commitment to improve the lives of girls and women in Bhutan, Her Majesty has traveled and trekked across all 20 districts of the country. Apart from sexual reproductive health and rights issues, Her Majesty has worked continuously to create awareness on prevention of gender-based violence and violence against women, girls, and children. In 2001, Her Majesty instituted the multi-sectoral task force in all 20 districts of the country to strengthen the fight against spread of STIs and associated sexual reproductive health issues. Similarly, monks and nuns studying in various monastic institutions have also accepted life skills education as a crucial source of information on health and well-being. Her Majesty's persistent advocacy against domestic and gender-based violence led to the enactment of the Domestic Violence Prevention Act 2013. realizing the need to support and empower the disadvantaged and marginalized women in the country, Her Majesty founded a non-government organization with the mission to empower vulnerable women, especially the victims and survivors of domestic violence. The NGO supplements the government's ongoing initiative to empower and integrate disadvantaged girls and women back into their own communities as independent, socially and economically productive members of the society. Her Majesty's leadership in advocating for empowering young people has resulted in institutionalizing mandatory modules on comprehensive sexuality education in two teacher training colleges. Today, the health and quality of life of our women and children has improved significantly. During my initial health advocacy campaigns, I witnessed firsthand people's reluctance to participate in our open forum discussions. It has taken great commitment, dedicated efforts, and several rounds of advocacy tours to break their inhibitions and stigma surrounding these sensitive topics. The disturbing facts emerging from my close interaction with women gave me a sense of purpose and an added impetus to take up their cause. Her Majesty the Queen Mother Sangye Choden Wangchuck inaugurated Renew's Community Service Center in Tsirang. The center is the first community service center initiated by a district administration. 2023 marks a significant milestone towards enhancing access to sexual and gender-based violence services in the community. Her Majesty Gyalyum Ashi Sangye Choden Wangchuck continues her fight to address issues faced by women and girls in Bhutan and continues to serve as an inspiring agent of social and cultural change and champion of women empowerment. I believe that the work Renew has done is on the right track. Although much has been accomplished during a short span of time, more needs to be done. My sincere prayer and hope is that we can help more and more Bhutanese live a life free from violence and empower our women and girls so that they may realize their true potential. The SPD Emissions will be conducting vehicle emissions certification as follows. For Gedu, it will be conducted on March 4th and 5th, and on 6th and 7th, it will be conducted for Samtse. On 8th, it will be conducted at Sibsoo, and on 10th and 11th at Gomtu. From 12th to 28th, it will be conducted for Phuentsholing. For more information, please call 17998146. The Wangsel Institute for the Deaf, Ministry of Education and Skills Development, is ready to implement Bhutanese Sign Language Interpreter course curriculum funded by Canada Fund for Local Initiative to provide accessibility for deaf people of Bhutan and better inclusion. Therefore, the institute, in collaboration with Disabled People's Organization of Bhutan, is providing a Bhutanese Sign Language Interpreter training course starting August 2025. Those interested learners can log on to https://dpobhutan.org/ for more details and eligibility, or contact the organizers during the office hours through DPOB 17968732, Wangsel Institute for the Deaf, 77661974 or 17600913. The Thromde administration in Samdrup Jongkhar informs all plot owners of Gezor that the Samdrup Jongkhar Thromde will be imposing a moratorium for a period of 6 months for the preparation of local area plan starting from 1st March 2025. During the moratorium period, the following activities will be prohibited. One, commencement of land development. No new construction or development activities shall be initiated. Two, land transactions or subdivisions. No sale, purchase or subdivision of land shall be permitted. Three, change of land ownership. No transfer of land ownership shall be allowed. For further clarification or guidance, please visit the office or contact the Urban Planning Division at 77359656 during office hours. Mr. Samten Wangchuk, 58 years, bearing CID number 11101001573 from Kholombre of Decheleng Gewog under Pema Gatshel has gone missing from February 27, 2025 from Bebina in Thimphu. During the time of missing, he was wearing orange hoodie, black pants and ash-colored slippers. Therefore, anyone coming across him may call 17502131 or 17562617, or you may contact the nearest police station.